ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་དེ་ཚུ་ཕུལ་བའི་གི་ཤུལ་ལས་ཏེ་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཧོངས་ལས་ད་རིས་མི་མང་ལུ་དགའ་ཚོར་དང་བཅས་པའི་གི་སྒོ་ལས་གནས་ཚུལ་བཟངམ་ཅིག་ཞུ་ནི་གི་གོ་སྐབས་ཐོབ་མི་ལུ་སྐལ་བ་བཟང་ཡི་ཟེར་ཞུ་ནི། ཏེ་དེ་ཡང་གནམ་སེར་ཁའི་དུས་དང་བསྟུན་ཏེ་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལས་མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མཆེད་ཅིག་སྐུ་འཁྲུངས་ཟེར་ཨིན་མས། ཏེ་དེ་བཟུམ་མའི་གི་དུས་སྐལ་བཟངམ་འདི་ལུ་རྒྱལ་ཁབ་ཀྱི་མི་སེར་ཡོངས་དང་གཅིག་ཁར་ང་བཅས་རྒྱང་བསྒྲགས་ལས་འཛིན་གྱི་ཧོངས་ལས་མི་དབང་རྒྱལ་བཙུན་རྣམ་གཉིས་ལུ་བཀྲ་ཤིས་ལེགས་སྨོན་ཚུ་ཕུལཝ་ཨིན། མི་དབང་རིན་པོ་ཆེ་ད་རུང་ར་སྲས་ད་ལྟོ་གཉིས་འཁྲུངས་ཏེ་ད་རུང་ཅིག་འཁྲུངས་མ་ལས་གིན་ཅོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་མ་ལས་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་དང་ཨ་ཞེ་རྗེ་བཙུན་གྱིས་ད་སྲས་འབད་རུང་སྲསམོ་འབད་རུང་གསུངས་པ་འདི་འཁྲུངས་ནི་ཨིན་མས། ཨ་ནི་འབདཝ་ད་ང་བཅས་གནས་ཚུལ་ཨ་ནི་བཟུམ་ཅིག་ཐོབ་འབདཝ་ད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ད་ང་བཅས་མི་སེར་ཚུ་གི་ཧོངས་ལས་ད་སྨོན་ལམ་ཟེར་རུང་ཡང་ད་ང་བཅས་འབྲུག་རྒྱལ་ཁབ་ལུ་ཕན་ཐོགས་མི་ད་ང་བཅས་མི་སེར་ཚུ་གི་ལུ་གནམ་མེད་ས་མེད་བྱམས་པ་དང་བརྩེ་བ་བསྐྱེད་མི་ཏེ་ཕན་ཐོགས་བཅུག་མི་ཅིག་འཁྲུངས་བཅུག་ཟེར་བའི་གི་སྨོན་ལམ་ཡོད་ཟེར་ཞུ་དོ་ལགས། Congratulations on your third child, Your Majesties. We are very excited to meet the newest member of the royal family and Tashi Delek. ད་རེས་ང་བཅས་ར་མི་དབང་མངའ་བདག་རིན་པོ་ཆེ་ཨ་ཞེ་རྣམ་གཉིས་ལུ་རྒྱལ་སྲས་རྣམ་གཉིས་ཀྱི་སྐུ་མཆེད་འཁྲུངས་ནི་གི་གནས་ཚུལ་གོ་ལས་བརྟེན་ཏེ་སྦེ་ང་གི་ཁ་ཐུག་ལས་བཀྲ་ཤིས་བདེ་ལེགས་སྦོམ་སྦེ་ར་ཡོད་ཟེར་ཞུ་ཡི། འབྲུག་ལུ་ཊར་ཀི་དང་ཅེཀ་རི་པབ་ལིཀ་བལ་པོ་དང་ཝེཊ་ནམ་བེལ་ཇི་ཡམ་དང་མཱལ་དིབསི་གི་སྐུ་ཚབ་གསརཔ་ཚུ་གིས་ད་རིས་བཀྲ་ཤིས་ཆོས་རྫོང་ནང་ལུ་སྦེ་ཁོང་རའི་ངོ་སྤྲོད་ཡིག་ཆ་ཚུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ཡི། འབྲུག་ལུ་ཊར་ཀི་གི་སྐུ་ཚབ་འདི་ཧྥི་རཱད་སུ་ནེལ་ཨིན་མས། དེ་ལས་ཅེཀ་རི་པབ་ལིཀ་གི་སྐུ་ཚབ་གསརཔ་འདི་མཁས་དབང་ཨི་ལིས་ཀ་ཟི་གོ་ཝ་ཨིན་མས། བལ་པོ་ལས་འབྲུག་ལུ་སྐུ་ཚབ་གསརཔ་འདི་མཁས་དབང་ཤང་ཀར་པྲ་སཱད་ཤར་མ་ཨིན་མས། འབྲུག་ལུ་ཝེཊ་ནམ་གྱི་སྐུ་ཚབ་འདི་ནུ་ཡན་ཐཱན་ཧའེ་ཨིན་མས། དེ་བཟུམ་སྦེ་འབྲུག་ལུ་བེལ་ཇི་ཡམ་གྱི་སྐུ་ཚབ་འདི་ཌི་ཌི་ཨར་ཨེན་ན་ཝེན་ཌར་ཧེ་སེལཊ་ཨིན་མས། དེ་ལས་འབྲུག་ལུ་མཱལ་དིབསི་གི་སྐུ་ཚབ་གསརཔ་འདི་ཨི་བྲ་ཧིམ་ཤ་ཧིབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ད་རིས་དྲོ་པ་བཀྲ་ཤིས་ཆོས་རྫོང་ནང་ལུ་སྦེ་རྒྱལ་གཞུང་བསྟན་སྲུང་དམག་སྡེའི་འགོ་དཔོན་ཚུ་ལུ་གོ་གནས་ཡར་སེང་གནང་ཡི། ཏེ་མདོ་འཛིན་རྡོ་རྗེ་རིན་ཆེན་འདི་གོང་བློན་འོགམ་ལུ་གོ་གནས་ཡར་སེང་གནང་ནུག། དེ་བཟུམ་སྦེ་དམག་སྲིད་ཤཱ་བྷ་དུར་རའི་དང་དམག་སྲིད་ཚེ་རིང་དངོས་གྲུབ་དེ་ལས་དམག་སྲིད་རིག་འཛིན་རྡོ་རྗེ་དང་དམག་སྲིད་ངག་དབང་འཇིགས་མེད་ཚུ་ལུ་མདོ་འཛིན་གྱི་གོ་གནས་གནང་ཡོདཔ་ཨིན། རྒྱལ་ཡོངས་ཚོགས་འདུ་གིས་ད་རིས་དབང་པོ་སྐྱོན་ཅན་ཚུ་གི་ཐོབ་དབང་གི་མཐུན་གྲོས་འདི་ཆ་འཇོག་གནང་ཡི། ཏེ་ཚོགས་ཁང་ནང་ལུ་འཐུས་མི་42བཞུགས་ཏེ་ཡོད་ས་ལས་འཐུས་མི་41གིས་མཐུན་གྲོས་དེ་ལུ་རྒྱབ་སྐྱོར་ཕུལ་ཡོདཔ་ཨིན། ཁ་ཙ་ཚོགས་ཁང་གིས་གཞུང་གི་ཧོངས་ལས་དགག་བྱ་གི་དོན་ཚན་ལྔ་བཀོད་མི་གུ་ལུ་གསུང་གྲོས་གནང་སྟེ་ཡོདཔ་ད་དེ་ནང་ལས་འཐུས་མི་ཚུ་གིས་དོན་ཚན་ཁག་གཉིས་རྐྱངམ་ཅིག་ལུ་རྒྱབ་སྐྱོར་ཕུལ་ནུག། ཏེ་ད་རིས་ཚོགས་ཁང་ནང་ལུ་ཕྱི་འབྲེལ་དང་ཕྱིར་ཚོང་བློན་པོའི་ངོ་ཚབ་སྦེ་གསོ་བའི་བློན་པོ་བདེ་ཆེན་དབངམོ་གིས་ཞུ་མི་ནང་དོན་ཚན་དག་པ་ཅིག་གུ་ལུ་དགག་བྱ་བཀོདཔ་ད་ལུ་གཞུང་གིས་གནད་དོན་དེ་ཚུ་དང་འབྲེལ་བའི་གི་ལཱ་མི་འབད་ཟེར་མེན་ཟེར་ཞུ་ཡི། ཏེ་ད་རུང་བློན་པོ་གིས་མཐུན་གྲོས་དེ་ཆ་འཇོག་གནང་ཚུགས་མི་ལུ་དགའ་ཚོར་ཞུ་ཡོདཔ་ཨིན། ད་ལས་ཕར་མཐུན་གྲོས་དེ་གསུང་གྲོས་གནང་ནི་གི་དོན་ལས་རྒྱལ་ཡོངས་ཚོགས་སྡེ་ལུ་བཏང་ནི་ཨིན་མས། བཀྲ་ཤིས་གཡང་རྩེ་སྒོམ་ཕུག་སྐོར་ར་ལུ་སྦེ་ཁ་ཙ་ལས་འགོ་བཙུགས་ཏེ་སྦེ་ཉིནམ་ལྔ་གི་རིང་ལུ་འབྱུང་བའི་བཅུད་སྡུད་ཀྱི་སྐུ་རིམ་དེ་གནང་བའི་བསྒང་ར་འདུག། ཏེ་སྐུ་རིམ་དེ་ཡང་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རབ་སྡེའི་བླམ་གནས་བརྟན་གཉིས་ཀྱིས་དབུ་བཞུགས་འབད་དེ་དགེ་སློང་ཞལ་གྲངས་80དེ་ཅིག་གིས་གནང་དོ་ཡོདཔ་ཨིན་མས། ཏེ་ཤར་ཕྱོགས་ཁ་ཐུག་ལུ་དེ་བཟུམ་གྱི་སྐུ་རིམ་གནང་མི་དེ་འགོ་དང་པ་ཨིན་མས། སྒོམ་ཕུག་སྐོར་ར་ལུ་འབྱུང་བའི་བཅུད་སྡུད་ཀྱི་སྐུ་རིམ་དེ་ཡང་རྒྱལ་ཁབ་ཀྱི་ཞི་བདེ་དང་ལྷག་པར་དུ་མི་དབང་སྐུ་འཁོར་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དང་འཛམ་གླིང་ནང་རྐྱེན་ངན་ཚུ་བཟློག་ཐབས་ལུ་གནངམ་ཨིན་མས། ཏེ་བཀྲ་ཤིས་གཡང་རྩེ་སྒོམ་ཕུག་སྐྱིད་པའི་གླིང་རྩིས་གཞུང་སློབ་གྲྭའི་དབུ་འཛིན་དང་འཁྲིལ་ཡོདཔ་ད་སྐུ་རིམ་གནང་ས་ལུ་ཕྱག་དང་སྙན་དར་ཚུ་ཕུལ་བར་ལྷོད་ཚུགས་པ་ཅིན་ཁྱིམ་ནང་ལུ་རིམ་གྲོ་ལོགས་སུ་སྦེ་འབད་དགོཔ་མེད་ཟེར་ཨིན་མས། ང་བཅས་ར་མི་སེར་འདི་ཚུ་གིས་ཆ་མཉམ་གྱིས་ནཱ་ཏེ་ད་ལྟོ་ནཱ་འབྱུང་བ་བཅུད་སྡུད་གནང་སའི་ས་གོ་ནང་ལུ་བྱོན་སྦེ་སྦེ་ཏེ་རང་རང་སོ་གི་ད་དུས་ཅི་གནམ་ལོ་འབད་བ་ཅིན་ཆུ་མོ་ཡོས་ལོ་གི་ཏེ་ལོ་ནང་ལུ་ཏེ་ལོ་སྐག་ཨིན་པས། ཐུན་གསུམ་ཨིན་པས། བདུན་ཟུར་ཨིན་པས། སྤར་ཁ་དགུ་མིག་ཨིན་པས། ཏེ་དེ་དང་འདྲཝ་སྦེ་ཏེ་སྨེ་བ་དགུ་མིག་ཨིན་པས། ཨ་ནི་འདི་ཚུ་ཅིག་ཏེ་ཆ་མཉམ་ལུ་ཏེ་ཐུགས་སྨོན་གནང་། ཏེ་ཨ་ནི་འབད་བ་ཅིན་ཏེ་ཁོང་ར་ཅིག་ལཱ་ཁག་སྦེ་ལོགས་སུ་སྦེ་ཏེ་ཁོང་ར་གི་གཡུས་ཁ་ལུ་ཁྱིམ་ནང་ལུ་སྦེ་ཏེ་ཨ་ནི་སྦེ་ཆོ་ག་ཞུ་སྦེ་ལོགས་སུ་སྦེ་སྐུ་རིམ་ཅིག་གནང་དགོཔ་མེད་ཟེར། ད་རེས་སྐུ་རིམ་གནང་ས་ལུ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་གིས་མ་དོ་བར་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་དོ་ཡོདཔ་ཨིན་མས། ཏེ་ད་ལས་ཕར་སྐུ་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་ཀྱིས་གཞུང་གི་ལས་འགུལ་ག་ཅི་ར་ཨིན་རུང་དེ་ནང་ལུ་མི་མང་གིས་གྲལ་ཁར་གཏོགས་ཚུགས་པའི་གི་ཡོངས་འབྲེལ་གྱི་མཐུན་རྐྱེན་ཅིག་སྒོ་འབྱེད་འབད་ནུག། ཏེ་ཧེ་མ་འབད་བ་ཅིན་མི་ཚུ་གིས་མི་མང་གྲོས་བསྟུན་ཚུ་ནང་ལུ་མི་ངོ་བོ་སྦེ་གྲལ་ཁར་གཏོགས་དགོཔ་ལས་མི་ལ་ལུ་ཅིག་ལུ་ཁོང་རའི་བསམ་འཆར་དེ་ཚུ་སྦ་གསང་མེད་པར་སླབ་ནི་གི་ནང་ལུ་སྟབས་མ་བདེཝ་ཐོན་ཏེ་སྡོད་ནུག། ཨིན་རུང་ཡོངས་འབྲེལ་གྱི་མཐུན་རྐྱེན་འགོ་བཙུགས་མི་དེ་གིས་སྟབས་མ་བདེཝ་དེ་ཚུ་སེལ་ཚུགས་པའི་རེ་བ་འདུག། ཏེ་རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་ཀྱི་མདོ་ཆེན་བཀྲ་ཤིས་དཔལ་འབྱོར་གྱིས་སླབ་མི་ནང་ད་རེས་ཡོངས་འབྲེལ་གྱི་མཐུན་རྐྱེན་དེ་བརྒྱུད་དེ་སྦེ་མི་ཚུ་གིས་ཐིམ་ཁྲོམ་གྱི་གཞི་བཀོད་འཆར་གཞི་བསྐྱར་ཞིབ་འབད་དེ་སྦེ་ཁོང་ར་གི་བསམ་འཆར་དེ་ཚུ་བཀོད་ཚུགས་ཟེར་བཤད་ཅི། ཏེ་ད་རུང་མདོ་ཆེན་གྱིས་སླབ་མི་ནང་མི་ཚུ་གིས་མཐུན་རྐྱེན་དེ་ཁོང་ར་གི་སྟབས་བདེ་ཧིང་དང་འཁྲིལ་ཏེ་ས་གནས་ག་ཏེ་ལས་ཨིན་རུང་ལག་ལེན་འཐབ་ཚུགས་ཟེར་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པ་གིས་ཤུལ་མའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་ད་རེས་ཚོགས་པའི་གི་འདེམས་ངོ་གསུམ་གསལ་བསྒྲགས་འབད་ཡི། ཏེ་ཁོང་འདེམས་ངོ་ཚུ་ཡང་ཧཱ་དང་ལྷུན་རྩེ་དེ་ལས་ཀྲོང་གསར་རྫོང་ཁག་ཚུ་ནང་ལས་ཨིན་མས། ད་ལྟོ་ཚུན་ཚོད་ཚོགས་པ་དེ་གིས་འདེམས་ངོ་37གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཧཱ་རྫོང་ཁག་བཞི་ཀ་ཚོགས་ཀྱི་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་དེ་སྐྱེས་ལོ་49ནང་མི་ཚེ་རིང་རྡོ་རྗེ་ཨིན་མས། ཁོ་གིས་ཨོས་ཊ੍ރེ་ལི་ཡ་ལུ་ཡོད་པའི་ནིའུ་ཨིང་ལེནཌ་གཙུག་ལག་སློབ་སྡེ་ནང་ལས་ཚན་རིག་ནང་ལུ་གཙུག་ལག་གོང་མའི་གི་ཤེས་ཚད་སྦྱངས་ནུག། ད་རུང་ཁོ་གིས་ད་རེས་ཀྱི་བཙག་འཐུ་ནང་གྲལ་ཁར་མ་གཏོགས་པའི་གི་ཧེ་མ་གྲོས་བསྟུན་པ་སྦེ་ལཱ་འབད་སྡོད་ནུག། དེ་ལས་ལྷུན་རྩེ་སྨན་པའི་བཙན་མཁར་གྱི་འདེམས་ངོ་དེ་ཧེ་མའི་སྤྱི་ཚོགས་ཀྱི་འཐུས་མི་བསྟན་པ་རྡོ་རྗེ་ཨིན་མས། ཏེ་སྐྱེས་ལོ་55ལང་མི་བསྟན་པ་གིས་ནོར་ཝེ་གི་ཚན་རིག་དང་འཕྲུལ་རིག་གཙུག་ལག་སློབ་སྡེ་ནང་ལས་གློག་མེའི་བཟོ་རིག་ནང་ལུ་གཙུག་ལག་གོང་མའི་ཤེས་ཚད་སྦྱངས་ནུག། དེ་བཟུམ་སྦེ་ཀྲོང་གསར་ནོར་བུའི་ཏང་སྲིད་སྤྱིའི་འདེམས་ཁོངས་ཀྱི་འདེམས་ངོ་དེ་སྐྱེས་ལོ་41ལང་མི་བཀྲ་ཤིས་རྡོ་རྗེ་ཨིན་མས། ཏེ་ཁོ་གིས་ཨོས་ཊ੍ރེ་ལི་ཡ་ལུ་ཡོད་པའི་ཀེན་བེ་ར་གཙུག་ལག་སློབ་སྡེ་ནང་ལས་ཚོང་འབྲེལ་བདག་སྐྱོང་ནང་ལུ་གཙུག་ལག་གོང་མའི་ཤེས་ཚད་མཐར་འཁྱོལ་ནུག། ད་རུང་ཁོ་གིས་ལོ་15ལྷགཔ་ཅིག་གི་རིང་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དཔལ་སྒྲོན་གྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་གིས་ཡང་ཤུལ་མའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་ད་རེས་ཚོགས་པའི་གི་འདེམས་ངོ་ཅིག་གསལ་བསྒྲགས་འབད་ཡི། ཏེ་འབྲུག་མཐུན་སྒྲིལ་ཚོགས་པའི་གི་ཀྲོང་གསར་གྱི་ནོར་བུའི་ཏང་སྲིད་སྤྱི་གི་འདེམས་ངོ་དེ་ཧེ་མའི་སྤྱི་ཚོགས་ཀྱི་འཐུས་མི་བཀྲ་ཤིས་བསམ་གྲུབ་ཨིན་མས། སྐྱེས་ལོ་51ལང་མི་བཀྲ་ཤིས་བསམ་གྲུབ་ཀྱིས་ཨོསི་ཊྲེ་ལི་ཡ་ལུ་ཡོད་པའི་རང་བཞིན་ཐོན་སྐྱེད་དང་ཚན་རིག་གཙུག་ལག་སློབ་སྡེ་ནང་ལས་ནགས་ཚལ་ཚན་རིག་གི་ནང་ལུ་གཙུག་ལག་གི་མཐོ་རིམ་ཤེས་ཚད་སྦྱངས་ནུག། ཏེ་ད་ལྟོ་ཚུན་ཚོད་ཚོགས་པ་དེ་གིས་འདེམས་ངོ་40གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཁ་ཙ་ནུབ་མོ་དབང་འདུས་ཕོ་བྲང་སྲས་ཕུག་རྒེད་འོག་སྦུག་ས་དགོན་པའི་བཤད་གྲྭ་གི་ཉེ་འདབས་ལུ་རང་ལུགས་ཀྱི་ཁྱིམ་ཐོག་གཉིས་འབད་མི་ཅིག་མེ་གིས་འཚིག་ནུག། ཏེ་མེ་རྐྱེན་དེ་གིས་མི་གི་ཚེ་སྲོག་ལུ་བར་ཆད་བྱུང་ཡོད་པའི་གི་སྙན་ཞུ་མེད་དེ་འབད་རུང་ཁྱིམ་ནང་གི་རྒྱུ་ཅ་ལག་ག་ར་མེ་གིས་འཚིག་སོཔ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་ཁྱིམ་མེ་གིས་འཚིག་པའི་སྐབས་ལུ་ཁྱིམ་དེ་ནང་སྡོད་མི་བཟའ་ཚང་ཚུ་དབྱར་རྩྭ་དགུན་འབུབ་འཐུ་བར་ཡར་སོངམ་ལས་ཁྱིམ་ནང་ལུ་མི་ག་ཡང་མིན་འདུག་ཟེར་ཨིན་མས། ཨིན་རུང་མེ་རྐྱེན་དེ་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ཧ་མ་གོ་བར་ཡོདཔ་ལས་ཁྲིམས་སྲུང་གི་ཧོངས་ལས་ཞིབ་དཔྱད་ཚུ་འབད་བའི་བསྒང་ར་འདུག། ཏེ་ན་ཧིང་ཡང་ས་གནས་ནང་ལུ་ཁྱིམ་ནང་སྡོད་མི་བཟའ་ཚང་ཅིག་དབྱར་རྩྭ་དགུན་འབུབ་འཐུ་བར་འགྱོ་བའི་སྐབས་ཁྱིམ་ཅིག་མེ་གིས་འཚིག་སྟེ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་ཤར་དང་ལྷོ་དེ་ལས་དབུས་ཕྱོགས་ཁ་ཐུག་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་འབྲུག་ལྡིར་ནི་དང་གློག་རྐྱབ་ནི་དེ་ལས་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བཞི་པའི་གི་27་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་མི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་དྲོ་པ་ཆུ་ཚོད་7་དང་སྐར་མ་37་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་སྤོཝ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་གི་28་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་འབྲུ་ནོར་ཕྱི་ཁར་བཙོང་ནི་དང་ས་གཞི་ཕྱིར་ཚོང་འཐབ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དྲོ་པ་ཆུ་ཚོད་7་དང་སྐར་མ་13་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12་ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20་ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་GTA་ལས་སྐྱེས་ལོ་39་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དིབ་ཡ་ཀ་ལ་སན་ཡ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21་ལས་58་ཀྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1761八9822དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་ཚུ་གི་དོན་ལུ་ལག་ལེན་སྔོན་བསྟར་ཆོས་རྒྱུགས་འདི་ཕྱི་སེལ་གྲུབ་མི་གོ་རིམ་ཨང་1་ལས་33་ཚུན་གྱི་དོན་ལུ་སྤྱི་ཟླ་6་པའི་སྤྱི་ཚེས་17་ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་གོ་རིམ་34་ལས་63་གྱི་དོན་ལུ་སྤྱི་ཚེས་18་ལུ་འགོ་འདྲེན་འཐབ་ནི་ཨིནམ་ལས་རང་སོའི་གོ་རིམ་དང་འཁྲིལ་དྲོ་པ་ཆུ་ཚོད་9་ལས་རྒྱང་བསྒྲགས་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322་600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཀྱི་ཐོག་གཞུང་གྲྭ་ཚང་དགེ་འདུན་པ་རྣམས་ཀྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་རང་ཟླ་བཞི་པའི་29ལས་རང་ཟླ་ལྔ་པའི་ཚེས་1ཚུན་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་ཞི་ཐབས་ལུ་ལྷ་རྒྱལ་གྱི་མདོས་ཆོག་ཉིན་གྲངས་གསུམ་དང་ཚེས་2ལས་4ཚུན་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་ཉམས་ཆག་བཟློག་ཐབས་ལུ་དམིགས་ཏེ་མགོན་པོ་ཚེ་དཔག་མེད་ཀྱི་སྒོ་ནས་ཚེ་ཁུག་རྒྱས་པ་དང་གཡང་ཁུག་སོགས་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་ཞལ་ཆས་དང་ཞལ་རས་ཡང་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022སྤྱི་ཟླ་10པའི་སྤྱི་ཚེས་27ལུ་ལྷན་རྒྱས་གཞུང་ཚོགས་ཀྱིས་གནང་བ་གནང་ཡོད་མི་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཀོད་རྒྱ་དང་འཁྲིལ་ཨམ་སྲུ་དང་ཨ་ལུའི་ཉེན་སྐྱོབ་ཀྱི་ཞབས་ཏོག་དང་གྲོགས་རམ་བརྒྱུད་ལམ་109གི་བུ་ཚབ་སྤྲོད་ལེན་དེ་ལས་གཞན་གཅེས་སྐྱོང་གི་ཞབས་ཏོག་ཚུ་སྤྱི་ལོ་2023སྤྱི་ཟླ་འདི་གི་སྤྱི་ཚེས་14ལས་པདྨ་སེ་ཀེ་ཊི་རི་ཡེཊ་ནང་ལུ་སྤོ་སོར་འབད་ཡི་ཟེར་མས། དེ་འབདཝ་ལས་གོང་གི་ཞབས་ཏོག་ཚུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་ལས་མི་ཐོབ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཞབས་ཏོག་ལེན་ནི་གི་དོན་ལུ་པདྨ་སེ་ཀེ་ཊི་རི་ཡེཊ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་བཞི་པའི་གནམ་གང་ལས་རང་ཟླ་ལྔ་པའི་ཚེས་6སྤྱི་ཟླ་དྲུག་པའི་སྤྱི་ཚེས་18ལས་24ཚུན་ཉིནམ་བདུན་གྱི་རིང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གི་དབུ་བཞུགས་ཐོག་ལས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཧཱ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་སྐལ་བཟང་རྒྱ་མཚོ་དང་གཅིག་ཁར་འབྲེལ་བ་མཛད་གནང་ཟེར་མས། ང་བཅས་རའི་རྒྱལ་ཁབ་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་དེ་ལས་གྲུབ་ཐོབ་དང་བླ་ཆེན་ཚུ་གིས་གནས་ཀྱི་བྱིན་རླབས་ཆེ་ཧིང་དང་ལུང་བསྟན་དང་འཁྲིལ་ཏེ་ལྷ་ཁང་དགོན་སྡེ་མང་རབས་ཅིག་བཞེངས་གནང་སྟེ་ཡོདཔ་ཨིན་མས། ཏེ་ལྷ་ཁང་འདི་ཚུ་ནང་ལས་ཕར་མི་སེར་རང་རང་སོ་སོའི་དད་མོས་དང་བསྟུན་ཏེ་སངས་རྒྱས་ཀྱི་བསྟན་པ་དར་ཁྱབ་བཏང་ནི་དང་ལྷག་པར་དུ་འགྲོ་བ་སེམས་ཅན་ཚུ་གི་ལུས་ངག་ཡིད་གསུམ་གྱི་སྒྲིབ་པ་དག་ནི་གི་དོན་ལུ་མ་ཎི་དང་བཛྲ་གུ་རུ་དེ་ལས་འཇིག་རྟེན་དབང་ཕྱུག་དང་སྒྲོལམ་ཚུ་འགོ་འདྲེན་འཐབ་སྟེ་སྦེ་བསགས་གནང་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་བུམ་ཐང་འཇམ་དཔལ་ལྷ་ཁང་ནང་ལུ་ཡང་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ལུ་སྒྲོལམ་བསགས་གནང་དོ་ཡོདཔ་ཨིན་མས། ཏེ་འཇམ་དཔལ་ལྷ་ཁང་འདི་ཧེ་མ་དུས་རབས་བདུན་པའི་ནང་ལུ་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་གིས་ཉིནམ་གཅིག་ལུ་ལྷ་ཁང་108བཞེངས་ཡོད་པའི་གྲས་ལས་འབྲུག་ལུ་ལྷ་ཁང་གཉིས་བཞེངས་ཡོད་མི་རྙིང་ཤོས་ཅིག་ཨིན་མས། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་དེ་བཟུམ་མའི་ལས་རིམ་འདི་ཧེ་མ་སྤྱི་ལོ་2006ལས་སྤྱི་ལོ་2008ཚུན་སྒྲོལ་མ་འབུམ་བསགས་གནང་དོ་ཡོདཔ་ད་སྤྱི་ལོ་2009ལས་སྒྲོལ་མ་ས་ཡ་སྦེ་བསགས་དོ་ཡོདཔ་ཨིན་མས། ཏེ་སྒྲོལམ་བསགས་ནིའི་ལས་རིམ་འདི་ཡང་འགོ་དང་པ་སྤ་རོ་སྐྱིད་ཆུ་ལྷ་ཁང་ནང་ལུ་སྦེ་རང་ཟླ་བཞི་པའི་ཚེས་4ལས་10ཚུན་བདུན་ཕྲག་གཅིག་གི་རིང་ལུ་བསགས་གནང་ནུག། དེ་ལས་རིམ་པ་བཞིན་དུ་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8ལས་14ཚུན་བུམ་ཐང་ལུ་སྦེ་བསགས་དོ་ཡོདཔ་ད་རང་ཟླ་བཞི་པའི་ཚེས་4ལས་10ཚུན་སྤ་རོ་ལུ་སྦེ་བསགས་ཏེ་ལོ་བརྒྱད་དེ་ཅིག་འགྱོ་ཡོདཔ་ཨིན་མས། རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བོའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་གཅིག་ལུ་ཡང་རྗེ་བཙུན་སྒྲོལ་མ་གཅིག་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ཕུལ་ཐངས་འདི་ལགས། ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བརྩོན་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་རུང་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་སངས་རྒྱས་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་དེ་སྦེ་སྒྲོལམ་བསག་དགོ་པའི་དམིགས་ཡུལ་གཙོ་བོ་འདི་ར། ཏེ་སྒྲོལ་མ་ཟེར་འདི་ཏེ་ནཱ་འབྲུག་རྒྱལ་ཁབ་ནང་ལས་ཏེ་ནཱ་བཙུགས་དགོ་པའི་དོན་དག་འདི་ག་ཅི་སྨོ་ཟེར་བ་ཅིན་གནས་རྩ་ཆེ་དྲགས་འདི་ལུ་བཙུགས་པ་ཅིན་དེ་གི་ཕན་ཡོན་འདི་ཚུ་ཡང་ད་ཚོ་སྒྲུབ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གསུངས་དོ་བཟུམ་སྦེ་གནས་ཀྱི་བྱིན་རླབས་དང་རྟེན་གྱི་བྱིན་རླབས་དང་ཏེ་ཨ་ནི་བཟུམ་གྱི་ཕན་ཡོན་བསམ་གྱིས་མི་ཁྱབ་པ་ཡོད། དེ་ལས་བརྟེན་ཏེ་སྦེ་ཏེ་ང་བཅས་འདི་ལུ་བཙུགས་བྱ་བ་ཅིན་སྤྱིར་ཁམས་གསུམ་གྱི་སེམས་ཅན་ཐམས་ཅད་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་ཏེ་ཐར་པ་དང་ཐམས་ཅད་མཁྱེན་པ་ཡི་གོ་འཕང་ཐོབ་ནི་གི་དོན་ལུ་དང་འཛམ་བུ་གླིང་འདི་ཨིན་པས། དེ་མ་ཚད་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་ཡོད་པའི་གི་ང་བཅས་མི་སེར་ཆེ་འབྲིང་ཆུང་གསུམ་ག་ར་སྲིད་པ་འཁོར་བའི་གི་སྡུག་བསྔལ་འདི་ལས་གྲོལ་ཏེ་མཐར་ཐུག་ཐར་པ་དང་ཐམས་ཅད་མཁྱེན་པ་ཨིན་པས། ད་རྒྱ་ཆེ་ས་མནོ་བསམ་བཏང་། དེ་མེན་ཟེར་ད་ལྟ་བཟུམ་ཅིག་མནོ་བསམ་བཏང་ས་ཅིག་རུང་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་གི་རྒྱལ་ཡུམ་འབངས་གསུམ་གྱི་ཕྱག་ལཱ་འདི་ཚུ་གནང་པའི་སྐབས་ལུ་ནད་མུག་འཁྲུག་རྩོད་འདི་ཚུ་ག་ར་ཞི་སྟེ་བར་ཆད་འདི་ཚུ་ག་ནི་ཡང་མེད་པར་ཐུགས་ཀྱི་བཞེད་དོན་ག་ར་བདེ་བླག་ཏུ་འགྲུབ་པའི་གི་དོན་དུ་ཏེ་རྗེ་བཙུན་འཕགས་མ་སྒྲོལ་མ་ལུ་གསོལ་བ་འདེབས་པ་ཅིན་དེའི་ནུས་པ་དེ་ཏན་ཏན་འབྱུངམ་ཨིན་པས། རྒྱུ་མཚན་དེ་ལས་བརྟེན་ཏེ་ང་གིས་བཙུགས་དགོ་པའི་དམིགས་ཡུལ་ཅིག་འདི་ཨིན་ཞུ་ནི་ལགས། འཇིག་རྟེན་འདི་གི་དོན་དུ་ང་གིས་ཨ་ནི་སྒྲོལ་མ་འདི་བཙུགས་བཙུགསཔ་རྩ་ལས་ར་མེན་ཟེར། ད་བཙུགས་དགོ་པའི་དོན་དག་འདི་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འོང་ནི་དང་ཁྱད་པར་དུ་འཛམ་བུ་གླིང་གི་སེམས་ཅན་འདི་ཚུ་སངས་རྒྱས་གོ་འཕང་ཐོབ་ནི་གི་དོན་དུ་རྐྱངམ་ཅིག་ལུ་དམིགས་ཏེ་ཨིན་ཟེར། ཏེ་སྒྲོལམ་བསགས་གནང་བའི་སྐབས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་བྱོན་ཏེ་སྦེ་དེ་ནང་ལུ་འཛོམས་མི་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་དབང་ལུང་ཁྲིད་གསུམ་ཡང་གནང་ནུག། སོགས་དཀོན་མཆོག་གི་རྟེན་གང་འཛོམས་མདུན་དུ་སྟེགས་བུ་གཙང་མར་ཆུ་གཉིས་ཉེར་སྤྱོད་དཀར་ཟླུམ་བསང་མཆོད་མཆོད་པའི་མཎྜལ་འཐོར་ནས་སུ་འདུ་བྱས། གྲུབ་ན་ཁྲུས་དང་གཙང་སྦྲ་ཀུན་སྤྱོད་དང་ལྡན་པར་བྱ་ཞིང་མི་ལྕོགས་ན་ཤ་ཆང་མ་འཐུང་བའི་སྔ་དྲོ་ཇ་ལྟ་བུ་བསིལ་ལས་ངེས་འབྱུང་དང་བྱང་ཆུབ་སེམས་ཀྱི་ཀུན་སློང་དང་ལྡན་པའི་སྐྱབས་སེམས། མདུན་གྱི་ནམ་མཁར་རྗེ་བཙུན་མ་མངོན་སུམ་དུ་བཞུགས་པར་བསམ་ལ། ན་མོ་དཀོན་མཆོག་ཀུན་དངོས་རྗེ་བཙུན་མར། བདག་སོགས་འགྲོ་ཀུན་སྐྱབས་སུ་མཆི། བྱང་ཆུབ་སྨོན་པའི་ད་ང་བཅས་འབྲུག་པའི་མི་སེར་ཚུ་ཡང་ནང་པའི་ཆོས་ལུ་དད་མོས་སྦོམ་ཡོད་མི་ཙང་ཙ་ར་འབདཝ་ལས་དེ་བཟུམ་མའི་དགེ་བའི་ལཱ་འབད་ནི་ལུ་སྤྲོ་བ་བསྐྱེད་དེ་ལོ་ཨ་རྟག་ར་སྒྲོལམ་བསགས་མི་མི་གྲངས་500ལས་1000གི་བར་ན་འཛོམས་དོ་ཡོདཔ་ཨིན་མས། ཨོཾ་ཏཱ་རེ་ཏུཏྟཱ་རེ། ཏུ་རེ་སྭཱ་ཧཱ། ཆོས་དང་བཀྲ་ཤིས་འཕེལ་བར་མཛད་དུ་གསོལ། ཏེ་སྐྱབས་རྗེ་མཆོག་གིས་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་ལུ་ད་ལས་ཕར་ཡང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནིའི་དོན་ལུ་གསོལ་རས་དངུལ་ཀྲམ་100000གནང་ཡོདཔ་ཨིན་མས། ཏེ་སྒྲོལམ་འདི་བསགས་པའི་སྐབས་ལུ་ཡང་ང་བཅས་ར་མི་སེར་ཚུ་གིས་སྒྲོལམ་21ཡོད་མི་སྒྲོལམ་རེ་རེའི་ཁུངས་དང་དགོས་པ་སྦོམ་སྦེ་ར་ཡོདཔ་ལས་འདི་ཚུ་རེ་རེ་བཞིན་དུ་ཧ་གོ་དགོཔ་འདི་གལ་ཆེ་དྲགས་ཅིག་ཨིན་མས། ཏེ་སྒྲོལམ་འདི་ཚུ་གི་ཁུངས་དང་དགོས་པ་ལེ་ཤ་ཡོདཔ་ཨིན་རུང་ད་རེས་མདོར་བསྡུས་རེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གི་ཁྲི་འཛིན་གྱིས་གསུངས་མི་ནང་། སྤྱིར་རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་གཅིག་ལུ་ཡང་རྗེ་བཙུན་སྒྲོལ་མ་གཅིག་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ལགས། ཕུལ་ཐངས་འདི་ལགས། ཕྱག་མཚན་བརྒྱ་ཡིན་པའི་གི་དོན་དག་འདི་ཏེ་ལེགས་པའི་གི་རྟགས་མཚན་རྣམ་པ་བརྒྱ་འདི་ཚུ་གི་རྒྱུ་མཚན་བཟུམ་ཅིག་སྦེ། དེ་ལས་བརྟེན་ཏེ་སྦེ་ཕར་འགྲོ་བ་བཏུལ་ཐངས་ལུ་ཡང་མ་འདྲཝ། ཏེ་སེམས་ཅན་གྱི་འགྲོ་དོན་གནང་ཐངས་ལུ་ཡང་མ་འདྲཝ། ཏེ་ཨ་ནི་ཕྱག་མཚན་རེ་རེ་ལུ་ཡང་མ་འདྲཝ། ད་ཨ་ནི་བཟུམ་སྦེ་མར་ཡང་ཐོན་འོང་ལགས། ཏེ་ཨ་ནི་ཏེ་གཉིས་པ་བཟུམ་ཅིག་འབད་བ་ཅིན་དཀར་མོ་ཟླ་མདངས་སྒྲོལ་མ་ཟེར་ཞུཝ་མས་པ། ཏེ་ཡང་ལོ་ཏེ་དབྱངས་ཅན་ལྷ་མོ་ཟེར། ཏེ་དབྱངས་ཅན་ང་བཅས་ད་དབྱངས་ཅན་ལྷ་མོ་འདི་ཡོངས་གྲགས་ཨིན་པ་ཏེ་སྨོ། དབྱངས་ཅན་ལྷ་མོ་ཟེར་རིག་པའི་ལྷ། ཏེ་ཨ་ནི་འདི་ཤེས་རབ་ཀྱི་ལྷ་ཨིན་མས་པ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ཏེ་མ་རིག་པའི་མུན་པ་འདི་ཚུ་ག་ར་བསལ་ཏེ་སྦེ་རང་གི་འདོད་པའི་གི་རེ་བ་གནས་སྐབས་ཀྱི་ཤེས་བྱའི་གི་ཡོན་ཏན་དང་མཐར་ཐུག་གི་ས་དང་ལམ་གྱི་མངོན་རྟོགས་འདི་ཚུ་རང་གི་རྒྱུད་ལ་སྐྱེས་པ་བྱེད་པ་ལུ་མཆོག་དང་ཐུན་མོང་གི་དངོས་གྲུབ་གནང་ཚུགས་མི་འདི་དབྱངས་ཅན་ལྷ་མོ་ཨིན་པས། ད་ཨ་ནི་འདི་གཉིས་པ་འདི་ཨིན་མས་ལགས། རྗེ་བཙུན་སྒྲོལ་མ་ཕྱག་འཚལ་སྟོན་ཀའི་ཟླ་བ་ཀུན་ཏུ་ཟེར་མི་ཨ་ནི་ཚིག་འདི་གི་དོན་ཨིན་མས། ད་ལྟོ་གི་ང་གིས་སྐབས་སུ་བབ་ཞུ་མི་འདི་སྒྲོལ་མ་འདི་ཨ་ནི་ང་བཅས་ཀྱི་སློབ་དཔོན་ཆེན་པོ་ཉི་མ་སྦས་པའི་དགོངས་པ་ལྟར་དུ་མཐུན་ཏེ་སྦེ་ཞུཝ་ཨིན་ལགས། ཏེ་ཨ་ནི་ཏེ་དབྱངས་ཅན་ལྷ་མོ་ད་ལྟོ་གི་དབྱངས་ཅན་ལྷ་མོ་འདི་ཞལ་གསུམ་ཡོད་ལགས། ཞལ་གསུམ་འདི་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་མཚོན་པ་བྱེད་པའི་དུས་སུ་ཞལ་གསུམ་ཡོད་ཟེར་མས་ལགས། དེ་ལས་སྦེ་ཕྱག་12ཡོད་ཟེར་མས། ཕྱག་12འདི་འོང་དགོ་པའི་གི་དོན་དག་ག་ཅི་སྨོ། ང་བཅས་ཀྱི་རྟེན་འབྲེལ་12ཡོད་མེན་ན་ལགས། རྟེན་འབྲེལ་12འདི་ཕར་དག་པར་བྱེད་པའི་གི་མཚོན་བྱེད་ཀྱི་དོན་དུ་ཕྱག་12ཕར་བརྗོད་པའི་དོན་དག་ཨ་ནི་འདི་མས་ལགས། ད་གསུམ་པ་འདི་འབད་བ་ཅིན་ཏེ་གསེར་ཏོག་ཅན་གྱི་སྒྲོལ་མ་ཟེར་ཞུཝ་མས་ལགས། ད་ཨ་ནི་ག་ཅི་ལོ་སློབ་དཔོན་ཉི་མ་སྦས་པའི་གི་འགྲེལ་པ་ནང་འབད་བ་ཅིན། ཏེ་སྤྱིར་བཏང་གི་ནང་བསོད་ནམས་སྟོབས་བསྐྱེད་མ་ཟེར་ཞུཝ་མས་ལགས། རྗེ་བཙུན་སྒྲོལ་མའི་མཚན་གྱི་རྣམ་གྲངས་ལུ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་རྒྱུད་ལུ་ཚེ་དང་བསོད་ནམས་དབང་ཐང་འདི་ཚུ་ཡང་སྤེལ་བ་ལུ་ཐོགས་པ་མེད་པ་ཡོདཔ་མས་ལགས། ད་བཞི་པ་འདི་འབད་བ་ཅིན་གཙུག་ཏོར་རྣམ་པར་རྒྱལ་བའི་སྒྲོལ་མ་ཟེར། ད་ཨ་ནི་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ཚེ་ཐུང་བ་འདི་ཚུ་ཡང་རིངམ་འགྱོ་ནི། དེ་ལས་ནདཔ་ལཱ་ཁག་ཨ་ནི་བཟུམ་ཡོད་པ་ཏེ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཏེ་བླ་ཉམས་པ་དང་ ཚེ་ཉམས་པ་དང་ཨ་ནི་ཚུ་ལུ་ད་ཕན་ཐོགས་ཡོད་མི་ཏེ་ཡང་ཚེ་རིང་སྦེ་སྡོད་ཚུགས་ནི་གི་ཏེ་ནུས་པ་ཡོད་ནི་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཚེ་ཡང་རིང་སྦེ་སྡོད་ཚུགས། ཏེ་བར་ཆད་འདི་ཚུ་ག་ར་སེལ་ཚུགས། ཏེ་ཁུངས་དག་སྒྲོག་པའི་སྒྲོལ་མ་ཟེར་ཡང་ཞུཝ་མས་ལགས། དབང་སྡུད་རིག་བྱེད་ལྷ་མོ་ཟེར་ང་བཅས་འབད་བ་ཅིན་རིག་བྱེད་མ་ཟེར་སླབ་མས་པ་སྨོ། ཨ་ནི་ལུ་ཡང་སླབ་ཨིན་མས་ལགས། ཏེ་ཨ་ནི་རྗེ་བཙུན་སྒྲོལ་མ་རིག་བྱེད་མ་འདི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱིས་ཕར་དབང་དུ་བསྡུ་མ་ཚུགས་པའི་གི་ཨ་ནི་དགྲ་དང་བྱང་ཤེས་ལྷ་སྲིན་སྡེ་བཞི་འདི་ཚུ་དབང་དུ་བསྡུ་མ་ཚུགས་པ་ཅིན་ཏེ་མོ་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་ཨ་ནི་སྦེ་དོན་དག་འདི་ལུ་དམིགས་ཏེ་སྦེ་ད་མོ་ལུ་སྒྲུབ་པ་ཅིན་དོན་དག་འདི་ག་ར་འགྲུབ་སྟེ་སྦེ་ག་ར་དབང་དུ་བསྡུ་ཚུགས་མས། ད་དྲུག་པ་སུམ་ཅུ་ལུ་མནོ་བསམ་བཏང་པ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཞུཝ་མས་ལགས། འདི་གི་ནང་ལུ་དེ་ལས་ཏེ་ཡང་གཞན་གྱི་ནང་ལུ་མནོ་བསམ་བཏང་པ་ཅིན་གདོན་རིགས་རྣམ་པར་འཇོམས་མ་ཟེར་ཞུཝ་མས། ད་གདོན་རིགས་རྣམ་པར་འཇོམས་མ་ཟེར་མི་དོན་དག་ནི་མེན་པ་ལགས། ཕ་རོལ་པོའི་གི་རང་ལུ་གནོད་པ་བཀལ་མི་གི་གདོན་འདི་ལུ་ལྷ་སྲིན་སྡེ་བཞི་གི་གདོན་དཔག་ཏུ་མེད་པ་མ་འདྲཝ་ལེ་ཤ་ཡོད་པ་ཏེ་སྨོ། དྲི་ཟའི་གདོན་དང་གྲུལ་བུམ་གྱི་གདོན་དང་ཨ་ནི་ཚུ་ཚུ་ག་ར་གིས་ཚུར་གནོདཔ་མི་ཚུགས་ཏེ་མས། ཏེ་རང་ཁོང་གིས་ཚུར་གནོདཔ་བཀལ་བ་ཅིན་རང་གིས་རྗེ་བཙུན་སྒྲོལ་མ་འདི་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་སྦེ་དེའི་གདོན་འདི་ཚུ་ཕར་བཅོམ་ནི་གི་དོན་གསོལ་བ་བཏབ་པ་ཅིན་དེ་ག་ར་འཇོམས་ཚུགས་མས། ནང་དོན་དུ་བལྟ་བ་ཅིན་ཏེ་རང་གི་རྒྱུད་ལུ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་བཅོམ་ནི་གི་དོན་ལུ་ཨིན་ལགས། ད་བདུན་པ་འདི་འབད་བ་ཅིན་རྒོལ་བ་འཇོམས་པའི་སྒྲོལ་མ་ཟེར་མས་པ་ལགས། ད་ཡང་ན་གཏུམ་མོ་གཞན་གྱིས་མི་ཐུབ་པ་ཞུཝ་མས་ལགས། མཚན་གྱི་རྣམ་གྲངས་ནི་གཉིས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 ་སྦེ་འདུག་པ་ལགས། ད་མོ་ལུ་གསོལ་བ་བཏབ་པ་ཅིན་ད་ང་བཅས་ར་ལུ་གནོད་པ་བཀལ་མི་གི་དགྲ་བྱང་ཤེས་འདི་ཚུ་ག་གིས་ར་བརླག་མི་ཤེས་ཏེ་མས་ཏེ། རང་གི་དོན་ག་ཨིན་མི་འདི་འགྲུབ་ཚུགས་ཏེ་མས་ཏེ། ཏེ་བརྒྱད་པ་ཅིག་མནོ་བསམ་བཏང་པ་ཅིན་ད་ཨ་ནི་མས་ལགས། དབང་ཕྱུག་སྟེར་བའི་སྒྲོལ་མ་ཟེར་ཡང་ཞུཝ་མས་པ་ལགས། ཏེ་ཡང་ཅིན་གཞན་མི་བྱེད་པའི་དཔའ་མོ་དམར་ནག་ཁྲོ་གཉེར་ཅན་ཟེར། ད་གཞན་ལས་ང་བཅས་དང་ཁོང་འཛིང་པ་ཅིན་སྟབས་མ་བདེཝ་ཐོན་པ་ཅིན་ད་ཁོང་མི་ཐོབ་ནི་མས། ཏེ་རང་རྒྱལ་ཚུགས་ཟེར་མས། རང་རྒྱལ་ཁ་ཐོབ་ནི་མས། ད་ཨ་ནི་བཟུམ་ཅིག་ཟེར་ཏེ་མས། ཡང་ཅིན་ད་མོ་ལུ་གསོལ་བ་བཏབ་པ་ཅིན་རང་གི་བསམ་པའི་དོན་འདི་ཚུ་ག་ཅི་འབད་རུང་འགྲུབ་ཚུགས་པའི་གི་ནུས་པ་ཡོདཔ་མས་ལགས། ད་དགུ་པ་འདི་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞུཝ་མས་པ་ལགས། དགུ་པ་འདི་ཨ་ཙི་ཅིག་སྒྲོལ་མའི་གི་རྒྱུད་དང་སྒྲོལ་མའི་གི་འགྲེལ་པ་འདི་ཚུ་ནང་བལྟཝ་ད་ལུ་ཨ་ཙི་ཅིག་ཨ་ནི་འདི་མཆོག་ཏུ་གྱུར་པ་ཙམ་ཅིག་གཙོ་བོ་ཙམ་ཅིག་སྦེ་བསྟན་ཨིན་མས་ལགས། ཏེ་ང་བཅས་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་བ་ཅིན་ད་ཨ་ནི་སྦེ་སྒྲོལ་ལྗང་ཟེར་མི་གིརིན་ཏཱ་ར་ཟེར་མི་འདི་ཨིན་མས་པ་ལགས། ཨ་ནི་དགུ་པ་འདི་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཁྱད་པར་དུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཨ་ནི་ཤེས་རབ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཚེ་ཡང་མོ་ལས་བརྟེན་ཏེ་ཡང་རིང་ཚུགས་ཏེ་མས། དེ་ནི་རང་གི་བསམ་པའི་དོན་ཡང་ག་ཅི་འགྲུབ་དགོ་རུང་ནོར་འདི་ཚུ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཏེ་ཨ་ནི་སྦེ་འདོད་པའི་དངོས་གྲུབ་ག་ཅི་དགོ་རུང་ཏེ་ཐོབ་ཚུགས་པའི་གི་ནུས་པ་ཡོད་དེ་མས་ལགས། ཏེ་ཐུན་མོང་དངོས་གྲུབ་བརྒྱད་འདི་ཚུ་ཡང་མོ་ལས་བརྟེན་ཐོབ་ཚུགས་པ། མཐར་ཐུག་གི་དངོས་གྲུབ་འདི་ད་ཐར་པ་གསུམ་གྱི་གོ་འཕང་འདི་ཚུ་ད་ཅི་ཞུ་དོ་ཟེར་མས། འདི་ཚུ་ཐོབ་ཚུགས་ཟེར་མས་ལགས། ད་10པ་འདི་མནོ་བསམ་བཏང་བ་ཅིན་མྱ་ངན་མེད་པའི་སྒྲོལ་མ་ཟེར་ཞུཝ་མས་ལགས། ཡང་འཇིག་རྟེན་དབང་དུ་བྱེད་པའི་སྒྲོལ་མ་ཟེར་ཞུཝ་མས་ལགས། ད་མིང་གི་རྣམ་གྲངས་མས་ལགས། ད་ཨ་ནི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱི་ད་སེམས་ཅན་གྱི་རྒྱུད་ལུ་ད་མྱ་ངན་ཅིག་འདུག་པ་ཟེར། མྱ་ངན་ཟེར་སྡུག་བསྔལ་མས་པ། ང་བཅས་ཀྱིས་ཐར་པ་མ་ཐོབ་ཚུན་ཚོད་བར་ན་མྱ་ངན་ཟེར་མི་འདི་མ་པ་ལས་འདུག་པ་ད། ད་གོ་ས་སྦོམ་ཅིག་ཨིན་རུང་སྡུག་བསྔལ་ཅིག་འདུག་པ་ལགས། གོ་ས་ཆུང་ཀུ་ཅིག་ཨིན་རུང་སྡུག་བསྔལ། ཕྱུགཔོ་ཨིན་རུང་ཕྱུགཔོ་ལུ་སྡུག་བསྔལ་ཅིག། སྤྱང་ཀ་སྤྱང་ཀ་གི་སྡུག་བསྔལ། སྡུག་བསྔལ་ལས་གནས་ལས་མ་པ་ལས་མ་བྲལ་བ་ད། ཨ་ནི་སྡུག་བསྔལ་འདི་ཚུ་ག་ར་སེལ་ཚུགས་མི་གི་སྒྲོལ་མ་འདི་ག་ཟེར་སྨོ་ཟེར་ཨ་ནི་ད་ལྟོ་གི་སྒྲོལ་མ་འདི་10པ་འདི་མྱ་ངན་མེད་པའི་སྒྲོལ་མ་འདི་ཨ་ནི་གསོལ་བ་བཏབ་ང་བཅས་ཀྱི་རྒྱུད་ཀྱི་མྱ་ངན་འདི་ཚུ་ག་ར་སེལ་ཚུགས་ཟེར་མས་ལགས། 11པ་འདི་མནོ་བསམ་བཏང་པ་ཅིན་འགྲོ་བ་འགུགས་པའི་སྒྲོལ་མ་ཟེར་ཨིན་མས་ལགས། དེ་ཡང་ཅིན་འབདན་གཡུལ་ས་ནོར་སྟེར་ཁྲོ་གཉེར་ཅན་ཟེར་ཞུཝ་མས་པ་ལགས། ཨ་ཙི་ཅིག་མོ་འདི་ཨ་ཙི་ཁྲོ་བོའི་གི་ཉམས་དང་ལྡན་ཏེ་བཞུགས་དོ་མས་ལགས། ད་ཨ་ནི་ག་ཅི་སྨོ་ཟེར་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ད་ལཱ་ཅིག་འབདཝ་ད་ལུ་དབང་གི་ལཱ་ཡོད་མེན་ན། དབང་གི། ད་ཨ་ནི་བཟུམ་གྱི་ལཱ་འཇིག་རྟེན་ཁམས་འདི་ཚུ་དབང་དུ་བསྡུ་དགོ་ནི། ཕ་རོལ་པོའི་གི་ལྷ་སྲིན་སྡེ་བརྒྱད་ཀྱི་རྒྱུ་ནོར་ལོངས་སྤྱོད་འདི་ཚུ་དང་ཀླུ་ཡུལ་དུ་ཡོད་པའི་གི་ནོར་བུ་དགོས་འདོད་དཔུང་བཅས་ལ་སོགས་ཨ་ནི་གི་རྒྱུ་ནོར་ལོངས་སྤྱོད་འདི་ཚུ་དབང་དུ་བསྡུ་འགུགས་པར་བྱེད་པ་ལ་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཚུར་ཐོབ་ཚུགས་ཏེ་མས། ཏེ་ཨ་ནི་ལུ་ང་བཅས་ཕྱྭ་འགུགས་གཡང་འགུགས་ཟེར་མི་འདི་ལཱ་ཁག་སྦེ་བཏང་མི་དགོ་སྟེ་མས། ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ཕྱྭ་འགུགས་གཡང་འགུགས་བཏང་མ་དགོ་པར་རྒྱུ་ནོར་འདི་ག་ར་ཐོབ་ཚུགས་ཏེ་མས་ལགས། ད་12འདི་འབད་བ་ཅིན་བཀྲ་ཤིས་སྣང་བའི་སྒྲོལ་མ་ཟེར། ད་ཨ་ནི་བཀྲ་ཤིས་སྣང་བའི་སྒྲོལ་མ་ཟེར་མི་འདི་ཟེར་ཐོནམ་མས། ཡང་ལ་ལུ་ཅིག་གི་ནང་བཀྲ་ཤིས་དོན་གྱི་སྒྲོལ་མ་ཟེར་ཐོནམ་ཨིན། ད་ཨ་ནི་ལུ་མོ་ལུ་གསོལ་བ་བཏབ་པ་ཅིན་བཀྲ་ཤིས་ཟེར་བ་ཅིན་ལེགས་ཤོམ་ཅིག་ལས་མེད་པ། ད་ང་བཅས་ཀྱི་སྟབས་མ་བདེཝ་མ་དག་པ་འཐབ་ནི་བྱ་ནི་མ་རུངས་པ་ལོག་འདྲེན་འདི་ཚུ་ག་མེད་པ་བྱས་ཏེ་རང་ས་དང་ཡུལ་ཕྱོགས་ག་ཏེ་འགྱོ་རུང་རང་གི་དོན་དུ་འབད་མེད་ལྷུན་གྲུབ་ཏུ་འབྱུང་སྟེ་བཀྲ་ཤིས་པ་ཨ་ནི་ལེགས་ཤོམ་སྦེ་འབྱུང་མི་ཅིག་ལུ་གོཝ་ཨིན་མས་ལགས། ཨ་ནི་ཅིག་ད་ཨ་ནི་མོ་ལུ་གསོལ་བ་བཏབ་ཡོན་ཏན་ཐམས་ཅད་བཀྲ་ཤིས་པ་བྱེད་ཚུགས་ཟེར་མས་ལགས། ད་13པ་འདི་ལུ་མནོ་བསམ་བཏང་བ་ཅིན་སྨིན་པར་བྱེད་པའི་སྒྲོལ་མ་ཟེར་ཡང་ཞུཝ་མས་ལགས། དེ་ཡང་དགྲ་དཔུང་འཇོམས་པའི་སྒྲོལ་མ་ཟེར་ཡང་། ད་དགྲ་དཔུང་འཇོམས་པ་ཟེར་དགྲ་ཡི་དཔུང་འདི་ཚུ་ག་ར་ཕར་བཅོམ་ཚུགས་མི་འདི་ལུ་དགྲ་དཔུང་འཇོམས་པའི་སྒྲོལ་མ་ཟེར། ད་སྨིན་པར་བྱེད་པའི་སྒྲོལ་མ་ཟེར་མནོ་བསམ་བཏང་བ་ཅིན་ ཕ་རོལ་པོའི་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ག་ར་མེདཔ་བཏང་སྟེ་སྦེ་དམ་པའི་ཆོས་ཀྱིས་སྨིན་ཏེ་སྦེ་སེམས་ཅན་འདིའི་རྒྱུད་ལུ་བྱང་ཆུབ་ཀྱི་སེམས་རིན་པོ་ཆེ་སྐྱེ་བར་བྱེད་པའི་དོན་ལུ་ཆོས་ཀྱི་ཚོགས་འགྱུར་མི་གི་དོན་དག་ཅིག་མནོ་བསམ་བཏང་སྟེ་མས་ལགས། ད་14པ་འདི་འབད་བ་ཅིན་ད་ཁྲོ་གཉེར་གཡོ་བའི་སྒྲོན་མ་ཟེར་ཞུཝ་མས་ལགས། ད་ཁྲོ་གཉེར་ཅན་ཟེར་ཞུཝ་མས་ལགས། སྒྲོན་མ་འདི་གི་མཚན་ལུ། དེ་ཡང་ཕར་ཕྱིན་པ་དྲུག་མཚོན་བྱེད་ཀྱི་དོན་ལུ་ཕྱག་དྲུག། ཡང་ཅིན་ང་བཅས་ཀྱི་འགྲོ་བ་རིགས་དྲུག་ཨིན་མེན་ན། རིགས་དྲུག་པོ་འདི་སྐྱོབ་པར་བྱེད་པའི་དོན་དུ་ལུ་ཕྱག་དྲུག། ཨ་ནི་སྦེ་འབྲེལཝ་ཨིན་མས་ལགས། ད་མདོར་བསྡུ་བ་ཅིན་རྗེ་བཙུན་སྒྲོལ་མ་འདི་གིས་ཀྱང་ཨ་ནི་ང་བཅས་ཀྱི་འདོད་པའི་གི་རེ་བ་ག་ཅི་ཨིནམ་ག་ར་མོ་གིས་བསྐང་ཚུགས་ཏེ་མས། མོ་ལུ་གསོལ་བ་བཏབ་པ་ཅིན། ད་15འདི་འབད་བ་ཅིན་ད་བདེ་ལེགས་ཞི་བའི་སྒྲོན་མ་ཟེར་ཞུཝ་མས། ཡང་ན་རབ་ཏུ་ཞི་བ་ཟེར་ཞི་མ་ཟེར་ཞུཝ་མས། ད་མང་ཆེ་བ་ནི་ཨ་ནི་སྒྲོན་དཀར་སྦེ་བརྩི་འོང་ལགས་ཨ་ནི་ད། ད་ཨ་ནི་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་སྟབས་མ་བདེཝ་མེད་པ། བཟའ་ཚང་འདི་ཚུ་མ་བདེཝ་སྟབས་མ་བདེཝ། དེ་ལས་ཁྱིམ་ཚང་འདི་ཚུ་གཅིག་ཁར་སྟབས་མ་བདེཝ། ནད་དང་དམག་འཁྲུག་མུ་གེ་ཚུ་བྱུང་བ་ཅིན་ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཨ་ནི་ཚུ་ག་ར་ཞི་སྟེ་སྦེ་ག་ར་སྐྱིད་ཏོང་ཏོ་དགའ་ཏོག་ཏོ་སྦེ་སྡོད་ཚུགས་ཏེ་མས། ཏེ་ཁྱད་པར་དུ་ཏེ་མོ་ལུ་གསོལ་བ་བཏབ་པ་ཅིན་རང་གི་ཚེ་འདི་ཚུ་ཡང་རིངམོ་སྦེ་སྡོད་ཚུགས་ཏེ་མས། ཏེ་ཨ་ནི་དང་འབད་ནི་འདི་གིས་ཏེ་མོ་ལུ་ཨ་ནི་གསོལ་བ་ཅིག་བཏབ་པ་ཅིན་ཏེ་ཨ་ནི་ཚུ་ཕན་ཐོགས་ཡོད་ཟེར་མས། ད་16པ་འདི་ལུ་མནོ་བསམ་བཏང་བ་ཅིན་ཆགས་པ་འཇོམས་པའི་སྒྲོན་མ་ཟེར་མས་པ་ལགས། ཡང་ན་སྒྲོན་མ་འབར་བའི་འོད་ཅན་ཟེར་ཞུཝ་མས་པ་ལགས། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་ཞི་ནི་གི་དོན་ལུ་མཆོག་ཏུ་གྲུབ་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འདི་ཚུ་ག་ར་ཞི་ཚུགས་ཟེར་མས་ལགས། ཁྱད་པར་དུ་རང་གི་རྒྱུད་ལུ་ཉམས་དང་རྟོགས་པའི་གི་ཡོན་ཏན་ཐམས་ཅད་གོང་ནས་གོང་དུ་ཡར་མེ་འབར་དོ་བཟུམ་སྦེ་ཐོབ་ཚུགས་ཟེར་མས། ཡར་ཕར་སོང་། ད་17པ་འདི་མནོ་བསམ་བཏང་བ་ཅིན་བདེ་བ་སྒྲུབ་པའི་སྒྲོལ་མ་ཟེར་མས། ཡང་ན་དཔག་མེད་རྣམ་པར་གནོན་མ་ཟེར། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་རང་གི་སྟབས་མ་བདེཝ་སྡུག་བསྔལ་འདི་ཚུ་ག་ར་སེལ་ཏེ་སྦེ་རང་གི་མནོ་བའི་གི་དོན་ག་ཅི་འབད་རུང་འགྲུབ་ཚུགས་ནི་འདི་ཏེ་རང་གི་ལུས་དང་སེམས་གཉིས་ཀ་བདེ་བ་སྦེ་བཞག་ཚུགས་ཏེ་མས་ལགས། ཏེ་ཨ་ནི་ཚུ་ལུ་ད་ཕན་ཐོགས་ཨ་ནི་ཅིག་ཡོད་དེ་མས་ལགས། ད་18པ་འདི་མནོ་བསམ་བཏང་བ་ཅིན་རྣམ་པར་རྒྱལ་བའི་སྒྲོན་མ་ཟེར་ཡང་ན་རྨ་བྱ་ཆེན་པོ་ཟེར་ཞུཝ་མས་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ད་ལྟོ་ད་རང་བཞིན་གྱི་ལྷན་སྐྱེས་ཀྱི་དུག་དང་སྦྱར་བའི་དུག་ང་བཅས་མི་འདི་ཚུ་གིས་བཟོ་སྟེ་སྦེ་དུག་བཟོ་སྟེ་སྦེ་དུག་བྱིན་ཏེ་ཨ་ནི་ཚུ་ད་མི་འདི་ཚུ་ནདཔ་ཐོན་ཆོས་སྤྱོད་ཨ་ནི་ཌྲགསི་འདི་ཚུ་ཨིན་མས་པ། ཏེ་ཨ་ནི་ཚུ་ག་ར་གི་གནོདཔ་བཀལ་མེན་ན། ད་དུག་ལུ་མ་འདྲཝ་ལེ་ཤ་འདུག་པ་ཏེ་ལགས། ད་ཨ་ནི་དུག་འདི་ཚུ་ག་ར་ད་ཞི་ཚུགས་མས། དཔེ་འབད་བ་ཅིན་ཨ་ནི་རྨ་བྱ་འདི་གིས་ཏེ་ཨ་ནི་དུག་ཟཝ་མེན་ན། དུག་གིས་གནོད་མི་ཚུགས་མས། ཨ་ནི་བཟུམ་སྦེ་ད་མོ་ལུ་གསོལ་བ་བཏབ་པ་ཅིན་དུག་གི་རིགས་འདི་ཚུ་ག་ར་ཞི་སྟེ་སྦེ་རང་ལུ་གནོདཔ་བཀལ་མི་ཚུགས། དུག་ལས་བརྟེན་ཏེ་སྦེ་མི་འཆི་ནི་དང་དྲན་པ་མེདཔ་འགྱོ་ནི་སྟབས་མ་བདེཝ་ལེ་ཤ་འབད་མི་ཨ་ནི་ཚུ་ཡང་གནོད་མི་ཚུགས་ཟེར་མས། མོ་ལུ་གསོལ་བ་བཏབ་པ་ཅིན། ཁྱད་པར་དུ་ནང་གི་དུག་འདི་དུག་ལྔ་རང་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་དུག་ལྔ་འདི་ཚུ་ག་ར་ཞི་སྟེ་ཐར་པའི་གོ་འཕང་ཐོབ་ཚུགས་ཟེར་བའི་དོན་དག། 19པ་འདི་མནོ་བསམ་བཏང་བ་ཅིན་སྡུག་བསྔལ་སྲེག་བྱེད་སྒྲོལ་མ་ཟེར། ཏེ་ཨ་ནི་ཕྱག་གཉིས་འདི་ལུ་མེ་གི་མེ་ཐབ་ལག་པར་བསྣམས་ཏེ་ཡོད། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ལུ་གནོད་པ་བཀལ་བའི་གི་གནོད་པའི་གི་རིགས་འདི་ལུ་མ་འདྲཝ་ལེ་ཤ་འདུག་པ་ཏེ་སྨོ། བྱད་ཁ་ཕུར་ཁ་གདོན་ལྷ་སྲིན་འདི་ཅིག་གི་ད་གནོད་པ་འདི་མ་འདྲཝ་ལེ་ཤ་ཅིག་འདུག་པ་ཏེ། ཨ་ནི་འདི་ཏེ་མོ་གི་ཐབ་ཕྱག་གཉིས་ནང་ཡོད་པའི་གི་མེ་ཐབ་འདི་ནང་ལུ་བཙུགས་ཏེ་སྦེ་ག་ར་བསྲེག་བཏང་སྟེ་སྦེ་ག་ར་བསྲེག་བཏང་ཞིནམ་ང་བཅས་ར་ད་འགྲོ་བའི་གི་རྒྱུད་ལུ་སྡུག་བསྔལ་མེད་པར་བཏང་སྟེ་མས། ཏེ་ཨ་ནི་འབད་ནི་བྱད་ཁ་ཕུར་ཁ་གདོན་རིགས་འདི་ཚུ་ག་གིས་ཀླུ་ལྷ་སྲིན་སྡེ་བརྒྱད་ཀྱི་གནོད་པ་འདི་ཚུ་ག་ར་གིས་རང་ལུ་གནོད་མི་ཚུགས་ཟེར་བའི་དོན་དག་མས་ལགས། ད་20པ་འདི་མནོ་བསམ་བཏང་བ་ཅིན་དངོས་གྲུབ་འབྱུང་གནས་སྒྲོལ་མ་ཟེར་མས་པ་ལགས། ལྷ་མོ་རི་ཁྲོད་མ་ཟེར། དངོས་གྲུབ་ག་ར་ང་བཅས་ཀྱི་ད་ཐུན་མོང་གི་དངོས་གྲུབ་རྣམ་པ་བརྒྱད། མཆོག་གི་དངོས་གྲུབ་རྣམ་པ་གཉིས། ཨ་ནི་ཚུ་ག་ར་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འབྱུང་ཚུགས་ཟེར། རྒྱུ་མཚན་འདི་ལས་བརྟེན་དངོས་གྲུབ་འབྱུང་གནས་སྒྲོལ་མ་ཟེར་ཞུཝ་མས། ཡང་ཅིན་འབད་བ་ཅིན་ལྷ་མོ་རི་ཁྲོད་མ་ཟེར་ཞུཝ་མས། མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱིས་ད་ལྟོ་ཞུ་དོ་བཟུམ་སྦེ་ད་དངོས་གྲུབ་རྣམ་པ་འདི་གཉིས་འདི་ཚུ་ཐོབ་ད་ལུ་ང་བཅས་ཀྱི་རྒྱུད་ལུ་ཡོད་པའི་གི་སྡུག་བསྔལ་འདི་ཚུ་ཕར་རང་བཞིན་གྱིས་སེལ་འགྱོཝ་མས་ལགས། ཏེ་དངོས་གྲུབ་འདི་ཐོབ་དགོ་པའི་དོན་དག་ཨ་ནི་སྦེ། དཔེ་འབད་བ་ཅིན་ང་བཅས་ཀྱི་ད་དབུལ་ཕོངས་ཀྱི་སྡུག་བསྔལ་འདི་ཕར་སེལ་དགོ་པ་ཅིན་ཏི་རུ་ཇག་སི་ཐོབ་ད་ལུ་དབུལ་ཕོངས་ཀྱི་དཀའ་ངལ་འདི་ཕར་སེལ་འགྱོཝ་མེན་ན། དཔེ་ཨ་ནི་བཟུམ་ཅིག་ཨིན་པས། ཏེ་ཨ་ནི་འབད་ནི་འདི་གིས་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཐོབ་ད་ལུ་ཏེ་རང་འདི་ག་ར་ལུས་ངག་ཡིད་གསུམ་འདི་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ཚུགས་ཟེར་བསམ་པའི་དོན་འདི་ཚུ་ག་ར་འགྲུབ་ཚུགས་པའི་ནུས་པ་ཡོད་ཟེར་མས་ལགས། ད་སྒྲོལ་མ་21པ་འདི་མནོ་བསམ་བཏང་བ་ཅིན་ཡོངས་སུ་རྫོགས་བྱེད་སྒྲོལ་མ་ཟེར་ཡང་ཞུཝ་ཨིན་མས་ལགས། ཡང་ཅིན་ལྷ་མོ་འོད་ཟེར་ཅན་མ་ཟེར་ཡང་ཞུཝ་ཨིན་མས་ལགས། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ར་རྒྱུད་ལུ་ཡོད་པའི་གི་ཉོན་མོངས་པ་དང་ད་ལྟ་གནས་སྐབས་ཀྱི་སྡུག་བསྔལ་འདི་ཕར་བཞག་ད་གཏན་ཨ་རྟག་ར་ཡོད་མི་གི་ཉོན་མོངས་པ་འདི་ཚུ་ར་ཕར་དག་སྟེ་སྦེ་མོ་གི་འོད་ཟེར་ཐུགས་རྗེའི་འོད་ཟེར་འདི་རང་ལུ་ཕོག་ལ་དེ་ལས་བརྟེན་ཏེ་རང་ནི་ཐར་པ་མཐར་ཐུག་གི་འབྲས་བུ་སངས་རྒྱས་གོ་འཕང་འདི་ཚུ་མོ་ལུ་བརྟེན་ཐོབ་ཚུགས་ཟེར། ཁྱད་པར་དུ་ སངས་རྒྱས་བཅོམ་ལྡན་འདས་ཀྱིས་ཡང་མོ་ལུ་བསྟོད་པ་རྐྱབ་ད་ལུ། ཨ་ནི་ལྷ་མོ་འོད་ཟེར་ཅན་མ་ཟེར་མི་འདི་ཉི་མ་དང་ཟླ་བའི་མདུན་ནས་འགྱོཝ་ཨིན་ཟེར། དེ་ལུ་བལྟ་ར་མི་ཚུགས་ཞུ་ར་མེད་བསྟི་ར་མེད། ཨ་ནི་བཟུམ་གྱི་རྒྱུ་མཚན་བཀོད་དེ་སྦེ་ང་ཡང་རྗེ་བཙུན་འོད་ཟེར་འཕགས་མ་སྒྲོལ་མ་འདི་ལུ་གསོལཝ་བཏབ་པའི་རྒྱུ་མཚན་ཨ་ནི་སྦེ་སངས་རྒྱས་ཀྱིས་གསུངས། ཏེ་འཇམ་དཔལ་ལྷ་ཁང་ནང་ལུ་སྒྲོལམ་གསར་མི་ཡང་བེབ་ཟུར་དང་ཐར་པ་གླིང་ཉི་མ་ལུང་གྲྭ་ཚང་དང་རྒྱ་གར་རབ་སྡེ་དེ་ལས་དབང་འདུས་ཆོས་གླིང་སློབ་གྲྭ་དང་མཁར་ཆུ་གྲྭ་ཚང་གི་དགེ་སློང་དང་ཨ་ནེམོ་ཚུ་ཨིན་མས། འདི་ནང་ལུ་བཟོ་རིག་13གྱི་སློབ་ཕྲུག་དང་རྒྱ་གར་སློབ་གྲྭའི་སློབ་ཕྲུག་ཚུ་ཡང་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཡང་སྒྲོལམ་གསར་ནིའི་གོ་སྐབས་ཐོབ་མི་ལུ་ཧིང་གི་གཏིང་ལས་ར་དགའ་བ་སྦོམ་བྱུང་སྟེ་ཡོདཔ་ཨིན་མས། ད་ང་ཨ་ནི་ནི་ལ་ད་ནཱ་སྒྲོལམ་འདི་རུ་ད་སྦྱིན་བདག་ཚུ་གིས་ཏེ་ད་སྒྲོལམ་འདི་འགོ་བཙུགས་སྦེ་ནཱ་འཇམ་ལྷ་འགོ་བཙུགས་ང་བཅས་འདི་གནས་ཚང་ས་སྦེ་འདི་གིས་ཏེ་རུ་ནཱ་སྒྲོལམ་སྦེ་འགོ་བཙུགས་ཏེ་གནང་ཞིནམ་ལས་ཏེ་ད་ང་གནམ་མེད་ས་མེད་ད་ཏེ་ང་བཅས་བུམ་ཐང་ལས་ལེགས་ཤོམ་སོང་ཡི་ཞུ་ནི། ད་སྒྲོལམ་འདི་ད་རྩ་ཆེ་ཤོས་ཅིག་འབད་ནི་འདི་གིས་ད་རེས་ཚེ་འདི་ཕྱི་གཉིས་ཀ་ལུ་ཕན་པ་འདུག་ཟེར། ད་ག་ཅི་ཨིན་རུང་རང་སོ་སོ་གནམ་མེད་ས་མེད་དེ་དད་པ་དང་དམ་ཚིག་པུ་ར་སྐྱེ་ནི་འདི་གིས་མི་ག་ར་ནཱ་འཛོམས་འབད་ནི་འདི་གིས་དད་པ་དེ་སྒྲོལམ་འབད་ནི་འདི་སྒྲོལམ་འདི་ད་ང་ར་འདི་ཏེ་ལོ་རེ་བཞིན་མེད་པར་སྒྲོལམ་བཏང་མ་འོང་མས་ལགས། འོང་ནི་འདི། ནཱ་ལུ་འཛོམས་མི་གནམ་མེད་ས་མེད་སྐལ་བ་བཟང་ནུག་ཟེར་ཨ་ནི་མནོཝ་མས་ལགས། འགོ་དང་པ་ལུ་དམ་པའི་ཆོས་དང་མཇལ་རྒྱུ་ཅིག་སྐྱེ་ཨ་ནི་བུད་མེད་ལུས་སུ་ཐོབ་རུང་ཏེ་ཚེ་ཤུལ་མ་འདི་སྐྱེས་ཕོ་ལུ་ཐོབ་དམ་པའི་ཆོས་དང་མཇལ། ཏེ་ད་ལྟོ་ཨ་ནི་འཛོམས་མི་འདི་ཚུ་ཏེ་ཚེ་ཤུལ་མ་ཡང་ཏེ་རྐྱེན་བར་ཆད་མེད་པར་འཛོམས་བཅུག་ཅིག་ཟེར་མ་ཤི་ཚེ་བར་དོ་ཏེ་སྦྱིན་བདག་འདི་ཚུ་ཡང་ཏེ་ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུགས་ནི་འདི་ཚུ་གནམ་མེད་ས་མེད་སྐལ་བ་བཟང་ནུག་ཟེར་རོགས་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན་ལགས། ང་ར་གི་ད་ང་ར་གི་བསམ་པ་ལུ་དེ་སྦེ་ར་ཡོད་ལགས། ཨ་ནི་མ་ཤི་ཚེ་གཅིག་འདི་ད་ནཱ་གི་གནས་རྫོང་སར་འབད་ནི་འདི་གིས་ནཱ་གི་འདི་ང་བསམ་པ་མ་པ་ལས་ར་ཏེ་ཆོས་ལུ་དད་པ་ཡོད་ནི་འདི་གིས་ལགས། ཏེ་ང་བསམ་འདི་ཏེ་ལྟ་བུ་ད་དུས་ཅི་བ་ཚུ་ལོ་གསུམ་བཞི་དེ་ཅིག་འགྱོ་དོ་ལགས། ནཱ་གི་མི་སེར་ནི་ང་བཅས་བཛྲ་གུ་རུ་དང་ཨ་ནི་འབད་ས་ལུ་ཏེ་ལྟ་བུ་ར་ང་གིས་ནཱ་བཅའ་མར་གཏོགས་པས་ལགས། ཏེ་ནཱ་གི་སྒྲོལམ་སྨོན་ལམ་ང་བཅས་ནི་སྨོན་ལམ་ནི་ཡོད་པ་ལགས། ཏེ་སྨོན་ལམ་ནི་ང་གིས་ལྟ་བུ་ར་བཅའ་མར་གཏོགས་མི། ཏེ་དེ་བཟུམ་མའི་ལས་རིམ་འགོ་འདྲེན་འཐབ་སྟེ་སྒྲོལམ་གསར་པའི་སྐབས་ལུ་ཁོང་ཚོགས་པའི་ཁ་ཐུག་ལས་ཟད་འགྲོ་ལེ་ཤ་འགྱོ་དོ་ཡོདཔ་ད་དུས་ཅི་བཟུམ་ཅིག་འབད་བ་ཅིན་བུམ་ཐང་ལུ་སྒྲོལ་མ་ས་ཡ་གསར་པའི་སྐབས་ལུ་ཟད་འགྲོ་འབུམ་17དེ་ཅིག་འགྱོ་ཡོདཔ་ཨིན་མས། མ་དངུལ་ག་དེམ་ཅིག་འགྱོ་ཡི་ག་ཨ་ནི་འདི་ང་གིས་ཞུ་ནི་འདི་གནམ་མེད་ས་མེད་ང་ར་སྒེར་ཐོག་ལས་འབད་བ་ཅིན་ང་ཨ་ནི་ཞུ་བཅུག་མེད་ལགས། ཏེ་ཨ་ནི་འདི་ང་བཅས་ཀྱི་ཀ་མི་ཊི་གིས་འབད་ནི་འདི་ཚོགས་པ་གི་ཏི་རུ་ཡོད་ནི་འདི་ད་ཚོགས་པ་འདི་ཚུ་ག་ར་ཤེས་ནི་མཁྱེན་ནི་གི་དོན་ལུ་ད་ཨ་ནི་སྦེ་རེ་རེ་སྦེ་ད་ནཱ་གིས་དྲི་བ་གནང་དོ་བཟུམ་སྦེ་ང་གིས་ཞུ་དགོ་མི་དོན་དག་ཅིག་ཨ་ནི་སྤྱིར་བཏང་གི་ང་བཅས་ཆོས་འདི་འབདཝ་ད་ལུ་ཨ་ནི་ད་ལྟོ་གི་ང་གིས་ཞུ་མི་འདི་ང་བཅས་ཕར་ངོམ་སྟོན་པའི་དོན་དག་མེན། གསལ་བཤད་འབད་བའི་དོན་དག་མེན། ག་ར་མཁྱེན་ནི་གི་དོན་ལུ་དང་ག་ར་གི་ཡིད་ཆེས་འོང་ནི་གི་དོན་ལུ་རྐྱངམ་ཅིག་ཞུ་ཞུཝ་ཨིན་ལགས། སྤྱིར་བཏང་གི་ང་བཅས་ཆོས་འདི་འབད་ཞིནམ་ད་ད་དགེ་བ་མཛད་པའི་གི་རྒྱུ་རྣམ་པ་བཞི་འདི་ཚུ་ང་གིས་ཤེས་ལགས། ག་ཅི་ལོ། གཞན་ལ་གྲགས་དང་བརྗོད་པ་དགེ། མ་ངེས་པ་དང་ལོག་པ་དངོས། ཨ་ནི་ཚུ་དགེ་བ་མཛད་པའི་རྒྱུ་བཞི་མས། གཞན་ལ་གྲགས་ཟེར་ཨ་ནི་ཁྱབ་བསྒྲགས་བཏང་ནི་མས། ང་གིས་ཨ་ནི་འབད་ཨ་ནི་ཟེར་རོགས་ལུ་ཤོག་ཟེར་སླབ་ཨིན་ན་ངོམ་སྟོན་ནི་འདི་ཚུ། ཏེ་ཨ་ནི་འབད་བ་ཅིན་དགེ་བ་འདི་རྫོགས་འགྱོཝ་མེན་པ་ཟད་འགྱོཝ་མེན་པ། ཏེ་ཨ་ནི་འབད་ནི་འདི་གིས་ང་གིས་མེད་ག། ཨིན་རུང་ད་ལྟོ་འདི་ང་བཅས་ཚོགས་པ་འབད་ནི་འདི་གིས་ད་ཐབས་ར་མིན་འདུག། འབྲུག་རྒྱལ་ཁབ་ཅིག་གི་མི་སེར་མང་ཆེ་བ་འདུག་པ་འདི་སྨོ། ཨ་ནི་འབད་ནི་འདི་ཞུ་ར་ཞུ། ཏེ་སྒྲོལ་མ་ཡུལ་གཟར་མཁའ་ཁྱབ་གླིང་ཚོགས་པ་གིས་ལོ་ཨ་རྟག་ར་དེ་བཟུམ་མའི་ལས་རིམ་འགོ་འདྲེན་འཐབ་ནིའི་དོན་ལུ་མ་དངུལ་འདི་ཡང་། ད་མ་དངུལ་བཟོ་ནི་གི་དོན་ལུ་ང་གིས་ལགས་ང་བཅས་ཚོགས་པ་ཅིག་བཟོ། ཏེ་ང་བཅས་ཚོགས་པ་བཟོ་ཞིནམ་ད་ཏེ་ཨ་ནི་མི་རེ་རེ་གིས་སྟོང་ཕྲག་ལྔ་ལྔ་བསྡུ་ནི་སྦེ། ཏེ་ཨ་ནི་མི་སྟོང་ཕྲག་རེ་ཨ་ནི་ད་ཨེག་སི་ཀིའུ་ཊིབ་མེམ་བར་རེ་རེ་གིས་དེ་རུ་ཨ་ནི་སྟོང་ཕྲག་ལྔ་ལྔ་བསྡུ་ཕུལ་མི་ཨ་ཙི་རེ་ཁོ་ཚུ་སྤྲོ་བ་དང་དད་པ་དང་དང་ལུ་ཡོད་པ་ཅིན་དེ་ཚུ་ལེན་ནི་སྦེ། ཏེ་ཨ་ནི་སྦེ་བསྡུ་སྟེ་སྦེ་ཏེ་ང་བཅས་བཙུགས་ཡི་ལགས། ཨ་ནི་གི་ཏེ་སྟོང་ཕྲག་ལྔ་ལྔ་སྦེ་ཕུལ་མི་འདི་ང་བཅས་འབྲུག་པའི་མི་ཐིམ་ཕུག་ལས་ཡོད། བུམ་ཐང་ལས་ཡོད། སྤ་རོ་ལས་ག་ཏེ་ལས་ཡོད་ལགས། རྫོང་ཁག་20ལས་མི་ཨ་ཙི་རེ་ཡོད། དེ་མ་ཚད་པའི་གི་ཏེ་ང་བཅས་ནིའུ་ཡོག་ལུ་སྡོད་མི་གི་འབྲུགཔ་འདི་ཚུ་ཕར་ལས་ཁོང་གིས་ཏེ་སྟོང་ཕྲག་ལྔ་ལྔ་བསྐྱལ་མི་གྲངས་རྒྱག་ཚུགས་ཡི་ལགས། དེ་ལས་ཨ་ནི་བཟུམ་སྦེ་ཨོསི་ཊེ་ལི་ཡ་ཡོདཔ་བཟུམ་སྦེ་ད་ཀེ་ན་ཌ་ལུ་ཡོད། དེ་ལས་སིང་ག་པུར་ཨ་ནི་བཟུམ་ག་ཏེ་ར་ཡོད། ཏེ་དེ་འབདཝ་ད་ཁོང་གིས་ཨ་ནི་ང་བཅས་ཀྱིས་རི་སིབ་བཟོ་སྦེ་ཨ་ནི་འབྱོར་བརྡ་བཟོ་སྟེ་ཀྲིག་ཀྲི་སྦེ་བཟོ་སྦེ་ད་ཨ་ནི་སྦེ་ཀྲིག་ཀྲི་སྦེ་བཟོ་དོ་ཡོད་ལགས། དེ་ལས་ཨ་ནི་དེ་གུ་ཏེ་ཕར་ང་བཅས་བཙུགསཔ་ད་ལུ་ཇ་གྲངས་མེད་ལོ། གསོལ་ཇ་གྲངས་མེད་ལོ། དེ་ལས་སོ་སོ་གྲངས་མེད་ལོ། ཨ་ནི་ཞལ་འདེབས་ཕུལ་མི་ཨ་ནི་བཟུམ་ཏེ་བརྒྱ་200ལས་སྟོང་ཕྲག་རེ་རེ་ནི་ཕུལ་མི་ཡང་འབདཝ་ད་ཏེ་ད་ཐོན་མས་ལགས། ལང་མས་ལགས། ད་ང་ར་གི་དགའ་བ་དང་སྤྲོ་བ་སྦོམ་ལེན་ཏེ་འབད་ནི་དེ་གིས་མས། ད་ཨ་ནི་ཚུ་ལཱ་འདི་ཚུ་ཏེ་གནམ་མེད་ས་མེད་ཀྱི་རང་གི་མནོ་བསམ་བཏང་དོ་བཟུམ་སྦེ་ར་འགྱོ་ཚུགས་པས་ལགས། ཏེ་ཨ་ནི་འབད་ནི་དེ་གིས་སེམས་དགའ་ཡི། ཏེ་ཨ་ནི་འོང་མི་སྒྲུབ་ཚུགས་མི་འདི་གཅིག་གཞུང་གི་བཀའ་དྲིན་མས། དེའི་གུ་ལུ་མི་སེར་འདི་ཚུ་གི་རྒྱབ་སྐྱོར། མི་སེར་ལུ་རྒྱབ་སྐྱོར་ཡོད་མི་འདི་ག་ཅི་སྨོ་ཟེར་ཆོས་ལུ་དད་པ་ཡོད་ནི་དེ་གིས་མས་པ། ཏེ་ཨ་ནི་འབད་ནི་དེ་གིས་ང་གིས་ད་ཨ་ནི་ལཱ་འདི་ཚུ་སྒྲུབ་འབདཝ་ད་ལུ་ག་ར་སྒྲུབ་ཚུགས་ཅི་གནམ་མེད་ས་མེད་སེམས་དགའ་ཡི་ཞུ་ནི་ལགས། ཏེ་སྒྲོལམ་འདི་ཉིན་གྲངས་བརྒྱད་དེ་ཅིག་གི་རིང་ལུ་བསགས་གནང་སྟེ་སྦེ་མཇུག་བསྡུ་བའི་ཉིནམ་ལུ་གསུང་སྤྲུལ་རིན་པོ་ཆེ་ཡང་བྱོན་ནུག། ཏེ་གསུང་སྤྲུལ་རིན་པོ་ཆེ་གིས་ཚོགས་འཁོར་བསྐོར་གནངམ་དང་གཅིག་ཁར་དེ་ནང་ལུ་འཛོམས་མི་མི་སེར་ཚུ་ལུ་ཚེ་དབང་ཅིག་ཡང་གནང་ནུག། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་ད་ལས་ཕར་ཡང་སྒྲོལམ་བསག་ནིའི་ལས་རིམ་འདི་ལོ་ཨ་རྟག་ར་འགོ་འདྲེན་འཐབ་ནིའི་འཆར་གཞི་ཚུ་ཡོདཔ་ཨིན་མས། ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་ཨིན་རུང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནི་དང་ཡིད་ཆེས་ངལ་རངས་ཚུ་བསྐྱེད་ཚུགས་པ་ཅིན་དེའི་དགེ་བ་དེ་རང་ལུ་ཡང་ཐོབ་ཚུགསཔ་ཨིན་མས་ཟེར་ཞུ་ནི། ཤེས་རིག་འདི་འབྲུག་རྒྱལ་ཁབ་ནང་ལུ་གཙོ་རིམ་ཅན་ཅིག་ཨིན། དེ་འབད་ནི་དེ་གིས་རྒྱལ་ཁབ་ནང་ཤེས་རིག་དང་སྦྱོང་བརྡར་ཚུ་སྤུས་ཚད་ཅན་སྦེ་བཟོ་ནིའི་དོན་ལུ་འབྲུག་གི་ཤེས་ཚད་གཞི་བཀོད་2023ཅན་མ་འདི་བཟོ་ཡོདཔ་ཨིན། ཨ་ནི་རྒྱལ་ཡོངས་ཀྱི་ཡིག་ཆ་འདི་འབྲུག་རྒྱལ་ཁབ་ཀྱི་ཤེས་ཚད་ལམ་ལུགས་ཀྱི་ལམ་སྟོན་བཟུམ་ཅིག་ཨིན། འབྲུག་གི་ཤེས་ཚད་གཞི་བཀོད་2023ཅན་མ་འདི་རྒྱལ་སྤྱིའི་མཁས་མཆོག་ཚུ་དང་མཉམ་འབྲེལ་དང་རྒྱལ་ཡོངས་ཀྱི་གནས་ཚད་ཁར་འབྲེལ་བ་ཡོད་པའི་གཙུག་སྡེ་ག་ར་དང་གཅིག་ཁར་གྲོས་བསྟུན་འབད་དེ་སྣ་མང་གཙུག་སྡེའི་ཚོགས་ཆུང་གིས་བཟོ་ཡོདཔ་ཨིན། འདི་གིས་ཤེས་ཡོན་དང་སྦྱོང་བརྡར་གྱི་དབྱེ་བ་ག་རའི་ནང་ལུ་རྒྱལ་ཡོངས་ཀྱི་ཤེས་ཚད་ལམ་ལུགས་ཡོངས་རྫོགས་དང་སྒྲིང་སྒྲི་ཅིག་བཟོ་ནི་ནང་མཉམ་འབྲེལ་གྱི་ལཱ་ཅིག་འབད་བའི་བརྡ་མཚོན་སྟོནམ་ཨིན། འབྲུག་གི་ཤེས་ཚད་གཞི་བཀོད་2023ཅན་མའི་ནང་ལུ་འབྲུག་གི་ཤེས་ཚད་ཀྱི་དབྱེ་བ་ག་ར་བཀོད་དེ་ཡོདཔ་མ་ཚད་སྤུས་ཚད་དང་འབྲེལ་བ་ཡོདཔ་བཟོ་སྟེ་གཞན་དང་ག་བསྡུར་འབད་ཚུགས་ནི་གི་དམིགས་པ་བསྐྱེདཔ་ཨིན། དེ་མ་ཚད་གཞི་བཀོད་འདི་བློ་གཏད་དང་ཡིད་ཆེས་ཚེ་གང་སློབ་སྦྱོང་གུ་ཡངས་ཀྱི་སློབ་སྟོན་ལམ་ལུགས་ཀྱི་ཐོག་ལུ་གཞི་བཞག་སྟེ་བཟོ་བའི་ཀུན་ཚང་ཅན་གྱི་གཞི་བཀོད་ཅིག་ཨིན། ལྷག་པར་དུ་གཞི་བཀོད་འདི་གཞན་རྒྱལ་ཡོངས་དང་ལུང་ཕྱོགས་རྒྱལ་སྤྱིའི་ཤེས་ཚད་ཀྱི་གཞི་བཀོད་དང་ཡང་མཐུནམ་སྦེ་བཟོ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023ཅན་མའི་ནང་ལུ་ལག་ཁྱེར་ཤེས་ཚད་ལས་མཁས་དབང་གི་ཤེས་ཚད་ཚུན་གྱི་གནས་རིམ་བརྒྱད་དང་ཤེས་བྱ་དང་རིག་རྩལ་བརྩི་མཐོང་ལག་ལེན་བཅས་ཀྱི་ཤེས་བྱའི་རིག་གནས་བཞི་ཡོདཔ་ཨིན། ཤེས་བྱའི་རིག་གནས་རེ་རེ་ལུ་ཡང་ཆེ་རིམ་དང་སློབ་སྦྱོང་གི་དཀའ་རྙོག་མཚོན་པའི་གནས་རིམ་གྱི་འགྲེལ་བཤད་ཡང་ཡོདཔ་ཨིན། གཞི་བཀོད་འདི་ནང་ས་བཅད་དྲུག་དང་དོན་ཚན་29ཡོདཔ་ལས་འདི་གིས་སློབ་སྦྱོང་པ་ཚུ་ལུ་ཤེས་ཡོན་དང་སློབ་སྦྱོང་གི་ལས་རིམ་ནང་རིམ་སྒྲིག་གི་མདུན་ལམ་སྦེ་སྟོནམ་ཨིན། དེ་མ་ཚད་འདི་ནང་ཤེས་ཚད་ཀྱི་དབྱེ་བ་16ཡོདཔ་ལས་དབྱེ་བ་རེ་རེ་བཞིན་གྱི་དམིགས་ཡུལ་ཁ་གསལ་དང་གནས་རིམ་སྐུ་གི་ཐོབ་ཚད་འཛུལ་ཞུགས་ལམ་ལུགས་གཞན་ཤེས་ཚད་དབྱེ་བ་དང་འབྲེལ་བ་ཁྱད་པར་ཤེས་ཚད་ཀྱི་ངོ་སྦྱོར་ཤེས་ཚད་དབྱེ་བའི་འགྲེལ་བཤད་ཚུ་ཁ་གསལ་སྦེ་ཡོདཔ་ཨིན། གཞི་བཀོད་འདི་གི་དབང་འཛིན་འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་གྱིས་ཡང་འབྲེལ་བ་ཡོད་པའི་གཙུག་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་གཞི་བཀོད་འདི་ལེགས་ཤོམ་སྦེ་ལག་ལེན་འཐབ་ནི་ཨིན། གཞི་བཀོད་འདི་ནང་འབྲུག་རྒྱལ་ཁབ་ནང་འཁོད་ཀྱི་ཤེས་ཚད་ཚུ་ཆ་གནས་ཅན་དང་ཤོ་མཚུངས་སྦེ་བཞག་ནི་གི་དོན་ལུ་ཕྱི་ཁའི་དང་ནང་འཁོད་ཀྱི་སྤུས་ཚད་གཏན་འབེབས་ཀྱི་ཐབས་ལམ་ཚུ་ཡང་ཚུད་དེ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023ཅན་མ་གིས་ཚེ་གང་སློབ་སྦྱོང་གི་ཁག་ཆེ་ཧིང་ཡང་ངོས་འཛིན་འབདཝ་མ་ཚད་སློབ་སྦྱོང་གི་སྐུ་སྤོ་སོར་གྱི་ལམ་ལུགས་དང་སྔོན་སྦྱངས་ཤེས་ཡོན་དང་ཉམས་མྱོང་ཚུ་ངོས་འཛིན་འབད་བའི་ཐོག་ལུ་ཤེས་ཡོན་འཕྲོ་མཐུད་ནིའི་སྣ་མང་གི་ཤེས་ཡོན་མདུན་ལམ་ཡང་སྟོནམ་ཨིན། ཨ་ནི་བསྐྱར་ཞིབ་འབད་མི་གཞི་བཀོད་འདི་རྒྱལ་ཡོངས་ཀྱི་གཙོ་རིམ་དང་འཛམ་གླིང་རྒྱལ་སྤྱིའི་གོང་འཕེལ་གྱི་འགྱུར་བ་དང་འཁྲིལ་དུས་ལས་དུས་སུ་དུས་མཐུན་འབད་ཡི་ར་བཞག་ནི་ཨིན། དེ་མ་ཚད་འབྲུག་རྒྱལ་ཁབ་ནང་ཤེས་ཡོན་དང་སྦྱོང་བརྡར་ཚུ་སྤུས་ཚད་ཅན་དང་འབྲེལ་བ་ཡོདཔ་བཟོ་ནི་དང་ལྷབ་སྦྱང་འབད་མི་དང་ལཱ་འབད་མི་ཚུ་རྒྱལ་ཡོངས་དང་རྒྱལ་སྤྱིའི་གནས་ཚད་ཁར་ངོས་འཛིན་འདྲ་འདྲ་ཐོབ་ཚུགསཔ་བཟོ་ནི་ནང་ཕན་ཐོགས་ཚུགསཔ་ཨིན། གཞི་བཀོད་འདི་གལ་གནད་ཆེ་བའི་ཡིག་ཆ་ཅིག་ཨིནམ་ལས་དེ་མཐིལ་ཕྱིནམ་སྦེ་ལག་ལེན་འཐབ་ནི་གི་དོན་ལུ་འབྲེལ་བ་ཡོད་པའི་གཙུག་སྡེ་ག་རའི་ཧོངས་ལས་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་འདི་ག་ཅི་ལས་ཡང་ཁག་ཆེ་ཟེར་ཞུ་ནི་ཨིན། གཞི་བཀོད་འདི་ཡང་རིམ་པ་སྦེ་ལག་ལེན་འཐབ་ནི་ཨིན། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཀྱི་ཐོག་གཞུང་གྲྭ་ཚང་དགེ་འདུན་པ་རྣམས་ཀྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་རང་ཟླ་བཞི་པའི་29ལས་རང་ཟླ་ལྔ་པའི་ཚེས་1ཚུན་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་ཞི་ཐབས་ལུ་ལྷ་རྒྱལ་གྱི་མདོས་ཆོག་ཉིན་གྲངས་གསུམ་དང་ཚེས་2ལས་4ཚུན་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་ཉམས་རྒུད་བཟློག་ཐབས་ལུ་དམིགས་ཏེ་ མགོན་པོ་ཚེ་དཔག་མེད་ཀྱི་སྒོ་ནས་ཚེ་ཁུག་རྒྱས་པ་དང་གཡང་ཁུག་སོགས་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་ཞལ་ཆས་དང་ཞལ་རས་ཡང་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་བང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་GTA་ལས་སྐྱེས་ལོ་39ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དིབ་ཡ་ཀ་ལ་སན་ཡ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21ལས་58ཀྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176122དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་བང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་GTA་ལས་སྐྱེས་ལོ་39ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དིབ་ཡ་ཀ་ལ་སན་ཡ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21ལས་58ཀྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176122དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་ཚུ་གི་དོན་ལུ་ལག་ལེན་མངོན་རྟགས་ཆོས་རྒྱུགས་འདི་ཕྱི་གསལ་གྲུབ་མི་གོ་རིམ་ཨང་1ལས་33ཚུན་གྱི་དོན་ལུ་སྤྱི་ཟླ་6པའི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་གོ་རིམ་34ལས་63གྱི་དོན་ལུ་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ལས་རང་སོའི་གོ་རིམ་དང་འཁྲིལ་དྲོ་པ་ཆུ་ཚོད་9ལས་རྒྱང་བསྒྲགས་ས་གོ་ནང་ལྷོདཔ་སྦེ་བྱོན་གནང་ཟེར་ཞུ་ནི་ཨིན། ཕྱི་གསལ་གྲུབ་མིའི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-322-600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཀྱི་ཐོག་གཞུང་གྲྭ་ཚང་དགེ་འདུན་པ་རྣམས་ཀྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་རང་ཟླ་4པའི་29ལས་རང་ཟླ་5པའི་ཚེས་1ཚུན་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་ཞི་ཐབས་ལུ་ལྷ་རྒྱལ་གྱི་མདོས་ཆོག་ཉིན་གྲངས་གསུམ་དང་ཚེས་2ལས་4ཚུན་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་ཉམས་ཉེས་བཟློག་ཐབས་ལུ་དམིགས་ཏེ་མགོན་པོ་ཚེ་དཔག་མེད་ཀྱི་སྒོ་ནས་ཚེ་ཁུག་རྒྱས་པ་དང་གཡང་ཁུག་སོགས་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་ཞལ་ཆས་དང་ཞལ་རས་ཡང་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022སྤྱི་ཟླ་10པའི་སྤྱི་ཚེས་27ལུ་ལྷན་རྒྱས་གཞུང་ཚོགས་ཀྱིས་གནང་བ་གནང་ཡོད་མི་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཀོད་རྒྱ་དང་འཁྲིལ་ཨམ་སྲུ་དང་ཨ་ལུའི་ཉེན་སྐྱོབ་ཀྱི་ཞབས་ཏོག་དང་གྲོགས་རམ་བརྒྱུད་ལམ་སྤྱིའི་ཀླད་ཀོར་98བུ་ཚབ་སྤྲོད་ལེན་དེ་ལས་གཞན་གཅེས་སྐྱོང་གི་ཞབས་ཏོག་ཚུ་སྤྱི་ལོ་2023སྤྱི་ཟླ་འདི་གི་སྤྱི་ཚེས་14ལས་པདྨ་སེ་ཀེ་ཊི་རི་ཡེཊ་ནང་ལུ་སྤོ་སོར་འབད་ཡི་ཟེར་མས། དེ་འབདཝ་ལས་གོང་གི་ཞབས་ཏོག་ཚུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་ལས་མི་ཐོབ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཞབས་ཏོག་ལེན་ནི་གི་དོན་ལུ་པདྨ་སེ་ཀེ་ཊི་རི་ཡེཊ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་4པའི་གནམ་གང་ལས་རང་ཟླ་5པའི་ཚེས་6སྤྱི་ཟླ་6པའི་སྤྱི་ཚེས་18ལས་24ཚུན་ཉིནམ་བདུན་གྱི་རིང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གི་དབུ་བཞུགས་ཐོག་ལས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཧཱ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་སྐལ་བཟང་རྒྱ་མཚོ་དང་གཅིག་ཁར་འབྲེལ་བ་མཛད་གནང་ཟེར་མས། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་གྱིས་བཅིངས་མཛད་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་གནས་ངག་དབང་རྣམ་རྒྱལ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མཆེད་ཅིག་གནམ་སེར་ཁའི་དུས་དང་བསྟུན་ཏེ་སྐུ་འཁྲུངས་ཟེར་ཨིན་མས། ད་རེས་འབྲུག་ལུ་ཊར་ཀི་དང་ཅེཀ་རི་པབ་ལིཀ་དེ་ལས་བལ་པོ་དང་ཝེཊ་ནམ་བེལ་ཇི་ཡམ་དང་མཱལ་དིབས་ཀྱི་སྐུ་ཚབ་གསརཔ་ཚུ་གིས་མི་དབང་མཆོག་ལུ་ཁོང་རའི་ངོ་སྤྲོད་ཡིག་ཆ་ཚུ་ཕུལ་ཡི། ད་གནས་ཚུལ་ཁ་གསལ། ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཧོངས་ལས་ད་རེས་མི་མང་ལུ་དགའ་ཚོར་དང་བཅས་པའི་སྒོ་ལས་གནས་ཚུལ་བཟངམ་ཅིག་ཞུ་ནི་གི་གོ་སྐབས་ཐོབ་མི་ལུ་སྐལ་བ་བཟང་ཡི་ཟེར་ཞུ་ནི། ཏེ་དེ་ཡང་གནམ་སེར་ཁ་གི་དུས་དང་བསྟུན་ཏེ་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལས་མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མཆེད་ཅིག་སྐུ་འཁྲུངས་ཟེར་ཨིན་མས། ཏེ་དེ་བཟུམ་མའི་གི་དུས་སྐལ་བཟངམ་དེ་ལུ་རྒྱལ་ཁབ་ཀྱི་མི་སེར་ཡོངས་དང་གཅིག་ཁར་ང་བཅས་རྒྱང་བསྒྲགས་ལས་འཛིན་གྱི་ཧོངས་ལས་མི་དབང་རྒྱལ་བཙུན་རྣམ་གཉིས་ལུ་བཀྲ་ཤིས་ལེགས་སྨོན་ཚུ་ཕུལཝ་ཨིན། མི་དབང་རིན་པོ་ཆེ་ད་རུང་ར་སྲས་ད་ལྟོ་གཉིས་འཁྲུངས་ཏེ་ད་རུང་ཅིག་འཁྲུངས་མ་ལས་གིན་ཅོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་མ་ལས་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་དང་ཨ་ཞེ་རྗེ་བཙུན་གྱིས་ད་སྲས་འབད་རུང་སྲསམོ་འབད་རུང་གསུམ་པ་འདི་འཁྲུངས་ནི་ཨིན་མས། ཨ་ནི་འབདཝ་ད་ང་བཅས་གནས་ཚུལ་ཨ་ནི་བཟུམ་ཅིག་ཐོབ་འབདཝ་ད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ད་ང་བཅས་མི་སེར་ཚུ་གི་ཧོངས་ལས་ད་སྨོན་ལམ་ཟེར་རུང་ཡང་ད་ང་བཅས་འབྲུག་རྒྱལ་ཁབ་ལུ་ཕན་ཐོགས་མི་ད་ང་བཅས་མི་སེར་ཚུ་གི་ལུ་གནམ་མེད་ས་མེད་བྱམས་པ་དང་བརྩེ་བ་བསྐྱེད་མི་ཏེ་ཕན་ཐོགས་བཅུག་མི་ཅིག་འཁྲུངས་བཅུག་ཟེར་བའི་གི་སྨོན་ལམ་ཡོད་ཟེར་ཞུ་དོ་ལགས། Congratulations on your third child, Your Majesties. We are very excited to meet the newest member of the royal family and Tashi Delek. ད་རེས་ང་བཅས་ར་མི་དབང་མངའ་བདག་རིན་པོ་ཆེ་ཨ་ཞེ་རྣམ་གཉིས་ལུ་རྒྱལ་སྲས་རྣམ་གཉིས་ཀྱི་སྐུ་མཆེད་འཁྲུངས་ནི་གི་གནས་ཚུལ་གོ་ལས་བརྟེན་ཏེ་སྦེ་ང་གི་ཁ་ཐུག་ལས་བཀྲ་ཤིས་བདེ་ལེགས་སྦོམ་སྦེ་ར་ཡོད་ཟེར་ཞུ་ནི། འབྲུག་ལུ་ཊར་ཀི་དང་ཅེཀ་རི་པབ་ལིཀ་བལ་པོ་དང་ཝེཊ་ནམ་བེལ་ཇི་ཡམ་དང་མཱལ་ཌིབསི་གི་སྐུ་ཚབ་གསརཔ་ཚུ་གིས་ད་རིས་བཀྲ་ཤིས་ཆོས་རྫོང་ནང་ལུ་སྦེ་ཁོང་རའི་ངོ་སྤྲོད་ཡིག་ཆ་ཚུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ཡི། འབྲུག་ལུ་ཊར་ཀི་གི་སྐུ་ཚབ་འདི་ཧྥི་རཱད་སུ་ནེལ་ཨིན་མས། དེ་ལས་ཅེཀ་རི་པབ་ལིཀ་གི་སྐུ་ཚབ་གསརཔ་འདི་མཁས་དབང་ཨི་ལིས་ཀ་ཛི་གོ་ཝ་ཨིན་མས། བལ་པོ་ལས་འབྲུག་ལུ་སྐུ་ཚབ་གསརཔ་འདི་མཁས་དབང་ཤང་ཀར་པྲ་སཱད་ཤར་མ་ཨིན་མས། འབྲུག་ལུ་ཝི་ཡེཊ་ནམ་གྱི་སྐུ་ཚབ་འདི་ནུ་ཡན་ཐཱན་ཧའེ་ཨིན་མས། དེ་བཟུམ་སྦེ་འབྲུག་ལུ་བེལ་ཇི་ཡམ་གྱི་སྐུ་ཚབ་འདི་ཌི་ཌི་ཨར་ཨེན་ན་ཝེན་ཌར་ཧེ་སེལཊ་ཨིན་མས། དེ་ལས་འབྲུག་ལུ་མཱལ་ཌིབསི་གི་སྐུ་ཚབ་གསརཔ་འདི་ཨིབ་ར་ཧིམ་ཤ་ཧིབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ད་རིས་དྲོ་པ་བཀྲ་ཤིས་ཆོས་རྫོང་ནང་ལུ་སྦེ་རྒྱལ་གཞུང་བསྟན་སྲུང་དམག་སྡེ་ཡི་འགོ་དཔོན་ཚུ་ལུ་གོ་གནས་ཡར་སེང་གནང་ཡི། མདོ་འཛིན་རྡོ་རྗེ་རིན་ཆེན་འདི་གུང་བློན་འོགམ་ལུ་གོ་གནས་ཡར་སེང་གནང་ནུག། ཏེ་དེ་བཟུམ་སྦེ་དམག་སྲིད་ཤཱ་བྷ་དུར་རའི་དང་དམག་སྲིད་ཚེ་རིང་དངོས་གྲུབ། དེ་ལས་དམག་སྲིད་རིག་འཛིན་རྡོ་རྗེ་དང་དམག་སྲིད་ངག་དབང་འཇིགས་མེད་ཚུ་ལུ་མདོ་འཛིན་གྱི་གོ་གནས་གནང་ཡོདཔ་ཨིན། རྒྱལ་ཡོངས་ཚོགས་འདུ་གིས་ད་རིས་དབང་པོ་སྐྱོན་ཅན་ཚུ་ཡི་ཐོབ་དབང་གི་མཐུན་གྲོས་འདི་ཆ་འཇོག་གནང་ཡི། ཏེ་ཚོགས་ཁང་ནང་ལུ་འཐུས་མི་42བཞུགས་ཏེ་ཡོད་ས་ལས་འཐུས་མི་41གིས་མཐུན་གྲོས་དེ་ལུ་རྒྱབ་སྐྱོར་ཕུལ་ཡོདཔ་ཨིན། ཁ་ཙ་ཚོགས་ཁང་གིས་གཞུང་གི་ཧོངས་ལས་དགག་བྱ་བཀོད་དེ་དགག་བྱ་གི་དོན་ཚན་ཁག་ལྔ་བཀོད་མི་གུ་ལུ་གསུང་གྲོས་གནང་ཡོདཔ་ད་དེ་ནང་ལས་འཐུས་མི་ཚུ་གིས་དོན་ཚན་ཁག་གཉིས་རྐྱངམ་ཅིག་ལུ་རྒྱབ་སྐྱོར་ཕུལ་ནུག། ཏེ་ད་རིས་ཚོགས་ཁང་ནང་ལུ་ཕྱི་འབྲེལ་དང་ཕྱི་སྲིད་བློན་པོ་ཡི་ངོ་ཚབ་སྦེ་གསོ་བའི་བློན་པོ་བདེ་ཆེན་དབང་མོ་གིས་ཞུ་མི་ནང་དོན་ཚན་དག་པ་ཅིག་གུ་ལུ་དགག་བྱ་བཀོདཔ་ད་ལུ་གཞུང་གིས་གནད་དོན་དེ་ཚུ་དང་འབྲེལ་བའི་གི་ལཱ་ཚུ་མི་འབད་ཟེར་མེན་ཟེར་ཞུ་ཡི། ཏེ་ད་རུང་བློན་པོ་གིས་མཐུན་གྲོས་དེ་ཆ་འཇོག་གནང་ཚུགས་མི་ལུ་དགའ་ཚོར་ཡོདཔ་སྦེ་ཞུ་ཡི། ད་ལས་ཕར་མཐུན་གྲོས་དེ་གསུང་གྲོས་གནང་ནི་གི་དོན་ལས་རྒྱལ་ཡོངས་ཚོགས་སྡེ་ལུ་བཏང་ནི་ཨིན་མས། བཀྲ་ཤིས་གཡང་རྩེ་སྒོམ་ཕུག་སྐོར་ར་ལུ་སྦེ་ཁ་ཙ་ལས་འགོ་བཙུགས་ཏེ་སྦེ་ཉིནམ་ལྔ་གི་རིང་ལུ་འབྱུང་བའི་བཅུད་སྡུད་ཀྱི་སྐུ་རིམ་འདི་གནང་བའི་བསྒང་ར་འདུག། ཏེ་སྐུ་རིམ་འདི་ཡང་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རབ་སྡེའི་བླམ་གནས་བརྟན་གཉིས་ཀྱིས་དབུ་བཞུགས་འབད་དེ་དགེ་སློང་ཞལ་གྲངས་80དེ་ཅིག་གིས་གནང་དོ་ཡོདཔ་ཨིན་མས། ཏེ་ཤར་ཕྱོགས་ཁ་ཐུག་ལུ་དེ་བཟུམ་གྱི་སྐུ་རིམ་གནང་མི་འདི་འགོ་དང་པ་ཨིན་མས། སྒོམ་ཕུག་སྐོར་ར་ལུ་འབྱུང་བའི་བཅུད་སྡུད་ཀྱི་སྐུ་རིམ་འདི་ཡང་རྒྱལ་ཁབ་ཀྱི་ཞི་བདེ་དང་ལྷག་པར་དུ་མི་དབང་སྐུ་འཁོར་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དང་འཛམ་གླིང་ནང་རྐྱེན་ངན་ཚུ་བཟློག་ཐབས་ལུ་གནངམ་ཨིན་མས། ཏེ་བཀྲ་ཤིས་གཡང་རྩེ་སྒོམ་ཕུག་སྐྱིད་པའི་གླིང་རྩིས་གཞུང་སློབ་གྲྭའི་དབུ་འཛིན་དང་འཁྲིལ་ཡོདཔ་ད་སྐུ་རིམ་གནང་ས་ལུ་ཕྱག་དང་སྙན་དར་ཚུ་ཕུལ་བར་ལྷོད་ཚུགས་པ་ཅིན་ཁྱིམ་ནང་ལུ་རིམ་གྲོ་ལོགས་སུ་སྦེ་འབད་དགོཔ་མེད་ཟེར་ཨིན་མས། ང་བཅས་ར་མི་སེར་འདི་ཚུ་གིས་ཆ་མཉམ་གྱི་ནང་ཏེ་ད་ལྟོ་ནཱ་འབྱུང་བ་བཅུད་སྡུད་གནང་སའི་ས་གོ་ནང་ལུ་བྱོན་སྦེ་སྦེ་ཏེ་རང་རང་སོ་གི་ད་ལྟོ་ཅིག་གནམ་ལོ་འབད་བ་ཅིན་ཆུ་མོ་ཡོས་ལོ་གི་ཏེ་ལོ་ནང་ལུ་ཏེ་ལོ་སྐག་ཨིན་པས། ཐོན་གསུམ་ཨིན་པས། བདུན་ཟུར་ཨིན་པས། སྤར་ཁ་དགུ་མིག་ཨིན་པས། ཏེ་དེ་དང་འདྲཝ་སྦེ་ཏེ་སྨེ་བ་དགུ་མིག་ཨིན་པས། ཨ་ནི་འདི་ཚུ་ཅིག་ཏེ་ཆ་མཉམ་ལུ་ཏེ་ཐུགས་སྨོན་གནང་། ཏེ་ཨ་ནི་འབད་བ་ཅིན་ཏེ་ཁོང་ར་ཅིག་ལཱ་ཁག་སྦེ་ལོགས་སུ་སྦེ་ཏེ་ཁོང་ར་གི་གཡུས་ཁ་ལུ་ཁྱིམ་ནང་ལུ་སྦེ་ཏེ་ཨ་ནི་སྦེ་ཆོས་ཞུ་སྦེ་ལོགས་སུ་སྦེ་སྐུ་རིམ་ཅིག་གནང་དགོཔ་མེད་ཟེར། ད་རེས་སྐུ་རིམ་གནང་ས་ལུ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་གིས་མ་དོ་བར་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་དོ་ཡོདཔ་ཨིན་མས། ཏེ་ད་ལས་ཕར་སྐུ་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་ཀྱིས་གཞུང་གི་ལས་འགུལ་ག་ཅི་ར་ཨིན་རུང་དེ་ནང་ལུ་མི་མང་གིས་གྲལ་ཁར་གཏོགས་ཚུགས་པའི་ཡོངས་འབྲེལ་གྱི་མཐུན་རྐྱེན་ཅིག་སྒོ་འབྱེད་འབད་ནུག། ཏེ་ཧེ་མ་འབད་བ་ཅིན་མི་ཚུ་གིས་མི་མང་གྲོས་བསྟུན་ཚུ་ནང་ལུ་མི་ངོ་ངོ་སྦེ་གྲལ་ཁར་གཏོགས་དགོཔ་ལས་མི་ལ་ལུ་ཅིག་ལུ་ཁོང་ར་གི་བསམ་འཆར་དེ་ཚུ་སྦ་གསང་མེད་པར་སླབ་ནི་གི་ནང་ལུ་སྟབས་མ་བདེཝ་ཐོན་ཏེ་སྡོད་ནུག། ཨིན་རུང་ཡོངས་འབྲེལ་གྱི་མཐུན་རྐྱེན་འགོ་བཙུགས་མི་དེ་གིས་སྟབས་མ་བདེཝ་དེ་ཚུ་སེལ་ཚུགས་པའི་རེ་བ་འདུག། ཏེ་རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་ཀྱི་མདོ་ཆེན་བཀྲ་ཤིས་དཔལ་འབྱོར་གྱིས་སླབ་མི་ནང་ད་རེས་ཡོངས་འབྲེལ་གྱི་མཐུན་རྐྱེན་དེ་བརྒྱུད་དེ་སྦེ་མི་ཚུ་གིས་ཐིམ་ཁྲོམ་གྱི་གཞི་བཀོད་འཆར་གཞི་བསྐྱར་ཞིབ་འབད་དེ་སྦེ་ཁོང་ར་གི་བསམ་འཆར་ཚུ་བཀོད་ཚུགས་ཟེར་བཤད་ཅི། ད་རུང་མདོ་ཆེན་གྱིས་སླབ་མི་ནང་མི་ཚུ་གིས་མཐུན་རྐྱེན་དེ་ཁོང་རའི་སྟབས་བདེ་ཧིང་དང་འཁྲིལ་ཏེ་སྦེ་ས་གནས་ག་ཏེ་ལས་ཨིན་རུང་ལག་ལེན་འཐབ་ཚུགས་ཟེར་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པ་གིས་ཤུལ་མའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་ད་རེས་ཚོགས་པའི་གི་འདེམས་ངོ་གསུམ་གསལ་བསྒྲགས་འབད་ཡི། ཏེ་ཁོང་འདེམས་ངོ་ཚུ་ཡང་ཧཱ་དང་ལྷུན་རྩེ་དེ་ལས་ཀྲོང་གསར་རྫོང་ཁག་ཚུ་ནང་ལས་ཨིན་མས། ད་ལྟོ་ཚུན་ཚོད་ཚོགས་པ་དེ་གིས་འདེམས་ངོ་37གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཧཱ་རྫོང་ཁག་བཞི་ཀ་ཚོགས་ཀྱི་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་འདི་སྐྱེས་ལོ་49ལང་མི་ཚེ་རིང་རྡོ་རྗེ་ཨིན་མས། ཁོ་གིས་ཨོསི་ཊེ་ལི་ཡ་ལུ་ཡོད་པའི་ནིའུ་ཨིང་ལེནཌ་གཙུག་ལག་སློབ་སྡེ་ནང་ལས་ཚན་རིག་ནང་ལུ་གཙུག་ལག་གོང་མའི་གི་ཤེས་ཚད་སྦྱངས་ནུག། ད་རུང་ཁོ་གིས་ད་རེས་ཀྱི་བཙག་འཐུ་ནང་གྲལ་ཁར་མ་གཏོགས་པའི་གི་ཧེ་མ་གྲོས་བསྟུན་པ་སྦེ་ལཱ་འབད་དོ་ནུག། དེ་ལས་ལྷུན་རྩེ་སྨན་པའི་བཙན་མཁར་གྱི་འདེམས་ངོ་འདི་ཧེ་མའི་སྤྱི་ཚོགས་ཀྱི་འཐུས་མི་བསྟན་པ་རྡོ་རྗེ་ཨིན་མས། ཏེ་སྐྱེས་ལོ་55ལང་མི་བསྟན་པ་གིས་ནོར་ཝེ་གི་ཚན་རིག་དང་འཕྲུལ་རིག་གཙུག་ལག་སློབ་སྡེ་ནང་ལས་གློག་མེའི་བཟོ་རིག་ནང་ལུ་གཙུག་ལག་གོང་མའི་ཤེས་ཚད་སྦྱངས་ནུག། དེ་བཟུམ་སྦེ་ཀྲོང་གསར་ནོར་བུའི་ཏང་སྲིད་སྤྱིའི་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་41ལང་མི་བཀྲ་ཤིས་རྡོ་རྗེ་ཨིན་མས། ཏེ་ཁོ་གིས་ཨོསི་ཊེ་ལི་ཡ་ལུ་ཡོད་པའི་ཀེན་བེ་ར་གཙུག་ལག་སློབ་སྡེ་ནང་ལས་ཚོང་འབྲེལ་བདག་སྐྱོང་ནང་ལུ་གཙུག་ལག་གོང་མའི་ཤེས་ཚད་མཐར་འཁྱོལ་ནུག། ད་རུང་ཁོ་གིས་ལོ་15ལྷགཔ་ཅིག་གི་རིང་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དཔལ་སྒྲོན་གྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་གིས་ཡང་ཤུལ་མའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་ད་རེས་ཚོགས་པའི་གི་འདེམས་ངོ་ཅིག་གསལ་བསྒྲགས་འབད་ཡི། ཏེ་འབྲུག་མཐུན་སྒྲིལ་ཚོགས་པའི་གི་ཀྲོང་གསར་ནོར་བུའི་ཏང་སྲིད་སྤྱིའི་འདེམས་ཁོངས་ཀྱི་འདེམས་ངོ་འདི་ཧེ་མའི་སྤྱི་ཚོགས་ཀྱི་འཐུས་མི་བཀྲ་ཤིས་བསམ་གྲུབ་ཨིན་མས། སྐྱེས་ལོ་51ལང་མི་བཀྲ་ཤིས་བསམ་གྲུབ་ཀྱིས་ཨོསི་ཊེ་ལི་ཡ་ལུ་ཡོད་པའི་རང་བཞིན་ཐོན་སྐྱེད་དང་ཚན་རིག་གཙུག་ལག་སློབ་སྡེ་ནང་ལས་ནགས་ཚལ་ཚན་རིག་གི་ནང་ལུ་གཙུག་ལག་མཐོ་རིམ་གྱི་ཤེས་ཚད་སྦྱངས་ནུག། ཏེ་ད་ལྟོ་ཚུན་ཚོད་ཚོགས་པ་དེ་གིས་འདེམས་ངོ་40གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཁ་ཙ་ནུབ་མོ་དབང་འདུས་ཕོ་བྲང་སྲས་ཕུག་རྒེད་འོག་སྦུག་ས་དགོན་པའི་བཤད་གྲྭ་གི་ཉེ་འདབས་ལུ་རང་ལུགས་ཀྱི་ཁྱིམ་ཐོག་གཉིས་འབད་མི་ཅིག་མེ་གིས་འཚིག་ནུག། ཏེ་མེ་རྐྱེན་དེ་གིས་མིའི་ཚེ་སྲོག་ལུ་བར་ཆད་བྱུང་ཡོད་པའི་གི་སྙན་ཞུ་མེད་དེ་འབད་རུང་ཁྱིམ་ནང་གི་རྒྱུ་ཅ་ལ་ག་ར་མེ་གིས་འཚིག་སོཔ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་ཁྱིམ་མེ་གིས་འཚིག་པའི་སྐབས་ཁྱིམ་དེ་ནང་ལུ་སྡོད་མི་བཟའ་ཚང་ཚུ་དབྱར་རྩྭ་དགུན་འབུ་འཐུ་བར་ཡར་སོངམ་ལས་ཁྱིམ་ནང་ལུ་མི་ག་ཡང་མིན་འདུག་ཟེར་ཨིན་མས། ཨིན་རུང་མེ་རྐྱེན་འདི་ག་ཅི་ལུ་བརྟེན་ཏེ་བྱུང་ཡོདཔ་ཨིན་ན་ཧ་མ་གོ་བར་ཡོདཔ་ལས་ཁྲིམས་སྲུང་གི་ཧོངས་ལས་ཞིབ་དཔྱད་ཚུ་འབད་བའི་བསྒང་ར་འདུག། ཏེ་ན་ཧིང་ཡང་ས་གནས་ནང་ལུ་ཁྱིམ་ནང་སྡོད་མི་བཟའ་ཚང་ཅིག་དབྱར་རྩྭ་དགུན་འབུ་འཐུ་བར་འགྱོ་བའི་སྐབས་ཁྱིམ་དེ་མེ་གིས་འཚིག་སྟེ་ཡོདཔ་ཨིན་མས། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མཆེད་ཅིག་གནམ་སེར་ཁའི་དུས་དང་བསྟུན་ཏེ་སྐུ་འཁྲུངས་ཟེར་ཨིན་མས། ད་རེས་འབྲུག་ལུ་ཊར་ཀི་དང་ཅེཀ་རི་པབ་ལིཀ་བལ་པོ་དང་ཝེཊ་ནམ་བེལ་ཇི་ཡམ་དང་མཱལ་དིབསི་གི་སྐུ་ཚབ་གསརཔ་ཚུ་གིས་མི་དབང་མཆོག་ལུ་ཁོང་རའི་ངོ་སྤྲོད་ཡིག་ཆ་ཚུ་ཕུལ། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ཤར་དང་ལྷོ་དེ་ལས་དབུས་ཕྱོགས་ཁ་ཐུག་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་འབྲུག་ལྡིར་ནི་དང་གློག་རྐྱབ་ནི་དེ་ལས་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བཞི་པའི་གི་27གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་མི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་28གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་རྒྱུ་ནོར་དང་ས་གཞི་ཕྱི་ཁར་ཕྱིར་ཚོང་འཐབ་ནི་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དྲོ་པ་ཆུ་ཚོད་7དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། འཕྲོ་མཐུད་དེ་སྦེ་ར་གཟིགས་ཏེ་བཞུགས་གནང་ཟེར་ཞུ་ནི། བཀའ་དྲིན་ཆེ། ཤེས་རིག་འདི་འབྲུག་རྒྱལ་ཁབ་ནང་ལུ་གཙོ་རིམ་ཅན་ཅིག་ཨིན། དེ་འབད་ནི་འདི་གིས་རྒྱལ་ཁབ་ནང་ཤེས་རིག་དང་སྦྱོང་བརྡར་ཚུ་སྤུས་ཚད་ཅན་སྦེ་བཟོ་ནིའི་དོན་ལུ་འབྲུག་གི་ཤེས་ཚད་གཞི་བཀོད་2023ཅན་མ་འདི་བཟོ་ཡོདཔ་ཨིན། ཨ་ནི་རྒྱལ་ཡོངས་ཀྱི་ཡིག་ཆ་འདི་འབྲུག་རྒྱལ་ཁབ་ཀྱི་ཤེས་ཚད་ལམ་ལུགས་ཀྱི་ལམ་སྟོན་བཟུམ་ཅིག་ཨིན། འབྲུག་གི་ཤེས་ཚད་གཞི་བཀོད་2023ཅན་མ་འདི་རྒྱལ་སྤྱིའི་མཁས་མཆོག་ཚུ་དང་མཉམ་འབྲེལ་དང་རྒྱལ་ཡོངས་ཀྱི་གནས་ཚད་ཁར་འབྲེལ་བ་ཡོད་པའི་གཙུག་སྡེ་ག་ར་དང་གཅིག་ཁར་གྲོས་བསྟུན་འབད་དེ་སྣ་མང་གཙུག་སྡེའི་ཚོགས་ཆུང་གིས་བཟོ་ཡོདཔ་ཨིན། འདི་གིས་ཤེས་ཡོན་དང་སྦྱོང་བརྡར་གྱི་དབྱེ་བ་ག་རའི་ནང་ལུ་རྒྱལ་ཡོངས་ཀྱི་ཤེས་ཚད་ལམ་ལུགས་ཡོངས་རྫོགས་དང་སྒྲིང་སྒྲི་ཅིག་བཟོ་ནི་ནང་མཉམ་འབྲེལ་གྱི་ལཱ་ཅིག་འབད་བའི་བརྡ་མཚོན་སྟོནམ་ཨིན། འབྲུག་གི་ཤེས་ཚད་གཞི་བཀོད་2023ཅན་མའི་ནང་ལུ་འབྲུག་གི་ཤེས་ཚད་ཀྱི་དབྱེ་བ་ག་ར་བཀོད་དེ་ཡོདཔ་མ་ཚད་སྤུས་ཚད་དང་འབྲེལ་བ་ཡོདཔ་བཟོ་སྟེ་གཞན་དང་ག་བསྡུར་འབད་ཚུགས་ནི་གི་དམིགས་པ་བསྐྱེདཔ་ཨིན། དེ་མ་ཚད་གཞི་བཀོད་འདི་བློ་གཏད་དང་ཡིད་ཆེས་ཚེ་གང་སློབ་སྦྱོང་གུ་ཡངས་ཀྱི་སློབ་སྟོན་ལམ་ལུགས་ཀྱི་ཐོག་ལུ་གཞི་བཞག་སྟེ་བཟོ་བའི་ཀུན་ཚང་ཅན་གྱི་གཞི་བཀོད་ཅིག་ཨིན། ལྷག་པར་དུ་གཞི་བཀོད་འདི་གཞན་རྒྱལ་ཡོངས་དང་ལུང་ཕྱོགས་རྒྱལ་སྤྱིའི་ཤེས་ཚད་ཀྱི་གཞི་བཀོད་དང་ཡང་མཐུནམ་སྦེ་བཟོ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023ཅན་མའི་ནང་ལུ་ལག་ཁྱེར་ཤེས་ཚད་ལས་མཁས་དབང་གི་ཤེས་ཚད་ཚུན་གྱི་གནས་རིམ་བརྒྱད་དང་ཤེས་བྱ་དང་རིག་རྩལ་བརྩི་མཐོང་ལག་ལེན་བཅས་ཀྱི་ཤེས་བྱའི་རིག་གནས་བཞི་ཡོདཔ་ཨིན། ཤེས་བྱའི་རིག་གནས་རེ་རེ་ལུ་ཡང་འཆད་རིམ་དང་སློབ་སྦྱོང་གི་དཀའ་རྙོག་མཚོན་པའི་གནས་རིམ་གྱི་འགྲེལ་བཤད་ཡང་ཡོདཔ་ཨིན། གཞི་བཀོད་འདི་ནང་ས་བཅད་དྲུག་དང་དོན་ཚན་29ཡོདཔ་ལས་འདི་གིས་སློབ་སྦྱོང་པ་ཚུ་ལུ་ཤེས་ཡོན་དང་སློབ་སྦྱོང་གི་ལས་རིམ་ནང་རིམ་སྒྲིག་གི་མདུན་ལམ་སྦེ་སྟོནམ་ཨིན། དེ་མ་ཚད་འདི་ནང་ཤེས་ཚད་ཀྱི་དབྱེ་བ་16ཡོདཔ་ལས་དབྱེ་བ་རེ་རེ་བཞིན་གྱི་དམིགས་ཡུལ་ཁ་གསལ་དང་གནས་རིམ་སྐུགས་ཀྱི་ཐོབ་ཚད་འཛུལ་ཞུགས་ལམ་ལུགས་གཞན་ཤེས་ཚད་དབྱེ་བ་དང་འབྲེལ་བ་ཁྱད་པར་ཤེས་ཚད་ཀྱི་ངོ་སྦྱོར་ཤེས་ཚད་དབྱེ་བའི་འགྲེལ་བཤད་ཚུ་ཁ་གསལ་སྦེ་ཡོདཔ་ཨིན། གཞི་བཀོད་འདི་གི་དབང་འཛིན་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་ཡང་འབྲེལ་བ་ཡོད་པའི་གཙུག་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་གཞི་བཀོད་འདི་ལེགས་ཤོམ་སྦེ་ལག་ལེན་འཐབ་ནི་ཨིན། གཞི་བཀོད་འདི་ནང་འབྲུག་རྒྱལ་ཁབ་ནང་འཁོད་ཀྱི་ཤེས་ཚད་ཚུ་ཆ་གནས་ཅན་དང་ཤོ་མཚུངས་སྦེ་བཞག་ནི་གི་དོན་ལུ་ཕྱི་ཁའི་དང་ནང་འཁོད་ཀྱི་སྤུས་ཚད་གཏན་འབེབས་ཀྱི་ཐབས་ལམ་ཚུ་ཡང་ཚུད་དེ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023ཅན་མ་གིས་ཚེ་གང་སློབ་སྦྱོང་གི་ཁག་ཆེ་ཧིང་ཡང་ངོས་འཛིན་འབདཝ་མ་ཚད་སློབ་སྦྱོང་གི་སྐུགས་སྤོ་སོར་གྱི་ལམ་ལུགས་དང་སྔོན་སྦྱངས་ཤེས་ཡོན་དང་ཉམས་མྱོང་ཚུ་ངོས་འཛིན་འབད་བའི་ཐོག་ལུ་ཤེས་ཡོན་འཕྲོ་མཐུད་ནིའི་སྣ་མང་གི་ཤེས་ཡོན་མདུན་ལམ་ཡང་སྟོནམ་ཨིན། ཨ་ནི་བསྐྱར་ཞིབ་འབད་མི་གཞི་བཀོད་འདི་རྒྱལ་ཡོངས་ཀྱི་གཙོ་རིམ་དང་འཛམ་གླིང་རྒྱལ་སྤྱིའི་གོང་འཕེལ་གྱི་འགྱུར་བ་དང་འཁྲིལ་དུས་ལས་དུས་སུ་དུས་མཐུན་འབད་ཡི་ར་བཞག་ནི་ཨིན། དེ་མ་ཚད་འབྲུག་རྒྱལ་ཁབ་ནང་ཤེས་ཡོན་དང་སྦྱོང་བརྡར་ཚུ་སྤུས་ཚད་ཅན་དང་འབྲེལ་བ་ཡོདཔ་བཟོ་ནི་དང་ལྷབ་སྦྱང་འབད་མི་དང་ལཱ་འབད་མི་ཚུ་རྒྱལ་ཡོངས་དང་རྒྱལ་སྤྱིའི་གནས་ཚད་ཁར་ངོས་འཛིན་འདྲ་འདྲ་ཐོབ་ཚུགསཔ་བཟོ་ནི་ནང་ཕན་ཐོགས་ཚུགསཔ་ཨིན། གཞི་བཀོད་འདི་གལ་གནད་ཆེ་བའི་ཡིག་ཆ་ཅིག་ཨིནམ་ལས་འདི་མཐིལ་ཕྱིནམ་སྦེ་ལག་ལེན་འཐབ་ནི་གི་དོན་ལུ་འབྲེལ་བ་ཡོད་པའི་གཙུག་སྡེ་ག་རའི་ཧོངས་ལས་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་འདི་ག་ཅི་ལས་ཡང་ཁག་ཆེ་ཟེར་ཞུ་ནི་ཨིན། གཞི་བཀོད་འདི་ཡང་རིམ་པ་སྦེ་ལག་ལེན་འཐབ་ནི་ཨིན། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཀྱི་ཐོག་གཞུང་གྲྭ་ཚང་དགེ་འདུན་པ་རྣམས་ཀྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་རང་ཟླ་4པའི་29ལས་རང་ཟླ་5པའི་ཚེས་1ཚུན་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་ཞི་ཐབས་ལུ་ལྷ་རྒྱལ་གྱི་མདོས་ཆོག་ཉིན་གྲངས་གསུམ་དང་ཚེས་2ལས་4ཚུན་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་ཉམས་ཉེས་བཟློག་ཐབས་ལུ་དམིགས་ཏེ་མགོན་པོ་ཚེ་དཔག་མེད་ཀྱི་སྒོ་ནས་ཚེ་ཁུག་རྒྱས་པ་དང་གཡང་ཁུག་སོགས་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་ཞལ་ཕྱག་དང་ཞལ་རས་ཡང་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཇི་ཊི་ཨེ་ལས་སྐྱེས་ལོ་39་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དིབ་ཡ་ཀ་ལ་སན་ཡ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21ལས་58ཀྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176122དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། ད་ནཱ་ལས་མར་ལུ་ང་བཅས་ཀྱིས་དངོས་མཐོང་གི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ད་ད་རིས་དངོས་མཐོང་གི་ལས་རིམ་འདི་ད་ད་རིས་ང་བཅས་ར་ཏེ་ད་རྒྱལ་ཡོངས་ཚོགས་འདུ་དང་ཏེ་ཚོགས་སྡེ་གི་ཚོགས་ཁང་ནང་ལུ་ཚོགས་བཞུགས་འདི་ཚོགས་གནང་མི་ག་ར་ཡོད། ཨ་ནི་འབདཝ་ལས་བརྟེན་ཏེ་སྦེ་ད་རིས་ཀྱི་གནད་དོན་འདི་འབད་བ་ཅིན་ང་བཅས་ཀྱི་ཏེ་རྒྱལ་ཡོངས་ཚོགས་འདུ་གི་ཚོགས་ཁང་ནང་ལུ་གསུང་གྲོས་བྱུང་ཡོད་པའི་གནད་དོན་ཏེ་ཁག་ཆེ་ཏོག་ཏོ་ཅིག་དང་ཏེ་ག་ར་གིས་ཏེ་ད་སེམས་ཁར་མནོ་ཏོག་ཏོ་སྦེ་ཡོད་པའི་གི་གནད་དོན་ཅིག་ཁར་བྱུང་སྟེ་སྦེ་འགོ་ཞུ་དོ་ཞུ་བ། ང་བཅས་ར་དངུལ་ཕོགས་བསྐྱར་བཟོ་གི་དཔྱད་ཡིག་2023ཅན་མའི་གི་གནད་དོན་གུ་ལུ་ཏེ་གསུང་གྲོས་གནང་སྟེ་སྦེ་ཡོད། ཨ་ནི་འབདཝ་ལས་བརྟེན་ཏེ་སྦེ་ད་དངུལ་ཕོགས་བསྐྱར་བཟོ་ཟེརཝ་ད་ལུ་ཏེ་དེ་ནང་ལུ་དངུལ་ཕོགས་ཡར་སེང་འབད་ནི་མ་གཏོགས་ཅིག་མར་ཕབ་པའི་གི་ཏེ་བསྐྱར་བཟོ་གི་ཏེ་ད་སྒྲིག་བཀོད་ག་ནི་ཡང་མིན་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་དངུལ་ཕོགས་ཡར་སེང་དང་འབྲེལ་བའི་གི་གནད་དོན་གུ་གཞི་བཞག་ཞིནམ་ལས་ཏེ་ནཱ་མར་གྲོས་བསྡུར་ཅིག་དེ་སྦེ་ཕུལ་ནི་དོགས་སེལ་ཅིག་དེ་སྦེ་ཕུལ་ནི་འབད་དོ་ཞུ་ཡི་ལགས། ཏེ་དེ་ང་བཅས་ར་རྒྱལ་ཡོངས་ཚོགས་འདུ་གི་ཚོགས་ཁང་དེ་ནང་ལུ་ཏེ་གསུང་གྲོས་བྱུང་མི་གི་ཉིནམ་ལས་འགོ་བཙུགས་ཞིནམ་ལས་ཏེ་དངུལ་ཕོགས་བསྐྱར་བཟོ་གི་དཔྱད་ཡིག་གུ་ལུ་ཏེ་དཔྱད་ཡིག་གི་འགོ་འཛིན་མི་རྗེ་དངུལ་རྩིས་བློན་པོའི་ཁ་ཐུག་ལས་ཏེ་དེ་ནང་ལུ་ཏེ་ད་སྙན་ཞུ་འདི་ཚུ་ཕུལ་ངོ་སྤྲོད་འདི་ཚུ་ཕུལ་ཞིནམ་ལས་ཏེ་གསུང་གྲོས་འདི་ཚུ་ཏེ་ད་ཨིན་ད་འདི་གི་ཨིན་ཚེས་21ཟེར་གནང་ནི་སྦེ་ཏེ་དེ་སྦེ་བཞག་སྟེ་སྦེ་འདུག། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རིས་ཀྱི་བསྐྱར་བཟོ་འདི་ཏེ་རྒྱལ་རབས་ནང་ལུ་འབད་བ་ཅིན་ཏེ་རྒྱལ་རབས་ནང་ལུ་ཚུད་པའི་གི་ཏེ་བསྐྱར་བཟོ་གི་ལས་རིམ་ཅིག་བཟུམ་སྦེ་མཇལ་ཡི། ག་ཅི་སྨོ་ཟེར་བ་ཅིན་དེ་ནང་ལུ་བསྐྱར་བཟོ་གི་སྒྲིག་བཀོད་ནང་མཇལཝ་འདྲཝ་ཅིག་འབད་བ་ཅིན་དམའ་ཤོས་ར་ཏེ་25་དེ་ལས་མཐོ་ཤོས་འབད་བ་ཅིན་ཏེ་ཡོདཔ་ཅིག་76%དེ་ཅིག་གི་ས་གོ་ནང་ཕར་འཛུལ་སྦེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་བྱུང་ར་མ་མྱོང་མི་གི་གནད་དོན་ཅིག་སྦེ་མཇལཝ་མས། ཨིན་ཏེ་ར་འབད་ཞུ་རུང་དེ་གི་རྒྱབ་ཁུངས་དང་དེ་གི་གནད་དོན་ཚུ་ཏེ་ལེགས་ཤོམ་སྦེ་ར་དོགས་པ་སེལ་ཏེ་སྦེ་ཕུལ་དགོཔ་ཁག་ཆེ། ཏེ་དེ་ཅིག་ནང་མར་གསལ་ཕུལ་གེ། དེ་གི་དོན་ལུ་ཏེ་མི་རྗེ་དངུལ་རྩིས་བློན་པོ་གིས་ཞལ་གྱིས་བཞེས་ཞིནམ་ལས་བྱོན་གནངམ་ལུ་བཀའ་དྲིན་ཆེ། མ་པ་ད་རེས་སྐབས་ཅིག་ནཱ་བུ་ཉིན་དུ་མེད་པ་ལུ་ཏེ་དེ་ནང་ལུ་ང་བཅས་ར་རྒྱལ་ཡོངས་ཚོགས་འདུ་གི་ཚོགས་ཁང་དེ་ནང་གསུང་གྲོས་གནང་ནི་གི་སྒྲིག་གཞི་དང་དེ་ནང་གི་ལས་སྒོ་དེ་ཚུ་གི་སྐོར་ལས་ཏེ་ཕྱག་ལཱ་ག་ར་འབད་བའི་ལོ་རྒྱུས་གོ་ཡི། ཨིན་ཏེ་ར་འབད་ཞུ་རུང་ཏེ་ད་ནམ་ར་ཞུ་སྟེ་འབད་རུང་ཏེ་ང་ར་ཞུ་སྟེ་འབད་རུང་ནཱ་གིས་མི་བྱོན་ཟེར་བའི་གི་ཏེ་ད་མྱོང་ཤེས་ག་ནི་ཡང་མེད་པར་ཏེ་ད་ཞལ་གྱིས་བཞེས་གནང་མི་འདི་ལུ་ང་རའི་ཁ་ཐུག་ལས་གནམ་མེད་ས་མེད་དགའ་ཚོར་སྦོམ་སྦེ་ར་ཡོད་ཞུ་ནི་ལགས། ད་ད་ཅི་གོང་ལས་ངོ་སྤྲོད་ནང་ཞུ་དོ་བཟུམ་སྦེ་ད་རེས་ཀྱི་བསྐྱར་བཟོ་འདི་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་མཐོ་ཤོས་ཅིག་ཨིན་མི་གི་ཏེ་གནད་དོན་ཅིག་སྦེ་ར་དེ་སྦེ་མཇལ་ཡི། ད་ཧེ་མ་ང་བཅས་ཀྱི་རྒྱལ་ཁབ་ནང་ལུ་བསྐྱར་བཟོ་གི་ལས་རིམ་ཚུ་ག་དེ་སྦེ་འགོ་བཙུགས་ནུག་གོ་ཞུ་དོ་བཟུམ་སྦེ་མང་ཤོས་ཅིག་ར་ང་བཅས་ར་གློག་མེ་གི་ལས་འགུལ་ཚུ་གྲུབ་ད་ལུ་དངུལ་ཕོགས་བསྐྱར་བཟོ་འདི་གཞི་དེ་གུ་བཞག་སྟེ་སྦེ་ར་ཏེ་མཛད་མཛདཔ་བཟུམ་སྦེ་དེ་སྦེ་མཇལ་ཡི། ག་ཅི་སྨོ་ཟེར་བ་ཅིན་1998ལུ་ཆུ་ཁ་གློག་མེ་ལས་འགུལ་འདི་གྲུབ་པའི་སྐབས་ལུ་དེ་ནང་བསྐྱར་བཟོ་ཚར་མཛད་ནུག་ལགས། ཏེ་2007ལུ་འབད་བ་ཅིན་སྟག་ལ་གི་ཏེ་གློག་མེ་ལས་འགུལ་འདི་གྲུབ་ད་ལུ་ཏེ་དེ་སྔ་མཐོ་ཤོས་མས། 55%དེ་ཅིག་དེ་སྦེ་སོན་ཏེ་སྦེ་འདུག། དེ་ལས་2019ལུ་འབད་བ་ཅིན་མང་སྡེ་ཆུ་གློག་མེ་ལས་འགུལ་འདི་ནང་ལས་འོང་འབབ་འདི་ཏེ་ད་ཐོན་ནི་འགོ་བཙུགས་པའི་སྒང་ལས་100ཅིག་དེ་སྦེ་སོན་ཏེ་ཡོད་པའི་ལོ་རྒྱུས་འདུག། ཏེ་ད་རེས་ཀྱི་འབདཝ་འདྲཝ་ཅིག་འབད་བ་ཅིན་ད་གློག་མེ་ལས་འགུལ་གྲུབ་གྲུབ་པའི་སྒང་དེ་མིན་འདུག་སྨོ་ལགས། དེ་འབདཝ་ད་ལུ་ད་རེས་ཀྱི་ནང་ལུ་ཏེ་ཧེ་མ་ལས་ལྷག་པའི་གི་ཡར་སེང་ཅིག་གནང་སྦེ་འབདཝ་ད་ལུ་ག་ཅི་གུ་གཞི་བཞག་སྟེ་སྦེ་གནང་དོ་མེན་ན་ཟེར་བའི་དོགས་པ་སེལ་གནང་མས། ལགས་བཀའ་དྲིན་ཆེ་ལགས། ད་དང་པ་ར་ང་བཅས་ར་ད་གོངམ་བསོད་ནམས་ཅན་དང་ད་རྫོང་ཁག་21གི་ཏེ་འབྲུག་མི་ཆེ་འབྲིང་ཆུང་གསུམ་ཏེ་ང་བཅས་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ། ད་དེ་བཟུམ་ཅིག་སྦེ་ཏེ་ད་ད་རེས་ནཱ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་དེ་ཚེ་ང་བཅས་ར་དབྱིན་ཟླ་འདི་གི་དབྱིན་ཚེས་9ལུ་དངུལ་ཕོགས་བསྐྱར་བཟོ་གི་ཏེ་ལྷག་ཐེངས་དང་པ་དང་གཉིས་པ་ཏེ་དང་པ་ནང་ངོ་སྤྲོད་ཕུལ། གཉིས་པ་ནང་ལུ་འདི་གི་རྒྱབ་ཁུངས་ཅིག་དང་དམིགས་ཡུལ་ཅིག་ཏེ་ང་བཅས་ཚོགས་ཁང་ནང་ལུ་བཤད། ཏེ་ལྷག་ཐེངས་གསུམ་པ་འདི་ཏེ་ང་བཅས་ཀྱིས་ཏ་རིག་21ལུ་སྦེ་ཏེ་གསུང་གྲོས་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་ཏ་རིག་21ཚུན་ཚོད་འདི་ཏེ་རུང་འབྲེལ་བ་ཡོད་པའི་གི་ཏེ་ཚོགས་ཆུང་གིས་སྦེ་ཏེ་མི་རྗེ་ཚོགས་དཔོན་གྱི་ཁ་ཐུག་ལས་ཏེ་བཀའ་རྒྱ་གནང་དོ་བཟུམ་སྦེ་འདི་ཚུ་ག་ར་ཏེ་བསྐྱར་ཞིབ་འདི་ཚུ་འབད་འབད་སྦེ་ཏེ་ཚོགས་ཆུང་ཁ་ཐུག་ལས་ཏེ་བསམ་འཆར་འདི་ཚུ་ཏེ་ཚོགས་མང་ལུ་ཏེ་ཕུལ་འོང་ཟེར་ཞུ་ནི་ལགས། མ་གཞི་ཏེ་ད་ལྟོ་ནཱ་ཏེ་དྲི་བ་འདི་འགོ་བཙུགསཔ་ད་ལུ་ཏེ་འདས་པའི་གི་ལོ་ཚུ་ནང་ལུ་དང་ཕྱདཔ་ད་ལུ་ཏེ་དངུལ་ཕོགས་བསྐྱར་བཟོ་འདི་ཏེ་མཐོ་ཤོས་ར་ཏེ་ད་རེས་ཀྱི་དངུལ་ཕོགས་ལྷན་ཚོགས་ཐེངས་དྲུག་པའི་གི་སྐབས་སུ་ཨིན་པས་ཟེར་གསུངས་དེས་པ་ལགས། ཏེ་འདི་ནང་ལུ་རྒྱབ་ཁུངས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་དངུལ་ཕོགས་འདི་ང་བཅས་ར་གི་ནཱ་དམངས་གཙོ་རིང་ལུགས་འདི་འགོ་བཙུགས་ཞིནམ་གི་ཉིནམ་ལས་འགོ་བཟུང་སྟེ་འབད་འབད་ཏེ་དངུལ་ཕོགས་ལྷན་ཚོགས་ཐེངས་འབདཝ་ཅིག་དྲུག་དེ་ཅིག་ཏེ་གཞི་བཙུགས་འབད་ཡི་ཟེར་ཞུ་ནི་ལགས། བསྐོ་བཞག་གནང་ཡི་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབདཝ་ད་ལུ་ཏེ་དང་པ་འདི་གནམ་ལོ་2010ལུ་ཨིན་པས་ལགས། གནམ་ལོ་2010ལུ་འབད་དེ་འབད་བ་ཅིན་ཏེ་ཡར་སེང་འདི་21ལས་61ཚུན་ཚོད་འདུག་ཟེར་ཞུ་ནི་ལགས། མ་པ་མཐོ་ཤོས་འདི་ཏེ་ང་བཅས་ཀྱི་སྡེ་རིམ་ཆུང་བ་འདི་ཚུ་ལུ་དངུལ་ཕོགས་ལག་སྤྲོད་པའི་དངུལ་ཕོགས་ཆུང་ཀུ་སྦེ་ཐོབ་མི་འདི་ཚུ་ལུ་ཏེ་མཐོ་སུ་ཅིག་ ཏེ་ཞི་གཡོགཔ་ནང་ལུ་དལ་རིམ་ཨ་ཙི་ཅིག་སྦོམ་སུ་ཡོད་མི་འདི་ཚུ་ལུ་ཏེ་བསྐྱར་བཟོ་འདི་ཉུང་སུ་ཅིག་སྦེ་སྦེ་དེ་སྦེ་ཕུལ་ཏེ་འདུག་ཟེར། ད་དངུལ་ཕོགས་ལྷན་ཚོགས་ཐེངས་གཉིས་པ་འདི་འབད་དེ་འབད་བ་ཅིན་གནམ་ལོ་2014གཞུང་གཉིས་པ་གི་སྐབས་སུ་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྐབས་སུ་འབད་བ་ཅིན་སྤྱིར་བཏང་ང་བཅས་ར་ཞི་གཡོགཔ་འདི་ཚུ་ལུ་འབད་འབད་བ་ཅིན་བརྒྱ་ཆ་19ལས་25ཚུན་ཚོད་ཨིན་པས་ཟེར་ཞུ་ནི་ལགས། འདི་ནང་ལུ་འགྱུར་བ་སྦོམ་ཅིག་དངུལ་ཕོགས་ལྷན་ཚོགས་ཀྱི་སྐབས་སུ་གཞུང་གཉིས་པ་གི་སྐབས་སུ་ག་ཅི་འབག་དགོ་མནོ་ཟེར་བ་ཅིན་ཏེ་ང་བཅས་ར་གི་ཡར་ལུ་ཚོགས་ཁང་ནང་ལུ་ཕྱག་ཞུ་མི་ཏེ་སྲིད་ཚོགས་ལས་སྲིད་དོན་ལམ་ལུགས་ལས་སྦེ་བཙག་འཐུ་གྲུབ་པའི་གི་ཏེ་གཞུང་འབད་བ་ཅིན་ཏེ་འགོ་ཁྲིདཔ་འདི་ཏེ་མི་རྗེ་བློན་ཆེན་ཨིན་མས། དེ་ལས་བློན་པོ་ལྷན་རྒྱས་ཨིན་མས། དེ་བཟུམ་ཅིག་སྦེ་ཆེ་མཐོའི་འཐུས་མི་ཨིན་མས། ཁོང་ཆ་ཁྱབ་ལུ་འབད་བ་ཅིན་ཏེ་བརྒྱ་ཆ་ལས་ཧ་ལམ་68ཀྱི་ཡན་ཆད་སྦེ་ཏེ་འབོར་ཆེ་ཏོག་ཏོ་སྦེ་ཏེ་དེ་རུ་དམིགས་པ་འདི་ཏེ་རྩ་བ་ར་ཏེ་སྲིད་ཚོགས་ནང་ལུ་བཅའ་མར་གཏོགས་ནི་གི་དང་འདོད་བསྐྱེད་ནི་དང་ཏེ་མི་ལྕོགས་གྲུབ་ཡོད་མི་འདི་ཚུ་ཏེ་སྲིད་ཚོགས་ནང་ལུ་བཅའ་མར་གཏོགས་ནི་གི་ཏེ་གོ་སྐབས་དང་བློ་སྟོབས་བྱིན་ནི་གི་དོན་ལུ་བཟུམ་ཅིག་སྦེ་ང་ར་གིས་དེ་སྦེ་མཇལ་ཡི། ད་ཨ་ནི་དངུལ་ཕོགས་ལྷན་ཚོགས་ཐེངས་གཉིས་པ་གི་བསྐྱར་བཟོ་འདི་ཨིན་པས་ཟེར་ཞུ་ནི་ལགས། གནམ་ལོ་2014ལུ་ལགས། འདི་དང་ཕྱདཔ་འདི་སྦེ་གནམ་ལོ་2017ལུ་འབད་དེ་འབད་བ་ཅིན་ཏེ་དངུལ་ཕོགས་ཀྱི་བསྐྱར་བཟོ་ཕྱེདཔ་ཀོཔ་ཅིག་ཏེ་མཛད་ནུག་ལགས། དངུལ་ཕོགས་ལྷན་ཚོགས་ཐེངས་གསུམ་པ་འདི་འབད་བ་ཅིན་ཏེ་གནམ་ལོ་2017ལུ་ཨིན་མས། འདི་འབད་བ་ཅིན་ས་གནས་གཞུང་ལུ་རྐྱངམ་ཅིག་ཨིན་པས་ཟེར་ཞུ་ནི་ལགས། འདི་ག་ར་ཀུན་གྱིས་མཁྱེན། འདི་གི་བསྐྱར་བཟོ་འདི་འབད་བ་ཅིན་བརྒྱ་ཆ་19ལས་36ཚུན་ཚོད་ཨིན་པས་ཟེར། དེ་ལས་དངུལ་ཕོགས་ལྷན་ཚོགས་ཐེངས་བཞི་པ་འདི་འབད་བ་ཅིན་གནམ་ལོ་2019ང་བཅས་ར་གི་གཞུང་དབུ་བརྙེས་ཤུལ་ལས་ཨིན་པས་ལགས། འདི་ནང་ལུ་མ་པ་སྤྱིར་བཏང་གི་བསྐྱར་བཟོ་འདི་འབད་འབད་བ་ཅིན་བརྒྱ་ཆ་18ལས་འགོ་བཙུགས་ཏེ་སྦེ་བརྒྱ་ཆ་12ལས་འགོ་བཙུགས་བརྒྱ་ཆ་24ཚུན་ཚོད་ཨིན་པས་ལགས། ཏེ་དམའ་ཤོས་འདི་ར་ཏེ་དལ་རིམ་མཐོ་མི་གི་ཏེ་ང་བཅས་ར་གི་སྲིད་ཚོགས་ལས་བཙག་འཐུ་གྲུབ་པའི་གི་བློན་ཆེན་བློན་པོ་ལྷན་རྒྱས་ཆེ་མཐོའི་འཐུས་མི་འདི་ཚུ་ལུ་འབད་བ་ཅིན་ཏེ་དམའ་སུ་ཅིག་ཏེ་མཐོ་སུ་འདི་འབད་བ་ཅིན་བརྒྱ་ཆ་35འབད་མི་འདི་དལ་རིམ་ཆུང་བ་འདི་ཚུ་ལུ་འབདཝ་ད་པ་ལགས། ད་འདི་ནང་ལུ་ཁྱད་པར་ཅིག་ག་ཅི་སྦོམ་འབག་དགོ་ཡི་ཟེར་བ་ཅིན་ང་བཅས་ར་གི་མི་མང་གི་ཞབས་ཏོག་འདི་ཕུལཝ་ད་ལུ་ཏེ་ཁག་ཆེ་བ་ར་ཏེ་ང་བཅས་སོ་ཡི་ལས་བྱེདཔ་འདི་ཚུ་དང་ཏེ་སྤུས་ཚད་དང་ལྡན་པའི་གི་ཏེ་ཡོན་ཏན་བྱིན་དགོཔ་འདྲཝ་ཅིག་འབད་འབད་བ་ཅིན་ཏེ་སློབ་དཔོན་འདི་ཚུ་ཨིན་པས་ཟེར། ཁོང་ལུ་ཐོབ་ཁུངས་འདི་ཡན་ལག་ཐོབ་ཁུངས་འདི་གནམ་མེད་ས་མེད་ཅིག་མིན་འདུག། ཊི་ཨེ་ཌི་ཨེ་ལོ་ཟེར་ཟུར་ཕོགས་གནམ་མེད་ས་མེད་ཐོབ་ལོང་ཅིག་མིན་འདུག། འདི་འབདཝ་ལས་བརྟེན་ཁོང་ལུ་སེམས་ཤུགས་ཅིག་ཐེབས་བསྐྱེད་དེ་སྦེ་སྦེ་མི་མང་སོ་ཡི་གི་ཞབས་ཏོག་དང་དེ་ལས་སྤུས་ཚད་དང་ལྡན་པའི་གི་ཤེས་རིག་གི་ཞབས་ཏོག་ཕུལ་ནི་གི་འདི་ནང་ལུ་ཏེ་བློ་སྟོབས་ཅིག་ཐེབས་བཙུགས་བཅུག་ནི་གི་དོན་ལུ་གཞུང་གི་ཁ་ཐུག་ལས་འབོར་ཆེ་ཏོག་ཏོ་སྦེ་ཁོང་དལ་རིམ་གཉིས་ལུ་ང་བཅས་ཀྱིས་ཏེ་འབོར་ཆེ་ཏོག་ཏོ་སྦེ་སྲིང་བྱིན་ཡི་ལགས། དངུལ་ཕོགས་ལྷན་ཚོགས་ཐེངས་ལྔ་པ་འདི་འབད་བ་ཅིན་ཏེ་ཁ་ཙ་ཁ་ཉིནམ་ཏེ་གནམ་ལོ་2022ཀྱི་གནམ་དགུན་གྱི་ཚོགས་ཐེངས་ཀྱི་སྐབས་སུ་འབད་བ་ཅིན་འདི་དངུལ་ཕོགས་ཡར་སེང་མར་ཕབ་མེན་པར་ཞིནམ་ད་རྩ་བ་ར་སྒྲིག་བཀོད་ཅིག་ལགས། སྒྲིག་བཀོད་ཀྱི་གཞི་བསྒྱུར་ཅིག་འབག་འོང་དགོ་པས་ཟེར་ལགས། སི་ཊྲག་ཅར་རི་ཕོརམ། ད་དཔེ་འབད་དེ་འབད་བ་ཅིན་ཆུ་འདི་ཏེ་གཏན་འཇགས་སྦེ་ང་བཅས་ར་ཡུན་བརྟན་སྦེ་སྐྱོང་དགོཔ་འདྲཝ་ཅིག་འབད་འབད་བ་ཅིན་སྤྱོད་དགོ་པ་ཅིན་ཏེ་ཆུ་འདེགས་སའི་གི་ཧོད་འདི་སྒྲིང་སྒྲིང་ཅིག་སྦེ་བཟོ་དགོ་པས་ལགས། ཏེ་ཧོད་འདི་ཏེ་རྫ་རེ་ཅིག་ཡོད་པ་ཅིན་ཏེ་ཆུ་འདི་ནཱ་བླུག་རིང་གི་རྫ་ག་ཡང་ཉུང་ལགས། ཏེ་ཧོད་འདི་ཆུང་སུ་ཅིག་འབད་འབད་བ་ཅིན་འདི་ནང་ལས་ཆུ་འདི་ལུད་འགྱོ་ནི་ཉེན་ཁ་ཡོད་ལགས། ཏེ་ཧོད་འདི་བརྟན་ཏོག་ཏོ་ཅིག་སྦེ་བཟོ་བ་ཅིན་ཆུ་འདི་བླུག་ས་ལས་བླུག་འོང་ས་ལས་འོང་ནི་འདུག་པ་ལགས། ད་ཨ་ནི་བཟུམ་སྦེ་གནམ་ལོ་2022ནང་ལུ་ང་བཅས་དངུལ་ཕོགས་ལྷན་ཚོགས་ཐེངས་ལྔ་པ་གཞི་བཙུགས་འབད་མི་གི་དམིགས་པ་ངོ་མ་འདི་ར་ཏེ་དངུལ་ཕོགས་ཀྱི་སྒྲིག་བཀོད་འདི་ཨ་ཙི་ཅིག་ཀི་ལིན་ཝེཇ་སིས་ཊེམ་ཟེར་གཙང་ང་བཅས་ར་གི་དངུལ་ཕོགས་ཀྱི་ཐད་ལས་འབད་དེ་འབད་ས་ཅིག་རུང་ཟུར་ཕོགས་ཀྱི་ཐད་ལས་འབད་དེ་འབད་ས་ཅིག་རུང་དུམ་གྲ་ཅིག་གཙང་ཏོག་ཏོ་སྦེ་བྱིན་ད་གེ་ཟེར་དམིགས་པ་འདི་ལུ་བསྐྱེད་དེ་སྦེ་ཏེ་མ་པ་རྩ་བ་ར་ང་བཅས་ར་གི་ཨ་ནི་ཧོད་འདི་སྒྲིང་སྒྲིང་ཅིག་སྦེ་བཟོ་བཞག་དཔ་འདྲཝ་ཅིག་འབད་བ་ཅིན་མ་འོངས་པ་ནང་ལུ་ག་དེ་སྦེ་བླུག་སྟེ་འབད་དེ་འབད་ས་ཅིག་རུང་འཛག་འགྱོ་སྡུག་བསྔལ་མིན་ནུག། ལུད་འགྱོ་སྡུག་བསྔལ་མིན་འདུག་པ་ལགས། ད་ཨ་ནི་ལུ་གཞི་བཞག་སྟེ་སྦེ་ཏེ་དངུལ་ཕོགས་ལྷན་ཚོགས་ཐེངས་ལྔ་པ་འདི་ཏེ་གཞི་བཙུགས་འབད་འབདཝ་ཨིན། ཏེ་དུས་ཡུན་ཐུང་ཀུ་ཅིག་གི་ནང་འཁོད་ནང་ལུ་ཟླཝ་དྲུག་གི་ནང་འཁོད་ནང་ལུ་དངུལ་ཕོགས་ལྷན་ཚོགས་ཐེངས་ང་བཅས་ཀྱི་དྲུག་པ་འདི་གཞི་བཙུགས་འབད་འབདཝ་ད་ལུ་ཏེ་ད་ལྟོ་གི་བསྐྱར་བཟོ་འདི་ཏེ་དངུལ་ཕོགས་ལྷན་ཚོགས་ཐེངས་དྲུག་པ་གི་ཏེ་གྲོས་འདེབས་ལྟར་དུ་སྦེ་སྦེ་འོངམ་ཨིན་ཟེར་ཞུ་ནི་ལགས། ད་དྲི་བ་གཉིས་པ་འདི་སློབ་དཔོན་གྱི་ཁ་ཐུག་ལས་གསུང་མི་འདི་འབད་བ་ཅིན་ད་འདས་པའི་གི་ལོ་ཚུ་དང་ཕྱདཔ་ད་ལུ་འདས་པའི་གི་བསྐྱར་བཟོ་ཚུ་དང་ཕྱདཔ་ད་ལུ་ཏེ་ད་ལྟོ་གི་གནས་སྟངས་ནང་ལུ་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་སྲིང་ནུག་ཟེར། འདས་པའི་གི་བསྐྱར་བཟོ་གི་སྲིང་ནི་གི་སྲིངམ་ད་ལུ་འདི་གི་མ་དངུལ་འོང་ས་འདི་ཏེ་མང་ཆེ་ཤོས་ཅིག་ཏེ་ང་བཅས་སློབ་མའི་གི་ལས་འགུལ་འདི་ཚུ་སྒྲུབ་ད་ལུ་ཨིན་པས་ཟེར། ཏེ་མ་གཞི་འདི་ཀུན་གྱིས་མཁྱེན་དགོ་ལགས། ང་བཅས་ར་གི་ནང་ལུ་ཏེ་འཆར་གཞི་གོང་འཕེལ་གྱི་ལས་སྣ་ག་ཅི་གི་ར་འབད་དེ་འབད་ས་ཅིག་རུང་དཔལ་འབྱོར་ལུ་ད་ལྟོ་ལྷན་ཐབས་འབོར་ཆེ་ཏོག་ཏོ་སྦེ་ཕན་ཐོགས་མི་འདི་གློག་མེ་ལས་འགུལ་འདི་ར་ཨིན་ཟེར་ཞུ་ནི་ལགས། འདི་མ་པ་གློག་མེ་ལས་འགུལ་ཡོད་ཟེར་ང་བཅས་ཀྱིས་བློ་བདེ་སྦེ་སྡོད་ནི་མེན་པར་ཞིནམ་ད་ཏེ་ང་བཅས་ལུ་ཡོད་རུང་མེད་རུང་འདི་ར་མ་པ་ལགས་བཙོང་ནི་གི་འདི། ད་ཨ་ནི་ཨིན་པ་ལས་བརྟེན་ཏེ་སྦེ་བློ་གཏད་ས་འདི་བློ་སྤོ་ར་སྒམ་གཏད་ས་འདི་འདི་ལུ་ར་སྦེ་སྡོད་ནུག་ཟེར། འདི་ལས་བརྟེན་ཏེ་སྦེ་ང་བཅས་ལུ་ཡོན་ཏན་ཐེབས་ཅིག་ག་ཅི་འབག་འོང་དགོ་པས་ཟེར་བ་ཅིན་ད་འདི་ལུ་ར་བློ་གཏད་དེ་སྡོད་པ་ཅིན་བཏུབ་ནི་མས་ག། ཏེ་ནཱ་ལས་ཕར་དཔལ་འབྱོར་གྱི་ལས་སྣ་དང་ལྷན་ཐབས་འབད་ནི་གི་ཏེ་ཐབས་ཤེས་གནས་སྐབས་འདི་ཚུ་ཐེབས་སྟོན་དགོཔ་མིན་འདུག་ག་ཟེར་གི་ཏེ་ང་བཅས་ལུ་ཏེ་གོ་བ་ཅིག་སྦོམ་སྦེ་ལེན་དགོཔ་འདི་གལ་ཆེ་ཟེར་ལགས། ད་ལྟོ་གི་གནས་ཚད་ཁར་འབད་དེ་འབད་བ་ཅིན་མ་གཞི་འདི་ཏེ་ལོ་གཅིག་ཁ་ཐུག་ལས་རྒྱུན་སྐྱོང་གི་ནང་འཁོད་ཀྱི་འོང་འབབ་འདི་མང་པོ་སྦེ་ཡར་སོ་ཡི་ཟེར་སྨོ་ཤིག་ལགས། ད་ལོ་གཅིག་ཁ་ཐུག་ལས་ང་བཅས་ཀྱི་དངུལ་ཕོགས་ཡར་སོ་ཡི་ཟེརཝ་ད་ལུ་ཏེ་ཉན་མི་གིས་ཉན་དགོཔ་མ་བདེ་ཁག་ཁ་ཅིག་སྨོ་ཤིག་ལགས། ཏེ་འདི་གོ་བ་ཅིག་ལེན་མ་ཚུགས་པའི་གི་ཏེ་གནས་སྟངས་ལུ་ཏེ་ཤར་ནི་ཉེན་ཁ་ཡང་འདུག་ཟེར་ཞུ་ནི་ལགས། ཏེ་ཨིནམ་ད་ལུ་ད་ལྟོ་གི་གནས་ཚད་ཁར་འབད་དེ་འབད་བ་ཅིན་ ཏེ་དངུལ་ཕོགས་ཡར་སེང་གི་དོན་ལུ་འདི་ཏེ་ནཱ་ལས་ཕར་ལོ་ངོ་གཉིས་འདི་ཏེ་ལོང་ནི་གི་འདི་ང་བཅས་ར་གི་ད་ལྟོ་འབྲུག་རྒྱུ་ནོར་གཞི་བཟུང་གི་ཁ་ཐུག་ལས་སྟབས་གཅིག་སྦེ་ཁོང་ར་གི་ཁེབ་ས་གི་བགོ་བཤའ་བཟུམ་ཅིག་སྦེ་ཏེ་གཞུང་ལུ་ཏེ་ཕུལ་མི་ནང་ལས་ཨིན་ཟེར་ཞུ་ནི་ལགས། ད་ལྟོ་འབྲུག་རྒྱུ་ནོར་གཞི་བཟུང་གི་ཁ་ཐུག་ལས་སྦེ་ཨིན་ཟེར་ཞུ་ནི་ལགས། མ་འོངས་པ་ནང་ལུ་འདི་ང་བཅས་ཀྱིས་བརྟན་ཏོག་ཏོ་སྦེ་བཟོ་ནིའི་དོན་ལུ་མ་འོངས་པ་ནང་ལུ་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱི་ཁྲལ་ལས་བརྟེན་པའི་གི་ཏེ་འོང་འབབ་འདི་ག་དེམ་ཅིག་འོང་ནི་མས་ག་ཟེར། ལས་འགུལ་གསརཔ་གཞི་བཙུགས་འབད་མི་འདི་ལས་བརྟེན་ཏེ་སྦེ་འོང་འབབ་ག་དེམ་ཅིག་འོང་ནི་མས་ག་ཟེར། ཏེ་དངུལ་ཕོགས་འདི་སྟབས་གཅིག་སྤྲོད་བཞག་སྟབས་གཅིག་མ་སྤྲོད་ཤུལ་ལས་འཕྲོ་མཐུད་དེ་སྦེ་ཡུན་བརྟན་སྦེ་ང་བཅས་ཀྱིས་སྐྱོང་མ་ཚུགས་པ་ཅིན་འདི་མི་བཏུབ་པས་ལགས། ཏེ་དངུལ་ཕོགས་འདི་དངུལ་ཕོགས་སྦེ་ར་ཕུལ་དགོཔ་གལ་ཆེ། ཏེ་ད་ལྟོ་གི་གནས་སྟངས་ནང་ལུ་འདི་ཁག་ཆེ་མི་ཅིག་འདི་ང་བཅས་ལུ་ག་ཅི་ཁག་ཆེ་བས་ཟེར་བ་ཅིན་དང་པ་ཟེརཝ་ད་ལུ་སྒེར་སྡེ་ལུ་ཞབས་ཏོག་ཅིག་སྒྲིང་སྒྲིང་སྦེ་ཕུལ་ནི་གི་དོན་ལུ་ཏེ་ང་བཅས་ར་ཞི་གཡོགཔ་འདི་ཚུ་སྤུས་ཚད་དང་ལྡན་མི་གི་ཞི་གཡོགཔ་དང་ཏེ་ང་བཅས་ར་གི་སྙིང་རུས་ཅན་གྱི་ཞི་གཡོགཔ་ཏེ་ཞི་གཡོགཔ་ང་བཅས་ར་ཨིང་སྐད་ནང་འབད་བ་ཅིན་མེ་རི་ཊོ་ཀ་རེ་སི་ཟེར་ང་བཅས་ཀྱི་ལྕོགས་གྲུབ་ཚད་ལས་བཏོན་ཚུགས་པའི་གི་ཞི་གཡོགཔ་འདི་ཚུ་གོང་འཕེལ་གཏང་དགོཔ་གལ་ཆེ་ལགས། གཅིག་འདི་འདི་མས། གཉིས་པ་གི་ཐད་དུ་ལྷོདཔ་ད་ལུ་ཅ་ནམ་གྱི་གོང་ཚད་འདི་ཚུ་ག་ར་ཡར་འཛེགས་འགྱོ་འབདཝ་ད་ལུ་ཏེ་ཞི་གཡོགཔ་འདི་ཚུ་ལུ་ཏེ་སྔོན་མ་ཐོབ་པའི་གི་ཏེ་དངུལ་ཕོགས་རྐྱངམ་གཅིག་གུ་བཞག་སྟེ་འབད་དེ་འབད་ས་ཅིག་རུང་དུས་ཕོགས་གསུམ་གྱི་ཏེ་ང་བཅས་ཀྱི་བཞེས་སྒོ་ཐོབ་ནི་འདི་ལུ་ཏེ་གདོང་ལེན་ཅིག་མི་འབྱུང་ག་ཟེར་གྱི་ཚ་གྱང་དམིགས་པ་འདི་ལུ་བསྐྱེད་དེ་སྦེ་ཏེ་དངུལ་ཕོགས་ལྷན་ཚོགས་ཀྱིས་ཏེ་བསྐྱར་བཟོ་གི་སྒྲིག་བཀོད་དང་ཏེ་ད་ལྟོ་གི་གྲོས་འདེབས་ཕུལ་མི་འདི་ཨིན་ཟེར་ཞུ་ནི། ལགས། ད་མི་རྗེ་གིས་གསུང་དོ་བཟུམ་འབད་བ་ཅིན་2022ལུ་དངུལ་ཕོགས་ལྷན་ཚོགས་ཐེངས་ལྔ་པ་འདི་ཚུགས་མི་འདི་གཞི་འགྱམ་ཅིག་ཧེང་ཅིག་སྒྲིང་སྒྲིང་བཟོ་ནི་གི་དོན་ཨིན། ཏེ་ང་ཡང་ལོ་རྒྱུས་ཐོན་དོ་བཟུམ་འབད་བ་ཅིན་ཏེ་རྒྱལ་ཡོངས་ཚོགས་སྡེ་གི་ཚོགས་ཁང་ནང་འབད་དེ་འབད་རུང་ཚོགས་འདུ་གི་ཚོགས་ཁང་དང་ཚོགས་སྡེའི་ཚོགས་ཁང་སྤྱི་ཚོགས་ནང་གསུང་གྲོས་ག་བྱུང་སྟེ་འབད་རུང་དངུལ་ཕོགས་ཀྱི་ཏེ་ད་སྒྲིག་བཀོད་བཟོ་ནི་འབད་རུང་འདྲ་བསྐྱར་བཟོ་འབད་ནི་འདྲ་ལོ་རྒྱུས་ཅིག་ས་ཅིག་སྦེ་ར་སླབ་དོ་བཟུམ་སྦེ་གསུང་གྲོས་དེ་སྦེ་ར་གནང་དོ་བཟུམ་སྦེ་གོ་ཡི། ད་ད་རེས་ཀྱི་ནང་ལྷོདཔ་ད་ལུ་ད་དངུལ་ཕོགས་ལྷན་ཚོགས་ཐེངས་དྲུག་པ་འདི་ཚུགས་ཡར་སེང་སྟེ་ཨ་ཙི་ཙི་འབོར་ཆེ་ཏོག་སྦེ་ཡོདཔ་ད་ལུ་ཏེ་ལྔ་པ་འདི་ཡོདཔ་ཆ་ལམ་ཏེ་མར་ཏེ་ད་སྒྲིག་བཀོད་ཅིག་བཟོ་དོ་སྦེ་བཞག་བཞགཔ་བཟུམ་ད་རེས་ཀྱི་འདི་ཏེ་དམིགས་བསལ་གྱིས་ར་ཡར་སེང་འབད་ནི་གི་གནད་དོན་བཟུམ་སྦེ་འབདཝ་ད་ལུ་གསུང་གྲོས་གནང་ཐངས་ཀྱི་རིམ་པ་ནང་ལུ་ཨ་ཙི་ཙི་གོ་བ་ཡར་དང་མར་སྦེ་འགྱོ་དོ་བཟུམ་སྦེ་མཇལ་ནི་མས། ལགས་སོ། ད་སྔོན་མ་གི་འདི་འབད་དེ་འབད་བ་ཅིན་དངུལ་ཕོགས་ལྷན་ཚོགས་ཐེངས་ལྔ་པ་གི་གྲོས་འདེབས་འདི་དང་འཁྲིལ་ཏེ་འབད་འབད་བ་ཅིན་ང་བཅས་ར་ཞི་གཡོགཔ་ར་འབད་དེ་འབད་ས་ཅིག་རུང་རང་གི་འགན་ཁུར་དང་འགན་འཁྲི་དང་འཁྲིལ་རང་གི་ཏེ་ལཱ་འབད་སའི་ས་གོ་དང་འཁྲིལ་ཏེ་སྦེ་ཏེ་ལཱ་གི་ཏེ་ང་བཅས་ཀྱི་nature of the work ཟེར་སླབ་མས། ཏེ་ལཱ་ག་ཅི་འབད་ན་འདི་དང་འཁྲིལ་ཏེ་སྦེ་སྦེ་ཏེ་ཟུར་ཕོགས་ཀྱི་འཐུས་ཐོབ་ཐངས་འདི་ལེ་ཤ་ཅིག་ར་འདུག་ལགས། Proliferated allowances ལགས། ད་ཨ་ནི་འབདཝ་ད་ལུ་ཏེ་ཞི་གཡོགཔ་འདི་ཞི་གཡོགཔ་མས་ག་ར་ཏེ་སྡེ་རིམ་འདི་གཅིག་སྟེ་ར་འབད་དེ་འབད་ས་ཅིག་རུང་ཏེ་འདི་ནང་ལུ་ཐོབ་སོ་གི་ཨ་ལ་ཝན་སེསི་འདི་ལེ་ཤ་ཅིག་སྦེ་རྩ་བརྟན་པའི་དངུལ་ཕོགས་ངོ་མ་འདི་བེ་སིཀ་སེ་ལ་རི་འདི་གུ་མེན་པར་ཞིནམ་ད་ཏེ་ང་བཅས་ཨ་ལ་ཝན་སེསི་འདི་ལེ་ཤ་ཅིག་སྦེ་ཐོབ་སྦེ་འབད་དགོ་ལས་སྤྱིར་བཏང་གི་ཏེ་ཕྱི་གི་མི་གིས་བལྟ་སྟེ་ར་འབད་དེ་འབད་ས་ཅིག་རུང་ནང་འཁོད་རང་གིས་ར་བལྟ་སྟེ་འབད་དེ་འབད་ས་ཅིག་རུང་ཁྱོད་དངུལ་ཕོགས་ག་དེམ་ཅིག་ཐོབ་ཟེརཝ་ད་ལུ་ང་བཅས་ཀྱིས་ཟུར་ཕོགས་འདི་འདི་ནང་བརྡབ་སྟེ་སྦེ་ཞུ་ནི་མེད་པ་ལགས། སྤྱིར་བཏང་བེ་སིཀ་པེ་ག་དེམ་ཅིག་ཐོབ་ག་ཨ་ནི་རྐྱངམ་ཅིག་སླབ་ནི་མ་གཏོགས་ཅིག་པོ་ཏེ་འདི་ནང་ལུ་ཨ་ལ་ཝན་སེསི་འདི་ང་བཅས་ཀྱིས་འདི་ནང་བརྡབ་ནི་མེད་ཟེར་ཞུ་ནི་ལགས། ད་ཨ་ལ་ཝན་སེསི་ཟེར་ཟུར་ཕོགས་ཟེར་སླབ་སྟེ་འབད་རུང་འདྲ་སྤྱིར་བཏང་གི་དངུལ་ཕོགས་ཉུང་མཐའ་ར་སླབ་སྟེ་འབད་དེ་འབད་ས་ཅིག་རུང་འདྲ་ཏེ་འགྱོ་ས་འདི་འོང་ས་འདི་རང་གི་པོ་ཀེཊ་ནང་ར་ཨིན་ཟེར་ཞུ་ནི་ལགས། ད་སྤྱོད་ནི་འདི་ག་དེ་སྦེ་སྤྱོད་ན་རང་ལུ་རང་གི་ཁེ་དབང་ཨིན་པས། དེ་འབདཝ་ད་འོང་ས་འདི་མི་ངོམ་འདི་གི་ཏེ་པོ་ཀེཊ་ནང་ར་ཨིན་པ་ལགས། ད་ཨ་ནི་འབདཝ་ད་ལུ་ཏེ་ཁག་ཆེ་བ་ར་མ་འོངས་པ་ནང་ལུ་ཏེ་ང་བཅས་ར་ག་ར་ཀུན་ཚང་ཏོག་ཏོ་སྦེ་ཏེ་གཡོག་གི་སྡེ་རིམ་དང་འཁྲིལ་ཏེ་སྦེ་ཕུལ་དགོཔ་གལ་ཆེ་བས། གཡོག་གི་ཉེན་ཁ་དང་འཁྲིལ་ཏེ་སྦེ་ཕུལ་དགོཔ་གལ་ཆེ་བས། དེ་བ་ཁག་ཆེཝ་ཅིག་འདི་ག་ཅི་འདུག་ཟེར་བ་ཅིན་ལྕོགས་གྲུབ་གོང་འཕེལ་གཏོང་དགོཔ་འདི་གལ་ཆེ་ཟེར་ལགས། འབད་མི་གིས་འབད་ནུག་ཟེར་མི་ཅིག་ང་བཅས་ཀྱིས་ངོས་ལེན་ཕུལ་དགོཔ་འདི་གལ་ཆེ་ཟེར། མ་འབད་མི་གིས་མ་མཛད་མི་གིས་མ་མཛད་པས་ཟེར་གྱི་འདི་དང་བསྟུན་མི་ངོས་ལེན་འདི་ཕུལ་དགོཔ་གལ་ཆེ་ཟེར། ཁྱད་རིག་དང་ལྡན་མི་གི་ཞི་གཡོགཔ་འདི་གོང་འཕེལ་གཏོང་དགོཔ་གལ་ཆེ་ཟེརཝ་ད་ལུ་ཏེ་ང་བཅས་ཀྱིས་དངུལ་ཕོགས་གཙང་ཏོག་ཏོ་སྦེ་གཙང་སྦྲ་དང་ལྡན་མི་དངུལ་ཕོགས་དང་ཀི་ལིན་ཝེཇ་ཟེར་ཏེ་བཟོ་མི་འདི་ར་འདི་འབད་དོ་པ་ལགས། ད་ཨ་ནི་འབདཝ་ད་ལུ་མ་གཞི་འདི་སྒྲིག་བཀོད་ཅིག་ཨིན། ཨིནམ་ད་ལུ་ཏེ་ན་ཧིང་ང་བཅས་ཀྱི་དངུལ་ཕོགས་ལྷན་ཚོགས་ཐེངས་ལྔ་པ་འདི་འགོ་བཙུགས་འབདཝ་ད་ལུ་གསུང་གྲོས་གནང་འབདཝ་ད་ལུ་འདི་ནང་ལུ་དུས་དང་དུས་སུ་དང་བསྟུན་ཏེ་སྦེ་ད་རེས་ཀྱི་གནས་སྟངས་ནང་ལུ་ཅ་ནམ་གྱི་གོང་ཚད་འདི་ཡར་འཛེགསཔ་ད་ལུ་ཏེ་སྔོན་མ་དངུལ་ཕོགས་ལྷན་ཚོགས་ཐེངས་བཞི་པ་ནང་ལུ་ང་བཅས་གྲོས་འདེབས་སྦེ་བཀོད་འདི་གཞི་བཙུགས་འབད་མ་ཚུགས་པར་སྡོད་ཡོད་པ་ལགས། ད་ཨ་ནི་རུང་ཨིན་ཌེགས་སེ་ཤཱན་ཟེར་ཏེ་ང་རང་གིས་ཐོབ་ནི་ཡོད་པའི་གི་འོང་འབབ་འདི་ལས་ཅ་ནམ་གྱི་གོང་ཚད་འདི་ཡར་འཛེགས་ཡར་སོང་པ་ལས་བརྟེན་ལོ་གཅིག་བ་ལོ་གཅིག་ཡར་འཛེགས་པ་ལས་བརྟེན་རང་གི་འོང་འབབ་འདི་ཏེ་ཆུ་ཚད་བཟུམ་ཅིག་སྦེ་ཡར་སོ་ཡི། རང་གི་པོ་ཀེཊ་ནང་སྡོད་ནི་མིན་ནུག་ཟེརཝ་ད་ལུ་5%ཨིན་ཌེགས་སེ་ཤཱན་སྦེ་ཕུལ་མི་འདི་འདི་ཨིན་ཟེར་ཞུ་ནི་ལགས། དངུལ་ཕོགས་སྒྲིག་བཀོད་དང་གཅིག་ཁར་སྦེ་5%ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་སྦེ་ཞི་གཡོགཔ་ནང་ལུ་སྡེ་རིམ་གཙོ་འཛིན་འགོ་དཔོན་གྱི་མན་ཆད་ལགས། ཅིཕ་གི་མན་ཆད་P1གི་འོག་ལས་མན་ཆད་འདི་ཚུ་ལུ་ག་ར་ཏི་རུ་1000ལས་1000ལས་འགོ་བཙུགས་2000ཚུན་ཚོད་འདི་ང་བཅས་ཀྱིས་ད་རུང་འདི་ནང་ལུ་ལྷན་ཐབས་ཅིག་སྦེ་ཕུལ་འབདཝ་ད་ལུ་ཏེ་ད་ལྟོ་གི་གནས་ཚད་ཁར་ལུ་55%ཟེར་ཞུ་དགོ་མི་འདི་50འདི་ད་ལྟོ་གི་བསྐྱར་བཟོ་གྲོས་འདེབས་དང་འཁྲིལ་ཏེ་སྦེ་ལྔ་འདི་ཁ་ཙ་ཁ་ཉིནམ་གི་དངུལ་ཕོགས་སྒྲིག་བཀོད་ཀྱི་ད་ལྟོ་ང་བཅས་བསྟར་སྤྱོད་མ་འབད་བ་ལགས། བསྟར་སྤྱོད་འདི་རྒྱ་གར་དབྱིན་ཟླ་7པའི་གི་དབྱིན་ཚེས་1ལས་འབད་ནི་སྦེ་སྔོན་མ་གི་སྒྲིག་བཀོད་ཀྱི་བཅའ་ཁྲིམས་ནང་ཡོད་དེ་སྦེ་བཀོད་དེ་ར་ཡོད་པས་ཟེར་ཞུ་ནི། ད་ཨ་ནི་མ་པ་ ལོ་ལྡབ་གཅིག་ཟེར་སླབ་རུང་འདྲ་ནཱ་ལས་ཕར་མ་འོངས་པ་ནང་ལུ་རབ་ཏུ་ར་བྱུངམ་འདྲཝ་ཅིག་འབད་བ་ཅིན་ལོ་གཅིག་བ་ལོ་གཅིག་ནང་འཁོད་ཀྱི་འོང་འབབ་འདི་ཡར་འཛེགས་འགྱོ་ནི་གི་ཏེ་ཕོ་ཚོད་ཅིག་དང་ཚོད་རྩིས་ཅིག་བཀོད་པ་ལས་བརྟེན་ཏེ་སྦེ་འདི་ང་བཅས་ཀྱིས་བྱོན་མི་འབད་བའི་ཡུན་བརྟན་སྦེ་སྐྱོང་ཚུགས་ཟེར་མི་འདི་འདི་ལས་བརྟེན་ཏེ་སྦེ་ཞུ་ཡི་ཟེར་ཞུ་ཡི། མི་རྗེ་ད་ནཱ་གིས་གསུང་དོ་བཟུམ་འབད་བ་ཅིན་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཡོད་པའི་གི་ཏེ་ད་ལས་སྡེ་ཚུ་གི་གྲས་ལས་འབྲུག་བརྒྱུད་འཕྲིན་འབྲུག་གློག་མེ་ལས་འཛིན་དེ་ལས་རང་གཞུང་འབྲུག་བླ་གཞུང་གློག་མེ་ལས་འཛིན་འབྲུག་གི་པ་ཝར་འདི་མས། ཨ་ནི་ཚུ་གི་འོང་འབབ་ལས་བརྟེན་ཏེ་གིས་སྦེ་ད་རེས་དངུལ་ཕོགས་ཡར་སེང་འདི་བཟོ་འགྱོ་ཅི་འབད་བ་ཅིན་དེ་ཚུ་ནང་ལུ་འོང་འབབ་ག་ཏེ་ལས་བཟོཝ་སྨོ་ཞུ་འགྱོ་ཅི་འབད་བ་ཅིན་མ་པ་ཕྱི་ཁར་བཙོང་དོ་འོང་། དེ་འབདཝ་ད་མང་ཤོས་ཅིག་ང་བཅས་ནང་འཁོད་ཀྱི་མི་སེར་ཚུ་གིས་སྤྱོད་ཞིནམ་ལས་སྤྱོད་པའི་གི་ཁྲལ་དང་སྤྱོད་པའི་གི་སྤྱོད་འཐུས་འདི་ལས་བརྟེན་ཏེ་གིས་སྦེ་ཏེ་གཞུང་ལུ་འོང་འབབ་འོང་དོ་མས། ཏེ་དེ་སྤྱོད་པའི་གི་སྤྱོད་འཐུས་འདི་ཞི་གཡོགཔ་རྐྱངམ་ཅིག་བཏབ་མེན་མས་པ་ལགས། སྤྱིར་བཏང་མི་སེར་ག་ར་གིས་བཏབ་དགོ་པས། མི་སེར་ཏེ་ཁ་སླབ་མ་ཤེས་མ་ཤེས་སླབ་ཤེས་མི་ཅིག་ལས་འགོ་བཙུགས་ཏེ་སྦེ་ཡར་ཏེ་ད་གི་མལ་ཆ་གི་གུ་ནང་མ་ལུས་ཚུན་ཚོད་ཀྱི་བར་ན་གི་ཏེ་ཁོང་གི་ཁ་ཐུག་ལས་ཏེ་ད་སྤྱོད་འཐུས་དང་ཏེ་སྤྱོད་འཐུས་ལུ་བལྟ་བལྟ་བའི་གི་ཏི་རུ་ཙང་ཙང་མས། ཏེ་ཁོང་ལས་ལེན་ཞིནམ་ལས་ཏེ་ཞི་གཡོགཔ་རྐྱངམ་ཅིག་ལུ་སེམས་ཏེ་ཞི་གཡོགཔ་དང་སྤྱི་གཡོགཔ་ལུ་སེམས་ཏེ་སྦེ་འབདཝ་ད་ལུ་སྐྱིད་སྡུག་མཉམ་ཏོག་ཏོ་ཅིག་མཇལ་ནི་མས་ག་ལགས། ཁོང་གི་ཁྲལ་འདི་ཡར་ཡར་འབད་མི་ཞི་གཡོགཔ་གི་ཐོབ་ཐང་འདི་རྐྱངམ་ཅིག་ལུ་གཙོ་བོ་བཏོན་སྦེ་སྡོད་དོ་འགྱོ་ཅི་འབད་བ་ཅིན་ས་གོ་ད་ཨ་ཙི་སོ་སོ་སྦེ་འགྱོ་ནི་ཉེན་ཁ་ཡང་འདུག་ལགས། ལགས། ད་མ་པ་ང་གིས་ད་ཅི་ཞུཝ་ད་ལུ་འབྲུག་རྒྱུ་ནོར་གཞི་བཟུང་གི་འོག་ལུ་འབད་བ་ཅིན་ང་བཅས་ར་གི་འབྲུག་བརྒྱུད་འཕྲིན་ལས་འཛིན་འབྲུག་གླ་རྒྱུག་ཐོན་སྐྱེད་ལས་འཛིན་དེ་བཟུམ་སྦེ་འབྲུག་གློག་མེ་ལས་འཛིན་གྱི་སྦེ་ལས་ཁེབ་ས་མང་ཆེ་ཤོས་ཅིག་ཏེ་ད་རེས་འཕྲལ་ཁམས་ཅིག་ཁར་ལུ་ཏེ་ཁོང་གི་ལས་འཛིན་གསུམ་གྱིས་ར་སྦེ་བཟོ་སྟེ་འདུག་ཟེརཝ་ད་ལུ་ལས་འཛིན་གསུམ་གྱི་ཁེབ་ས་བགོ་བཤའ་དེ་ལས་བརྟེན་ཏེ་སྦེ་ཁྲལ་དེ་ལས་བརྟེན་ཏེ་སྦེ་དངུལ་ཕོགས་ཡར་སེང་རྐྱབ་ཨིན་ཟེར་ང་ཞུཝ་མེན་ཟེར་ཞུ་ནི་ལགས། ཁག་ཆེ་བ་ར་མ་པ་ལམ་ལུགས་འདི་ཏེ་དངུལ་ཕོགས་ནང་མ་འགྱོ་སྟེ་ར་འབད་དེ་འབད་ས་ཅིག་རུང་ད་ཨ་ནི་འདི་ཚུ་ག་ར་བཅུད་བསྡུ་སྟེ་སྦེ་ནང་འཁོད་ཀྱི་འོང་འབབ་ཅིག་སྦེ་འོང་མི་གོ་ལས་ང་བཅས་ཌོ་མེསི་ཊིཀ་རེ་ཝེ་ནིའུ་སྦེ་འོང་མི་གོ་ལས་འདི་གཏོང་སའི་གི་ས་གོ་འདི་བརྒྱ་དང་སྟོང་སྦེ་ར་ཡོད་ཡོད་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་མི་མང་གི་ཞབས་ཏོག་ཐད་ཀར་སྦེ་ཕུལ་ནིའི་དོན་ལུ་གཞུང་གི་ཡིག་ཚང་དང་གཙུག་སྡེ་ང་བཅས་ར་གི་ཡིག་ཚང་འདི་ཚུ་གི་རྒྱུན་སྐྱོང་གི་ཟད་འགྲོ་འདི་ཚུ་ག་ར་འདི་ནང་ལས་གཏང་དགོ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཐད་ཀར་ང་བཅས་ཀྱི་དངུལ་ཕོགས་ཡར་སེང་གི་འགན་འདི་ཏེ་ལས་འཛིན་གསུམ་ལུ་བཀལཝ་ད་ཐད་ཀར་ང་བཅས་ཀྱི་འབྲུག་མི་སེར་རྒྱུ་ནོར་གཞི་བཟུང་གུ་ལུ་བཀལཝ་སྦེ་རྩ་དང་སྤུ་ལས་མེད་ལགས། ལགས། འདི་ས་ང་བཅས་ཀྱི་ཨིང་སྐད་ནང་འབད་བ་ཅིན་འདི་ང་བཅས་ར་ག་ར་ཀམ་བའིན་དང་ཨེག་རི་གེཊ་གི་ཏེ་ང་བཅས་ཀྱི་ཀོན་ཊི་བིའུ་ཤཱན་ང་བཅས་ར་གི་ཌོ་མེསི་ཊིཀ་རེ་ཝེ་ནིའུ་ནང་ལུ་ནང་འཁོད་ཀྱི་འོང་འབབ་ནང་ལུ་བཅུད་བསྡུ་སྟེ་སྦེ་འོང་མི་ཨིན་ཟེར་ཞུ་ནི་ལགས། ཏེ་དེ་སྦེ་ཞུ་རོགས་ཅིག་འབད་བ་ཅིན་དངུལ་རྩིས་ལྷན་ཁག་གི་འོག་ལུ་ཏེ་ང་བཅས་ར་གཞུང་གི་དབང་བའི་གི་ལས་འཛིན་13་ཡོད་ལགས། འདི་ནང་ལས་ཏེ་ཁེབ་ས་བགོ་བཤའ་འདི་གཞུང་ལུ་ཁྲལ་དང་ཁེབ་ས་བགོ་བཤའ་བསྡོམས་ཏེ་སྦེ་ས་ཡ་གནམ་ལོ་2022་ལུ་ས་ཡ་235་ཕུལ་ནུག་ལགས། ད་ཨ་ནི་ཚུ་ག་ཡང་ནང་འཁོད་ཀྱི་འོང་འབབ་སྦེ་བཅུད་བསྡུ་སྟེ་སྦེ་ཐོན་འོང་ཟེར་ཞུ་ནི་ལགས། སྤྱིར་བཏང་ད་ལྟོ་ལམ་ལུགས་གསརཔ་སྦེ་འགོ་འདྲེན་འཐབ་འཐབ་མེན་པ་ལགས། སྔོན་མ་ལས་ར་ད་ང་རྒྱལ་ཁབ་ག་ཏེ་ར་འབད་དེ་འབད་ས་ཅིག་རུང་ནང་འཁོད་འོང་འབབ་ཟེར་བ་ཅིན་ཁེབ་ས་བགོ་བཤའ་གི་གཅིག་ཁྲལ་གྱི་གཅིག་སྦེ་འོང་པའི་ཨིན་ཟེར། ད་གཅིག་འདི་ང་བཅས་ཀྱི་དངུལ་ཕོགས་འདི་ག་ཅི་གི་ཐད་ལས་འབད་དེ་འབད་ས་ཅིག་དངུལ་ཕོགས་འདི་ང་བཅས་རྒྱུན་སྐྱོང་གི་ཟད་འགྲོ་གི་གྲངས་སུ་འབད་ད་པ་ལགས། ད་ང་བཅས་རྩ་ཁྲིམས་ཆེན་མོ་གི་དགོངས་དོན་རྩ་ཚན་14་དང་འཁྲིལ་ཏེ་ར་འབད་དེ་འབད་ས་ཅིག་རུང་རྒྱུན་སྐྱོང་གི་ཟད་འགྲོ་འདི་ཨིན་ཅི་མིན་ཅི་ནང་འཁོད་འོང་འབབ་ཀྱིས་འགབ་དགོ་ཟེར། ཕྱི་ལས་སྐྱིན་འགྲུལ་ཞུ་སྟེ་སྦེ་ང་བཅས་ཀྱི་རྒྱུན་སྐྱོང་གི་ཟད་འགྲོ་འདི་ལག་ལེན་འཐབ་འཐབ་མི་ཆོག་ཟེར་མི་འདི་གིས་ད་གལ་སྲིད་ཀྱིས་སྦེ་རྒྱུན་སྐྱོང་གི་ཟད་འགྲོ་འདི་ནང་འཁོད་འོང་འབབ་ཀྱིས་སྦེ་མ་འགབ་པར་སྦེ་ཏེ་ཕྱི་ཁ་ལས་སྐྱིན་འགྲུལ་འཚོལ་ཏེ་སྦེ་བཙུགས་ད་པ་ཅིན་ཏེ་འདི་མ་པ་མ་རུངམ་དང་ཏེ་མ་མཛེས་པའི་གི་ཏེ་ལས་སྣ་ཅིག་ཨིན་པས་ལགས། དེ་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ང་གིས་ཞུ་མི་འདི་ཏེ་སྤྱིར་བཏང་གི་ནང་འཁོད་འོང་འབབ་ཟེར་མི་འདི་ག་ཅི་ལུ་གཞི་བཞག་པའི་ནང་ནས་ཞུ་ཞུཝ་ཨིན་ཟེར་ཞུ། ལགས། མི་རྗེ་མ་པ་ཕྱི་ཁ་ལས་བུ་ལོན་ལེན་མི་འདི་ཚུ་དངུལ་ཕོགས་ཡར་སེང་ནང་བཏང་དཔ་འདྲཝ་ཅིག་འབད་བ་ཅིན་ཏེ་སྒྲིག་གཞི་དང་ལམ་ལུགས་དང་མ་འཁྲིལ་བའི་གནད་དོན་ཅིག་ཨིན་ཟེར་ནཱ་གིས་གསུངས་ཏེ། ད་ག་དེ་སྦེ་ཨིན་ཏེ་ར་འབད་ས་ཅིག་རུང་གནམ་ལོ་2023་དབྱིན་ཟླ་3་པ་ཚུན་ཚོད་ཀྱི་ཏེ་ད་ཕྱི་བུ་ལོན་གྱི་ཚད་གཞི་ལུ་བསྟུན་འདྲཝ་ཅིག་འབད་བ་ཅིན་ད་གཞུང་དང་པ་དང་ཕྱདཔ་ད་ལུ་གཞུང་གཉིས་པ་ནང་ལུ་ལོ་ལྡབ་ཡོད་པའི་ཁར་ལུ་གཞུང་གཉིས་པ་དང་ཕྱདཔ་ད་ལུ་གཞུང་གསུམ་པའི་སྐབས་ལུ་འདི་ད་རུང་ལོ་ལྡབ་ལྷག་སྟེ་སྦེ་ཡར་སོངམ་བཟུམ་སྦེ་ཏེ་དེ་སྦེ་འདུག། ཏེ་ད་རྒྱལ་ཁབ་ཀྱི་བུ་ལོན་འདི་འབད་བ་ཅིན་ཏེ་ད་ཐེར་འབུམ་267.4་དེ་ཅིག་འབད་འབདཝ་ད་ལུ་ལོ་ཡར་ཅིག་ཧོང་ལས་བུ་ལོན་འདི་ཡར་ར་འགྱོ། ལོ་ཡར་ཅིག་ཧོང་ལས་ང་བཅས་ར་དངུལ་ཕོགས་འདི་ཚུ་ཡར་སེང་ད་འབད་འབདཝ་ད་ལུ་ད་ཨ་ནི་གཉིས་ཀྱི་བར་ན་ལུ་རྟགས་མཐུན་ཏོག་ཏོ་མིན་འདུག་བཟུམ་སྦེ་ལགས། མ་པ་བུ་ལོན་ལེན་ཏེ་སྦེ་དངུལ་ཕོགས་བཏང་མི་ཤོག་ཟེར་ཏེ་གསུངས་ཏེ། དེ་འབདཝ་ད་ལུ་གནས་སྟངས་འདི་མཇལཝ་འདྲཝ་ཅིག་འབད་བ་ཅིན་དངུལ་ཕོགས་ཡར་སེང་རྐྱབ་ནི་གི་གོ་སྐབས་དེ་སྦེ་ར་ཡོདཔ་འདྲཝ་ཅིག་འབད་བ་ཅིན་བུ་ལོན་བཏབ་ནི་གི་གོ་སྐབས་སྦེ་སྦོམ་སྦེ་ར་ཡོད་དོ་བཟུམ་སྦེ་མཇལཝ་མས། དེ་གཉིས་རྟགས་མ་མཐུནམ་བཟུམ་སྦེ་མཇལཝ་མས། ལགས། མ་པ་འདི་ཧ་གོ་ཐངས་ཀྱི་ཁྱད་པར་ལུ་རག་ལས་ཟེར་ཞུ་ནི་ལགས། ངེའི་ཁ་ཐུག་ལས་ཐད་ཀར་སྦེ་ཞུ་བ་ཅིན་རྒྱལ་ཁབ་ཀྱི་བུ་ལོན་འདི་དང་དངུལ་ཕོགས་ཀྱི་ཡར་སེང་བར་ན་ལུ་འབྲེལ་བ་འདི་སྦོམ་ག་ནི་ཡང་མེད་ཟེར་ཞུ་ནི་ལགས། ཨིང་སྐད་ནང་འབད་བ་ཅིན་ཨིན་ཝརསི་ལི་པོ་པོར་ཤ་ནཱལ་ཨིན་ཟེར་ཞུ་ནི་ལགས། ད་རྒྱལ་ཁབ་ཀྱི་བུ་ལོན་གྱི་གནས་སྟངས་ཀྱི་མ་པ་རྩིས་ཁྲ་འདི་ཁྱོད་ར་གིས་ནཱ་གསུངས་དེས་ལགས། ད་ཡོད་པ་གི་ཐེར་འབུམ་267་འདུག་ཟེར་ལགས། འདི་ནང་ལས་བརྒྱ་ཆ་84་འདི་གློག་མེ་དང་འབྲེལ་བའི་གི་བུ་ལོན་ཨིན་ཟེར་ཀུན་གྱིས་མཁྱེན་དགོ་ཟེར་ཞུ་ནི་ལགས། ད་བུ་ལོན་བུ་ལོན་ཟེརཝ་ད་ལུ་ད་བུ་ལོན་འདི་ཏེ་གཞུང་གཅིག་གི་གནས་ཡུན་ནང་ལུ་ལོ་ལྔ་གི་སྐབས་སུ་ཏེ་བུ་ལོན་ལེན་ཏེ་སྦེ་ཚད་གཞི་འདི་གུ་ལྷོདཔ་མེན་པ་ལགས། བུ་ལོན་འདི་སྐྱིན་འགྲུལ་ལེན་ཞིནམ་ད་ཏེ་ཕྱི་ལས་བུ་ལོན་ལེན་པ་ཅིན་ཕར་ལོག་བཏབ་ནི་གི་ལོ་གྲངས་འདི་ཉུང་ཤོས་ར་ལོ་15་ཨིན་ཟེར་ཞུ་ནི་ལགས། ཉུང་ཤོས་ར་ལོ་15་ལགས། ད་ཨ་ནི་འབདཝ་ད་ལུ་བུ་ལོན་གྱི་ཐད་དུ་ལྷོད་པའི་སྒོ་ལས་འབད་བ་ཅིན་ག་ར་ཀེ་རི་ཕོར་ཝརཌ་སྦེ་ཐོན་འོང་ཟེར་ཞུ་ནི་ལགས། ཌེཌ་སི་ཊོག་འདི་ཀེ་རི་ཕོར་ཝརཌ་སྦེ་ཐོན་འོང་ཟེར་ལགས། སྔོན་མ་བཏབ་ཚར་མི་ག་དེམ་ཅིག་འདུག། སྐྱིན་འགྲུལ་གྱི་སྐྱེད་ཚབ་དང་སྐྱིན་འགྲུལ་གྱི་ངོ་ངོ་མ་འདི་ག་དེམ་ཅིག་བཏབ་ཚར་ཡི་ག། ད་ད་ལྟོ་ལྷག་ལུས་ག་དེམ་ཅིག་ཡོད་ག། ཏེ་དཔེ་འབད་བ་ཅིན་ང་གིས་སྣུམ་འཁོར་གྱི་སྐྱིན་འགྲུལ་ཅིག་ད་ལྟོ་དངུལ་ཁང་ཅིག་ནང་ལས་ལེན་པ་ཅིན་སྐྱིན་འགྲུལ་འདི་འགྱོ་ཚུགས་ཚུགས་ནང་ལོ་5་སྐྱིན་འགྲུལ་འགྱོ་ཚུགས་ཚུགས་ལཱ་ཁག་བཏངམ་འབད་དོ་ལགས། ཏེ་སྐྱིན་འགྲུལ་འདི་བཏབ་ཅི་ར་བཏབ་ཚར་ནི་མེདཔ་བཟུམ་སྦེ། འདི་ནང་དོན་གཉིས་ལས་ད་ང་བཅས་ཀྱི་རྒྱལ་སྤྱི་གི་ཟུང་ང་བཅས་ར་གི་མཉམ་འབྲེལ་གྱི་ལས་སྡེ་འདི་ཚུ་དང་རྒྱལ་སྤྱི་གི་མཉམ་འབྲེལ་གྱི་དངུལ་ཁང་འདི་ཚུ་ལས་ཝརལཌ་བེངཀ་དང་ADB་ཇའི་ཀ་ལས་སྐྱིན་འགྲུལ་ལེནམ་ད་ལུ་ང་བཅས་ལུ་གེ་རེསི་པི་རི་ཡོཌ་ཟེར་མི་ཅིག་ཐོབ་ནི་ཡོད་ལགས། གེ་རེསི་པི་རི་ཡོཌ་ཟེར་མི་འདི་ཉུང་མཐའ་ར་ལོ་8་འོང་པས་ཟེར་ཞུ་ནི་ལགས། ད་ཨ་ནི་གེ་རེསི་པི་རི་ཡོཌ་ཀྱི་ནང་འཁོད་ནང་འབད་དེ་འབད་བ་ཅིན་སྐྱིན་འགྲུལ་གྱི་སྐྱེད་འདི་བཏབ་ནི་མ་གཏོགས་ཅིག་པོ་སྐྱིན་འགྲུལ་གྱི་ངོ་བོ་འདི་བཏབ་མི་དགོ་པས་ལགས། གེ་རེསི་པི་རི་ཡོཌ་ནང་ནི་ལགས། ཨ་ནི་སྐྱེད་འདི་རྐྱངམ་ཅིག་བཏབ་པའི་ཨིན་ཊ་རེསཊ་པོར་ཤཱན་འདི་ལགས། ཨ་ནི་པིརིན་སི་པཱལ་འདི་བཏབ་མི་དགོ་པས་ལགས། ཨ་ནི་འབདཝ་ད་ལུ་ད་ལྟོ་གནས་སྟངས་ཅིག་ང་བཅས་ཀྱིས་ལེགས་ཤོམ་སྦེ་གོ་བ་ལེན་ཏེ་སྦེ་བལྟཝ་འདྲཝ་ཅིག་འབད་བ་ཅིན་འཆར་གཞི་10་དང་11་ནང་ལུ་སྐྱིན་འགྲུལ་ལེན་མི་འདི་ཚུ་གི་ངོ་བོ་འདི་ད་ལྟོ་དོ་རི་རི་སྦེ་སྡོད་ནུག་པ་ལགས། སྐྱེད་འདི་རྐྱངམ་ཅིག་བཏབ་སྡོད་ནུག་པ། ད་ཨ་ནི་འབད་ནི་འདི་གིས་ཏེ་ཙེ་ཙེ་མོན་ད་གི་ཁུ་ལོང་ཟེར་ད་ལྟོ་གི་གནས་སྟངས་ནང་ཨ་ནི་ཨིན་པས་ཟེར་ཞུ་ནི་ལགས། དེ་འབདཝ་ད་ལུ་བུ་ལོན་འདི་བུ་ལོན་ཨིན་མས་པ། དེ་འབདཝ་ད་བུ་ལོན་འདི་ག་ཅི་ལས་བརྟེན་ཏེ་ལེན་ཡི་ག། ད་ཨ་ནི་ང་བཅས་ཀྱིས་གཞི་ཅིག་ལགས། ལེགས་ཤོམ་སྦེ་གོ་བ་ལེན་དགོཔ་གལ་ཆེ་ཟེར་ཞུ་ནི་ལགས། མི་རྗེ་འཕྲོ་མཐུད་དེ་སྦེ་ད་མ་གསལ་དགོ་ནི་མས་ལགས། ད་ལྟོ་གི་ནང་ལུ་ང་བཅས་ངོ་སྤྲོད་ངོ་མ་འདི་ར་ཏེ་ད་དངུལ་ཕོགས་བསྐྱར་བཟོ་གི་ཏེ་སྒྲིག་བཀོད་འདི་ག་ཅི་གུ་ལུ་གཞི་བཞག་སྟེ་སྦེ་བཟོ་ཡི་ག། དེ་ལས་ད་རེས་དངུལ་ཕོགས་བསྐྱར་བཟོ་གི་ནང་ལུ་ཏེ་མཐོ་ཤོས་ཅིག་ད་རེས་ཨིན་མས། ཏེ་གནད་དོན་ག་ཅི་ལས་བརྟེན་ཏེ་སྦེ་ཨིན་ན། ཏེ་དངུལ་ཕོགས་བསྐྱར་བཟོ་དང་འབྲེལ་ཏེ་སྦེ་འབདཝ་ད་ལུ་ཏེ་ཕྱི་གི་བུ་ལོན་དང་འདི་ཚུ་གི་ལོ་རྒྱུས་སླབ་དགོ་པས་ཐོནམ་མས། ག་ཅི་སྨོ་ཟེར་བ་ཅིན་བུ་ལོན་ཡར་སེང་འགྱོ་དོ་ཟེར་དངུལ་ཕོགས་ཡར་སེང་འབད་དོ་ཟེརཝ་ད་ལུ་དེ་གཉིས་ཡར་སེང་འདྲ་འདྲ་འགྱོ་འབདཝ་ད་ཐེ་ཚོམ་ལེ་ཤ་ཟ་ནི་མས་པ། ཨ་ནི་འབདཝ་ལས་བརྟེན་ཏེ་སྦེ་ད་ལྟོ་ནང་ལུ་ངོ་སྤྲོད་བཟུམ་ཅིག་འབད་ཞིནམ་ལས་ཏེ་ང་ར་གིས་དྲི་བ་ཞུ་མི་ཅིག་ཁ་ཐུག་ལས་ཏེ་གསལ་རི་རི་སྦེ་གསུངས་གནང་ཡི། ད་ལྟ་མ་ནཱ་ལས་ཕར་ང་བཅས་ཀྱིས་གནས་ཚུལ་ཕུལ་ཚར་བའི་ཤུལ་ལུ་འབདཝ་འདྲཝ་ཅིག་འབད་བ་ཅིན་བསྐྱར་བཟོ་གི་ཐོ་དེ་ཐོན་མི་ཚུ་ག་ཅི་སྦེ་བཞག་སྟེ་སྦེ་ཡོདཔ་ཨིན་ན། ཏེ་དེ་ནང་ལུ་ད་བསྐྱར་བཟོ་དེ་ནང་ལུ་ཏེ་དེ་ནང་ལུ་ཕར་ཚུར་བརྡབ་དགོཔ་དང་ཡར་དང་མར་བདེ་ཏོག་འབད་དགོ་པའི་ལེ་ཤ་འདུག་ར། ཏེ་དེ་ཚུ་ག་དེ་སྦེ་ར་ཡོདཔ་ཨིན་ན། ཏེ་ད་རེས་བསྐྱར་བཟོ་གི་ནང་ལུ་ཏེ་ད་ཚུད་དེ་སྦེ་ཡོད་མི་དེ་ངེས་ཏིག་གི་ཐབས་ལམ་ཅིག་ག་དེ་སྦེ་ཡོདཔ་ཨིན་ན་ཅིག་ད་མ་གསན་ནི་གོ་སྐབས་ཞུ་གེ། མི་རྗེ་གིས་ཞལ་གྱིས་བཞེས་ཏེ་སྦེ་ར་བྱོན་གནང་ནུག། ད་རུང་ཞལ་གྱིས་བཞེས་ཏེ་སྦེ་ར་བཞུགས་བཀའ་དྲིན་བསྐྱང་གནང་ཞུ་ནི་ལགས། ལས་རིམ་གཟིགས་གནང་མི་དང་ཉན་གསན་གནང་མི་ལུ་བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12་ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་བང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20་ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་GTA་ལས་སྐྱེས་ལོ་39་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དིབ་ཡ་ཀ་ལ་སན་ཡ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21་ལས་58་ཀྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176122་དང་17619772་ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་KCB་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་ཚུ་གི་དོན་ལུ་ལག་ལེན་མངོན་རྟགས་ཆོས་རྒྱུགས་འདི་ཕྱི་སེལ་གྲུབ་མི་གོ་རིམ་ཨང་1་ལས་33ཚུན་གྱི་དོན་ལུ་སྤྱི་ཟླ་6་པའི་སྤྱི་ཚེས་17་ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་གོ་རིམ་34་ལས་63་གྱི་དོན་ལུ་སྤྱི་ཚེས་18་ལུ་འགོ་འདྲེན་འཐབ་ནི་ཨིནམ་ལས་རང་སོའི་གོ་རིམ་དང་འཁྲིལ་དྲོ་པ་ཆུ་ཚོད་9་ལས་རྒྱང་བསྒྲགས་ས་གོ་ནང་ལྷོདཔ་སྦེ་བྱོན་གནང་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཀྱི་ཐོག་གཞུང་གྲྭ་ཚང་དགེ་འདུན་པ་རྣམས་ཀྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་རང་ཟླ་4་པའི་29་ལས་རང་ཟླ་5་པའི་ཚེས་1་ཚུན་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་ཞི་ཐབས་ལུ་ལྷ་རྒྱལ་གྱི་མདོས་ཆོག་ཉིན་གྲངས་གསུམ་དང་ཚེས་2་ལས་4་ཚུན་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་ཉམས་ཉེས་བཟློག་ཐབས་ལུ་དམིགས་ཏེ་མགོན་པོ་ཚེ་དཔག་མེད་ཀྱི་སྒོ་ནས་ཚེ་འགུགས་རྒྱས་པ་དང་གཡང་འགུགས་སོགས་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་ཞལ་ཆས་དང་ཞལ་རས་ཡང་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022སྤྱི་ཟླ་10་པའི་སྤྱི་ཚེས་27་ལུ་ལྷན་རྒྱས་གཞུང་ཚོགས་ཀྱིས་གནང་བ་གནང་ཡོད་མི་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཀོད་རྒྱ་དང་འཁྲིལ་ཨམ་སྲུ་དང་ཨ་ལུའི་ཉེན་སྐྱོབ་ཀྱི་ཞབས་ཏོག་དང་གྲོགས་རམ་བརྒྱུད་ལམ་109་གི་བུ་ཚབ་སྤྲོད་ལེན་དེ་ལས་གཞན་གཅེས་སྐྱོང་གི་ཞབས་ཏོག་ཚུ་སྤྱི་ལོ་2023སྤྱི་ཟླ་འདི་གི་སྤྱི་ཚེས་14་ལས་པདྨ་སེ་ཀེ་ཊི་རི་ཡེཊ་ནང་ལུ་སྤོ་སོར་འབད་ཡི་ཟེར་མས། དེ་འབདཝ་ལས་གོང་གི་ཞབས་ཏོག་ཚུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་ལས་མི་ཐོབ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཞབས་ཏོག་ལེན་ནི་གི་དོན་ལུ་པདྨ་སེ་ཀེ་ཊི་རི་ཡེཊ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་4་པའི་གནམ་གང་ལས་རང་ཟླ་5་པའི་ཚེས་6་སྤྱི་ཟླ་6་པའི་སྤྱི་ཚེས་18་ལས་24་ཚུན་ཉིནམ་བདུན་གྱི་རིང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གི་དབུ་བཞུགས་ཐོག་ལས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཧཱ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་སྐལ་བཟང་རྒྱ་མཚོ་དང་གཅིག་ཁར་འབྲེལ་བ་མཛད་གནང་ཟེར་མས། ཤེས་རིག་འདི་འབྲུག་རྒྱལ་ཁབ་ནང་ལུ་གཙོ་རིམ་ཅན་ཅིག་ཨིན། དེ་འབད་ནི་དེ་གིས་རྒྱལ་ཁབ་ནང་ཤེས་རིག་དང་སྦྱོང་བརྡར་ཚུ་སྤུས་ཚད་ཅན་སྦེ་བཟོ་ནིའི་དོན་ལུ་འབྲུག་གི་ཤེས་ཚད་གཞི་བཀོད་2023་ཅན་མ་འདི་བཟོ་ཡོདཔ་ཨིན། ཨ་ནི་རྒྱལ་ཡོངས་ཀྱི་ཡིག་ཆ་འདི་འབྲུག་རྒྱལ་ཁབ་ཀྱི་ཤེས་ཚད་ལམ་ལུགས་ཀྱི་ལམ་སྟོན་བཟུམ་ཅིག་ཨིན། འབྲུག་གི་ཤེས་ཚད་གཞི་བཀོད་2023་ཅན་མ་འདི་རྒྱལ་སྤྱིའི་མཁས་མཆོག་ཚུ་དང་མཉམ་འབྲེལ་དང་རྒྱལ་ཡོངས་ཀྱི་གནས་ཚད་ཁར་འབྲེལ་བ་ཡོད་པའི་གཙུག་སྡེ་ག་ར་དང་གཅིག་ཁར་གྲོས་བསྟུན་འབད་དེ་སྣ་མང་གཙུག་སྡེའི་ཚོགས་ཆུང་གིས་བཟོ་ཡོདཔ་ཨིན། འདི་གིས་ཤེས་ཡོན་དང་སྦྱོང་བརྡར་གྱི་དབྱེ་བ་ག་རའི་ནང་ལུ་རྒྱལ་ཡོངས་ཀྱི་ཤེས་ཚད་ལམ་ལུགས་ཡོངས་རྫོགས་དང་སྒྲིང་སྒྲི་ཅིག་བཟོ་ནི་ནང་མཉམ་འབྲེལ་གྱི་ལཱ་ཅིག་འབད་བའི་བརྡ་མཚོན་སྟོནམ་ཨིན། འབྲུག་གི་ཤེས་ཚད་གཞི་བཀོད་2023་ཅན་མའི་ནང་ལུ་འབྲུག་གི་ཤེས་ཚད་ཀྱི་དབྱེ་བ་ག་ར་བཀོད་དེ་ཡོདཔ་མ་ཚད་སྤུས་ཚད་དང་འབྲེལ་བ་ཡོདཔ་བཟོ་སྟེ་གཞན་དང་ག་བསྡུར་འབད་ཚུགས་ནི་གི་དམིགས་པ་བསྐྱེདཔ་ཨིན། དེ་མ་ཚད་གཞི་བཀོད་འདི་བློ་གཏད་དང་ཡིད་ཆེས་ཚེ་གང་སློབ་སྦྱོང་གུ་ཡངས་ཀྱི་སློབ་སྟོན་ལམ་ལུགས་ཀྱི་ཐོག་ལུ་གཞི་བཞག་སྟེ་བཟོ་བའི་ཀུན་ཚང་ཅན་གྱི་གཞི་བཀོད་ཅིག་ཨིན། ལྷག་པར་དུ་གཞི་བཀོད་འདི་གཞན་རྒྱལ་ཡོངས་དང་ལུང་ཕྱོགས་རྒྱལ་སྤྱིའི་ཤེས་ཚད་ཀྱི་གཞི་བཀོད་དང་ཡང་མཐུནམ་སྦེ་བཟོ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023་ཅན་མའི་ནང་ལུ་ལག་ཁྱེར་ཤེས་ཚད་ལས་མཁས་དབང་གི་ཤེས་ཚད་ཚུན་གྱི་གནས་རིམ་བརྒྱད་དང་ཤེས་བྱ་དང་རིག་རྩལ་བརྩི་མཐོང་ལག་ལེན་བཅས་ཀྱི་ཤེས་བྱའི་རིག་གནས་བཞི་ཡོདཔ་ཨིན། ཤེས་བྱའི་རིག་གནས་རེ་རེ་ལུ་ཡང་ཆེ་རིམ་དང་སློབ་སྦྱོང་གི་དཀའ་རྙོག་མཚོན་པའི་གནས་རིམ་གྱི་འགྲེལ་བཤད་ཡང་ཡོདཔ་ཨིན། གཞི་བཀོད་འདི་ནང་ས་བཅད་དྲུག་དང་དོན་ཚན་29་ཡོདཔ་ལས་འདི་གིས་སློབ་སྦྱོང་པ་ཚུ་ལུ་ཤེས་ཡོན་དང་སློབ་སྦྱོང་གི་ལས་རིམ་ནང་རིམ་སྒྲིག་གི་མདུན་ལམ་སྦེ་སྟོནམ་ཨིན། དེ་མ་ཚད་འདི་ནང་ཤེས་ཚད་ཀྱི་དབྱེ་བ་16་ཡོདཔ་ལས་དབྱེ་བ་རེ་རེ་བཞིན་གྱི་དམིགས་ཡུལ་ཁ་གསལ་དང་གནས་རིམ་སྐུ་གི་ཐོབ་ཚད་འཛུལ་ཞུགས་ལམ་ལུགས་གཞན་ཤེས་ཚད་དབྱེ་བ་དང་འབྲེལ་བ་ཁྱད་པར་ཤེས་ཚད་ཀྱི་ངོ་སྦྱོར་ཤེས་ཚད་དབྱེ་བའི་འགྲེལ་བཤད་ཚུ་ཁ་གསལ་སྦེ་ཡོདཔ་ཨིན། གཞི་བཀོད་འདི་གི་དབང་འཛིན་འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་གྱིས་ཡང་འབྲེལ་བ་ཡོད་པའི་གཙུག་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་གཞི་བཀོད་འདི་ལེགས་ཤོམ་སྦེ་ལག་ལེན་འཐབ་ནི་ཨིན། གཞི་བཀོད་འདི་ནང་འབྲུག་རྒྱལ་ཁབ་ནང་འཁོད་ཀྱི་ཤེས་ཚད་ཚུ་ཆ་གནས་ཅན་དང་ཕྱོགས་མཚུངས་སྦེ་བཞག་ནི་གི་དོན་ལུ་ཕྱི་ཁའི་དང་ནང་འཁོད་ཀྱི་སྤུས་ཚད་གཏན་འབེབས་ཀྱི་ཐབས་ལམ་ཚུ་ཡང་ཚུད་དེ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023་ཅན་མ་གིས་ཚེ་གང་སློབ་སྦྱོང་གི་ཁག་ཆེ་ཧིང་ཡང་ངོས་འཛིན་འབདཝ་མ་ཚད་སློབ་སྦྱོང་གི་སྐུ་སྤོ་སོར་གྱི་ལམ་ལུགས་དང་སྔོན་སྦྱངས་ཤེས་ཡོན་དང་ཉམས་མྱོང་ཚུ་ངོས་འཛིན་འབད་བའི་ཐོག་ལུ་ཤེས་ཡོན་འཕྲོ་མཐུད་ནིའི་སྣ་མང་གི་ཤེས་ཡོན་མདུན་ལམ་ཡང་སྟོནམ་ཨིན། ཨ་ནི་བསྐྱར་ཞིབ་འབད་མི་གཞི་བཀོད་འདི་རྒྱལ་ཡོངས་ཀྱི་གཙོ་རིམ་དང་འཛམ་གླིང་རྒྱལ་སྤྱིའི་གོང་འཕེལ་གྱི་འགྱུར་བ་དང་འཁྲིལ་དུས་ལས་དུས་སུ་དུས་མཐུན་འབད་ཡི་ར་བཞག་ནི་ཨིན། དེ་མ་ཚད་འབྲུག་རྒྱལ་ཁབ་ནང་ཤེས་ཡོན་དང་སྦྱོང་བརྡར་ཚུ་སྤུས་ཚད་ཅན་དང་འབྲེལ་བ་ཡོདཔ་བཟོ་ནི་དང་ལྷབ་སྦྱང་འབད་མི་དང་ལཱ་འབད་མི་ཚུ་རྒྱལ་ཡོངས་དང་རྒྱལ་སྤྱིའི་གནས་ཚད་ཁར་ངོས་འཛིན་འདྲ་འདྲ་ཐོབ་ཚུགསཔ་བཟོ་ནི་ནང་ཕན་ཐོགས་ཚུགསཔ་ཨིན། གཞི་བཀོད་འདི་གལ་གནད་ཆེ་བའི་ཡིག་ཆ་ཅིག་ཨིནམ་ལས་དེ་མཐིལ་ཕྱིན་སྦེ་ལག་ལེན་འཐབ་ནི་གི་དོན་ལུ་འབྲེལ་བ་ཡོད་པའི་གཙུག་སྡེ་ག་རའི་ཧོངས་ལས་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་འདི་ག་ཅི་ལས་ཡང་ཁག་ཆེ་ཟེར་ཞུ་ནི་ཨིན། གཞི་བཀོད་འདི་ཡང་རིམ་པ་སྦེ་ལག་ལེན་འཐབ་ནི་ཨིན། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཀྱི་ཐོག་གཞུང་གྲྭ་ཚང་དགེ་འདུན་པ་རྣམས་ཀྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་རང་ཟླ་4པའི་29ལས་རང་ཟླ་5པའི་ཚེས་1ཚུན་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་ཞི་ཐབས་ལུ་ལྷ་རྒྱལ་གྱི་མདོས་ཆོག་ཉིན་གྲངས་གསུམ་དང་ཚེས་2ལས་4ཚུན་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་ཉམས་ཉེས་བཟློག་ཐབས་ལུ་དམིགས་ཏེ་མགོན་པོ་ཚེ་དཔག་མེད་ཀྱི་སྒོ་ནས་ཚེ་ཁུག་རྒྱས་པ་དང་གཡང་ཁུག་སོགས་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་ཞལ་ཆས་དང་ཞལ་རས་ཡང་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རི་རི་དང་སྨན་ཆུ་བང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་GTA་ལས་སྐྱེས་ལོ་39ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དིབ་ཡ་ཀ་ལ་སན་ཡ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21ལས་58ཀྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176122དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མཆེད་ཅིག་གནམ་སོས་ཀའི་དུས་དང་བསྟུན་ཏེ་སྐུ་འཁྲུངས་ཟེར། ཕྱི་རྒྱལ་ལས་རྒྱལ་ཁབ་ནང་ལུ་ཏི་རུ་བཏང་མི་ཚུ་ཡར་སེང་འབད་ཐབས་ལུ་རྒྱལ་གཞུང་གནས་ལུགས་དབང་འཛིན་གྱིས་ཏི་རུ་བཏང་མི་ཚུ་ལུ་སེམས་ཤུགས་མཐུན་རྐྱེན་2་བྱིན་ཡོད་མི་དེ་10ལུ་ཡར་སེང་འབད་ནུག། མཱལ་དིབས་ལུ་སྦེ་འགོ་འདྲེན་འཐབ་མི་Five Nation Championship གི་བཱསི་ཀེཊ་བོལ་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་གྱིས་རྩེད་འགྲན་དང་པའི་ནང་ལུ་བལ་པོ་གི་སྡེ་ཚན་ལས་རྒྱལ་ཁ་ཐོབ། ད་གནས་ཚུལ་ཁ་གསལ། ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཧོངས་ལས་ད་རེས་མི་མང་ལུ་དགའ་ཚོར་དང་བཅས་པའི་སྒོ་ལས་གནས་ཚུལ་བཟངམ་ཅིག་ཞུ་ནིའི་གོ་སྐབས་ཐོབ་མི་ལུ་སྐལ་བ་བཟང་ཡི་ཟེར་ཞུ་ནི། དེ་ཡང་གནམ་སོས་ཀའི་དུས་དང་བསྟུན་ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལས་མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མཆེད་ཅིག་སྐུ་འཁྲུངས་ཟེར་ཨིན་མས། ཏེ་དེ་བཟུམ་མའི་གི་དུས་སྐབས་བཟངམ་འདི་ལུ་རྒྱལ་ཁབ་ཀྱི་མི་སེར་ཡོངས་དང་གཅིག་ཁར་ལུ་ང་བཅས་རྒྱང་བསྒྲགས་ལས་འཛིན་གྱི་ཧོངས་ལས་མི་དབང་རྒྱལ་བཙུན་རྣམ་གཉིས་ལུ་བཀྲ་ཤིས་ལེགས་སྨོན་ཚུ་ཕུལཝ་ཨིན། མི་དབང་རིན་པོ་ཆེ། མི་དབང་རྒྱལ་བཙུན་རྣམ་གཉིས་ལུ་སྲས་གཉིས་དང་ད་རུང་གཅིག་འཁྲུངས་ནི་ཨིན་མི་དེ་ལུ་ང་བཅས་སེམས་དགའཝ་མ་ཚད་སྐལ་བ་བཟང་ནུག། ཨིན་རུང་ང་ར་གཡུས་ཁར་ལཱ་འབད་སྡོད་མི་ཅིག་འབདཝ་ལས་ང་རའི་ཁ་ཐུག་ལས་ག་ཅི་ཞུ་ནི་ཨིན་ན་ཡང་མི་ཤེས་པས། བཀའ་དྲིན་ཆེ་ཟེར་ཞུ་མ་ལས་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་དང་ཨ་ཞེ་རྗེ་བཙུན་གྱིས་ད་སྲས་འབད་རུང་སྲསམོ་འབད་རུང་གསུངས་པ་འདི་འཁྲུངས་ནི་ཨིན་མས། ཨ་ནི་འབདཝ་ད་ང་བཅས་གནས་ཚུལ་ཨ་ནི་བཟུམ་ཅིག་ཐོབ་འབདཝ་ད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ད་ང་བཅས་མི་སེར་ཚུ་གི་ཧོངས་ལས་ད་སྨོན་ལམ་ཟེར་རུང་ཡང་ད་ང་བཅས་འབྲུག་རྒྱལ་ཁབ་ལུ་ཕན་ཐོགས་མི་ད་ང་བཅས་མི་སེར་ཚུ་གི་ལུ་གནམ་མེད་ས་མེད་བྱམས་པ་དང་བརྩེ་བ་བསྐྱེད་མི་ཏེ་ཕན་ཐོགས་བཅུག་མི་ཅིག་འཁྲུངས་བཅུག་ཟེར་བའི་གི་སྨོན་ལམ་ཡོད་ཟེར་ཞུ་དོ་ལགས། མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མཆེད་གསུམ་པ་འཁྲུངས་ནི་ཨིན་མི་འདི་ལུ་དགའ་ཚོར་དང་བཅས་པའི་སྒོ་ལས་བཀྲ་ཤིས་ལེགས་སྨོན་ཕུལ་ནི་ཨིན། ད་རེས་ང་བཅས་ར་མི་དབང་མངའ་བདག་རིན་པོ་ཆེ་ཨ་ཞེ་རྣམ་གཉིས་ལུ་རྒྱལ་སྲས་རྣམ་གཉིས་ཀྱི་སྐུ་མཆེད་འཁྲུངས་ནི་གི་གནས་ཚུལ་གོ་ལས་བརྟེན་ཏེ་སྦེ་ང་གི་ཁ་ཐུག་ལས་བཀྲ་ཤིས་བདེ་ལེགས་སྦོམ་སྦེ་ར་ཡོད་ཟེར་ཞུ་ནི། སྐུ་གཟུགས་བཟང་པོ། ན་མས་ཀར། མི་དབང་རྒྱལ་བཙུན་རྣམ་གཉིས་ཀྱིས་དེ་སྦེ་གནས་ཚུལ་བཟངམ་གནང་མི་འདི་ལུ་སེམས་དགའ་ཡི། ང་བཅས་ཀྱི་ཁ་ཐུག་ལས་བཀའ་དྲིན་དགའ་ཚོར་དང་བཅས་པའི་བཀྲ་ཤིས་བདེ་ལེགས་ཟེར་ཞུ་ནི། अति नै खुसीको कुरा हो भनेर भन्न चाहन्छु। འབྲུག་ལུ་ཊར་ཀི་དང་ཅེཀ་རི་པབ་ལིཀ་བལ་པོ་དང་ཝེཊ་ནམ་བེལ་ཇི་ཡམ་དང་མཱལ་དིབས་ཀྱི་སྐུ་ཚབ་གསརཔ་ཚུ་གིས་ད་རིས་བཀྲ་ཤིས་ཆོས་རྫོང་ནང་ལུ་སྦེ་ཁོང་རའི་ངོ་སྤྲོད་ཡིག་ཆ་ཚུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ཡི། འབྲུག་ལུ་ཊར་ཀི་གི་སྐུ་ཚབ་འདི་ཧྥི་རཱཏ་སུ་ནེལ་ཨིན་མས། དེ་ལས་ཅེཀ་རི་པབ་ལིཀ་གི་སྐུ་ཚབ་གསརཔ་འདི་མཁས་དབང་ཨི་ལིས་ཀ་ཛི་གོ་ཝ་ཨིན་མས། བལ་པོ་ལས་འབྲུག་ལུ་སྐུ་ཚབ་གསརཔ་འདི་མཁས་དབང་ཤང་ཀར་པྲ་སཱད་ཤར་མ་ཨིན་མས། འབྲུག་ལུ་ཝི་ཡེཊ་ནམ་གྱི་སྐུ་ཚབ་འདི་ནུ་ཡན་ཐཱན་ཧའེ་ཨིན་མས། དེ་བཟུམ་སྦེ་འབྲུག་ལུ་བེལ་ཇི་ཡམ་གྱི་སྐུ་ཚབ་འདི་ཌི་ཌི་ཨར་ཨེན་ན་ཝེན་ཌར་ཧེ་སེལཊ་ཨིན་མས། དེ་ལས་འབྲུག་ལུ་མཱལ་དིབས་ཀྱི་སྐུ་ཚབ་གསརཔ་འདི་ཨི་བྲ་ཧིམ་ཤ་ཧིབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ད་རིས་དྲོ་པ་བཀྲ་ཤིས་ཆོས་རྫོང་ནང་ལུ་སྦེ་རྒྱལ་གཞུང་བསྟན་སྲུང་དམག་སྡེའི་འགོ་དཔོན་ཚུ་ལུ་གོ་གནས་ཡར་སེང་གནང་ཡི། ཏེ་མདོ་འཛིན་རྡོ་རྗེ་རིན་ཆེན་འདི་གུང་བློན་འོགམ་ལུ་གོ་གནས་ཡར་སེང་གནང་ནུག། དེ་བཟུམ་སྦེ་དམག་སྲིད་ཤཱ་བྷ་དུར་རའི་དང་དམག་སྲིད་ཚེ་རིང་དངོས་གྲུབ་དེ་ལས་དམག་སྲིད་རིག་འཛིན་རྡོ་རྗེ་དང་དམག་སྲིད་ངག་དབང་འཇིགས་མེད་ཚུ་ལུ་མདོ་འཛིན་གྱི་གོ་གནས་གནང་ཡོདཔ་ཨིན། བཀྲ་ཤིས་གཡང་རྩེ་དགོན་ཕུག་སྐོར་ར་ལུ་སྦེ་ཁ་ཙ་ལས་འགོ་བཙུགས་ཏེ་ཉིནམ་ལྔ་གི་རིང་ལུ་འབྱུང་བའི་བཅུད་སྡུད་ཀྱི་སྐུ་རིམ་འདི་གནང་པའི་བསྒང་ར་འདུག། ཏེ་སྐུ་རིམ་འདི་ཡང་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རབ་སྡེའི་བླམ་གནས་བརྟན་གཉིས་ཀྱིས་དབུ་བཞུགས་འབད་དེ་དགེ་སློང་ཞལ་གྲངས་80་དེ་ཅིག་གིས་གནང་དོ་ཡོདཔ་ཨིན་མས། ཏེ་ཤར་ཕྱོགས་ཁ་ཐུག་ལུ་དེ་བཟུམ་གྱི་སྐུ་རིམ་གནང་མི་འདི་འགོ་དང་པ་ཨིན་མས། དགོན་ཕུག་སྐོར་ར་ལུ་འབྱུང་བའི་བཅུད་སྡུད་ཀྱི་སྐུ་རིམ་འདི་ཡང་རྒྱལ་ཁབ་ཀྱི་ཞི་བདེ་དང་ལྷག་པར་དུ་མི་དབང་སྐུ་འཁོར་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དང་འཛམ་གླིང་ནང་རྐྱེན་ངན་ཚུ་བཟློག་ཐབས་ལུ་གནངམ་ཨིན་མས། ཏེ་བཀྲ་ཤིས་གཡང་རྩེ་དགོན་ཕུག་སྐྱིད་པའི་གླིང་རྩིས་གཞུང་སློབ་གྲྭའི་དབུ་འཛིན་དང་འཁྲིལ་ཡོདཔ་ད་སྐུ་རིམ་གནང་ས་ལུ་ཕྱག་དང་སྙན་དར་ཚུ་ཕུལ་བར་ལྷོད་ཚུགས་པ་ཅིན་ཁྱིམ་ནང་ལུ་རིམ་གྲོ་ལོགས་སུ་སྦེ་འབད་དགོཔ་མེད་ཟེར་ཨིན་མས། ང་བཅས་ར་མི་སེར་འདི་ཚུ་གིས་ཆ་མཉམ་གྱི་ནང་ཏེ་ད་ལྟོ་ནཱ་འབྱུང་བ་བཅུད་སྡུད་གནང་སའི་ས་གོ་ནང་ལུ་བྱོན་སྦེ་སྦེ་ཏེ་རང་རང་སོ་གི་ད་ལྟོ་ཅིག་གནམ་ལོ་འབད་བ་ཅིན་ཆུ་མོ་ཡོས་ལོ་གི་ཏེ་ལོ་ནང་ལུ་ཏེ་ལོ་སྐག་ཨིན་པས། ཐོན་གསུམ་ཨིན་པས། བདུན་ཟུར་ཨིན་པས། སྤར་ཁ་དགུ་མིག་ཨིན་པས། ཏེ་འདི་དང་འདྲཝ་སྦེ་ཏེ་སྨེ་བ་དགུ་མིག་ཨིན་པས། ཨ་ནི་འདི་ཚུ་ཅིག་ཏེ་ཆ་མཉམ་ལུ་ཏེ་ཐུགས་སྨོན་གནང་། ཏེ་ཨ་ནི་འབད་བ་ཅིན་ཏེ་ཁོང་ར་ཅིག་ལཱ་ཁག་སྦེ་ལོགས་སུ་སྦེ་ཏེ་ཁོང་ར་གི་གཡུས་ཁ་ལུ་ཁྱིམ་ནང་ལུ་སྦེ་ཏེ་ཨ་ནི་སྦེ་ཆོས་ཞུ་སྦེ་ལོགས་སུ་སྦེ་སྐུ་རིམ་ཅིག་གནང་དགོཔ་མེད་ཟེར། ད་རེས་སྐུ་རིམ་གནང་ས་ལུ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་གིས་མ་དོ་བར་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་དོ་ཡོདཔ་ཨིན་མས། ཏེ་ད་ལས་ཕར་སྐུ་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་ཀྱིས་གཞུང་གི་ལས་འགུལ་ག་ཅི་ར་ཨིན་རུང་དེ་ནང་ལུ་མི་མང་གིས་གྲལ་ཁར་གཏོགས་ཚུགས་པའི་ཡོངས་འབྲེལ་གྱི་མཐུན་རྐྱེན་ཅིག་སྒོ་འབྱེད་འབད་ནུག། ཏེ་ཧེ་མ་འབད་བ་ཅིན་མི་ཚུ་གིས་མི་མང་གྲོས་བསྟུན་ཚུ་ནང་ལུ་མི་ངོ་བོ་སྦེ་གྲལ་ཁར་གཏོགས་དགོཔ་ལས་མི་ལ་ལུ་ཅིག་ལུ་ཁོང་རའི་བསམ་འཆར་དེ་ཚུ་སྦ་གསང་མེད་པར་སླབ་ནི་གི་ནང་ལུ་སྟབས་མ་བདེཝ་ཐོན་ཏེ་སྡོད་ནུག། ཨིན་རུང་ཡོངས་འབྲེལ་གྱི་མཐུན་རྐྱེན་འགོ་བཙུགས་མི་དེ་གིས་སྟབས་མ་བདེཝ་དེ་ཚུ་སེལ་ཚུགས་པའི་རེ་བ་འདུག། ཏེ་རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་འོག་གི་ཞབས་ཏོག་ལས་ཁུངས་ཀྱི་མདོ་ཆེན་བཀྲ་ཤིས་དཔལ་འབྱོར་གྱིས་སླབ་མི་ནང་ད་རེས་ཡོངས་འབྲེལ་གྱི་མཐུན་རྐྱེན་དེ་བརྒྱུད་དེ་སྦེ་མི་ཚུ་གིས་ཐིམ་ཁྲོམ་གྱི་གཞིས་ཁྱོན་འཆར་གཞི་བསྐྱར་ཞིབ་འབད་དེ་སྦེ་ཁོང་རའི་བསམ་འཆར་དེ་ཚུ་བཀོད་ཚུགས་ཟེར་བཤད་ཅི། ད་རུང་མདོ་ཆེན་གྱིས་སླབ་མི་ནང་མི་ཚུ་གིས་མཐུན་རྐྱེན་དེ་ཁོང་རའི་སྟབས་བདེ་ཧིང་དང་འཁྲིལ་ཏེ་ས་གནས་ག་ཏེ་ལས་ཨིན་རུང་ལག་ལེན་འཐབ་ཚུགས་ཟེར་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པ་གིས་ཤུལ་མའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་ད་རེས་ཚོགས་པའི་གི་འདེམས་ངོ་གསུམ་གསལ་བསྒྲགས་འབད་ཡི། ཏེ་ཁོང་འདེམས་ངོ་ཚུ་ཡང་ཧཱ་དང་ལྷུན་རྩེ་དེ་ལས་ཀྲོང་གསར་རྫོང་ཁག་ཚུ་ནང་ལས་ཨིན་མས། ད་ལྟོ་ཚུན་ཚོད་ཚོགས་པ་དེ་གིས་འདེམས་ངོ་37གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཧཱ་རྫོང་ཁག་བཞི་ཀ་ཚོགས་ཀྱི་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་འདི་སྐྱེས་ལོ་49གནང་མི་ཚེ་རིང་རྡོ་རྗེ་ཨིན་མས། ཁོ་གིས་ཨོསི་ཊེ་ལི་ཡ་ལུ་ཡོད་པའི་ནིའུ་ཨིང་ལེནཌ་གཙུག་ལག་སློབ་སྡེ་ནང་ལས་ཚན་རིག་ནང་ལུ་གཙུག་ལག་གོང་མའི་གི་ཤེས་ཚད་སྦྱངས་ནུག། ད་རུང་ཁོ་གིས་ད་རེས་ཀྱི་བཙག་འཐུ་ནང་གྲལ་ཁར་མ་གཏོགས་པའི་གི་ཧེ་མ་གྲོས་བསྟུན་པ་སྦེ་ལཱ་འབད་སྡོད་ནུག། དེ་ལས་ལྷུན་རྩེ་སྨན་པའི་བཙན་མཁར་གྱི་འདེམས་ངོ་འདི་ཧེ་མའི་སྤྱི་ཚོགས་ཀྱི་འཐུས་མི་བསྟན་པ་རྡོ་རྗེ་ཨིན་མས། ཏེ་སྐྱེས་ལོ་55ལང་མི་བསྟན་པ་གིས་ནོར་ཝེ་གི་ཚན་རིག་དང་འཕྲུལ་རིག་གཙུག་ལག་སློབ་སྡེ་ནང་ལས་གློག་མེའི་བཟོ་རིག་ནང་ལུ་གཙུག་ལག་གོང་མའི་ཤེས་ཚད་སྦྱངས་ནུག། དེ་བཟུམ་སྦེ་ཀྲོང་གསར་ནོར་བུའི་ཏང་སྲིད་སྤྱིའི་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་41ལང་མི་བཀྲ་ཤིས་རྡོ་རྗེ་ཨིན་མས། ཏེ་ཁོ་གིས་ཨོསི་ཊེ་ལི་ཡ་ལུ་ཡོད་པའི་ཀེན་བེ་ར་གཙུག་ལག་སློབ་སྡེ་ནང་ལས་ཚོང་འབྲེལ་བདག་སྐྱོང་ནང་ལུ་གཙུག་ལག་གོང་མའི་ཤེས་ཚད་མཐར་འཁྱོལ་ནུག། ད་རུང་ཁོ་གིས་ལོ་15ལྷགཔ་ཅིག་གི་རིང་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དཔལ་སྒྲོན་གྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་གིས་ཡང་ཤུལ་མའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་ད་རེས་ཚོགས་པའི་གི་འདེམས་ངོ་ཅིག་གསལ་བསྒྲགས་འབད་ཡི། ཏེ་འབྲུག་མཐུན་སྒྲིལ་ཚོགས་པའི་གི་ཀྲོང་གསར་ནོར་བུའི་ཏང་སྲིད་སྤྱིའི་གི་འདེམས་ངོ་འདི་ཧེ་མའི་སྤྱི་ཚོགས་ཀྱི་འཐུས་མི་བཀྲ་ཤིས་བསམ་གྲུབ་ཨིན་མས། སྐྱེས་ལོ་51ལང་མི་བཀྲ་ཤིས་བསམ་གྲུབ་ཀྱིས་ཨོསི་ཊེ་ལི་ཡ་ལུ་ཡོད་མི་རང་བཞིན་ཐོན་སྐྱེད་དང་ཚན་རིག་གཙུག་ལག་སློབ་སྡེ་ནང་ལས་ནགས་ཚལ་ཚན་རིག་གི་ནང་ལུ་གཙུག་ལག་མཐོ་རིམ་གྱི་ཤེས་ཚད་སྦྱངས་ནུག། ཏེ་ད་ལྟོ་ཚུན་ཚོད་ཚོགས་པ་དེ་གིས་འདེམས་ངོ་40གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཕྱི་རྒྱལ་ལས་རྒྱལ་ཁབ་ནང་ལུ་ཏི་རུ་བཏང་མི་ཚུ་ཡར་སེང་འབད་ཐབས་ལུ་རྒྱལ་གཞུང་སྣེ་ལེན་དབང་འཛིན་གྱིས་ཏི་རུ་བཏང་མི་ཚུ་ལུ་སེམས་ཤུགས་མཐུན་རྐྱེན་དེ་བརྒྱ་ཆ་2ལས་10ལུ་ཡར་སེང་འབད་ནུག། དེ་ཡང་དབང་འཛིན་གྱིས་ད་རིས་གསལ་བསྒྲགས་འབད་ཡི། ཕྱི་རྒྱལ་ལས་ཏི་རུ་བཏང་ནིའི་ལམ་ལུགས་གསརཔ་དེ་ནང་ཏི་རུ་བཏང་མི་ཚུ་ལུ་སེམས་ཤུགས་མཐུན་རྐྱེན་བརྒྱ་ཆ་10འདི་ཏི་རུ་དེ་དངུལ་ཀྲམ་ནང་སོར་བའི་ཤུལ་ཐོབ་ཚུགས་ནི་ཨིན་མས། ཏི་རུ་སོར་ནི་དེ་ཡང་དུས་མཐུན་འབད་དེ་ཡོད་པའི་བརྗེ་སོར་གྱི་ཚད་གཞི་གུ་གཞི་བཞག་སྟེ་འབད་ནི་ཨིན་མས། སེམས་ཤུགས་མཐུན་རྐྱེན་དེ་དུས་ཅི་གི་ལོ་མཇུག་ཚུན་ཚོད་བྱིན་ནི་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་བཀོད་མི་ནང་ན་ཧིང་སེམས་ཤུགས་མཐུན་རྐྱེན་འགོ་བཙུགས་མི་དེ་གིས་ཕྱི་རྒྱལ་ལས་ཏི་རུ་བཏང་མི་ལེ་ཤ་གིས་ཡར་སེང་འབད་ཚུགས་ཅི་ཟེར་ཨིནམ་ད་དེ་འབདཝ་ལས་ད་རིས་སེམས་ཤུགས་མཐུན་རྐྱེན་དེ་ཡར་སེང་འབད་དོ་ཟེར་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་འབད་བ་ཅིན་ཏི་རུ་བཏང་མི་ཚུ་ལུ་སེམས་ཤུགས་མཐུན་རྐྱེན་བྱིན་མི་དེ་གིས་ཕྱི་རྒྱལ་ལུ་སྡོད་མི་འབྲུགཔ་ཚུ་གིས་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པའི་རེ་བ་ཡོད་ཟེར་བཤད་ཅི། ཨིན་རུང་དཔལ་འབྱོར་མཁས་པ་ཚུ་གིས་འབད་བ་ཅིན་དུས་མཐུན་གྱི་ཐབས་ལམ་དེ་གིས་ཕྱིའི་དངུལ་གསོག་འཇོག་ཡར་སེང་འབད་ནི་ནང་ཁྱད་པར་གང་བཟོ་མི་ཚུགས་ཟེར་ཨིན་མས། Despite the migration, the remittance have declined. མི་ཕྱི་རྒྱལ་ལུ་འགྱོ་མི་ཡར་སེང་འགྱོ་སྟེ་འབད་རུང་ཕྱི་རྒྱལ་ལས་ཏི་རུ་བཏང་མི་དེ་ལེ་ཤ་གིས་མར་བབས་སོང་ནུག། སྤྱི་ལོ་2021ལུ་ཐེར་འབུམ་8 དང་ས་ཡ་300འབད་ས་ལས་དང་ཞག་ཐེར་འབུམ་8 དང་ས་ཡ་600འབད་དོ་ནུག། ང་གིས་འབད་བ་ཅིན་ཕྱི་རྒྱལ་ལས་ཏི་རུ་བཏང་མི་མར་བབས་སོང་ཡོདཔ་ལས་ད་རེས་ཕྱིའི་དངུལ་གསོག་འཇོག་གུ་བྱེམ་ཕོགཔ་ཨིན་མས། ད་རེས་དེ་སྦེ་འབད་མི་དེ་ཕྱིའི་དངུལ་གསོག་འཇོག་ཡར་སེང་འབད་ནི་གི་ཐབས་ལམ་ཅིག་ཨིན་མས། And make remittance more attractive to the senders from outside. རྒྱལ་གཞུང་དངུལ་ལས་དབང་འཛིན་གྱིས་བཀོད་མི་ནང་དེ་སྦེ་སེམས་ཤུགས་མཐུན་རྐྱེན་བྱིན་མི་དེ་གིས་ཕྱི་རྒྱལ་ལས་ཏི་རུ་བཏང་ནི་ནང་ཟད་འགྲོ་ཕོག་མི་དེ་མར་ཕབ་འབད་ཚུགས་ནི་ཨིནམ་ལས་གཞུང་འབྲེལ་སྦེ་ཏི་རུ་བཏང་མི་འཕྲོ་མཐུད་དེ་བཞག་ཚུགས་ཟེར་ཨིན་མས། ཏེ་དབང་འཛིན་དང་འཁྲིལཝ་ད་ཕྱི་རྒྱལ་ལས་ཏི་རུ་བཏང་མི་མཐོ་ཤོས་ར་ཨོསི་ཊེ་ལི་ཡ་ལས་ཨིན་མས། གཞེས་ཧིང་སྤྱི་ཟླ་དྲུག་པའི་ནང་སེམས་ཤུགས་མཐུན་རྐྱེན་དེ་འགོ་བཙུགས་པའི་ཤུལ་ད་ལྟོ་ཚུན་ཚོད་ཡུ་ཨེསི་ཌོ་ལར་ས་ཡ་151ལྷགཔ་ཅིག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་ད་རིས་དབང་པོ་སྐྱོན་ཅན་ཚུ་གི་ཐོབ་དབང་གི་མཐུན་གྲོས་དེ་ཆ་འཇོག་གནང་ཡི། ཏེ་ཚོགས་ཁང་ནང་ལུ་འཐུས་མི་42བཞུགས་ཏེ་ཡོད་ས་ལས་འཐུས་མི་41གིས་མཐུན་གྲོས་དེ་ལུ་རྒྱབ་སྐྱོར་ཕུལ་ཡོདཔ་ཨིན། ཏེ་ཁ་ཙ་ཚོགས་ཁང་གིས་གཞུང་གི་ཧོངས་ལས་དགག་བྱ་གི་དོན་ཚན་ཁག་ལྔ་བཀོད་མི་གུ་ལུ་གསུང་གྲོས་གནང་སྟེ་ཡོདཔ་ད་དེ་ནང་ལས་འཐུས་མི་ཚུ་གིས་དོན་ཚན་ཁག་གཉིས་རྐྱངམ་ཅིག་ལུ་རྒྱབ་སྐྱོར་ཕུལ་ནུག། ཏེ་ད་རིས་ཚོགས་ཁང་ནང་ལུ་ཕྱི་འབྲེལ་དང་ཆུ་ཚན་བློན་པོའི་ངོ་ཚབ་སྦེ་གསོ་བའི་བློན་པོ་བདེ་ཆེན་དབངམོ་གིས་ཞུ་མི་ནང་དོན་ཚན་དག་པ་ཅིག་གུ་ལུ་དགག་བྱ་བཀོདཔ་ད་ལུ་གཞུང་གིས་གནད་དོན་དེ་ཚུ་དང་འབྲེལ་བའི་གི་ལཱ་ཚུ་མི་འབད་ཟེར་མེན་ཟེར་ཞུ་ཡི། ཏེ་ད་རུང་བློན་པོ་གིས་མཐུན་གྲོས་དེ་ཆ་འཇོག་གནང་ཚུགས་མི་ལུ་དགའ་ཚོར་ཞུ་ཡོདཔ་ཨིན། ད་ལས་ཕར་མཐུན་གྲོས་དེ་གསུང་གྲོས་གནང་ནི་གི་དོན་ལས་རྒྱལ་ཡོངས་ཚོགས་སྡེ་ལུ་བཏང་ནི་ཨིན་མས། རྒྱལ་ཡོངས་ཚོགས་འདུ་ནང་ལུ་བུམ་སྡེ་གླིང་རི་དྭགས་སྲུང་སྐྱོབ་ས་གོ་དང་སག་སྟེང་རི་དྭགས་སྲུང་སྐྱོབ་ས་གོ་གཉིས་ཀྱི་བར་ན་ལུ་སྐྱེལ་འདྲེན་མཐུད་འབྲེལ་འབད་ཐབས་ལུ་སྐྱེལ་འདྲེན་བར་ལམ་གསརཔ་བཏོན་ནི་གི་གནད་དོན་གུ་ལུ་ད་རིས་ཡང་གསུང་གྲོས་འཕྲོ་མཐུད་དེ་གནང་ཡི། ཏེ་གསུང་གྲོས་ཀྱི་སྐབས་ལུ་འཐུས་མི་མང་ཤོས་ཅིག་གིས་ར་སྐྱེལ་འདྲེན་བར་ལམ་དེ་ལུ་བརྟེན་ཏེ་སྦེ་ས་གནས་ཀྱི་མི་སེར་ཚུ་ལུ་སྟབས་མ་བདེཝ་ཐོན་ནི་ཨིན་པའི་གི་ཚ་གྱང་ཡོད་པའི་སྐོར་ལས་ཞུ་བ་ཕུལ་ཡི། ཨིན་རུང་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་མི་སེར་ཚུ་ལུ་སྟབས་མ་བདེཝ་བྱུང་མི་འདི་བ་ལྷགཔ་སྦེ་མཐའ་འཁོར་གནས་སྟངས་དང་གནོད་འབྲེལ་གྱི་ཁེ་ཕན་ཚུ་བྱུང་འོང་ཟེར་ཨིན་མས། འཐུས་མི་ཚུ་གིས་ཞུ་མི་ནང་སྐྱེལ་འདྲེན་བར་ལམ་གསརཔ་བཏོན་མི་དེ་གིས་ས་གོ་དེ་ནང་ཚུད་མི་རྒེད་འོག་དྲུག་གི་མི་ཚུ་ལུ་གོང་འཕེལ་དང་འབྲེལ་བའི་ལཱ་འབད་དགོ་མི་འབད་མ་ཆོག་པའི་བཀག་ཆ་འབད་འོང་ཟེར་ཨིན་མས། ཏེ་ས་གོ་དེ་ནང་ལུ་ཚུད་མི་རྒེད་འོག་ཚུ་ཡང་བཀྲ་ཤིས་གཡང་རྩེ་གཏེར་མཚོ་དང་ཡར་ལང་ཁམས་དྭངས་དང་འབུམ་སྡེ་གླིང་དེ་ལས་གཡང་རྩེ་དང་བཀྲ་ཤིས་སྒང་རྫོང་ཁག་འོག་གི་ཕོངས་མེད་རྒེད་འོག་ཚུ་ཚུདཔ་ཨིན་མས། ཨིན་རུང་མི་རེ་རེ་བཞིན་དུ་གིས་ད་དཔེར་ན་ཏེ་ཐབ་ཤིང་རེ་བཏོན་དགོ་རུང་ར་ཏེ་འདི་ནང་ལས་མི་ཆོག་ཟེར་བ་ལས་ཏེ་ཐབ་ཤིང་འདི་རོགས་མི་གུང་པ་རེ་རེ་གི་དོན་ལས་སྦེ་བཏོན་དགོ་པས་འདུག་པ་ལགས། ཏེ་འཐུང་ཆུ་གི་ཏེ་འདི་གི་རིགས་ཚུ་ཡང་བཏོན་དགོ་པ་ཅིན་ཏེ་ཤིང་ཡང་དུམ་གྲ་རེ་བརྡབ་དགོཔ་འོང་། ཏེ་ལམ་ཡང་དུམ་གྲ་རེ་བསལ་དགོཔ་འོང་། ལ་ལུ་ཏེ་ད་ལྟོ་གི་ནང་རི་དྭགས་སྲུང་སྐྱོབ་ཀྱི་ནང་ཚུད་པའི་སྒང་ལས་ཏེ་ཐ་ན་ཏེ་ང་བཅས་ར་གི་ཚལ་མ་ནང་གི་ཏེ་ཐོན་སྐྱེད་འདི་ཚུ་ཡང་ཏེ་འཐུ་བར་འགྱོཝ་ད་ཡང་ཏེ་སྟབས་མ་བདེཝ་ལེ་ཤ་ཅིག་ར་འདུག་ལགས། ཕ་གི་མི་སེར་འདི་ཚུ་འདི་སོ་ནམ་དང་སྒོ་ནོར་གྱི་མཐུན་རྐྱེན་ལས་བརྟེན་སྡོད་མི་ཅིག་མས་པ་ལགས། སོ་ནམ་པ་ཨིན་མས། ད་ཨ་ནི་འབདཝ་ད་སྒོ་ནོར་དང་སོ་ནམ་གྱི་མཐུན་རྐྱེན་ཚོང་འབྲེལ་འཐབ་ནི་ལུ་ཡང་ཏེ་གྲོགས་རམ་འབད་ནི་གི་ཏེ་དོན་ཚན་ཅིག་བཙུགས་ཚུགས་པ་ཅིན་ཏེ་མི་སེར་འདི་ཚུ་ཡང་ཏེ་མི་གཞན་མི་མི་སེར་དང་འདྲ་མཉམ་སྦེ་ཡར་རྒྱས་འགྱོ་ཚུགས་ནི་མས་ཟེར། དེ་ལུ་སོ་ནམ་དང་སྒོ་ནོར་བློན་པོ་དང་མཐའ་འཁོར་དང་གནམ་གཤིས་འགྱུར་འགྲོས་ཚོགས་ཆུང་གི་ཁྲི་འཛིན་གྱིས་སྐྱེལ་འདྲེན་བར་ལམ་གསརཔ་དེ་གིས་དངུལ་འབྲེལ་གྱི་རྒྱབ་སྐྱོར་ཐེབས་ཐོབ་ནི་ནང་ལྷན་ཐབས་འབྱུང་ཟེར་ཨིན་མས། ད་རུང་ཁོང་གིས་ཞུ་མི་ནང་རྒེད་འོག་གོང་འཕེལ་གྱི་ལཱ་ཚུ་ལུ་གནོད་པ་སྦོམ་ཅིག་མི་འོང་ཟེར་ཞུ་ཡི། མི་སེར་སོ་ནམ་པ་འདི་ཚུ་ལུ་ལོ་ཐོག་དང་སྒོ་ནོར་གྱི་སེམས་ཅན་འདི་ཚུ་གུ་ལུ་ཏེ་རི་དྭགས་སེམས་ཅན་གྱི་གནོད་ངན་འདི་ལགས། ཏེ་ང་བཅས་ར་མི་དང་རི་དྭགས་སེམས་ཅན་གྱི་བར་ན་གི་ཏེ་ང་བཅས་ར་སྐྱེལ་འདྲེན་བར་ལམ་ཅིག་ངོས་འཛིན་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་དང་བསྟུན་པའི་གི་ཏེ་མཐུན་རྐྱེན་རོགས་རྒྱལ་སྤྱི་གི་གྲོགས་རམ་ཨིན་རུང་འདྲ་གཞུང་གི་མ་དངུལ་གྱི་གཞི་བཙུགས་ཀྱི་ཐོག་ལས་འབད་དེ་ཨིན་རུང་འདྲ་ཏེ་མ་རྩ་འདི་ཏེ་གཞུང་གིས་གནང་ཚུགས་མི་འདི་གཞུང་གིས་གནང་། འདི་གི་ལྷན་ཐབས་འདི་ཏེ་ང་བཅས་ཕན་རླབས་ཏེ་ད་ཅི་ནཱ་ཕན་རླབས་ཀྱི་སྐོར་ལས་ཞུ་བའི་སྐབས་འདི་ལུ་ཏེ་ང་བཅས་ཨིང་སྐད་ནང་འབད་བ་ཅིན་ཀོན་སར་ཝེ་ཤཱན་ཕཱནཌ་ཟེར་ཞུཝ་ཨིན་པས་ལགས། མི་སེར་འདི་ཚུ་ཁོང་ར་གི་ཉིན་ལྟར་བཞིན་དུ་གི་ད་ཁྱིམ་རྐྱབ་ནི་ལོ་ད་ཆབ་གསང་རྐྱབ་ནི་དེ་ལས་ང་བཅས་ར་གི་ཏེ་ཁོང་ར་གི་གཡུས་ཁ་གི་ཏེ་ལཱ་འབད་ནི་ཏེ་རྡོ་འདི་ཚུ་ཏེ་རང་བཞིན་གྱིས་ར་ཐོབ་སྟེ་སྡོདཔ་མས་ཞུ་ནི་ཨིན། དེ་ནང་དོན་ནི་ལས་ཤིང་འདི་ཚུ་ཡང་ཏེ་ཐོབ་སྟེ་སྡོདཔ་མས། ཏེ་ཨ་ནི་ཚུ་འདི་མ་ཚུད་པར་འབད་ཞིནམ་ལས་ཚོང་འབྲེལ་གྱི་སྦེ་ཐོག་ཁ་ལུ་སྦེ་མ་ཆོགཔ་སྦེ་ཏེ་དེ་ནང་དོན་ནི་ལས་ངོ་མ་ངོ་མ་ཅིག་འདི་ཏེ་མ་པ་ར་སྐྱེལ་འདྲེན་བར་ལམ་འདི་ཏེ་རི་དྭགས་སྲུང་སྐྱོབ་ཀྱི་ཡར་དང་མར་རྒྱུན་འགྲུལ་འཐབ་ས་གི་ཏེ་ས་གོ་འབདཝ་ལས་བརྟེན་ཏེ་གིས་སྦེ་ཏེ་སེམས་ཅན་འདི་མ་པ་ར་ཏེ་བསད་མ་ཆོག་བཏོན་མ་ཆོག་ཟེར་ཌིས་ཊོའིང་ཝའིལཌ་ལའིཕ་ཟེར་མི་འདི་འདི་ཨིན་ཟེར་ཞུ་ནི་ཨིན་ལགས། བུམ་སྡེ་གླིང་རི་དྭགས་སྲུང་སྐྱོབ་ས་གོ་འདི་སྤྱི་ལོ་1994དང་སག་སྟེང་རི་དྭགས་སྲུང་སྐྱོབ་ས་གོ་འདི་སྤྱི་ལོ་2003ལུ་གཞི་བཙུགས་འབད་དེ་ཡོདཔ་ཨིན། ཏེ་རི་དྭགས་སྲུང་སྐྱོབ་ས་གོ་གཉིསཔོ་དེ་ནང་བྱའི་རིགས་124དང་ཤིང་གི་རིགས་227། དེ་ལས་སྲོག་ཆགས་ཀྱི་རིགས་25དེ་ཅིག་གནས་ཏེ་ཡོདཔ་ཨིན་མས། གནད་དོན་འདི་གུ་ནངས་པ་ཡང་གསུང་གྲོས་འཕྲོ་མཐུད་དེ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་དང་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཁ་ཙ་ནུབ་མོ་དབང་འདུས་ཕོ་བྲང་སྲས་ཕུག་རྒེད་འོག་སྦུག་ས་དགོན་པའི་བཤད་གྲྭ་གི་ཉེ་འདབས་ལུ་རང་ལུགས་ཀྱི་ཁྱིམ་ཐོག་གཉིས་འབད་མི་ཅིག་མེ་གིས་འཚིག་ནུག། ཏེ་མེ་རྐྱེན་དེ་གིས་མི་གི་ཚེ་སྲོག་ལུ་བར་ཆད་བྱུང་ཡོད་པའི་གི་སྙན་ཞུ་མེད་དེ་འབད་རུང་ཁྱིམ་ནང་གི་རྒྱུ་ཅ་ལག་ག་ར་མེ་གིས་འཚིག་སོཔ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་ཁྱིམ་མེ་གིས་འཚིག་པའི་སྐབས་ཁྱིམ་དེ་ནང་ལུ་སྡོད་མི་བཟའ་ཚང་ཚུ་དབྱར་རྩྭ་དགུན་འབུབ་འཐུ་བར་ཡར་སོངམ་ལས་ཁྱིམ་ནང་ལུ་མི་སྡོད་མི་ག་ཡང་མིན་ནུག་ཟེར་ཨིན་མས། ཨིན་རུང་མེ་རྐྱེན་འདི་ག་ཅི་ལུ་བརྟེན་ཏེ་བྱུང་ཡོདཔ་ཨིན་ན་ཧ་མ་གོ་བར་ཡོདཔ་ལས་ཁྲིམས་སྲུང་གི་ཧོངས་ལས་ཞིབ་དཔྱད་ཚུ་འབད་བའི་བསྒང་ར་འདུག། ཏེ་ན་ཧིང་ཡང་ས་གནས་དེ་ནང་ལུ་ཁྱིམ་ནང་སྡོད་མི་བཟའ་ཚང་ཅིག་དབྱར་རྩྭ་དགུན་འབུབ་འཐུ་བར་འགྱོ་བའི་སྐབས་ཁྱིམ་འདི་མེ་གིས་འཚིག་སྟེ་ཡོདཔ་ཨིན་མས། ཁ་ཙ་དྲོ་པ་ཆུ་ཚོད་ཕྱེད་དང་གཅིག་དེ་ཅིག་ཁར་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་བཀྲ་ཤིས་ཐང་སྤྱི་འོག་ནང་ལུ་སྐྱེས་ལོ་57ལང་མི་ཕོ་སྐྱེས་ཅིག་གིས་མི་གཅིག་ལུ་གྱི་རྐྱབ་ཡོད་མི་ལུ་བརྟེན་ཏེ་སྦེ་ཁྲིམས་སྲུང་འགག་པའི་དོ་དམ་འོག་ལུ་བཙུགས་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་དོགས་པ་ཅན་ཕོ་སྐྱེས་དེ་གི་ཨམ་སྲུ་དེ་གྱི་ཕོག་མི་ཉམས་རྒུདཔ་དེ་དང་གཅིག་ཁར་སྦ་གུ་ཅིག་ནང་ལུ་ཉལ་སྡོད་ནུག་ཟེར་ཨིན་མས། ཨིན་རུང་ཉམས་རྒུདཔ་དེ་ལགཔ་གཅིག་གུ་ལུ་གྱི་ཟམ་རྐྱབ་སྟེ་ཡོདཔ་ལས་དེ་འཕྲོ་ལས་དར་དཀར་དཔལ་ལམ་སྨན་ཁང་ནང་ལུ་བསྐྱལ་བའི་ཤུལ་ལུ་ཤུལ་ལས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་བཏང་ནུག། ཏེ་ཨིན་རུང་ད་ལྟོ་ཁོ་གི་གནས་སྟངས་དེ་སྒྲིང་སྒྲིང་ཡོདཔ་ཨིན་མས། ད་རུང་གྱི་རྐྱབ་མི་གི་ནང་ལུ་དོགས་པ་ཡོད་པའི་ཕོ་སྐྱེས་དེ་གིས་ཉམས་རྒུདཔ་དེ་གི་སྦ་གུ་ཡང་མེ་སྤར་ཏེ་ཡོད་པའི་གི་ཉེས་འཛུགས་བཀལཝ་ཨིན་མས། ཏེ་དོགས་པ་ཅན་ཕོ་སྐྱེས་དེ་ཡང་ད་ཅི་ཉིནམ་ཁམས་ཅིག་ཁར་དར་དཀར་ཆུ་ལས་བཟུང་། ད་ལས་ཕར་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་གནམ་གཤིས་སྔོན་བརྡ་ཏན་ཏན་དང་གནམ་གཤིས་ལུ་བརྟེན་པའི་གི་རང་བཞིན་གྱི་རྐྱེན་ངན་ཚུ་གི་ཉེན་བརྡ་ཧ་སུ་ཅིག་སྦེ་ཐོབ་ཚུགས་ནི་ཨིན་མས། དེ་ཡང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་གནམ་གཤིས་སྔོན་བརྡ་འབད་ནི་གི་དོན་ལུ་ད་རེས་ནངས་པ་གི་འཕྲུལ་རིག་དེ་ཚུ་བཙུགས་ཏེ་ཡོད་ནི་དེ་གིས་ཨིན་མས། ཏེ་གངས་མཚོ་དང་ཆརཔ་དང་རླུང་ལུ་བརྟེན་པའི་གི་ཆུ་རུད་སྔོན་བརྡ་གི་མཐུན་རྐྱེན་ཚུ་ཡང་ ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེའི་ལས་འགུལ་བརྒྱུད་དེ་སྦེ་བཙུགས་ནུག། ད་རེས་གནམ་གཤིས་འདི་ཚ་དྲོད་དང་རླུང་ཁམས་ལུ་བརྟེན་ཏེ་སྔོན་བརྟག་འབདཝ་ཨིན་མས། ཨིན་རུང་གནམ་གཤིས་སྔོན་བརྟག་གི་ཚན་རིག་བརྟག་དཔྱད་ཁང་དང་འཕྲུལ་ཆས་ཚུ་གིས་གནམ་གཤིས་ཀྱི་གནས་སྡུད་ཚུ་ཏན་ཏན་དང་བློ་གཏད་ཚུགསཔ་སྦེ་ཐོབ་ཚུགས་དོ་ཡོདཔ་ཨིན་མས། So it has been calibrated from there, and we are going to use this as a standard. ད་རེས་ང་བཅས་ཀྱིས་ལག་ལེན་འཐབ་མི་འཕྲུལ་ཆས་འདི་ཚུ་གནས་ཚད་འདི་ཚུ་དང་འཁྲིལ་ཏེ་སྦེ་ཡོདཔ་ཨིན། ད་རུང་འཕྲུལ་ཆས་འདི་ཚུ་གིས་རྒྱལ་ཁབ་ནང་འཁོད་ལུ་གནམ་གཤིས་སྔོན་བརྟག་འདི་ཚུ་ཏན་ཏན་དང་བློ་གཏད་ཚུགསཔ་སྦེ་ཡོདཔ་ཨིན། In terms of having the reliable and also accurate weather observation across the country. If you look at the Himalayan regions here, we can see that there is some western disturbance activity occurring. So it will bring about cloudy conditions in the northern regions of the country, as we can see here. Therefore, the weather དེ་དང་གཅིག་ཁར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ནང་ལུ་གནམ་གཤིས་ཀྱི་རྒྱང་བསྒྲགས་ཁང་ཡོད་མི་འདི་ནང་ལས་མི་མང་ལུ་གནམ་གཤིས་ཀྱི་བརྡ་དོན་དང་གནས་ཚུལ་གྱི་སྐོར་ལས་གློག་བརྙན་ཚུ་སྤེལ་ནི་ཨིན་མས། There will be more information in terms of satellite observation images and also the in-house, you know, the forecast. འཕྲུལ་སྐར་ལྟ་རྟོག་འབད་འབདཝ་གི་པར་དང་འབྲེལ་བའི་བརྡ་དོན་དང་གནམ་གཤིས་སྔོན་བརྟག་འབད་མི་གི་ཁ་གསལ་ལེ་ཤ་སྦེ་ཐོབ་ཚུགས། ཏེ་དེ་གིས་སྦེ་ཧེ་མ་དང་ཕྱདཔ་ད་ད་རེས་ཁག་ཆེ་བའི་བརྡ་དོན་འདི་ཚུ་མང་སུ་སྦེ་ཐོབ་ཚུགས། More kind of resourceful and also there will be more information compared to the past where we just flash out the temperature and the outlook. So ཏེ་ལས་རིམ་གོ་རིམ་གཉིས་པའི་ནང་ཡང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཁྱབ་ཚད་སྦོམ་སྦེ་བལྟ་ཚུགས་མི་གནམ་གཤིས་སྔོན་བརྟག་གི་འཕྲུལ་ཁང་བཞི་རྐྱབ་མི་འདི་བཙུགསཔ་ད་ད་རེས་རྒྱལ་ཁབ་ནང་གནམ་གཤིས་སྔོན་བརྟག་གི་འཕྲུལ་ཁང་ལྔ་ཡོདཔ་ཨིན་མས། ལས་འགུལ་གོ་རིམ་གཉིས་པ་འདི་སང་ཕོད་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མཱལ་དིབས་ལུ་སྦེ་འགོ་འདྲེན་འཐབ་མི་Five Nation Championship གི་བཱསི་ཀེཊ་བོལ་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་གྱིས་རྩེད་འགྲན་དང་པའི་ནང་བལ་པོ་གི་སྡེ་ཚན་ལས་རྒྱལ་ཁ་ཐོབ་ཅི། དེ་ཡང་རྩེད་འགྲན་གྱི་སྐབས་འབྲུག་པའི་སྡེ་ཚན་གྱིས་སྐུགས་61དང་བལ་པོ་གི་སྡེ་ཚན་གྱིས་སྐུགས་55ལས་བརྒལ་ཏེ་ཐོབ་མ་ཚུགས་པས། ཏེ་རྩེད་འགྲན་འགོ་མ་བཙུགས་པའི་ཧེ་མ་འབྲུག་པའི་སྡེ་ཚན་གྱི་འགོ་ཁྲིདཔ་རིན་ཆེན་རྡོ་རྗེ་གིས་ས་གནས་ཀྱི་བརྡ་བརྒྱུདཔ་ཚུ་ལུ་ཁོང་གི་ཁ་ཐུག་ལས་རྩེད་འགྲན་ནང་ལས་རྒྱལ་ཁ་ཐོབ་ཚུགསཔ་སྦེ་རྩེད་འགྲན་འབད་ནི་སྦེ་ཡོད་ཟེར་སླབ་ནུག། ད་རུང་ཁོ་གིས་རྩེད་འགྲན་དང་པའི་གི་ནང་ལས་རྒྱལ་ཁ་ཐོབ་མི་དེ་གིས་ད་ལས་ཕར་ཤུལ་མའི་རྩེད་འགྲན་གྱི་དོན་ལུ་བློ་སྟོབས་ཐོབ་ཅི་ཟེར་ཨིན་མས། ཏེ་འབྲུག་པའི་སྡེ་ཚན་གྱིས་ནངས་པ་མཱལ་དིབས་ཀྱི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། འགྲན་བསྡུར་དེ་ནང་ལུ་འབྲུག་དང་བང་ལ་དེཤ་དེ་ལས་བལ་པོ་དང་པ་ཀི་སི་ཐན་དེ་བཟུམ་སྦེ་མཱལ་དིབས་རྒྱལ་ཁབ་ཚུ་གིས་གྲལ་ཁར་གཏོགས་ནུག། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མཆེད་ཅིག་གནམ་སེར་ཁའི་དུས་དང་བསྟུན་ཏེ་སྐུ་འཁྲུངས་ཟེར་ཨིན་མས། ཕྱི་རྒྱལ་ལས་རྒྱལ་ཁབ་ནང་ལུ་ཏི་རུ་བཏང་མི་ཚུ་ཡར་སེང་འབད་ཐབས་ལུ་རྒྱལ་གཞུང་གནས་ལུགས་དབང་འཛིན་གྱིས་ཏི་རུ་བཏང་མི་ཚུ་ལུ་སེམས་ཤུགས་མཐུན་རྐྱེན་བརྒྱ་ཆ་2ཡོད་མི་དེ་10ལུ་ཡར་སེང་འབད་ནུག། མཱལ་དིབས་ལུ་སྦེ་འགོ་འདྲེན་འཐབ་མི་Five Nation Championship གི་བཱསི་ཀེཊ་བོལ་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་གྱིས་རྩེད་འགྲན་དང་པའི་ནང་བལ་པོ་གི་སྡེ་ཚན་ལས་རྒྱལ་ཁ་ཐོབ་ནུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་ཤར་དང་ལྷོ་དེ་ལས་དབུས་ཕྱོགས་ཁ་ཐུག་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་འབྲུག་ལྡིར་ནི་དང་གློག་རྐྱབ་ནི་དེ་ལས་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ཤེས་རིག་འདི་འབྲུག་རྒྱལ་ཁབ་ནང་ལུ་གཙོ་རིམ་ཅན་ཅིག་ཨིན། དེ་འབད་ནི་དེ་གིས་རྒྱལ་ཁབ་ནང་ཤེས་རིག་དང་སྦྱོང་བརྡར་ཚུ་སྤུས་ཚད་ཅན་སྦེ་བཟོ་ནིའི་དོན་ལུ་འབྲུག་གི་ཤེས་ཚད་གཞི་བཀོད་2023ཅན་མ་འདི་བཟོ་ཡོདཔ་ཨིན། ཨ་ནི་རྒྱལ་ཡོངས་ཀྱི་ཡིག་ཆ་འདི་འབྲུག་རྒྱལ་ཁབ་ཀྱི་ཤེས་ཚད་ལམ་ལུགས་ཀྱི་ལམ་སྟོན་བཟུམ་ཅིག་ཨིན། འབྲུག་གི་ཤེས་ཚད་གཞི་བཀོད་2023ཅན་མ་འདི་རྒྱལ་སྤྱིའི་མཁས་མཆོག་ཚུ་དང་མཉམ་འབྲེལ་དང་རྒྱལ་ཡོངས་ཀྱི་གནས་ཚད་ཁར་འབྲེལ་བ་ཡོད་པའི་གཙུག་སྡེ་ག་ར་དང་གཅིག་ཁར་གྲོས་བསྟུན་འབད་དེ་སྣ་མང་གཙུག་སྡེའི་ཚོགས་ཆུང་གིས་བཟོ་ཡོདཔ་ཨིན། འདི་གིས་ཤེས་ཡོན་དང་སྦྱོང་བརྡར་གྱི་དབྱེ་བ་ག་རའི་ནང་ལུ་རྒྱལ་ཡོངས་ཀྱི་ཤེས་ཚད་ལམ་ལུགས་ཡོངས་རྫོགས་དང་སྒྲིང་སྒྲི་ཅིག་བཟོ་ནི་ནང་མཉམ་འབྲེལ་གྱི་ལཱ་ཅིག་འབད་བའི་བརྡ་མཚོན་སྟོནམ་ཨིན། འབྲུག་གི་ཤེས་ཚད་གཞི་བཀོད་2023ཅན་མའི་ནང་ལུ་འབྲུག་གི་ཤེས་ཚད་ཀྱི་དབྱེ་བ་ག་ར་བཀོད་དེ་ཡོདཔ་མ་ཚད་སྤུས་ཚད་དང་འབྲེལ་བ་ཡོདཔ་བཟོ་སྟེ་གཞན་དང་ག་བསྡུར་འབད་ཚུགས་ནི་གི་དམིགས་པ་བསྐྱེདཔ་ཨིན། དེ་མ་ཚད་གཞིས་བཀོད་འདི་བློ་གཏད་དང་ཡིད་ཆེས་ཚེ་གང་སློབ་སྦྱོང་གུ་ཡངས་ཀྱི་སློབ་སྟོན་ལམ་ལུགས་ཀྱི་ཐོག་ལུ་གཞི་བཞག་སྟེ་བཟོ་བའི་ཀུན་ཚང་ཅན་གྱི་གཞིས་བཀོད་ཅིག་ཨིན། ལྷག་པར་དུ་གཞིས་བཀོད་འདི་གཞན་རྒྱལ་ཡོངས་དང་ལུང་ཕྱོགས་རྒྱལ་སྤྱིའི་ཤེས་ཚད་ཀྱི་གཞིས་བཀོད་དང་ཡང་མཐུནམ་སྦེ་བཟོ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞིས་བཀོད་2023ཅན་མའི་ནང་ལུ་ལག་ཁྱེར་ཤེས་ཚད་ལས་མཁས་དབང་གི་ཤེས་ཚད་ཚུན་གྱི་གནས་རིམ་བརྒྱད་དང་ཤེས་བྱ་དང་རིག་རྩལ་བརྩི་མཐོང་ལག་ལེན་བཅས་ཀྱི་ཤེས་བྱའི་རིག་གནས་བཞི་ཡོདཔ་ཨིན། ཤེས་བྱའི་རིག་གནས་རེ་རེ་ལུ་ཡང་ཆེ་རིམ་དང་སློབ་སྦྱོང་གི་དཀའ་རྙོག་མཚོན་པའི་གནས་རིམ་གྱི་འགྲེལ་བཤད་ཡང་ཡོདཔ་ཨིན། གཞིས་བཀོད་འདི་ནང་ས་བཅད་དྲུག་དང་དོན་ཚན་29ཡོདཔ་ལས་འདི་གིས་སློབ་སྦྱོང་པ་ཚུ་ལུ་ཤེས་ཡོན་དང་སློབ་སྦྱོང་གི་ལས་རིམ་ནང་རིམ་སྒྲིག་གི་མདུན་ལམ་སྦེ་སྟོནམ་ཨིན། དེ་མ་ཚད་འདི་ནང་ཤེས་ཚད་ཀྱི་དབྱེ་བ་16ཡོདཔ་ལས་དབྱེ་བ་རེ་རེ་བཞིན་གྱི་དམིགས་ཡུལ་ཁ་གསལ་དང་གནས་རིམ་སྐུགས་ཀྱི་ཐོབ་ཚད་འཛུལ་ཞུགས་ལམ་ལུགས་གཞན་ཤེས་ཚད་དབྱེ་བ་དང་འབྲེལ་བ་ཁྱད་པར་ཤེས་ཚད་ཀྱི་ངོ་སྦྱོར་ཤེས་ཚད་དབྱེ་བའི་འགྲེལ་བཤད་ཚུ་ཁ་གསལ་སྦེ་ཡོདཔ་ཨིན། གཞིས་བཀོད་འདི་གི་དབང་འཛིན་འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་གྱིས་ཡང་འབྲེལ་བ་ཡོད་པའི་གཙུག་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་གཞིས་བཀོད་འདི་ལེགས་ཤོམ་སྦེ་ལག་ལེན་འཐབ་ནི་ཨིན། གཞིས་བཀོད་འདི་ནང་འབྲུག་རྒྱལ་ཁབ་ནང་འཁོད་ཀྱི་ཤེས་ཚད་ཚུ་ཆ་གནས་ཅན་དང་ཤོ་ཚོང་སྦེ་བཞག་ནི་གི་དོན་ལུ་ཕྱི་ཁའི་དང་ནང་འཁོད་ཀྱི་སྤུས་ཚད་གཏན་འབེབས་ཀྱི་ཐབས་ལམ་ཚུ་ཡང་ཚུད་དེ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞིས་བཀོད་2023ཅན་མ་གིས་ཚེ་གང་སློབ་སྦྱོང་གི་ཁག་ཆེ་ཧིང་ཡང་ངོས་འཛིན་འབདཝ་མ་ཚད་སློབ་སྦྱོང་གི་སྐུགས་སྤོ་སོར་གྱི་ལམ་ལུགས་དང་སྔོན་སྦྱངས་ཤེས་ཡོན་དང་ཉམས་མྱོང་ཚུ་ངོས་འཛིན་འབད་བའི་ཐོག་ལུ་ཤེས་ཡོན་འཕྲོ་མཐུད་ནིའི་སྣ་མང་གི་ཤེས་ཡོན་མདུན་ལམ་ཡང་སྟོནམ་ཨིན། ཨ་ནི་བསྐྱར་ཞིབ་འབད་མི་གཞིས་བཀོད་འདི་རྒྱལ་ཡོངས་ཀྱི་གཙོ་རིམ་དང་འཛམ་གླིང་རྒྱལ་སྤྱིའི་གོང་འཕེལ་གྱི་འགྱུར་བ་དང་འཁྲིལ་དུས་ལས་དུས་སུ་དུས་མཐུན་འབད་ཡི་ར་བཞག་ནི་ཨིན། དེ་མ་ཚད་འབྲུག་རྒྱལ་ཁབ་ནང་ཤེས་ཡོན་དང་སྦྱོང་བརྡར་ཚུ་སྤུས་ཚད་ཅན་དང་འབྲེལ་བ་ཡོདཔ་བཟོ་ནི་དང་ལྷབ་སྦྱང་འབད་མི་དང་ལཱ་འབད་མི་ཚུ་རྒྱལ་ཡོངས་དང་རྒྱལ་སྤྱིའི་གནས་ཚད་ཁར་ངོས་འཛིན་འདྲ་འདྲ་ཐོབ་ཚུགསཔ་བཟོ་ནི་ནང་ཕན་ཐོགས་ཚུགསཔ་ཨིན། གཞིས་བཀོད་འདི་གལ་གནད་ཆེ་བའི་ཡིག་ཆ་ཅིག་ཨིནམ་ལས་འདི་མཐིལ་ཕྱིནམ་སྦེ་ལག་ལེན་འཐབ་ནི་གི་དོན་ལུ་འབྲེལ་བ་ཡོད་པའི་གཙུག་སྡེ་ག་རའི་ཧོངས་ལས་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་འདི་ག་ཅི་ལས་ཡང་ཁག་ཆེ་ཟེར་ཞུ་ནི་ཨིན། གཞིས་བཀོད་འདི་ཡང་རིམ་པ་སྦེ་ལག་ལེན་འཐབ་ནི་ཨིན། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཀྱི་ཐོག་གཞུང་གྲྭ་ཚང་དགེ་འདུན་པ་རྣམས་ཀྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་རང་ཟླ་4པའི་29ལས་རང་ཟླ་5པའི་ཚེས་1ཚུན་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་ཞི་ཐབས་ལུ་ལྷ་རྒྱལ་གྱི་མདོས་ཆོག་ཉིན་གྲངས་གསུམ་དང་ཚེས་2ལས་4ཚུན་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་ཉམས་ཉེས་བཟློག་ཐབས་ལུ་དམིགས་ཏེ་མགོན་པོ་ཚེ་དཔག་མེད་ཀྱི་སྒོ་ནས་ཚེ་ཁུག་རྒྱས་པ་དང་གཡང་ཁུག་སོགས་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་ཞལ་ཕྱག་དང་ཞལ་རས་ཡང་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་GTA་ལས་སྐྱེས་ལོ་39ཁྲག་མཁྲིས་ཨོ་པོ་ཟི་ཊིབ་འབད་མི་ངོམ་དིབ་ཡ་ཀ་ལ་སན་ཡ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་མཁྲིས་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21ལས་58ཀྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176122དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ལོག་སྟེ་ར་ནཱ་ལས་མར་ང་བཅས་ད་རིས་ཀྱི་དོགས་སེལ་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་སྐུ་གཟུགས་བཟང་ཞུ་ནི། ད་ད་རིས་ཀྱི་དོན་ཚན་འདི་མ་པ་ད་ཅི་ལས་གཟིགས་གཟིགསཔ་སྦེ་གཟིགས་གཟིགསཔ་རེ་འདྲཝ་ཅིག་འབད་བ་ཅིན་ག་ར་མཁྱེན་དོ་འོང་། ང་བཅས་ར་ ཏེ་ད་རེས་དངུལ་ཕོགས་ལྷན་ཚོགས་ཐེངས་དྲུག་པ་འདི་ཏེ་གཞི་བཙུགས་གནང་ཞིནམ་ལས་ཏེ་དེ་ནང་ལུ་དངུལ་ཕོགས་བསྐྱར་བཟོ་གི་ཏེ་ད་སྒྲིག་བཀོད་འདི་ཚུ་བཟོ་ཞིནམ་ལས་རྒྱལ་ཡོངས་ཚོགས་འདུ་འགོ་ཚུགས་ཁར་དེ་ནང་ལུ་ཏེ་མི་རྗེ་དངུལ་རྩིས་བློན་པོ་ཏེ་དཔྱད་ཡིག་གི་འགོ་འཛིན་པ་མས། ཁོ་རའི་ཁ་ཐུག་ལས་ཏེ་ད་ལྷག་ཐེངས་དང་པ་དང་གཉིས་པ་ངོ་སྤྲོད་ཕུལ་ཞིནམ་ལས་ཏེ་དེ་གི་གསུང་གྲོས་ཚུ་འཕྲོ་མཐུད་དེ་ཨིན་ཚེས་21ལུ་གནང་ནི་སྦེ་དེ་སྦེ་བཞག་སྟེ་འདུག། དེ་འབདཝ་ལས་བརྟེན་ཏེ་སྦེ་ཏེ་ད་ཅི་གི་ལས་རིམ་ནང་འབད་བ་ཅིན་ང་བཅས་ཀྱི་དངུལ་ཕོགས་བསྐྱར་བཟོ་གི་འབད་བའི་སྐབས་སུ་ལུ་དེ་གི་ཏེ་བསྐྱར་བཟོ་གི་ཐོན་ཁུངས་དང་རྒྱབ་ཁུངས་ཅིག་ག་ཅི་ལུ་གཞི་བཞག་སྟེ་སྦེ་ཏེ་བསྐྱར་བཟོ་མཛད་ཅི་ག་ཅིག་ང་བཅས་གསལ་ཏེ་སྦེ་ཕུལ་ཚར་ཡི། ད་ནཱ་ལས་མར་ལུ་བསྐྱར་བཟོ་གི་རིམ་པ་ངོ་མ་འདི་ནང་འབདཝ་འདྲཝ་ཅིག་འབད་བ་ཅིན་མཐོ་ཤོས་ར་ཏེ་ད་བརྒྱ་ཆ་ལས་76དེ་ཅིག་མས། དམའ་ཤོས་འདི་བརྒྱ་ཆ་ལས་55དེ་ཅིག་མས། ད་ཨ་ནི་ཏེ་གནད་དོན་འདི་གུ་ལུ་གཞི་བཞག་ཞིནམ་ལས་ད་རུང་ནངས་པ་དོགས་པ་སེལ་དགོ་པའི་མི་ཚུ་ང་རིམ་པ་བཞིན་དུ་སྦེ་སེལ་ནི་གོ་སྐབས་ཕུལ་གེ་ཞུ་ནི། མི་རྗེ་ད་ལྟོ་ཞུ་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ཞུ་དོ་བཟུམ་སྦེ་ཞིནམ་ལས་ད་རེས་ཀྱི་དངུལ་ཕོགས་བསྐྱར་བཟོ་འདི་ནང་ལུ་མཐོ་ཤོས་ར་བརྒྱ་ཆ་ལས་76དེ་ཅིག། དམའ་ཤོས་ལས་བརྒྱ་ཆ་ལས་55འབདཝ་ད་ལུ་ཡོདཔ་ཅིག་ཧ་ལམ་མཐོ་སུ་ཅིག་སྦེ་ར་འདུག། དེ་འདི་ཏན་ཏན་སྦེ་ར་འགྱོ་འོང་ག་སྨོ་མནོ་བའི་གི་དོགས་པ་ཙམ་རེ་འདུག། དེ་སེལ་གནང་དགོ་ནི་མས། ལགས་སོ། མ་པ་དངུལ་ཕོགས་བསྐྱར་བཟོ་གི་ནང་ལུ་འབདཝ་ད་ལུ་ཏེ་ཚད་གཞི་ཅིག་བཟོ་བཞག་མི་འདི་སྤྱིར་བཏང་གི་ད་རེས་ང་བཅས་དངུལ་ཕོགས་ལྷན་ཚོགས་ཐེངས་དྲུག་པའི་གི་ནང་ལུ་གྲོས་འདེབས་བཀོད་མི་དང་འཁྲིལ་ཏེ་སྦེ་ང་བཅས་ཀྱི་བསྐྱར་བཟོ་འདི་སྤྱིར་སྙོམས་ལུ་སྦེ་ཤོ་མཉམ་ཏོག་ཏོ་སྦེ་ག་ར་ལུ་བརྒྱ་ཆ་50ཨིན་ཟེར་ཞུ་ནི་སྦེ་ལགས། ད་བརྒྱ་ཆ་50འདི་གི་ཐོག་ཁ་ལུ་ཏེ་ང་ད་ཅི་ཞུ་དོ་བཟུམ་སྦེ་དངུལ་ཕོགས་ལྷན་ཚོགས་ཐེངས་ལྔ་པ་གིས་གྲོས་འདེབས་ཕུལ་དོ་བཟུམ་སྦེ་ཏེ་ང་བཅས་དངུལ་ཕོགས་སྒྲིག་བཀོད་ཀྱི་གཞི་བསྒྱུར་བཅའ་ཁྲིམས་དང་འཁྲིལ་ཏེ་སྦེ་ཏེ་ཅ་ནམ་གྱི་གོང་ཚད་ཀྱི་གདོང་ལེན་འབད་ནི་གི་དོན་ལུ་བརྒྱ་ཆ་5ན་ཧིང་གནམ་དགུན་ཚོགས་འཛོམས་སྐབས་སུ་ཏེ་ཆ་འཇོག་གྲུབ་མི་འདི་ཨིན་པས་ལགས། ད་འདི་དང་ཆ་སྟེ་སྦེ་ད་ཅི་ཞུ་དོ་བཟུམ་སྦེ་ལག་སྤྲོད་སྦེ་ལམ་སམ་ཟེར་ལག་སྤྲོད་སྦེ་ང་བཅས་ཀྱིས་ད་ལྟོ་བརྒྱ་ཆ་ལས་ཕབ་སྟེ་མེན་པར་ཞིནམ་ད་བརྒྱ་ཆ་5ཕུལ་མི་འདི་གི་ཐོག་ཁ་ལུ་ལག་སྤྲོད་སྦེ་ད་ལྟོ་ང་བཅས་ཀྱི་ཞི་གཡོགཔ་ནང་ལུ་གནས་རིམ་གཞི་རིམ་གཙོ་འཛིན་འགོ་དཔོན་གྱི་ཡན་ཆད་གཙོ་འཛིན་འགོ་དཔོན་ལས་འོག་ལུ་གཙོ་འཛིན་འགོ་དཔོན་གྱི་འོག་ལུ་ཡར་ལས་མར་P1ལས་འགོ་བཙུགས་ཏེ་སྦེ་O4ཚུན་ཚོད། ESP, GSP, ECCD facilitator, གཞི་རྟེན་ཤེས་ཡོན་གྱི་སློབ་སྟོན་པ་དེ་བཟུམ་སྦེ་ང་བཅས་ར་གི་non formal education ལོ་དེ་ལས་ཨ་ནི་འདི་ཚུ་གི་ད་གཞི་རིམ་ག་ཡི་ཆུང་བ་འདི་ཚུ་འབདཝ་ད་ལགས། ད་ཨ་ནི་འདི་ཚུ་གི་དོན་ལུ་འབད་བ་ཅིན་ཏི་རུ་དངུལ་ཀྲམ་1000ལས་2000ཚུན་ཚོད་ཏེ་ལག་སྤྲོད་སྦེ་ཡོད་ཟེར། ད་ཨ་ནི་ཚུ་ག་ར་བཅུད་བསྡུ་སྟེ་སྦེ་འབདཝ་ད་ལུ་བརྒྱ་ཆ་50འདི་གུ་འདི་གུ་བཀལ་འབདཝ་ད་ལུ་བརྒྱ་ཆ་73དང་74གུ་འགྱོ་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། བརྒྱ་ཆ་55ཐོབ་མི་འདི་ག་སྨོ་ཟེར་བ་ཅིན་ང་བཅས་ར་གི་ད་ལྟོ་འབད་བ་ཅིན་འདི་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་དང་དེ་ལས་མར་དྲུང་ཆེན་རྫོང་བདག་དེ་བཟུམ་སྦེ་ཏེ་ཁྱད་རིག་ཅན་འདི་ཚུ་ཁྱད་རིག་ཅན་གྱི་གནས་རིམ་ནང་ཡོད་མི་འདི་ཚུ་ executive specialist ཟེར་ཡོད་པས་ལགས། EX3དང་ES3ཚུན་ཚོད་ཀྱི་བར་ན་འབད་བ་ཅིན་བརྒྱ་ཆ་55ཨིན་ཟེར་ཞུ་ནི་ལགས། ཞི་གཡོག་གི་གནས་སྟངས་ལུ་དཔེ་ཞུ་འགྱོ་ཚུགས་པས་འབད་བ་ཅིན། དེ་ལས་P1ལས་P5ཚུན་ཚོད་འབད་བ་ཅིན་པོརོ་ཕེ་ཤ་ནཱལ་ཀེ་ཊ་གོ་རི་གི་ནང་ལུ་འབད་བ་ཅིན་བརྒྱ་ཆ་58ལས་འགོ་བཙུགས་མི་འདི་གིས་བརྒྱ་ཆ་62ཚུན་ཚོད་ཡོད་ཟེར་ལགས། S1ལས་S2ཚུན་ཚོད་འབད་བ་ཅིན་བརྒྱ་ཆ་62ལས་བརྒྱ་ཆ་67ཚུན་ཚོད་ཡོད་ཟེར། དེ་ལས་O1 to O4ཟེར་མི་འདི་ཨོ་པ་རེ་ཤ་ནཱལ་ཀེ་ཊ་གོ་རི་མང་ཆེ་ཤོས་ཅིག་འདི་ང་བཅས་ར་དེད་གཡོགཔ་འདི་ཚུ་ཨིན་པས་ལགས། དེད་གཡོགཔ་འདི་ཚུ་གཞུང་གི་དེད་གཡོགཔ་འདི་ཚུ་ཨ་ནི་འདི་ཚུ་འབད་བ་ཅིན་བརྒྱ་ཆ་67དེ་ཅིག་ལས་འགོ་བཙུགས་མི་འདི་གིས་བརྒྱ་ཆ་ཡོདཔ་ཅིག་71ཚུན་ཚོད་དེ་ཅིག་ཡོད་ཟེར། དེ་ལས་མར་ESP GSP ཟེར་མི་འདི་གཞི་རིམ་ཆུང་བ་འདི་ར་ཁོང་ཆ་ཁྱབ་ཨིན་ཟེར། ཁོང་གི་དོན་ལུ་འབད་བ་ཅིན་མཐོ་ཤོས་ར་བརྒྱ་ཆ་73དེ་ཅིག་བཞི་དེ་ཅིག་ཡོད་ཟེར་མི་འདི་ཏེ་གཞི་རིམ་མར་ཆུང་རིམ་གྱིས་ཏེ་ད་ལྟོ་བརྒྱ་ཆ་ལས་ཡར་འཛེགས་འགྱོ་མི་འདི་ཏེ་ད་ལྟོ་དངུལ་ཕོགས་སྒྲིག་བཀོད་ཀྱི་གཞི་བསྒྱུར་གྱི་བཅའ་ཁྲིམས་ནང་ལུ་བརྒྱ་ཆ་5བཀོད་མི་འདི་དང་ལག་སྤྲོད་སྦེ་སྟོང་ཕྲག་གཅིག་ལས་གཉིས་ཚུན་ཚོད་གཞི་རིམ་དང་འཁྲིལ་ཏེ་སྦེ་ཏེ་བཀོད་མི་འདི་ཏེ་བརྒྱ་ཆ་ལུ་ཕབ་ད་ལུ་ཏེ་ཡར་སེང་འགྱོ་མི་འདི་བརྒྱ་ཆ་50གུ་བཀལ་འབདཝ་ད་ལུ་ཡར་སེང་འགྱོ་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར། དོགས་པ་ཅིག་སྤྱིར་བཏང་ག་དེ་སྦེ་འདུག་ཟེར་བ་ཅིན་ཏེ་ཁག་འབག་ནང་ཡོད་མི་འདི་ཚུ་ཀོན་ཊེཀཊ་ནང་ཡོད་མི་འདི་ཚུ་ག་དེ་སྦེ་ཨིན་ན་ཁུ་སིམ་སིམ་མི་འདི་ནང་ག་ཅི་བཀོད་དེ་མིན་འདུག་ཟེརཝ་ད་ལུ་ཁག་འབག་ནང་ཡོད་མི་འདི་ཚུ་ཁག་འབག་སྦེ་ང་བཅས་ཀྱིས་ཏེ་ནང་སྡེབ་འབད་དེ་སྦེ་ཏེ་ཁོང་ཁག་འབག་སྦེ་བཙུགསཔ་ད་ལུ་ཏེ་ཁོང་གི་གཞི་རིམ་འདི་ང་བཅས་ཞི་གཡོགཔ་གི་གཞི་རིམ་དང་གཅིག་ཁར་རྟགས་མཐུན་ཏོག་ཏོ་སྦེ་བཙུགས་མས་ལགས། ཡང་ཅིན་ང་བཅས་ཁག་འབག་སྦེ་བཙུགས་མི་འདི་ཚུ་P ལེ་ཝེལ་ནང་འོང་ག་ཡང་མི་ཤེས། ཁག་འབག་སྦེ་བཙུགས་མི་འདི་ཚུ་ES ལེ་ཝེལ་ནང་འོང་ག་ཡང་མི་ཤེས། ཁག་འབག་སྦེ་བཙུགས་མི་འདི་ཚུ་S ལེ་ཝེལ་ནང་འོང་ག་ཡང་མི་ཤེས། ཨ་ནི་འདི་ཚུ་ཡར་སེང་འདི་ང་བཅས་ཞི་གཡོགཔ་བཟུམ་སྦེ་ར་ཐོབ་ཟེར། ཁག་འབག་གི་འདི་ནང་ལུ་ཁག་འབག་ནང་སྡེབ་རྐྱབ་པའི་གི་ཨེ་ལ་ཝནསི་འདི་མ་བརྩི་བར་ཡར་སེང་འདི་འདི་ཅོག་ར་གཅིག་སྦེ་ཐོབ་ཟེར། ཨ་ནི་ཅིག་དོགས་སེལ་སྦེ་ཞུ་དགོཔ་འདི་གལ་ཆེ་ཟེར་ཞུ་ནི་ཨིན། ལགས། མི་རྗེ་ད་ཏི་རུ་ལུ་མ་དགའ་མི་ག་ཡང་མེད་སྨོ་ལགས། ལག་པར་ལྷོདཔ་ད་ལུ་ཐོབ་ནི་མས་ཟེར་ག་ལས་རེ་བ་སྦོམ་སྦེ་ར་བསྐྱེད། ལག་པར་ལྷོདཔ་ག་ལས་ཏེ་ག་ར་ཏེ་ད་གདོང་ཁ་ལུ་ཏེ་ད་དགའ་བཟུམ་ར་མ་འདྲཝ་སྦེ་སྟོན་མི་གི་གནས་སྟངས་ག་ར་ལུ་ཤར་འོང་། རང་ལས་འགོ་བཙུགས་ཏེ་སྦེ་ད་ཧང་ད་ཞུ་དགོ། ཏི་རུ་ལུ་མ་དགའ་མི་ག་ཡང་མེད། ད་ཨ་ནི་སྦེ་འབདཝ་ད་ལུ་ད་ད་རེས་ཀྱི་བརྒྱ་ཆ་ལས་74ཚུན་ཚོད་དང་55ཐོབ་མི་འདི་ད་མི་སེར་ཚུ་གིས་ཏེ་རེ་བ་ཅིག་ད་རེས་གསལ་ཏེ་སྦེ་གནང་དགོ་ནི་མས། ཧེ་མ་གི་བསྐྱར་བཟོ་བཟུམ་སྦེ་ར་ཞིནམ་ལས་རང་གི་བེ་སིཀ་པེ་ཟེར་ ཏེ་ད་དངུལ་ཕོགས་ཀྱི་ཏེ་གཞི་འགྱམ་འདི་གུ་གཞི་བཞག་ཞིནམ་ལས་ཕྲང་ཕྲང་ས་ར་ཨ་ནི་བརྒྱ་ཆ་མཐོ་མི་འདི་བཀལ་ཏེ་སྦེ་ཨིན་ན་གཞན་མི་ཐབས་ལམ་སོ་སོ་བཏོན་ཏེ་ཡོདཔ་འདྲཝ་ཅིག་འབད་བ་ཅིན་ལ་ལུ་འབད་བ་ཅིན་ཏེ་བརྒྱ་ཆ་ལས་འབད་ཟེར་དེ་སྦེ་བཟོ་སྟེ་སྦེ་དེ་འབདཝ་ད་ལུ་ཡ་རྩིས་ཡར་དང་མར་སྦེ་སྒྲིག་སྦེ་འབད་ག་ལས་ལག་པར་ལེན་མི་འདི་ཏེ་བརྒྱ་ཆ་ལས་20་དང་30་བར་ན་མི་འོང་ནི་མས་ཟེར་བའི་ཏེ་དོགས་པ་ཟ་མི་དང་བསམ་འཆར་བཤད་མི་རེ་ཏེ་མི་སྡེ་བརྡ་བརྒྱུད་ནང་ཐོན་ཏེ་ང་བཅས་ལུ་དེ་སྦེ་གསུངས་ཏེ་ཨ་ནི་གུ་ལུ་བརྟེན་ཏེ་སྦེ་ད་རེས་ཀྱི་སྒྲིག་བཀོད་འདི་བེ་སིཀ་པེ་གུ་ལུ་ད་རེས་ནཱ་གིས་བཟོ་སྟེ་བཞག་མི་གི་ཏེ་ད་བརྒྱ་ཆ་ལས་76ཐོབ་མི་གི་ད་དེ་ལས་དེ་བཟུམ་འབད་ཞིནམ་ལས་བརྒྱ་ཆ་ལས་55ཐོབ་མི་གི་རིམ་པ་འདི་ཚུ་ཕྲང་ཕྲང་ས་བཀལ་ནི་གི་སྒྲིག་གཞི་ཨིན་ན་ལགས། མེན་ལགས། ད་དངུལ་ཕོགས་བཀལ་ཐངས་འདི་ཨ་ནི་སྦེ་འདི་འོང་ལགས། ང་བཅས་ཀྱི་ཀི་ལིན་ཝེཇ་ནང་ལུ་དངུལ་ཕོགས་ཀྱི་སྒྲིག་བཀོད་ནང་ལུ་ག་དེ་སྦེ་ཡོད་ཟེར་བ་ཅིན་དངུལ་ཕོགས་སྒྲིག་བཀོད་འདི་ནང་ལུ་དངུལ་ཕོགས་གཙང་ཏོག་ཏོ་སྦེ་བཟོ་དགོ་མི་འདི་འདི་ད་དང་པ་ཟེརཝ་ད་ལུ་འགྱུར་བ་མེད་པའི་གི་དངུལ་ཕོགས་ཕིགསི་པེ་ཡོད་པས་ལགས། ད་ཨ་ནི་ཕིགསི་པེ་གི་འོག་ལུ་འགྱུར་ལྡོག་མེད་པའི་གི་དངུལ་ཕོགས་ཀྱི་འོག་ལུ་ག་ཅི་ཚུདཔ་སྨོ་ཟེར་བ་ཅིན་ཕིགསི་པེ་གི་འོག་ལུ་གཅིག་འདི་ང་བཅས་ར་གི་བེ་སིཀ་མི་ནི་མམ་སེ་ལ་རི་ཟེར་ཉུང་མཐའ་ང་བཅས་ར་གིས་ཐོབ་དགོཔ་ཡོད་པའི་གི་དངུལ་ཕོགས་འདི་འདི་གི་ཐོག་ཁ་ལུ་ང་བཅས་ཀྱིས་བརྒྱ་ཆ་20ང་བཅས་ཀྱི་ཁྱིམ་གྱི་ཁང་གླ་སྦེ་ཐོབ་མི་འདི་ད་ཨ་ནི་འགྱུར་ལྡོག་མེད་པའི་གི་དངུལ་ཕོགས་ཨིན་ཟེར་ཞུ་ནི་ལགས། ཕིགསི་པེ། གཅིག་འདི་འགྱུར་ལྡོག་ཡོད་པའི་གི་དངུལ་ཕོགས་ལགས། ཝེ་རི་ཨེ་བཱལ་པེ། ད་སྔོན་མ་ཟུར་ཕོགས་ཟུར་འདེབས་ང་བཅས་ཀྱིས་ལེ་ཤ་ཟུར་ཁ་ལས་ཐོབ་མི་ཡོད་མི་གི་ཨ་ལ་ཝན་སེས་དང་བེ་ནི་ཕིཊ་འདི་ཚུ་ག་འགྱུར་ལྡོག་ཡོད་པའི་གི་དངུལ་ཕོགས་འདི་གི་འོག་ལུ་བཙུགས་ཡོད་པ་ལགས། དཔེ་འབད་བ་ཅིན་ཧོད་གཉིས་བཟོ་ཡོད་པ་ལགས། ཧོད་དང་པ་འདི་འགྱུར་བ་མེད་པའི་གི་དངུལ་ཕོགས། འདི་གི་ཐོག་ཁ་ལུ་མཉམ་དུ་འདི་གི་ཐོག་ཁ་ལུ་མཉམ་སྡེབ་འབད་ཞིནམ་ད་འབད་འབད་འགྱུར་ལྡོག་ཡོད་པའི་གི་དངུལ་ཕོགས་ཝེ་རི་ཨེ་བཱལ་པེ། ད་ཨ་ནི་ཝེ་རི་ཨེ་བཱལ་གྱི་པེ་གི་འོག་ལུ་འབད་བ་ཅིན་ཏེ་སྔོན་མ་ཡོད་ཐོབ་ཐང་ཡོད་པའི་གི་ང་བཅས་ཀྱི་ཊི་ཅིང་ཨ་ལ་ཝན་སི་ལོ་མེ་ཌི་ཀལ་ཨ་ལ་ཝན་སི་ལོ་ཟེར་འདྲཝ་མ་འདྲཝ་ཨ་ལ་ཝན་སེས་ཐོབ་མི་འདི་ཚུ་ག་ར་འདི་ནང་ལུ་འགྱུར་ལྡོག་ཡོད་པའི་དངུལ་ཕོགས་ཀྱི་འོག་ལུ་བཙུགས་ཏེ་ཨིན་ཟེར་ཞུ་ནི། ཏེ་ད་ལྟོ་ཡར་སེང་འདི་བརྒྱ་ཆ་50ཨིན་ཟེརཝ་ད་ལུ་འགྱུར་ལྡོག་མེད་པའི་གི་དངུལ་ཕོགས་ཀྱི་འོག་ལུ་སྔོན་མ་བེ་སིཀ་མི་ནི་མམ་པེ་ག་དེམ་ཅིག་ཡོད་ཨ་ནི་གི་ཐོག་ཁ་ལུ་བརྒྱ་ཆ་50བཀལཝ་ཨིན་ཟེར་ཞུ་ནི་ལགས། བརྒྱ་ཆ་5ར་འབད་དེ་འབད་ས་ཅིག་རུང་འདི་གི་ཐོག་ཁར་བཀལཝ་ཨིན་ཟེར་ཞུ་ནི་སྦེ་ལགས། ལགས། ད་འདི་ནང་ལུ་ཅིག་དོ་རུང་གསལ་གནང་དགོ་མི་འདི་མ་པ་ཧེ་མ་གི་ད་ཧ་ལམ་འདྲ་སུ་ཅིག་སྦེ་ར་འོང་ནི་མས། ད་ཨ་ལ་ཝན་སེས་འདི་ཚུ་འབདཝ་ད་ལུ་ཏེ་ད་ང་བཅས་ར་ཝེ་རི་ཨེ་བཱལ་ཟེར་ཏེ་ད་འགྱུར་འགྱོ་བའི་གི་གནད་དོན་ལུ་བརྟེན་ཏེ་སྦེ་མས། ད་མ་པ་བཟོ་ཐངས་འདི་ང་བཅས་ར་བེ་སིཀ་པེ་མི་ནི་མམ་འདི་གུ་ར་གཞི་བཞག་ཞིནམ་སྦེ་འདི་ནང་ལུ་ད་ད་རེས་ནཱ་གི་ཡར་སེང་མར་ཕབ་ཐོབ་སྟེ་ཡོད་མི་འདི་ག་ར་འདི་གུ་བཀལ་ནི་གི་སྒྲིག་བཀོད་འབདཝ་ད་ལུ་དེ་ཅིག་མི་སེར་གྱི་རེ་བ་བསྐྱེད་མི་འདི་ར་དེ་ཨིནམ་བཟུམ་ཅིག་སྦེ་མཇལ་ཡི། ད་ཅི་ད་ད་རེས་ང་བཅས་ར་ཨེལ་ཊི་སི་ལོ་ལི་མི་ཀེཤ་ལོ་ཟེར་མི་ཚུ་ཏེ་བགོ་བཀྲམ་འབད་ཞིནམ་སྦེ་ན་ཧིང་འབད་བ་ཅིན་ཡུདཔ་ཅིག་ཧ་ལམ་འབད་ན་མ་འབད་ན་ས་ཅིག་སྦེ་ཐོན་ག་པ་ན་དེ་སྦེ་ལུས་ཏེ་ཡོད་པ་ལགས། ད་རེས་ཀྱི་ནང་ལུ་མཛད་ནི་སྦེ་ཐག་བཅད་དེ་འབད་ན་ལགས། ཏེ་མ་གཞི་འདི་མ་པ་སྤྱིར་བཏང་ང་བཅས་ར་ད་ལྟོ་དངུལ་ཕོགས་སྒྲིག་བཀོད་ཀྱི་གཞི་བསྒྱུར་འདི་གཞི་རྩ་ངོ་མ་འདི་ར་ཨ་ནི་འབད་དོ་པ་ལགས། ཏེ་ཐོབ་ནི་འདི་ཐོབ་ནི་ཡོད་ར་ཡོད་ལགས། ཏེ་སྔོན་མ་ཐོབ་མི་འདི་བ་འདི་ཉུང་སུ་བཟོ་ནི་ཟེར་མི་འདི་དམིགས་པ་རྩ་དང་པོ་ལས་འདི་ལུ་མེན་ཟེར་ཡོད་ལགས། སྔོན་མ་ཐོབ་མི་ཡོད་འདི་དྲགཔ་ཅིག་སྦེ་ཐོབ་ནི་མ་གཏོགས་ཅིག་པོ་སྔོན་མ་ཐོབ་མི་ཡོད་འདི་དམའཝ་སྦེ་འདི་ཐོབ་ནི་འདི་འོས་འབབ་རྩ་དང་པོ་ལས་མེད། གཞི་རིམ་ག་ཅི་ནང་འབད་དེ་འབད་ས་ཅིག་རུང་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ང་བཅས་ཀྱི་ངལ་རྩོལ་གྱི་འཐུས་ཐོབ་མི་འདི་དང་ཏེ་ཨེལ་ཊི་སི་ཟེར་ལིཕ་ཊི་ཊེ་རེ་ཝལ་ཀོན་སེ་ཤཱན་ཟེར་མི་འདི་ལོ་གཅིག་ནང་ཐོབ་ཐངས་འདི་ཏེ་སྔོན་མ་འབད་དེ་འབད་བ་ཅིན་ང་བཅས་ཀྱི་འཆར་ལོ་འདི་རྒྱ་གར་དབྱིན་ཟླ་བདུན་པ་ལས་འགོ་བཙུགས་པའི་དབྱིན་ཟླ་དྲུག་པ་ལུ་མཇུག་བསྡུ་ཡི་ལགས། ལོ་ཤུལ་མམ་ནང་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཐོབ་ལམ་འདི་ང་བཅས་ཀྱིས་རྒྱ་གར་དབྱིན་ཟླ་བདུན་པ་འཆར་ལོ་གསརཔ་ཚེསཔ་ཅིག་ད་ང་བཅས་ཐོབ་ལམ་འདི་ལག་སྤྲོད་སྦེ་ཕུལཝ་འབད་དོ་པ་ལགས། ཨེལ་ཊི་སི་ཨིན་ཟེར་བ་ཅིན་མཐོ་ཤོས་འདི་ར་གཞི་རིམ་མ་བརྩི་བ་ཅིན་ད་མཐོ་ཤོས་འདི་ར་ང་བཅས་ཀྱིས་15000། ལིཕ་ཨེན་ཀེཤ་མེནཊ་ཨིན་ཟེར་བ་ཅིན་རང་རང་སོ་གི་ཐོབ་ལམ་ཡོད་པའི་གི་བེ་སིཀ་མི་ནི་མམ་པེ་ཏོ་ལོབ་ཉུང་མཐའ་ག་དེམ་ཅིག་ཐོབ་པས་ཨ་ནི་ང་བཅས་ཀྱིས་ལིཕ་ཨེན་ཀེཤ་མེནཊ་སྦེ་ཕུལ་དོ་ལགས། ད་ལྟོ་གི་གནས་ཚད་ཁར་ལུ་དངུལ་ཕོགས་ཀྱི་སྒྲིག་བཀོད་ཀྱི་ནང་ལུ་དང་འཁྲིལ་ཏེ་སྦེ་གཞི་རྩ་འདི་ལུ་ཆ་བཞག་སྟེ་སྦེ་འབདཝ་ད་ལུ་ཐོབ་ནི་འདི་སྔོན་མ་འབད་དེ་འབད་ས་ཅིག་རུང་འཆར་ལོ་གསརཔ་ཚེསཔ་ད་ཐོབ་པས་ད་པ་སྔོན་མ་གི་འདི་ལགས། ད་ལྟོ་གི་ནང་ལུ་ཁེ་ཕན་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ལག་སྤྲོད་སྦེ་མ་ཐོབ་སྟེ་ར་འབད་དེ་འབད་ས་ཅིག་རུང་དཔེ་འབད་བ་ཅིན་15000ཨེལ་ཊི་སི་སྦེ་ཐོབ་པ་ཅིན་ད་ཤུལ་མ་གི་ལོ་དབྱིན་ཟླ་བདུན་པ་ལས་འགོ་བཙུགས་ཏེ་སྦེ་སང་ཕོད་ཀྱི་དབྱིན་ཟླ་དྲུག་པ་ཚུན་ཚོད་ཟླཝ་12འབད་དོ་པ་ལགས། ད་ཨ་ནི་ཟླཝ་12ནང་ལུ་བགོ་བཤའ་རྐྱབ་ཞིནམ་ད་ཟླ་རིམ་བཞིན་དུ་ཏོ་ལོབ་གུ་ལུ་བརྡབ་སྟེ་སྦེ་ཐོབ་ཚུགས་ཟེར་ཞུ་ནི་སྦེ་ལགས། ཟླ་རིམ་བཞིན་དུ་གི་ཏོ་ལོབ་གུ་བརྡབ་སྟེ་སྦེ་ལགས། འདི་གི་ཐོག་ཁ་ལུ་ལིཕ་ཨེན་ཀེཤ་མེནཊ་འདི་ཅོག་ར་གཅིག་སྦེ་ཐོབ་ཟེར་ལགས། ད་སྔོན་མ་འབད་དེ་འབད་བ་ཅིན་རང་གིས་ལོ་གཅིག་ནང་ལུ་ཏེ་ངལ་རྩོལ་འདི་རང་གིས་ལག་ལེན་འཐབ་སྟེ་སྦེ་སྤྱོད་དོ་འདྲཝ་ཅིག་འབད་བ་ཅིན་ལིཕ་ཨེན་ཀེཤ་མེནཊ་འདི་ཁྲེ་ཁྲེ་ཏེ་རང་གིས་མནོ་དོ་བཟུམ་ཅིག་མི་ཐོབ་པ་ལགས། ཨིན་པས་གོ་ཤིག་ལགས། ཏེ་ད་ལྟོ་གི་འགྱུར་བ་འདི་ནང་ག་ཅི་ཡོད་ཟེར་བ་ཅིན་ད་རུང་ཞི་གཡོགཔ་གི་ཐོབ་ལམ་འདི་ང་བཅས་ཀྱིས་སྔོན་མ་བ་དྲག་སྦེ་བྱིན་ནི་ཅིག་མ་གཏོགས་ཅིག་པོ་དམའཝ་སྦེ་བྱིན་ཐབས་མི་ཚུགས་ཟེར་གཞི་རྩ་འདི་ལུ་གཞི་བརྟེན་ནི་འདི་གིས་སྦེ་ལིཕ་ཨེན་ཀེཤ་མེནཊ་འདི་ཐོབ། དེ་འབདཝ་ད་ལོ་གཅིག་ནང་ལུ་རང་གི་ངལ་རྩོལ་འདི་ཐོབ་སྦེ་ར་ཡོད་ཟེར་ཞུ་ནི། ངལ་རྩོལ་ཡང་ཐོབ། ཏེ་དེ་འབདཝ་ད་ལུ་ངལ་རྩོལ་གྱི་འཐུས་འདི་ཐོབ་ཚུགས་ཟེར་ལགས། ད་འདི་ནང་ལུ་འགྱུར་བ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་ཀྱིས་ཟླ་རིམ་བཞིན་དུ་ཨ་ནི་བགོ་བཀྲམ་འབད་ཞིནམ་ད་པོ་རོ་ར་ཊ་བེ་སིས་བགོ་བཀྲམ་འབད་ཞིནམ་ད་ཟླ་རིམ་བཞིན་དུ་གི་དངུལ་ཕོགས་ནང་ལུ་བརྡབ་བཏང་འོང་ཟེར་ལགས། ཏེ་མ་པ་ལག་སྤྲོད་སྦེ་ལེན་ཏེ་ར་འབད་དེ་འབད་ས་ཅིག་རུང་ཟླ་རིམ་བཞིན་དུ་གི་དངུལ་ཕོགས་ནང་བརྡབ་སྟེ་ར་འབད་དེ་འབད་ས་ཅིག་རུང་འོང་ས་འདི་རང་གི་རྩིས་ཁྲ་ནང་ར་ཨིན་ཟེར་མི་ཅིག་འདི་ཞུ་གེ་ཟེར་ཞུ་ནི། མ་གཞི་འདི་ད་རུང་ལ་ལུ་གིས་འདི་ཉོགས་བཤད་བཀོདཔ་མས་ལགས། ང་ད་ང་བཅས་ར་ཞི་གཡོགཔ་ནང་ལུ་བཞུགས་མི་ག་ར་ཏེ་དྲང་སྟེ་ར་ཞུ་དགོ་ལགས། འདི་ནང་ལས་གནམ་མེད་ས་མེད་གསོག་འཇོག་འབད་ཞིནམ་ད་སེབ་འབད་བཞག་སྟེ་སྦེ་མ་རྩ་གཞི་བཙུགས་སྦོམ་སྦེ་འབད་ནི་གི་འོས་འབབ་འདི་རྩ་དང་པོ་ལས་མེད། ལགཔ་འཐེན་ཁ་བཙུགས་ཙམ་ཅིག་འབད་ད་པ་ལགས། ད་ཨ་ནི་འབདཝ་ད་ལུ་ཏེ་ས་ས་འདི་འདི་སྦེ་ད་ལོ་འདི་རྩིས་ལོ་འདི་འགོ་བསྡམ་དོ་ཟེར་གོ་ལས་ད་ལས་LTC ཐོབ། ལིབ་ཨེན་ཀེཤ་མེནཊ་ཐོབ། ད་བུ་ལོན་ར་ཨིན་རུང་ཨ་ནཱ་བཏབ་གེ་མ་ཡ་ཟེར་ཏེ་བང་ཁེ་བསུབ་ནི་ཡོད་རུང་ཨ་ནཱ་བསུབ་གེ་མ་ཡ་ཟེར་ཏེ་སྨོ་ཤིག་ལགས། ད་ཨ་ལུ་འདི་ཚུ་ལུ་ང་བཅས་ར་ཟད་འགྲོ་བཀལ་ནི་ཡོད་རུང་ཨ་ནཱ་ལས་བཀལ་ད་གེ་མ་ཡ་ཟེརཝ་ད་ལུ་ཏེ་མ་པ་མ་དངུལ་གྱི་ཐད་ལུ་རྩིས་རྐྱབ་པ་ཅིན་འབོར་ཆེ་ཏོག་ཏོ་ཅིག་འདི་སྦོམ་ག་ནི་ཡང་མིན་འདུག་པ་ལགས། སྨོ་ཤིག་ལགས། འབོར་ཆེ་ཏོག་ཏོ་སྦེ་ཐོབ་མི་འདི་ཚུ་ཨ་ཙི་གནས་རིམ་སྦོམ་ཨ་ཙི་གོ་གནས་སྦོམ་ཆགས་མི་འདི་ཚུ་ཨིན་མས། ག་ཅི་སྨོ་ཟེར་བ་ཅིན་ལིབ་ཨེན་ཀེཤ་མེནཊ་འདི་བེ་སིཀ་པེ་སྦེ་ཐོབ་ནི་འདི་གིས། ད་ཨ་ནི་འབདཝ་ད་ལུ་ང་གིས་འབད་བ་ཅིན་འདི་ཏེ་ཐོབ་ལམ་གྱི་རིམ་པ་འདི་འགྱུར་བཅོས་ཅིག་ཡར་སོངམ་མ་གཏོགས་ཅིག་པོ་LTC དང་ལིབ་ཨེན་ཀེཤ་མེནཊ་མི་ཐོབ་ཟེར་ལོ་རྒྱུས་སྦེ་འདི་མེན་ཟེར་ཞུ་ནི་སྦེ་ལགས། ལགས། མི་རྗེ་གཅིག་ད་ཨ་ནི་2022དང་23འདི་སོ་སོ་སྦེ་སེལ་དགོ་བཞག་དགོ་པའི་གི་རྒྱུ་མཚན་འདི་དངུལ་ཕོགས་ལྷན་ཚོགས་ཐེངས་ལྔ་པ་དང་དྲུག་པ་སྦེ་སོ་སོ་སྦེ་གཞི་བཙུགས་འབད་ད་པའི་གི་ཨིནམ་འདྲས་མནོ་བའི་དོགས་པ་ཟེར་ནི་མས། ཏེ་ད་རེས་སྤྱི་བསྡོམས་འདི་ནང་ལྟ་བུ་འགྱོ་བ་ཅིན་ཏེ་ལྔ་པ་གི་སྐབས་ལུ་མ་ཟིན་ཏེ་འབད་རུང་ཕྲང་ཕྲང་དྲུག་པ་ནང་འགྱོ་ཞིནམ་ལས་ཡང་ད་རེས་དྲུག་པ་འདི་ལྔ་པ་སྦེ་ར་མིང་བཞག་ཞིནམ་ལས་ཏེ་འཕྲོ་མཐུད་དེ་སྦེ་མཛད་མཛདཔ་བཟུམ་ཅིག་སྦེ་མཇལཝ་མས་པ་ལགས། ཨ་ནི་སྦེ་མཇལ་ད་འགྱོ་གནམ་མེད་ས་མེད་མགུ་འཐོམས་ཅིག་མི་འགྱོ་ནི་བཟུམ་སྦེ། ཏེ་དེ་ནང་ལུ་དོ་རུང་ལག་སྤྲོད་ཀྱི་སྟོང་ཕྲག་གཅིག་དང་སྟོང་ཕྲག་གཉིས་ཀྱི་བར་ན་འབད་མི་ཅིག་སོ་སོ་སྦེ་བཙུགས་པས་ཟེར། 2022ཀྱི་དེ་བརྒྱ་ཆ་5ཟེར་མི་ཅིག་2023ནང་ལུ་བརྒྱ་ཆ་ལས་50མ་ཤོར་ཟེར་མི་ཟེར་འབདཝ་ད་ལུ་ཨ་ཙི་ཙི་མགུ་འཐོམས་སྦེ་འགྱོ་བའི་གི་གནད་དོན་ཅིག་བྱུངམ་མས། ད་དེ་ག་དེ་སྦེ་ཅིག་བཞག་བཞགཔ་ཨིན་ན་མནོ་བའི་དོགས་པ་ཟ་དགོ་ནི་མས་ལགས། མ་གཞི་འདི་ང་བཅས་ར་གནས་སྟངས་ཅིག་ད་ལྟོ་ང་བཅས་ར་ག་ར་གཞི་བསྒྱུར་ཞི་གཡོགཔ་གི་གཞི་བསྒྱུར་ཁག་ཆེཝ་ར་འཆར་གཞི་མ་ཨམ་འདི་ཞི་གཡོགཔ་གི་གཞི་བསྒྱུར་འདི་ལུ་གཙོ་བོ་འདི་དགོ་པས་ལགས། ད་ཞི་གཡོགཔ་གི་གཞི་བསྒྱུར་འདི་ད་ལྟ་ས་འཁྱོལཝ་ཅིག་སྦེ་མཐར་འཁྱོལ་ཅན་ཅིག་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཞི་གཡོགཔ་གི་གཞི་བསྒྱུར་རྐྱངམ་ཅིག་འབད་བ་ཡང་མི་བཏུབ་པས་ལགས། ནང་འཁོད་ནང་ལུ་བདེ་སྒྲིག་འབད་དགོཔ་ལེ་ཤ་ར་འདུག་ཟེར་ཞུ་ནི་ལགས། བདེ་སྒྲིག་འབད་དགོཔ་ཡོད་པའི་གི་ནང་གསེས་ལས་དངུལ་ཕོགས་ཀྱི་སྒྲིག་བཀོད་ཀྱི་གཞི་བསྒྱུར་འདི་འབག་འོང་དགོ་མི་འདི་ཞི་གཡོགཔ་གི་གཞི་བསྒྱུར་གྱི་དམིགས་པ་ཅིག་ངོ་མ་འདི་ཨིན་ཟེར་ཞུ་ནི་ལགས། The objective to fulfill civil service reforms ལགས། གཅིག་འདི་ང་བཅས་པེ་སི་ཊག་ཅར་རི་ཕོརམ་འདི་ལགས། ད་ཨ་ནི་འབདཝ་ད་ལུ་མ་གཞི་ནཱ་གིས་གསུང་དོ་བཟུམ་སྦེ་བདེན་ལགས། དངུལ་ཕོགས་བསྐྱར་བཟོ་གཅིག་གི་དོན་ལུ་བཅའ་ཁྲིམས་གཉིས་གུ་གཞི་བརྟེན་དགོ་པས་ཟེར། དེ་འབདཝ་ད་ལུ་འདི་གཉིས་ཀྱི་བར་ན་ལུ་དམིགས་ཡུལ་ར་སོ་སོ་འབད་དོ་ལགས། དངུལ་ཕོགས་ལྷན་ཚོགས་ཐེངས་ལྔ་པ་གཞི་བཙུགས་འབད་དགོ་མི་འདི་སྒྲིག་བཀོད་འདི་ལེགས་ཤོམ་ཅིག་བཟོ་དགོ་པས་ཟེར། སི་ཊག་ཅར་རི་ཕོརམ་ཅིག་འབག་འོང་དགོ་པས་ཟེར། སྒྲིག་བཀོད་ཀྱི་གཞི་བསྒྱུར་དང་འགྱུར་བ་ཅིག་འབག་འོང་དགོ་པས་ཟེར། དམིགས་པ་འདི་ལུ་བསྐྱེད་དེ་ཨིན་ཟེར་ཞུ་ནི་ལགས། པེ་རི་བི་ཞཱན་གྱི་དོན་ལུ་མེན་པས་པ་ལགས། ད་ད་ལྟོ་5པར་སེནཊ་འདི་དང་བརྒྱ་ཆ་15འདི་དང་ལག་སྤྲོད་ཀྱི་སྟོང་ཕྲག་གཅིག་ལས་སྟོང་ཕྲག་གཉིས་འབད་མི་འདི་ཚུད་དགོ་མི་འདི་ད་ལྟོ་གནས་སྟངས་དང་བསྟུན་བསྟུན་སྦེ་ཅ་ནམ་གྱི་གོང་ཚད་ཡར་འཛེགས་ཡར་སོངམ་ལས་བརྟེན་ཏེ་སྦེ་འདི་ནང་ལུ་བཀབ་སྟེ་སྦེ་ཡར་སོངམ་མ་གཏོགས་ཅིག་པོ་མ་པ་སྤྱིར་བཏང་གི་དངུལ་ཕོགས་ལྷན་ཚོགས་ཐེངས་ལྔ་པ་གི་དམིགས་པ་འདི་ར་འབད་དེ་འབད་བ་ཅིན་སྒྲིག་བཀོད་ཀྱི་གཞི་བསྒྱུར་འབད་ནི་མ་གཏོགས་ཅིག་པོ་དངུལ་ཕོགས་བསྐྱར་བཟོ་འདི་མེན་ཟེར་ལགས། ད་འགྱུར་བ་ཅིག་ད་ལྟོ་ང་བཅས་ཀྱིས་ག་ཅི་འབག་འོང་ཡི་ཟེར་བ་ཅིན་དངུལ་ཕོགས་ལྷན་ཚོགས་ཐེངས་ལྔ་པ་གི་སྐབས་སུ་བརྒྱ་ཆ་ལས་15ཨིན་ཌེག་སེ་ཤཱན་ཡར་བཀལ་མི་འདི་དང་ད་ལམ་སང་སྦེ་ང་བཅས་ཀྱིས་ལག་སྤྲོད་སྦེ་སྟོང་ཕྲག་གཅིག་ལས་སྟོང་ཕྲག་གཉིས་ཚུན་ཚོད་བྱིན་མི་འདི་ཝན་ཨོཕ་ཟེར་ཏེ་ང་བཅས་ཀྱིས་ཆ་འཇོག་འདི་དེ་སྦེ་གྲུབ་ཅི་ཟེར་ཞུ་ནི་ལགས། ཝན་ཨོཕ་ཟེར་མི་འདི་ལོ་གཅིག་རྐྱངམ་ཅིག་ཐོབ་སྦེ་ཤུལ་ལས་འཕྲོ་མཐུད་མ་ཐོབ་པས་ཟེར་ཞུ་ནི་ལགས། ཨིནམ་ད་ལུ་ད་ལྟོ་གི་གནས་སྟངས་ནང་ལུ་ད་ནཱ་ལས་ཕར་མ་འོངས་པ་གི་ཕོ་ཚོད་འདི་ང་བཅས་དཔག་མི་ཚུགས་ནི་མས། ཅ་ནམ་གྱི་གོང་ཚད་འདི་ཡར་འཛེགས་ཏེ་ར་སྡོད་ནི་མས། ད་འདི་ཝན་ཨོཕ་སྦེ་མེན་པར་ཞིནམ་ད་འདི་མཉམ་སྡེབ་འབད་ད་གེ་དངུལ་ཕོགས་གཅིག་ཁར་རེ་གུ་ལ་རའིཛ་འབད་ད་གེ་ཟེརཝ་ད་ལུ་ད་ནཱ་ལས་ཕར་ང་བཅས་ཀྱིས་ཝན་ཨོཕ་མེན་པར་ཞིནམ་ད་བརྒྱ་ཆ་ལས་15འདི་དང་ལག་སྤྲོད་སྦེ་ཐོབ་མི་འདི་ཏེ་གཏན་འཇགས་སྦེ་ང་བཅས་ར་དངུལ་ཕོགས་དང་གཅིག་ཁར་བསྡབས་ཏེ་སྦེ་ཐོབ་ཚུགས་ཟེར་འགྱུར་བ་ཅིག་འདི་ཨ་ནི་འབག་འོང་ཡི། ད་ཨ་ནི་འབདཝ་ད་ལུ་སྔོན་མ་ཝན་ཨོཕ་ཟེར་ལག་སྤྲོད་སྦེ་ཐེངས་ཚར་གཅིག་རྐྱངམ་ཅིག་ཐོབ་ཟེར་མི་འདི་འདི་ད་རེས་ང་བཅས་ཀྱི་དངུལ་ཕོགས་སྒྲིག་བཀོད་ཀྱི་དཔྱད་ཡིག་འདི་ནང་ལུ་ཏེ་འདི་ང་བཅས་ཀྱིས་ཆ་མེད་བཏང་ཡི་ཟེར་ཞུ་ནི་སྦེ་ལགས། ལགས། མི་རྗེ་ད་ཐོབ་མི་ཚུ་གི་ལོ་རྒྱུས་ར་བཤད་དེ་འགྱོ་བ་ཅིན་མ་ཐོབ་མི་ཚུ་ཐུགས་དམ་མི་བདེ་ལགས། ད་མ་ཐོབ་མི་འདུག་པ་སྨོ་ཤིག་ལགས། དེ་ནང་ལུ་ད་ཀོན་ཊེཀཊ་ཟེར་ང་བཅས་ཁག་འབག་གི་ཐོག་ལུ་སྡོད་མི་ཚུ་དེ་ཁ་ཐུག་ལུ་སྡོད་མི་ཅིག་ཁ་ཐུག་ལས་ད་མ་སྡོད་མི་སྦེ་ག་ཐོབ་མི་དེ་རང་གི་གནས་རིམ་ག་ཏེ་འཛུལ་ག་སྡེ་རིམ་ག་ཏེ་འཛུལ་ག་དེ་དང་འཁྲིལ་ཏེ་སྦེ་ཐོབ་ཟེར་ནཱ་གིས་ཏེ་གསལ་རི་རི་སྦེ་གསུངས། མ་ཐོབ་མི་སྒེར་སྡེ་ནང་ལཱ་འབད་མི་ཡོད་ལགས། ད་རེས་གཞུང་ནང་ལུ་ལཱ་འབད་མི་འདི་ཚུ་དམིགས་བསལ་གྱི་བདག་འཛིན་མ་བཏུབ་བཏུབ་སྦེ་ར་མཛད་ཞིནམ་ལས་གནམ་མེད་ས་མེད་བརྒྱ་ཆ་ལས་ཏེ་ཧེ་མ་ལས་ལྷག་སྦེ་ཏེ་ད་ཡར་སེང་མཛད་དེ་ཟེར་ད་ཅི་ང་ར་ཞུ་ཡི། མཛད་དེ་སྦེ་ར་མཛད་ནུག། ཏེ་སྒེར་སྡེ་ནང་ལཱ་འབད་མི་ཚུ་གིས་ཐུགས་བཞེད་ག་ཅི་གནང་དོ་ག་ལགས། མ་པ་སྤྱིར་བཏང་གི་ཅ་ནམ་གྱི་གོང་ཚད་འདི་ཡར་འཛེགས་པས་ཟེརཝ་ད་ཅ་ནམ་གོང་ཚད་ཡར་འཛེགས་ཡར་སོངམ་ལས་བརྟེན་ཏེ་སྦེ་དངུལ་ཕོགས་འདི་བསྐྱར་བཟོ་འབད་འབདཝ་ཟེར་བ་ཅིན་གཞི་འདི་ལུ་རྐྱངམ་ཅིག་ང་བཅས་ཀྱིས་བློ་འགུ་བཙུགས་ཏེ་སྦེ་མཇུག་བསྡུ་མི་བཏུབ་ཟེར་ཞུ་ནི་ལགས། ང་བཅས་ཞི་གཡོགཔ་ནང་ལུ་དངུལ་ཕོགས་བསྐྱར་བཟོ་འབད་དགོ་མི་འདི་ར་གཅིག་འདི་ལྕོགས་གྲུབ་ཡར་འཕར་བཏང་ནི་གི་ཟེར། ལྕོགས་གྲུབ་ཡོད་མི་ཚུ་ལུ་ངོས་ལེན་འབད་ནི་གི་ཟེར་མེ་རི་ཊོ་ཀེ་ར་སི། ཏེ་གཅིག་འདི་ང་བཅས་ཀྱི་ཞི་གཡོགཔ་ནང་ལུ་ཞི་གཡོགཔ་གི་གྱངས་ཁ་ར་འབད་དེ་འབད་ས་ཅིག་རུང་ཚད་གཞི་དང་ལྡནམ་སྦེ་བཞག་ཞིནམ་ད་ཞི་གཡོགཔ་གི་གྲུབ་འབྲས་འདི་དངུལ་ཕོགས་ཐོབ་ལམ་འདི་ཞི་གཡོགཔ་གི་གྲུབ་འབྲས་ལྟར་དུ་སྦེ་ནངས་པ་གནངས་ཚེ་ང་བཅས་ཀྱིས་པར་ཕོར་མེནསི་ཨིན་སེན་ཊིབ་ཟེར་ཅིག་བཙུགས་འོང་པ་ལགས། ད་ཨ་ནི་ང་བཅས་ཀྱིས་འདི་ནང་ལུ་མཉམ་བསྡེབས་བཏང་མི་གོ་ལས་ སྡེ་རིམ་ཆུང་བ་འདི་ཚུ་ལུ་ཏེ་མ་པ་སྡེ་རིམ་ཆུང་བ་ལུ་ཏེ་སྡེ་རིམ་ཆེ་བ་ལས་ལྷག་སྟེ་སྦེ་ཐོབ་དགོ་ཟེརཝ་ད་ལུ་ཏེ་འབྱུང་ཁུངས་མེད་པའི་ལུ་ཅིག་སྦེ་འགྱོ་ནི་མས། ཐུགས་བདེན། དེ་འབདཝ་ད་ལུ་ཡོདཔ་དང་མེདཔ་གི་ཁྱད་པར་ཚུ་གུ་འགྲོ་འགྱོ་སྡེ་རིམ་ཆུང་བ་ལུ་བརྒྱ་ཆ་ལས་76ནང་དེ་འབད་རུང་དངུལ་ཕོགས་ཡར་སེང་སྟེ་7200དེ་ཅིག་ལས་བརྒལ་མི་འགྱོ་ནི་མས་ལགས། སྡེ་རིམ་ཆེ་བ་འདི་ཚུ་བརྒྱ་ཆ་ལས་55དེ་ཅིག་55ད་མཐོ་ཤོས་ར་ང་བཅས་ར་གཞུང་དྲུང་ཆེན་ཚུ་གི་གྲས་ལས་ཏེ་གཞུང་གི་ཞི་གཡོགཔ་ནང་སྡོད་མི་ཚུ་མཐོ་ཤོས་ར་ཏེ་ལྷིང་གཞུང་ཚུ་གི་དྲུང་ཆེན་མས། ལྷིང་གཞུང་ཚུ་གི་དྲུང་ཆེན་གྱི་གནས་ཚད་ནང་ལུ་བརྒྱ་ཆ་ལས་55ལས་བརྒལ་མ་སེང་སྟེ་འབད་རུང་ཡོདཔ་ཅིག་46300དེ་ཅིག་གི་རྩིས་ཡར་སེང་འགྱོ་འབདཝ་ད་ལུ་ཁྱད་པར་འདི་ཨ་ནི་དངུལ་ཕོགས་ཡར་སེང་འདི་ལས་བརྟེན་ཞིནམ་ལས་ཏེ་འབྲུག་མཉམ་རུབ་ཚོགས་པའི་གི་ལྟ་བ་ཡོདཔ་དང་མེདཔ་གི་བར་ན་ཁྱད་པར་ཆུང་སུ་སྦེ་བཟོ་ནི་ཟེར་མི་འདི་འགལ་བ་ཅིག་འགྱོཝ་མེན་ན་མནོ་བའི་དོགས་པ་ཟ་མི་འདི་ད་ཞུ་དོ་བཟུམ་སྦེ་བརྒྱ་ཆ་ལས་76ནང་དེ་འབད་རུང་7000ལྷགཔ་ཅིག་ལས་མི་འགྱོ། བརྒྱ་ཆ་ལས་50སྦེ་བཞག་སྟེ་འབད་རུང་ཡོདཔ་ཅིག་46,000དེ་ཅིག་འབདཝ་ད་ཁྱད་པར་སྦོམ་སྦེ་ར་བཟོ་དོ་བཟུམ་མའི་གི་ཚོར་སྣང་ཅིག་འདི་ཚ་གི་ག་དེ་སྦེ་ཅིག་འདུག། འདི་མ་པ་འདི་གི་འགྲེལ་བཤད་འདི་ང་གིས་འབད་བ་ཅིན་འདི་ཏེ་ཁ་གསལ་སྦེ་རྐྱབ་དགོཔ་བཟུམ་ཅིག་སྦེ་མ་མཇལ་ལགས། ལགས། ད་ག་ཏེ་ལས་ད་དེ་འབད་རུང་བདེན་པ་འདུག་ཟེར་ཞུ་ནི་ལགས། གཡས་ཁ་ཐུག་ལས་ད་ང་བཅས་ར་ཞི་གཡོགཔ་ནང་ལུ་གཞི་རིམ་གནས་རིམ་མཐོ་མི་འདི་ཚུ་ལུ་བརྒྱ་ཆ་ལས་མར་ཕབ་རྐྱབ་སྟེ་འབད་དེ་འབད་ཟེར་ཅི་རུང་ཐོབ་ལམ་འདི་སྦོམ་སྦེ་འདུག་ཟེར། གཡོན་ཁ་ཐུག་ལས་འབད་བ་ཅིན་ད་ཞི་གཡོགཔ་ནང་ལུ་གཞི་རིམ་ཆུང་ཀུ་འདི་ཚུ་ལུ་བརྒྱ་ཆ་ལས་ཡར་སེང་སྦོམ་སྦེ་འབད་དེ་འབད་རུང་ཏེ་སྤྱིར་བཏང་གི་ཐོབ་ལམ་འདི་ཏེ་ཉུང་ཉུང་སུ་ཅིག་ག་ར་མིན་འདུག་ཟེར། མ་གཞི་འདི་ང་གིས་འབད་བ་ཅིན་ཏེ་དངུལ་ཕོགས་ཀྱི་ཡར་སེང་གི་གཞི་རྩ་འདི་ང་ད་ཅི་ནཱ་ཞུ་ཚར་ཡི་པ་ལགས། ད་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་འདི་ནང་ལུ་ལྷོད་ནི་གི་དོན་ལུ་ཏེ་མི་ངོམ་ག་དེམ་ཅིག་གིས་དང་འདོད་བསྐྱེད་འོང་ལགས། སྨོ་ཤིག་ལགས། འདི་དང་བསྟུན་མི་ཁྱད་ཚད་དང་ལྡནམ་ཅིག་དགོ་མི་དགོ་ག་ཟེར། གཞུང་གི་དྲུང་ཆེན་ར་འབད་རུང་འདི་བཟུམ་ཅིག་སྦེ་ཆ་མི་འདྲ་ག་ཟེར། མདོ་ཆེན་ར་འབད་རུང་འདི་བཟུམ་ཅིག་སྦེ་ཆ་མི་འདྲ་ག་ཟེར། མ་མེདཔ་ལས་དྲགཔ་ཙམ་ཨིན་ཟེར། དེ་འབདཝ་ད་ལུ་མ་གིས་ཚུར་ལྕོགས་གྲུབ་མིན་འདུག་ཟེར་མེན་པ་ལགས། རང་གི་འགན་ཁུར་དང་བསྟུན་བསྟུན་མི་གི་ལགས། རང་གི་འགན་འཁྲི་དང་བསྟུན་བསྟུན་མི། ཏེ་འགན་ཁུར་དང་འགན་འཁྲི་ཟེར་མི་འདི་ར་རང་གི་འགན་ཁུར་ཕོགཔ་ད་ར་འགན་འཁྲི་ཕོགཔ་འབད་དོ་བ་ལགས། འགན་ཁུར་མེད་པ་ཅིན་འགན་འཁྲི་མི་ཕོག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འགན་ཁུར་དང་འགན་འཁྲི་ར་ཨ་ཙི་ཅིག་དུམ་གྲ་ཅིག་ཏེ་གནམ་མེད་ས་མེད་ཁྱད་པར་སྦོམ་སྦེ་ར་མཇལཝ་མས་ཟེར་ལགས། ད་ཨ་ནི་འབདཝ་ད་ལུ་གཞི་རིམ་ཆུང་བ་འདི་ཚུ་ལུ་ད་ནཱ་ལས་ཕར་ཆ་གི་འདི་ཆུང་ར་ཆུང་མས་ཟེར། ཆ་གི་འདི་ཡར་སེང་སྟེ་ཡོདཔ་ཅིག་40000དེ་ཅིག་འབད་ད་གེ་ཟེརཝ་ད་ལུ་འདི་གི་གོ་བ་འདི་ག་དེ་སྦེ་ལེན་འོང་ག་ཟེར་མི་ཅིག་ཏེ་མ་པ་མ་ཕུལ་དོ་མེན་པས་པ་ལགས། སྙོམས་སུ་སྙོམས་ཏེ་སྦེ་བཞག་སྟེ་དེ་འབདཝ་ད་ང་བཅས་རའི་ནང་ལུ་ཞི་གཡོགཔ་ནང་ལུ་ཁག་ཆེ་བ་ར་མི་མང་གི་ཞབས་ཏོག་འདི་ཕུལཝ་ད་ལུ་ཏེ་ལྕོགས་གྲུབ་གོང་འཕེལ་འདི་དང་ལྕོགས་གྲུབ་འདི་ལུ་ངོས་ལེན་ཅིག་འབད་དགོཔ་འདྲཝ་ཅིག་འབད་བ་ཅིན་མེ་རི་ཊོ་ཀྲེ་སི་འདི་སྒྲིང་སྒྲིང་སྦེ་བདག་འཛིན་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་འགྱོ་ཐངས་འདི་ཏེ་རྒྱལ་སྤྱི་གི་ནང་ར་ཏེ་ལམ་ལུགས་འདི་དེ་སྦེ་ར་འདུག་ཟེར་ཞུ་ནི་སྦེ་ལགས། ལགས། མི་ཅིག་ད་ཅི་དངུལ་ཕོགས་ཡར་སེང་འདི་བརྒྱ་ཆ་ལས་76ནང་འདི་འབད་རུང་འདྲ་55སྦེ་བཞག་སྟེ་འབད་རུང་བརྒྱ་ཆ་ལས་2སྦེ་བཞག་སྟེ་འབད་རུང་འབད་ཟེར་རུང་དངུལ་ཕོགས་ཡར་སེང་གི་ལོ་རྒྱུས་གོ་ཡི་ག་ལགས། ཨིན་ཕི་ལེ་ཤཱན་ཟེར་ང་བཅས་ཀྱི་ཅ་ནམ་གྱི་གོང་ཚད་འབད་རུང་འདྲ། ལགས། དེ་ལས་དེ་བཟུམ་སྦེ་གོང་ཚད་ཡར་སེང་འགྱོ་སའི་གི་ས་གོ་ལེ་ཤ་ར་འདུག། དེ་ཚུ་དྭངས་གསལ་མ་འབདཝ་འདྲཝ་ཅིག་འབད་བ་ཅིན་ཡར་སེང་འདི་གིས་ཏེ་ད་མར་ཡར་སེང་ཉུང་སུ་ཅིག་སྦེ་སྡོད་མི་འདི་ལུ་བྱེམ་སྦོམ་སྦེ་ར་ཕོག་ནི་བཟུམ་ཅིག་ཁོང་ལག་པར་ག་ནི་འབག་ནི་མེད་པར་ག་ར་ཏེ་ཅིག་ད་གཞུང་གིས་འབད་ཟེར་གནང་ད་སྦེ་འབག་མི་འདི་སོ་སོ་ཐོན་ནི་བཟུམ་གྱི་ཉེན་ཁ་ཡོད་མི་ཅིག་འོང་མི་ལགས། ད་འདི་མ་པ་ཨིན་ཕི་ལེ་ཤཱན་ཟེར་ཅ་ནམ་གྱི་གོང་ཚད་འདི་ཡར་སེང་འབདཝ་ད་ལུ་ད་ཐད་ཀར་ང་བཅས་ཀྱི་དཔལ་འབྱོར་གྱི་གནས་ཚད་ཁར་བཀལ་ཏེ་འབད་འབད་ང་བཅས་འབྲུག་རྒྱལ་ཁབ་ནང་ལུ་ཅ་ནམ་གྱི་གོང་ཚད་འདི་ཡར་སེང་ག་དེམ་ཅིག་ཡོད་ཟེར་སླབ་པ་ཅིན་ཐད་ཀར་སྦེ་ཏེ་རྒྱ་གར་རྒྱལ་ཁབ་དང་འཛམ་བུ་གླིང་ནང་ལུ་ཏེ་རུང་དཔལ་འབྱོར་ཤུགས་ཚད་ཡོད་པའི་གི་རྒྱལ་ཁབ་ཚུ་བཟུམ་སྦེ་ང་བཅས་ཀྱིས་སྟོན་མི་ཚུགས་ལགས། སྟོན་མ་ཚུགས་མི་རྒྱུ་མཚན་ག་ཅི་སྦེ་ཟེར་བ་ཅིན་ང་བཅས་ནང་འདྲེན་ལུ་ཤུགས་ཐལ་སྡོད་པའི་རྒྱལ་ཁབ་ཅིག་འབད་དོ་བ་ལགས། ད་རྒྱ་གར་རྒྱལ་ཁབ་ནང་ལས་ནང་འདྲེན་འདི་ང་བཅས་དགོས་མཁོ་ཆེ་བའི་གི་ཅ་ནམ་འདི་ཚུ་བརྒྱ་ཆ་90དེ་ཅིག་ང་བཅས་རྒྱ་གར་རྒྱལ་ཁབ་ནང་ལས་ནཱ་འབག་འོངམ་ད་ལུ་ཏེ་རྒྱ་གར་རྒྱལ་ཁབ་ནང་ལུ་ཅ་ནམ་གྱི་གོང་ཚད་ཀྱི་ཚད་གཞི་འདི་བརྒྱ་ཆ་ལས་15འབད་བ་ཅིན་ཚ་4 དང་ཚ་9ཨིན་པས། བརྒྱ་ཆ་15དེ་ཅིག་མས། 15འདི་ཅ་ནམ་དང་གཅིག་ཁར་ང་བཅས་ནཱ་འོང་ནི་མས་པ་ལགས། སྨོ་ཤིག་ལགས། ཕུན་ཚོགས་གླིང་གེཊ་ནང་ལས་འཛུལ་བའི་སྒོ་ལས་བརྒྱ་ཆ་ལས་15འདི་ང་བཅས་ནཱ་འོང་ནི་མས་པ། བི་ཀོས་ང་བཅས་སླབ་པའི་སྒོ་ལས་ཨིམ་པོར་ཊེཌ་ཨིན་ཕི་ལེ་ཤཱན་ལགས། ཨིན་ཇེཀ་ཊེཌ་ཨིན་ཕི་ལེ་ཤཱན། ང་བཅས་ལུ་དབང་ཚད་མིན་ནུག་པ། མར་ཕབ་གནང་ཟེར་སླབ་ནི་དབང་ཚད་མིན་ནུག་པ། རྒྱ་གར་མར་ར་འཛེགས་ཡར་སོང་ནུག་པ་ལགས། ད་མར་ལས་འོང་མི་གི་སྐྱེལ་འདྲེན་གྱི་གླ་ཆ་ཅིག་ཚོང་པ་འདི་ཚུ་གིས་འདི་ནང་ལུ་ཁེབ་ས་ཆམ་ཆིམ་ཅིག་མ་རྐྱབ་པར་ད་རུང་ཚོང་རྐྱབ་མི་ཚུགས་ལགས། ད་ཨ་ནི་གུ་བཀལ་བའི་སྒོ་ལས་ང་བཅས་ནཱ་གི་ཅ་ནམ་གྱི་གོང་ཚད་འདི་དང་མ་གི་ཅ་ནམ་གོང་ཚད་འདི་མི་འདྲ་ཟེར། ད་ཨ་ནི་འབདཝ་ད་ལུ་ད་ལྟོ་ནཱ་གི་ཅ་ནམ་གྱི་གོང་ཚད་ཀྱི་ཐད་དུ་འབད་བ་ཅིན་ད་ཁྱིམ་གྱི་ཁང་གླ་འདི་ཏེ་ཀུན་གྱིས་གཟིགས་ས་ཨིན་ལགས། སྔོན་མ་འབད་བ་ཅིན་ཁྱིམ་མཁོ་འདོན་བཀོད་མི་གིས་ཁྱིམ་འཚོལ་བར་ལཱ་ཁག་ཡོད་ལགས། ག་དེམ་ཅིག་ང་བཅས་ཀྱི་མི་སྡེ་བརྡ་བརྒྱུད་ནང་ཚུད་དེ་འབད་རུང་ཁྱིམ་ཐོབ་པར་ལཱ་ཁག་འདུག་ལགས། ད་ལྟོ་གི་གནས་སྟངས་ནང་ལུ་ད་ལོག་སྦེ་འགྱོ་དེས་ལགས། ལགས། ཁྱིམ་གྱི་སྦྱིན་བདག་འདི་ཚུ་གིས་ཁྱིམ་ནང་སྡོད་མི་འདི་ཚུ་འཚོལ་དེས་ཟེར་ཞུ་ནི་སྦེ་ལགས། སྨོ་ཤིག་ལགས། སབ་ལའི་གིས་སྦེ་ཌི་མཱནཌ་ཅེསི་འབད་དེས་ལགས། སྔོན་མ་འབད་བ་ཅིན་ཌི་མཱནཌ་གིས་སྦེ་སབ་ལའི་ཅེསི་འབདཝ་མས་པ་ལགས། འདི་བཟུམ་ཅིག་སྦེ་ར་ད་ང་བཅས་ཅ་ནམ་གྱི་གོང་ཚད་ཨིན་མས། ད་ཨ་ནི་འདི་ང་ར་གིས་ཐད་ཀར་སྦེ་ང་བརྒྱ་ཆ་ལས་བརྒྱ་ཆ་ཞུ་ཚུགས་ལགས། ཅ་ནམ་གྱི་གོང་ཚད་ཀྱི་ཐད་དུ་བཟའ་འཐུང་གི་གོང་ཚད་ཐད་དུ་འབད་བ་ཅིན་ཚོང་རྐྱབ་མི་གྱངས་ཁ་འདི་མང་སུ་ཅིག་འབདཝ་ད་ལུ་ཁོང་ར་གི་བར་ན་དོ་འགྲན་གནམ་མེད་ས་མེད་ཡོད་ལགས། ད་ཨ་ནི་འབདཝ་ད་ལུ་ཅ་ནམ་གྱི་གོང་ཚད་འདི་གཞུང་གི་ཁ་ཐུག་ལས་ལྟ་རྟོག་སྒྲིང་སྒྲིང་སྦེ་འབད་བའི་གི་ཁར་ལུ་མ་འབད་དེ་ར་འབད་དེ་འབད་ས་ཅིག་ཅ་ནམ་གོང་ཚད་འདི་ག་དགོཔ་ག་དེ་སྦེ་བཀལ་ནི་གི་འདི་ཏེ་ལམ་ལུགས་ར་མེད། ད་མར་ཀེཊ་ཕོརསི་གིས་ར་འདི་ཡར་བཀལ་མི་འདི་ཟེར་ཞུ་ནི། ག་ཅི་སྨོ་ཚོང་པ་ཅིག་མང་ནི་འདི་གིས་ལགས། ད་ཨ་ནི་འབདཝ་ད་ལུ་ཏེ་ཐད་ཀར་ཅིག་ཞུ་བཞག་གེ་ལགས། ད་བློ་སྟོབས་འདི་ནི་གི་དོན་ལུ་ཏེ་དངུལ་ཕོགས་ཡར་སེང་འདི་གིས་སྦེ་ཁྱིམ་ཁང་གླ་ཡར་སེང་མས་ལོ་ཟེར། ཁྱིམ་ཁང་གླ་ཡར་སེང་སྟེ་ར་འབད་དེ་འབད་ས་ཅིག་རུང་ང་བཅས་ཊེ་ནེན་སི་ཨེཀཊ་ཟེར་ཁང་གླ་ནང་སྡོད་པའི་གི་བཅའ་ཁྲིམས་ཅིག་ང་བཅས་ཀྱི་ཁང་གླ་གི་བཅའ་ཁྲིམས་ཅིག་ཡོད་པ་ལགས། འདི་བསྟར་སྤྱོད་འདི་སྒྲིང་སྒྲིང་སྦེ་འབད་དགོ་པས་ཟེར་ལགས། འདི་དང་བསྟུན་ཏེ་སྦེ་ཏེ་ང་བཅས་ར་གི་བཟའ་འཐུང་གི་རིགས་རྣམས་ཅ་རྣམ་གྱི་རིགས་རྣམས་ཨིན་མས། འདི་ཚུ་གི་ཅ་རྣམ་གྱི་གོང་ཚད་འདི་ཡར་འཛེགསཔ་མས་ཟེརཝ་ད་ལུ་ཏེ་ཉོགས་བཤད་འདི་གཅིག་དང་གཉིས་ཀྱི་ཁ་ཉན་ཏེ་སྦེ་མེན་པར་ཞིནམ་ད་ཆ་སྙོམས་ལུ་སྦེ་འདི་ལགས། འགྱོ་དེས་ག་མ་འགྱོ་ག་གི་ངེས་ཐིག་སྦེ་ཤེས་ཞིནམ་ད་སྦེ་འདི་ནང་ལུ་ལྟ་རྟོག་དང་འགོ་འདྲེན་ཅིག་འཐབ་ནི་མ་གཏོགས་ཅིག་པོ་ང་གིས་འབད་བ་ཅིན་འདི་ཚུ་ད་བདེན་པས་ཟེར་ཞུ་ནི་མེད། མི་བདེན་པས་ཟེར་ཏེ་ཞུ་བ་ལཱ་ཁག་འདུག། དེ་འབདཝ་ད་ལུ་ལགས། ཐད་ཀར་ང་བཅས་གནས་སྟངས་འདི་ལྟཝ་རུང་ཅིག་འབད་བ་ཅིན་དེ་སྦེ་འགྱུར་དཔེ་མི་སྲིད་ཟེར་མི་ཞུ། ཅིག་ང་སྐར་མ་གཅིག་གོ་སྐབས་ཕུལ་ཚུགས་མས་ལགས། ཧེ་མ་འབད་བ་ཅིན་ཞི་གཡོགཔ་གི་དངུལ་ཕོགས་བསྐྱར་བཟོ་ཟེར་ཞུ་ཡི། ད་རེས་སྤྱི་གཡོགཔ་ཟེར་འབདཝ་ད་ལུ་ད་དེ་གི་ཁྱད་པར་ཅིག་སྐར་མ་གཅིག་ནང་ལུ་མི་ཅིག་གིས་གསུང་གནང་ཚུགས་པ་ཅིན་ད་རེས་ཀྱི་འདི་ང་བཅས་ར་གཞུང་གི་དབང་བའི་གི་ལས་འཛིན་འབད་རུང་འདྲ་གཞན་མི་གི་སྤྱི་གཡོགཔ་ག་ར་ལུ་ཕྱོགས་མཚུངས་སྦེ་ར་སེལ་ནི་གི་ད་གནས་སྟངས་སྦེ་ཨིན་ན་ཧེ་མ་དང་ཅོག་ར་འཐདཔ་ཨིན་ན། དངུལ་ཕོགས་ཀྱི་སྒྲིག་བཀོད་འདི་འོང་པའི་སྒང་ལས་དངུལ་ཕོགས་ཀྱི་བསྐྱར་བཟོ་འདི་འོང་པའི་སྒང་ལས་ཏེ་དངུལ་ཕོགས་བསྐྱར་བཟོ་སྔོན་མ་ག་དེ་སྦེ་འབད་དེ་འདུག་དེ་སྦེ་ར་ཐོན་འོང་ཟེར་ཞུ་ནི་ལགས། གཞུང་གི་དབང་བའི་གི་ལས་འཛིན་འབད་རུང་འདྲ་ག་འབད་རུང་འདྲ་ལགས། གཞུང་གི་ཕྱོགས་བསྡུས་མ་དངུལ་གྱི་ནང་ལས་National Consolidated Account ནང་ལས་ང་བཅས་ཀྱི་གཞུང་གི་ཕྱོགས་བསྡུས་མ་དངུལ་ནང་ལས་དངུལ་ཕོགས་བཞེས་མི་འདི་ཚུ་ག་ཡི་མི་མང་གི་སྤྱི་གཡོགཔ་ཟེར་ཨིན་ལགས། གཞུང་གི་སྤྱི་གཡོགཔ་རྐྱངམ་ཅིག་མེན་ཟེར། Public servant ཟེར་མི་གི་ཌེ་ཕི་ནེ་ཤཱན་འདི་ངོ་མ་ཨ་ནི་ཨིན་ཟེར་ཞུ་ནི། ད་གཞུང་གི་དབང་བའི་གི་ལས་འཛིན་གྱི་ཐད་དུ་འབད་བ་ཅིན་གནམ་ལོ་2019ལུ་ག་དེ་སྦེ་འབད་ཡི་ག། ཏེ་མ་པ་ཐད་ཀར་ང་བཅས་ཀྱི་དངུལ་ཕོགས་འདི་སེང་ཞིནམ་ད་ཐད་ཀར་ད་དཔེ་འབད་བ་ཅིན་འབྲུག་སྒྲ་རྒྱང་བསྒྲགས་ལས་འཛིན་མས། རྒྱང་བསྒྲགས་ལས་འཛིན་གྱི་དངུལ་ཕོགས་འདི་ཐད་ཀར་སྦེ་ཏེ་དངུལ་ཕོགས་ཨིན་ཟེར་འོང་ནི་མེད་པ་ལགས། ང་བཅས་གཞུང་གི་ཁ་ཐུག་ལས་ལྷན་ཐབས་སབ་སི་ཌི་སྦེ་ཕུལ་ཡི་ལགས། ཏེ་སབ་སི་ཌི་འདི་ནང་ལས་སྦེ་ཏེ་དངུལ་ཕོགས་བསྐྱར་བཟོ་འདི་ག་དེ་སྦེ་འབད་ནི་ཨིན་ན་རུང་ནཱ་བཀོད་ཚོགས་དང་ཁོང་ར་གསུང་གྲོས་གནང་ཞིནམ་ད་སྦེ་ཏེ་གཞུང་ལུ་ཞུ་བ་དེ་སྦེ་ཕུལ་དོ་བ་ལགས། ད་ཨ་ནི་ལྟར་དུ་སྦེ་ར་ལམ་ལུགས་ག་ཨིན་མི་འདི་ར་གོ་རིམ་ཏེ་འཐབ་ནི་སྦེ་ཏེ་ང་བཅས་ར་ད་ལྟོ་འདི་དམིགས་པ་དེ་སྦེ་བཀོད་དེ་ཡོད་ཟེར་ཞུ་ནི། ལགས། མི་རྗེ་བཀའ་དྲིན་ཆེ། ད་ནཱ་བུ་གིས་དམིགས་གཏད་ལེ་ཤ་ལུ་བཞག་ཞིནམ་སྦེ་ང་བཅས་ར་དངུལ་ཕོགས་བསྐྱར་བཟོ་འདི་མ་ཐུབ་ཐུབ་སྦེ་ར་མཛད་དེ་སྦེ་གནང་སྟེ་ཏེ་ནངས་པ་ད་མ་ཕྱད་གེ་ཟེར་བ་འདྲོག་མི་དགོ་ནངས་པ་བྱིན་གེ་ཟེར་བ་དགའ་མི་དགོ་ཟེར་བའི་ལོ་རྒྱུས་སྦེ་མ་ལུས་པར་ཞིནམ་ལས་ཏེ་ད་རེས་ནཱ་ནཱ་བུ་གིས་ཤོག་གུ་གུ་བཀྲམ་དེ་ལས་གསུང་གྲོས་གནང་ནི་གི་ཏེ་ངོ་སྤྲོད་ཡང་ཕུལ་ཏེ་ཡོད་མི་འདི་ཚུ་ཏེ་ཐག་གིས་ཅིན་ཅིག་སྦེ་འགྱོ་ཞིནམ་སྦེ་ང་བཅས་ར་ཞི་གཡོགཔ་འབད་རུང་འདྲ་སྤྱི་གཡོགཔ་འབད་རུང་འདྲ་ག་ར་ཏེ་ད་ཡིད་ཆེས་འདྲོངས་ཚུགས་པའི་གི་ཏེ་ད་གོ་སྐབས་ཅིག་ལེགས་ཤོམ་སྦེ་ར་ནཱ་བུ་གིས་གནང་ནི་གོ་སྐབས་སྦེ་ཏེ་དེ་སྦེ་ཐུགས་བཞེད་གནང་ཞིནམ་སྦེ་གསུང་གྲོས་དེ་སྦེ་གནང་སྟེ་གོ་སྐབས་སྦེ་དེ་སྦེ་ཐོབ་ཚུགས་ནི་རེ་བ་དང་གཅིག་ཁར་ལུ་ད་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ནཱ་གིས་བྱོན་གནང་མི་འདི་ལུ། དེ་བཟུམ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ད་རེས་དངུལ་ཕོགས་བསྐྱར་བཟོ་དང་འབྲེལ་བའི་གི་ཏེ་སྒྲིག་བཀོད་ཀྱི་ལམ་ལུགས་འདི་ཚུ་ག་དེ་སྦེ་ར་འདུག་ག་ཅིག་མི་རྗེ་དངུལ་རྩིས་བློན་པོའི་ཁ་ཐུག་ལས་ད་མ་གཞི་ག་ཅི་ལུ་བཞག་སྟེ་སྦེ་གསན་མི་ན། གསན་ཐངས་ཀྱི་རིམ་པ་ཚུ་ཡང་ག་དེ་སྦེ་འདུག་ག། ཐོབ་ཐང་དང་འདི་ཚུ་གི་རིམ་པ་ཚུ་ཡང་ག་དེ་སྦེ་འདུག་ག། གསལ་རི་རི་སྦེ་ནཱ་ལུ་གསུང་གནང་མི་འདི་གིས་ག་ར་ཐུགས་བདེ་ཏོག་ཏོ་འགྱོ་འོང་མནོ་བའི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་GTA ལས་སྐྱེས་ལོ་39ཁྲག་སྡེ་ཨོ་པོ་ཟི་ཊིབ་འབད་མི་ངོམ་དིབ་ཡ་ཀ་ལ་སན་ཡ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་སྡེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21ལས་58ཀྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176122དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་ཚུ་གི་དོན་ལུ་ལག་ལེན་སྔོན་བསྟར་ཆོས་རྒྱུགས་འདི་ཕྱི་སེལ་གྲུབ་མི་གོ་རིམ་ཨང་1་ལས་33ཚུན་གྱི་དོན་ལུ་སྤྱི་ཟླ་6་པའི་སྤྱི་ཚེས་17་ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་གོ་རིམ་34་ལས་63གྱི་དོན་ལུ་སྤྱི་ཚེས་18་ལུ་འགོ་འདྲེན་འཐབ་ནི་ཨིནམ་ལས་རང་སོའི་གོ་རིམ་དང་འཁྲིལ་དྲོ་པ་ཆུ་ཚོད་9་ལས་རྒྱང་བསྒྲགས་ས་གོ་ནང་ལྷོདཔ་སྦེ་བྱོན་གནང་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-3226000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཀྱི་ཐོག་གཞུང་གྲྭ་ཚང་དགེ་འདུན་པ་རྣམས་ཀྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་རང་ཟླ་4པའི་29་ལས་རང་ཟླ་5པའི་ཚེས་1ཚུན་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་ཞི་ཐབས་ལུ་ལྷ་རྒྱལ་གྱི་མདོས་ཆོག་ཉིན་གྲངས་གསུམ་དང་ཚེས་2་ལས་4ཚུན་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་ཉམས་ཇུས་བཟློག་ཐབས་ལུ་དམིགས་ཏེ་མགོན་པོ་ཚེ་དཔག་མེད་ཀྱི་སྒོ་ནས་ཚེ་འགུགས་རྒྱས་པ་དང་གཡང་འགུགས་སོགས་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་ཞལ་ཆས་དང་ཞལ་རས་ཡང་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022སྤྱི་ཟླ་10པའི་སྤྱི་ཚེས་27ལུ་ལྷན་རྒྱས་གཞུང་ཚོགས་ཀྱིས་གནང་བ་གནང་ཡོད་མི་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཀོད་རྒྱ་དང་འཁྲིལ་ཨམ་སྲུ་དང་ཨ་ལུའི་ཉེན་སྐྱོབ་ཀྱི་ཞབས་ཏོག་དང་གྲོགས་རམ་བརྒྱུད་ལམ་109བུ་ཚབ་སྤྲོད་ལེན་དེ་ལས་གཞན་གཅེས་སྐྱོང་གི་ཞབས་ཏོག་ཚུ་སྤྱི་ལོ་2023སྤྱི་ཟླ་འདི་གི་སྤྱི་ཚེས་14ལས་པདྨ་སེ་ཀེ་ཊི་རི་ཡེཊ་ནང་ལུ་སྤོ་སོར་འབད་ཡི་ཟེར་མས། དེ་འབདཝ་ལས་གོང་གི་ཞབས་ཏོག་ཚུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་ལས་མི་ཐོབ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཞབས་ཏོག་ལེན་ནི་གི་དོན་ལུ་པདྨ་སེ་ཀེ་ཊི་རི་ཡེཊ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་4པའི་གནམ་གང་ལས་རང་ཟླ་5པའི་ཚེས་6་སྤྱི་ཟླ་6པའི་སྤྱི་ཚེས་18་ལས་24ཚུན་ཉིནམ་བདུན་གྱི་རིང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གིས་དབུ་བཞུགས་ཐོག་ལས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཧཱ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་སྐལ་བཟང་རྒྱ་མཚོ་དང་གཅིག་ཁར་འབྲེལ་བ་མཛད་གནང་ཟེར་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། You're watching the English News Bulletin of the BBS News with me, Sherab Dorji. These are our top stories for today. Their Majesties the King and Gyaltsuen announced that Her Majesty is expecting the third royal child. Royal Monetary Authority increases inward remittance incentive to 10%. And Team Bhutan wins inaugural match of the Five Nation Championship. The BBS is honored to share the news that Their Majesties the Druk Gyalpo and Gyaltsuen are awaiting the birth of Their Majesties' third royal child. Their Majesties announced today that the royal baby is due to be born in early autumn. BBS joins the nation in offering our sincere good wishes to Their Majesties on this joyous occasion. Our Majesties have two child and another child is on the way. So we are very grateful and blessed. I cannot express well about how I feel, but I would like to extend my deepest gratitude for the joyful news. ང་བཅས་ར་མི་དབང་མངའ་བདག་རིན་པོ་ཆེ་དང་ཨ་ཞེ་རྗེ་བཙུན་གྱི་ད་སྲས་འབད་རུང་སྲསམོ་འབད་རུང་གསུམ་པ་འདི་འཁྲུངས་ནི་ཨིན་མས། ཨ་ནི་འབདཝ་ད། We are very happy to have received this news about Their Majesties expecting a third child. We are praying that a compassionate child is born who will benefit the country. ལུ་གནམ་མེད་ས་མེད་བྱམས་པ་དང་བརྩེ་བ་སྐྱེ་མི་ཏེ་ཕན་ཐོགས་བཅུག་མི་ཅིག་འཁྲུངས་བཅུག་ཟེར་བའི་གི་སྨོན་ལམ་ཡོད་ཟེར་ཞུ་དོ་ལགས། Congratulations on your third child, Your Majesties. We are very excited to meet the newest member of the royal family and བཀྲ་ཤིས་བདེ་ལེགས། I am very overjoyed to be hearing that Their Majesties, the Gyalseys, will soon be getting another sibling. I'd like to convey my heartfelt congratulations to Their Majesties. कुन्जाम्पो नमस्कार। मलाई अति नै हर्ष लागिरहेको छ कि हाम्रो भुटान देशमा It's great news for our country that Her Majesty is expecting. We would like to congratulate Her Majesty. को लागि अति नै खुसीको कुरा हो भनेर भन्न चाहन्छु। The ambassadors of Turkey, Czech Republic, Nepal, Vietnam, Belgium and the Maldives to Bhutan presented their credentials to His Majesty the King at the Tashichhodzong today. Firat Sunel is the ambassador of the Republic of Turkey to Bhutan. Dr. Eliska Zigova is the ambassador of the Czech Republic to Bhutan. Dr. Shankar Prasad Sharma is the ambassador of the Federal Democratic Republic of Nepal to Bhutan. The ambassador of the Socialist Republic of Vietnam is Nguyen Thanh Hai. Didier Anna van der Hasselt is the ambassador of Belgium to Bhutan. And Ibrahim Shahib is the ambassador of the Maldives to Bhutan. Yeshe Gyaltsen, BBS News. His Majesty the King granted promotion to the officers of the Royal Bhutan Army at the Tashichhodzong this morning. Brigadier Dorji Rinchen was promoted to the rank of Major General. Colonel Shah Bahadur Rai, Colonel Tshering Nyedup, Colonel Rinzin Dorji and Colonel Ngawang Jigme were promoted to the rank of Brigadier. And now for some news from the ongoing parliamentary session. The National Assembly continued its discussions on the declaration of a new biological corridor between Sakteng and Bumdeling Wildlife Sanctuaries today. During the deliberations, most members of the House expressed their concerns on the consequences, the restrictions and prohibitions that the new corridor will have on the residents. However, the Agriculture and Livestock Minister says the environmental and financial benefits of the declaration will outweigh the disadvantages. The members shared that declaring a new biological corridor will have multiple restrictions and prohibitions while carrying out developmental activities for the people living in the six gewogs that will fall under the area. Five gewogs of Tetso, Yarlang, Khamdang, Bumdeling, and Yangtse in Trashiyangtse, and Phungme Gewog in Trashigang, including over 360 households, will fall under the proposed area. ཨིན་རུང་མི་རེ་རེ་བཞིན་དུ་གིས་ད་དཔེར་ན་ཏེ་ཐབ་ཤིང་རེ་བཏོན་དགོ་རུང་ར་ཏེ་འདི་ནང་ལས་མི་ཆོག་ཟེར་བ་ལས་ཏེ་ཐབ་ཤིང་འདི་རོགས་མི་གུང་པ་རེ་རེ་གི་དོན་ལས་སྦེ་བཏོན་དགོ་པས་འདུག་པ་ལགས། ཏེ་འཐུང་ཆུ་གི་ཏེ་འདི་གི་རིགས་ཚུ་ཡང་བཏོན་དགོ་པ་ཅིན་ཏེ་ཤིང་ཡང་དུམ་གྲ་རེ་བརྡབ་དགོཔ་འོང་། ཏེ་ལམ་ཡང་དུམ་གྲ་རེ་བསལ་དགོཔ་འོང་། ལ་ལུ་ཏེ་ད་ལྟོ་གི་ནཱ་རི་དྭགས་སྲུང་སྐྱོབ་ཀྱི་ནང་ཚུད་པའི་སྒང་ལས་ཏེ་ཐ་ན་ཏེ་ང་བཅས་ར་གི་ཚལ་མ་ནང་གི་ཏེ་ཐོན་སྐྱེད་འདི་ཚུ་ཡང་ཏེ་འཐུ་བར་འགྱོཝ་ད་ཡང་ཏེ་སྟབས་མ་བདེཝ་ལེ་ཤ་ཅིག་ར་འདུག་ལགས། ཕ་གི་མི་སེར་འདི་ཚུ་འདི་སོ་ནམ་དང་སྒོ་ནོར་གྱི་མཐུན་རྐྱེན་ལས་བརྟེན་སྡོད་མི་ཅིག་མས་པ་ལགས། སོ་ནམ་པ་ཨིན་མས། ད་ཨ་ནི་འབདཝ་ད་སྒོ་ནོར་དང་སོ་ནམ་གྱི་མཐུན་རྐྱེན་ཚོང་འབྲེལ་འཐབ་ནི་ལུ་ཡང་ཏེ་གྲོགས་རམ་འབད་ནི་གི་ཏེ་དོན་ཚན་ཅིག་བཙུགས་ཚུགས་པ་ཅིན་ཏེ་ ཏེ་མི་སེར་འདི་ཚུ་ཡང་ཏེ་གཞན་མི་མི་སེར་དང་འདྲ་མཉམ་སྦེ་ཡར་རྒྱས་འགྱོ་ཚུགས་ནི་མས་ཟེར། Meanwhile, the Agriculture and Livestock Minister and the chairperson of the Environment and Climate Change Committee clarified that declaration of the new biological corridor will help secure additional financial support. They also said it will not have an adverse impact on the developmental works of the gewogs. མི་སེར་སོ་ནམ་པ་འདི་ཚུ་ལུ་ལོ་ཐོག་དང་སྒོ་ནོར་གྱི་སེམས་ཅན་འདི་ཚུ་གུ་ལུ་ཏེ་རི་དྭགས་སེམས་ཅན་གྱི་གནོད་ངན་འདི་ལགས། ཏེ་ང་བཅས་ར་མི་དང་རི་དྭགས་སེམས་ཅན་གྱི་བར་ན་གི་ཏེ་ང་བཅས་ར་སྐྱེ་ལྡན་བར་ལམ་ཅིག་ངོས་འཛིན་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་དང་བསྟུན་པའི་གི་ཏེ་མཐུན་རྐྱེན་རོགས་རྒྱལ་སྤྱི་གི་གྲོགས་རམ་ཨིན་རུང་འདྲ་གཞུང་གི་མ་དངུལ་གྱི་གཞི་ཚུགས་ཀྱི་ཐོག་ལས་འབད་དེ་ཨིན་རུང་འདྲ་ཏེ་མ་རྩ་འདི་ཏེ་གཞུང་གིས་གནང་ཚུགས་མི་འདི་གཞུང་གིས་གནང་། འདི་གི་ལྷན་ཐབས་འདི་ཏེ་ང་བཅས་ཕན་རླབས་ཏེ་ད་ཅི་ནཱ་ཕན་རླབས་ཀྱི་སྐོར་ལས་ཞུ་བའི་སྐབས་འདི་ལུ་ཏེ་ང་བཅས་ཨིང་སྐད་ནང་འབད་བ་ཅིན་ཀོན་སར་ཝེ་ཤཱན་ཕཱནཌ་ཟེར་ཞུཝ་ཨིན་པས་ལགས། མི་སེར་འདི་ཚུ་ཁོང་ར་གི་ཉིན་ལྟར་བཞིན་དུ་གི་ད་ཁྱིམ་རྐྱབ་ནི་ལོ་ད་ཆབ་གསང་རྐྱབ་ནི་དེ་ལས་ང་བཅས་ར་གི་ཏེ་ཁོང་ར་གི་གཡུས་ཁ་གི་ཏེ་ལཱ་འབད་ནི་ད་རྡོ་འདི་ཚུ་ཏེ་རང་བཞིན་གྱིས་ར་ཐོབ་སྟེ་སྡོདཔ་མས་ཞུ་ནི་ཨིན། དེ་ནང་དུ་ནི་ལས་ཤིང་འདི་ཚུ་ཡང་ཏེ་ཐོབ་སྟེ་སྡོདཔ་མས། ཏེ་ཨ་ནི་ཚུ་འདི་མ་ཚུད་པར་འབད་ཞིནམ་ལས་ཚོང་འབྲེལ་གྱིས་སྦེ་ཐོག་ཁ་ལུ་སྦེ་མ་ཆོགཔ་སྦེ་ཏེ་དེ་ནང་དུ་ནི་ལས་ངོ་མ་ངོ་མ་ཅིག་འདི་ཏེ་མ་པ་ར་སྐྱེ་ལྡན་བར་ལམ་འདི་ཏེ་རི་དྭགས་སྲུང་སྐྱོབ་ཀྱི་ཡར་དང་མར་རྒྱུན་འགྲུལ་འཐབ་ས་གི་ཏེ་ས་གོ་འབདཝ་ལས་བརྟེན་ཏེ་གིས་སྦེ་ཏེ་སེམས་ཅན་འདི་མ་པ་ར་ཏེ་བསད་མ་ཆོག་བཏོན་མ་ཆོག་ཟེར་ destroying wildlife ཟེར་མི་འདི་འདི་ཨིན་ཟེར་ཞུ་ནི་ཨིན་ལགས། Established in 1994 and 2003, the Bumdeling and Sakteng Wildlife Sanctuaries are home to 124 different bird species, 227 plant species, and 25 species of mammals. The proposed biological corridor, which will cover 216 square kilometers, will be the ninth such corridor in the country. The deliberation will continue tomorrow, followed by the adoption of the declaration. Sonam Yuden, BBS News. And the National Assembly today adopted the Convention on the Rights of Persons with Disabilities. Of the 42 members present in the House, 41 members voted in favor of the convention. The House yesterday deliberated on five reservations by the government on the convention, with members of the House supporting only two of it. The Health Minister Dechen Ongmo, who represented the Foreign Affairs and External Trade Minister today, said the reservations on a few clauses do not mean that the government will not work on those areas. The minister also expressed gratitude for the adoption of the convention. It will now be forwarded to the National Council for further deliberations. The Royal Commission for Urban Development has launched a virtual engagement platform to improve public engagement for any government project. Previously, individuals had to attend public consultation programs in person, which posed challenges for some people, including hesitancy to share their views. However, with the introduction of the virtual platform, these issues are expected to be resolved. For now, the virtual engagement platform allows people to access and review the Thimphu Structure Plan, which has been in progress since August last year. By visiting the website, individuals can familiarize themselves with the plan and provide suggestions and feedback accordingly. Unlike in the past, it is not necessary for individuals to be in person to be able to engage in the plan preparation. So they can, at their own time, convenience, and irrespective of where they are, they can use the virtual platform, Engage platform, to read and know more about the capital city plan. To further promote inward remittance, the Royal Monetary Authority has increased the incentive on remittances from 2 to 10%. This was announced by the central bank today. The incentive scheme was started in July of last year. As per the new remittance scheme, the beneficiaries will get a 10% incentive upon converting the remitted amount to ngultrum. The conversion is done based on the prevailing exchange rates. This incentive scheme will last till the end of this year. The RMA says starting the incentive scheme last year helped increase the remittance inflow, which is one of the reasons for the increasing this time. By providing a substantial boost to the remittance sector, the RMA hopes to attract more overseas Bhutanese to contribute actively to the nation's economy. Meanwhile, economists say this short-time measure will not have much impact on increasing the foreign exchange reserves. Despite the migration, the remittance have declined significantly. Last time it was 6.8 billion as compared to 8.3 billion in 2021. So I think the remittance have fallen. So, and that has impacted the foreign exchange reserves. So this is one measure that is basically to shore up the foreign exchange reserves and make remittance more attractive to the senders from outside. The RMA says the monetary incentive will reduce the cost of remitting to Bhutan, which will ensure the continuity of remittance flows through formal channels. According to the RMA, the majority of inward remittances are from Australia. So far, over 151 million USD has been received since the incentive scheme started in June 2021. For Deki Lhazom, Tashi Yangden, BBS News. Now, a 57-year-old man is under police custody in Dagana for attacking a man with a knife. The incident happened at around 12:30 a.m. yesterday in Gesaling Gewog's Tashithang Chiwog in Dagana. According to sources, the incident happened after the suspect discovered his ex-wife sleeping with the victim in a hut. The victim also sustained major cuts on one of his hands and was immediately evacuated to the Dagapela Hospital. He was later referred to the Gelephu Regional Referral Hospital. The suspect is also accused of burning down the hut owned by the victim. The suspect was caught from Dagachhu this afternoon. Meanwhile, the victim is said to be in a stable condition. A two-story traditional house located near the Busa Wangdue Goenpa Sheda in Sephu Wangdue Phodrang was completely destroyed by a fire last night. All the belongings were lost to the fire. There were no individuals present in the house at the time of the incident. The owner of the house and his family had left for cordyceps collection. The cause of the fire has yet to be ascertained, and the police are currently investigating the case. This is the second occurrence of similar fire in the same area. The previous incident took place last year when another house owner was also away for cordyceps collection. You can now expect to get more accurate weather forecast or even get timely weather-related disaster warnings for different parts of the country. This is because the National Centre for Hydrology and Meteorology, which gives out weather predictions, has been equipped with a calibration laboratory and a weather studio, along with latest technological gadgets. All these facilities were acquired through the JICA's Technical Cooperation Project for the capacity development of glacial lake outburst floods, rainstorm flood forecasting, and early warning systems. The country's weather is predicted using data from weather stations spread across the country. Although the weather forecast will continue to be done so in the same way, the data used is expected to be more accurate. This is because the weather data collection devices will be adjusted or calibrated to collect more precise data through the calibration laboratory. According to an official, the calibrations are done in accordance to the standards of the World Meteorological Organization. So it has been calibrated from there, and we are going to use this as a standard calibration for calibrating the other equipments that we are using right now. And of course, this will have a very good, in terms of having the reliable and also accurate weather observation across the country. If you look at the Himalayan regions here, we can see that there is some western disturbance activity occurring. So it will bring about cloudy conditions in the northern regions of the country, as we can see here. Therefore, the weather Likewise, the weather forecasting studio will be used by the NCHM to create videos that will disseminate weather information and advisories to the public effectively. There will be more information in terms of satellite observation images and also the in-house, you know, the forecast icons and then the products that can be explained by the weather forecaster in detail, so that it will be more kind of resourceful, and also there will be more information compared to the past, where we just flash out the temperature and the outlook. So Under the second phase of the project, the NCHM also constructed four synoptic weather stations that can study weather conditions on a large scale. The second phase of the project ends next year. Devika Pradhan for BBS News. And over at Trashiyangtse, thousands of devotees in the eastern districts are attending the first ever Chungwa Chide Kurim in the eastern region, which is underway at the Kom Kora. The five-day prayer ceremony began yesterday. The ritual is conducted for the well-being of Their Majesties the Kings, the members of the royal family, and the people. It is also to avert the risks of calamities in the world. ང་བཅས་ར་མི་སེར་འདི་ཚུ་གིས་ཆ་མཉམ་གྱི་ནང་ཏེ་ད་ལྟོ་ནཱ་འབྱུང་བ་ཅིག་འདི་སྣང་སྲིད་ས་གོ་ནང་ལུ་བྱོན་སྦེ་སྦེ་ཏེ་རང་རང་སོ་ If devotees who are spiritually vulnerable to illnesses this year can make offerings at the ritual, they will not have to conduct private rites at home for their well-being. ཆོས་ཞུ་སྦེ་ལོགས་སུ་སྦེ་སྐུ་རིམ་ཅིག་གནང་དགོཔ་མེད་ཟེར། The Trashigang and Trashiyangtse Lamnetens are presiding over the prayers with around 80 monks. There are plans to make it an annual event hereafter. For Sonam Targay in Trashiyangtse, this is Kipchu for BBS News. The Bhutan Tendrel Party has announced three more candidates for the upcoming National Assembly elections. They will represent the party from constituencies in Haa, Lhuentse and Trongsa. With this, the party has declared 37 candidates. 48-year-old Tshering Dorji is the party's candidate from Jee-Kartso Isu constituency in Haa. He has a master's in science from the University of New England in Australia. Before joining the party, he worked as a consultant. Former National Council Member of Parliament Tempa Dorji will represent the party from Menbi Tsengkhar constituency in Lhuentse. The 55-year-old has a master's degree in electrical power engineering from the Norwegian University of Science and Technology. And 41-year-old Tashi Dorji will contest from Nubi Tangsibji constituency in Trongsa. He worked as a Gewog administrative officer for more than 15 years. He has a master's in business administration from the University of Canberra in Australia. Kinzang Lhaden, BBS News. And the Druk Thundrel Tshogpa has also declared a candidate of their own. Former National Council member Tashi Samdrup will represent the party from Nubi Tangsibji constituency in Trongsa. The 51-year-old completed his Masters in Science in Mountain Forestry from the University of Natural Resources and Applied Sciences in Austria. With this, the party has declared 40 candidates so far. And some interesting news from sports. The Bhutanese national basketball team has won the inaugural match of the Five Nation Championship being played in the Maldives. They defeated the Nepalese team by three baskets today. The match ended with a score of 55-61 in favor of Bhutan. In a post-match interview, Bhutan's captain Rinchen Dorji told local media that the team headed into the game with a winning mentality despite being the underdog of the tournament. He added that the win will boost their confidence. Bhutan will take on the host nation, the Maldives, tomorrow. A reminder of our main stories. Their Majesty the King and the Gyaltsuen announced that Her Majesty is expecting a third royal child. Royal Monetary Authority increases inward remittance incentive to 10%. And Team Bhutan wins its inaugural match of the Five Nation Championship. In weather update from the National Centre for Hydrology and Meteorology, the western and central parts of the country can expect mostly cloudy weather with light rain in the coming 3 days. Southern, central, eastern regions can expect cloudy weather with light rain to moderate rainfall. Thunder and lightning is likely over southern parts, with gusty wind very likely over southern, western and isolated places in the east and central regions during the same period. And that's all we have from the newsroom for today. Head over to our website, bbs.bt, for more details. We're also on Facebook, Twitter, Instagram and YouTube. Like, follow and subscribe if you haven't already. Thank you for watching. Bye bye. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Women and Children Division, Secretariat to the National Commission for Women and Children, Department of Education Programs under the Ministry of Education and Skills Development informs the general public that, in pursuant to the approval of the Cabinet and directives from the RCC dated October 27, 2022, the operation services such as protection, Women and Child Helpline 1098, adoption and alternative care services are thereby transferred to the Pema Secretariat with effect from 14th of June 2023. The aforementioned services will no longer be provided by the National Commission for Women and Children Secretariat. Therefore, the general public is requested to contact the Pema Secretariat for any of the above services. In Bhutan, education is a top priority. To ensure high-quality education and training, the Bhutan Qualifications Framework 2023 has been developed. This national document serves as a guide for the qualification system in Bhutan. The Bhutan Qualifications Framework 2023 was developed by a multi-sector task force in collaboration with international experts and through nationwide consultations with all stakeholders. It represents a collaborative effort to establish a comprehensive and robust national system of qualifications that encompasses all types of education and training. The BQF 2023 outlines all types of qualifications in Bhutan and aims to facilitate comparison while ensuring quality and relevance. It provides an inclusive framework built on trust and accountability, supporting lifelong learning and flexible modes of delivery. Moreover, it aligns with other national, regional, and international qualification frameworks. The BQF 2023 consists of eight levels, ranging from Certificate 1 to doctoral, covering four domains: knowledge, skills, values, and application. Level descriptors are provided for each domain, indicating the hierarchy and relative complexity of learning. The framework is divided into six sections, encompassing a total of 29 topics. It offers a structured pathway for learners to navigate their education and training journey. There are 16 different qualification types, each with a clear purpose, level, credit requirements, entry requirements, relationship to other qualification types, variation, if any, certification of the qualifications, and qualification type descriptors. As the guardian of the framework, Bhutan Qualifications and Professional Certification Authority will ensure the smooth implementation of the BQF through close collaboration with relevant stakeholders. The framework incorporates external and internal quality assurance mechanisms to maintain the credibility and consistency of qualifications offered in Bhutan. The Bhutan Qualifications Framework 2023 acknowledges the importance of lifelong learning. It offers multiple pathways for individuals to continue their educational journey through a flexible credit transfer mechanism and recognition of prior learning and experiences. The revised BQF is designed to be a dynamic document that remains responsive to changing national needs and the fast-changing developments in the global context. It will contribute to enhancing the quality and relevance of education and training in Bhutan and promote national and international mobility of learners and workers. Given its importance, it is imperative that all stakeholders provide necessary support to ensure an enabling ecosystem for its full implementation. The implementation of the BQF will be carried out in a phased manner. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhudrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara, or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilburi, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilburi stands the fabled Gandhola ground, the sacred site of enlightenment, revered as the oldest meditation site of Karsha. In some ancient texts, Gandhola refers to the local temple as well as to the whole Drilburi mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Karsha and abroad circumambulate the sacred Drilburi to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilburi is worth three Koras of Mount Kailash. It is only good karma that brings us to Drilburi, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་ མན་ཆད་ཟེར་ས་འདི་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། འདི་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་སྟོང་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Garsha after Gandhola Hermitage on Drilburi. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1,200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्पोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདིའི་ཕྱི་ལོགས་འདི་ལྷ་ཁང་འདི་འདི་ནས་མི་མ་ཡིན་གྱི་ཉི་མ་མཚན་བྱས་པ་དེ་བཞེངས་པ་རེད་ཟེར་དེ་བཞུགས་ས་འདི་འདྲ་ཅིག་འདི་འདྲ་ལ་ཡོད་དོ། With this sacredness associated to Garsha Phakpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phakpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20 ནས་ 24 ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི་མ་རུ་ཏ་ཟེར་མཁན་འདི་དེ་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, The presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilbu Ri stands a cave facing the peak of Drilbu Ri, where Gotsangpa meditated and realized the sacred practices. ཁོ་གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་གི་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེ་དེ་འདྲ་གསུངས་ཡོད་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས། ཡང་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་མགོ་ཚང་པའི་ཕུག་པ་ཡོདཔ་ཨིན། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་མགོ་ཚང་པའི་ཕུག་པ་ཡོདཔ་ཨིན། མགོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་གྱི་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལགས་ཡོད་ལགས། རྒྱལ་བ་མགོ་ཚང་པ་སྐུ་མཚམས་ལ་བཞུགས་རེད་ལགས་ཡོད་ལགས། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡང་མིན། ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་ཨིན་གསུངས་ཡོད་འདུག་ལགས། ཁོང་ཚོ་ད་རྒྱལ་བ་མགོ་ཚང་པ་གི་དེ། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་མགོ་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་མགོ་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་མགོ་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the Juniper Auspicious Sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་། ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་ནུག། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོདཔ་ཨིན། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོདཔ་ཨིན་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོདཔ་ཨིན། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོདཔ་ཨིན། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོདཔ་ཨིན། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་འདི་གར་ཞ་འདི་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོདཔ་ཨིན། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོདཔ་ཨིན། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁར་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁར་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ལས་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་པའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912་ནས་ཕྱག་བཏབ་ནས་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཤང་དགོན་པ་དེ་དེ་འདྲ་ཆེན་པོ་ཅིག་ཡོད་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་བོ་ཅིག་དང་གུ་རུ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripen Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་ཏེ་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shakya Shri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Department of Human Settlement, Ministry of Infrastructure and Transport thereby request and inform all the local governments, landlord and property owners to strictly adhere to the following sections of the Tenancy Act of Bhutan 2015. Section 25, the owners shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. In the event that breaches of the above provisions are observed, it shall be strictly dealt in accordance to the Tenancy Act of Bhutan 2015. Further, aggrieved landlords or property owners and tenants may call respective local government, both Dzongkhags and Thromdes, or Housing and Urban Affairs Division, Ministry of Infrastructure and Transport at 02322182 or 328173 or extension number 108 during office hours, or you may email your grievances to tenancyauthority@moit.gov.bt. Miss Divya Kala Sanyasi, blood group O positive, 39 years old, from GTA village, Sanga Choling Gewog, under Samtse Dzongkhag, is a chronic kidney disease patient since 25th of December 2021 and require kidney transplant as an ultimate treatment as per the treating physician's advice. Therefore, she is desperately looking for kidney donors to save her life. Potential and compassionate donors aged between 21 to 58 years with blood group O positive may call 17616822 or 17619772. The Bhutan Broadcasting Service is pleased to inform that the practical test for cameraman will be held on 17th and 18th of June 2023. Therefore, shortlisted candidates with serial number 1 to 33 are requested to report to the BBS complex on 17th June, and the remaining candidates with serial number 34 to 63 on 18th of June 2023 at 9 a.m. respectively. The name of the shortlisted candidates is uploaded in our website, www.bbs.bt. For further information, please contact our HR division at 322600 during office hours. takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. You're watching the English News Bulletin of the BBS News with me, Sherub Dorji. These are our top stories for today. Their Majesties the King and Gyaltsuen announced that Her Majesty is expecting the third royal child. Royal Monetary Authority increases inward remittance incentive to 10%. And Team Bhutan wins inaugural match of the Five Nation Championship. The BBS is honored to share the news that Their Majesties the Druk Gyalpo and Gyaltsuen are awaiting the birth of Their Majesties' third royal child. Their Majesties announced today that the royal baby is due to be born in early autumn. BBS joins the nation in offering our sincere good wishes to Their Majesties on this joyous occasion. Our Majesties have two child and another child is on the way. So we are very grateful and blessed. I cannot express well about how I feel, but I would like to extend my deepest gratitude for the joyful news. ང་བཅས་ར་མི་དབང་མངའ་བདག་རིན་པོ་ཆེ་དང་ཨ་ཞེ་རྗེ་བཙུན་གྱིས་ད་སྲས་འབད་རུང་སྲསམོ་འབད་རུང་ གསུམ་པ་འདི་འཁྲུངས་ནི་ཨིན་མས། ཨ་ནི་འབདཝ་ད་ We are very happy to have received this news about Their Majesties expecting a third child. We are praying that a compassionate child is born who will benefit the country. ལུ་གནམ་མེད་ས་མེད་བྱམས་པ་དང་བརྩེ་བ་སྐྱེ་མི་ཏེ་ཕན་ཐོགས་བཅུག་མི་ཅིག་འཁྲུངས་བཅུག་ཟེར་བའི་གི་སྨོན་ལམ་ཡོད་ཟེར་ཞུ་དོ་ལགས། Congratulations on your third child, Your Majesties. We are very excited to meet the newest member of the royal family and བཀྲ་ཤིས་བདེ་ལེགས། I am very overjoyed to be hearing that Their Majesties, the Gyalseys, will soon be getting another sibling. I'd like to convey my heartfelt congratulations to Their Majesties. कुन्जाम्पो नमस्कार। मलाई अति नै हर्ष लागिरहेको छ कि हाम्रो भुटान देशमा It's great news for our country that Her Majesty is expecting. We would like to congratulate Her Majesty. को लागि अति नै खुसीको कुरा हो भनेर भन्न चाहन्छु। The ambassadors of Turkey, Czech Republic, Nepal, Vietnam, Belgium and the Maldives to Bhutan presented their credentials to His Majesty the King at the Tashichhodzong today. Firat Sunel is the ambassador of the Republic of Turkey to Bhutan. Dr. Eliska Zigova is the ambassador of the Czech Republic to Bhutan. Dr. Shankar Prasad Sharma is the ambassador of the Federal Democratic Republic of Nepal to Bhutan. The ambassador of the Socialist Republic of Vietnam is Nguyen Thanh Hai. Didier Anna van der Hasselt is the ambassador of Belgium to Bhutan. And Ibrahim Shahib is the ambassador of the Maldives to Bhutan. Yeshe Gyaltsen, BBS News. His Majesty the King granted promotion to the officers of the Royal Bhutan Army at the Tashichhodzong this morning. Brigadier Dorji Rinchen was promoted to the rank of Major General. Colonel Shah Bahadur Rai, Colonel Tshering Nyedup, Colonel Rinzin Dorji and Colonel Ngawang Jigme were promoted to the rank of Brigadier. And now for some news from the ongoing parliamentary session. The National Assembly continued its discussions on the declaration of a new biological corridor between Sakteng and Bumdeling Wildlife Sanctuaries today. During the deliberations, most members of the House expressed their concerns on the consequences, the restrictions and prohibitions that the new corridor will have on the residents. However, the Agriculture and Livestock Minister says the environmental and financial benefits of the declaration will outweigh the disadvantages. The members shared that declaring a new biological corridor will have multiple restrictions and prohibitions while carrying out developmental activities for the people living in the six gewogs that will fall under the area. Five gewogs of Tetso, Yarlang, Khamdang, Bumdeling, and Yangtse in Trashiyangtse, and Phungme Gewog in Trashigang, including over 360 households, will fall under the proposed area. ཨིན་རུང་མི་རེ་རེ་བཞིན་དུ་གིས་ད་དཔེར་ན་ཏེ་ཐབ་ཤིང་རེ་བཏོན་དགོ་རུང་ར་ཏེ་འདི་ནང་ལས་མི་ཆོག་ཟེར་བ་ལས་ཏེ་ཐབ་ཤིང་འདི་རོགས་མི་གུང་པ་རེ་རེ་གི་དོན་ལས་སྦེ་བཏོན་དགོ་པས་འདུག་པ་ལགས། ཏེ་འཐུང་ཆུ་གི་ཏེ་འདི་གི་རིགས་ཚུ་ཡང་བཏོན་དགོ་པ་ཅིན་ཏེ་ཤིང་ཡང་དུམ་གྲ་རེ་བརྡབ་དགོཔ་འོང་། ཏེ་ལམ་ཡང་དུམ་གྲ་རེ་བསལ་དགོཔ་འོང་། ལ་ལུ་ཏེ་ད་ལྟོ་གི་ནཱ་རི་དྭགས་སྲུང་སྐྱོབ་ཀྱི་ནང་ཚུད་པའི་སྒང་ལས་ཏེ་ཐ་ན་ཏེ་ང་བཅས་ར་གི་ཚལ་མ་ནང་གི་ཏེ་ཐོན་སྐྱེད་འདི་ཚུ་ཡང་ཏེ་འཐུ་བར་འགྱོཝ་ད་ཡང་ཏེ་སྟབས་མ་བདེཝ་ལེ་ཤ་ཅིག་ར་འདུག་ལགས། ཕར་གྱི་མི་སེར་འདི་ཚུ་འདི་སོ་ནམ་དང་སྒོ་ནོར་གྱི་མཐུན་རྐྱེན་ལས་བརྟེན་སྡོད་མི་ཅིག་མས་པ་ལགས། སོ་ནམ་པ་ཨིན་མས། ད་ཨ་ནི་འབདཝ་ད་སྒོ་ནོར་དང་སོ་ནམ་གྱི་མཐུན་རྐྱེན་ཚོང་འབྲེལ་འཐབ་ནི་ལུ་ཡང་ཏེ་གྲོགས་རམ་འབད་ནི་གི་ཏེ་དོན་ཚན་ཅིག་བཙུགས་ཚུགས་པ་ཅིན་ཏེ་མི་སེར་འདི་ཚུ་ཡང་ཏེ་མི་གཞན་མི་མི་སེར་དང་འདྲ་མཉམ་སྦེ་ཡར་རྒྱས་འགྱོ་ཚུགས་ནི་མས་ཟེར། Meanwhile, the Agriculture and Livestock Minister and the chairperson of the Environment and Climate Change Committee clarified that declaration of the new biological corridor will help secure additional financial support. They also said it will not have an adverse impact on the developmental works of the gewogs. མི་སེར་སོ་ནམ་པ་འདི་ཚུ་ལུ་ལོ་ཐོག་དང་སྒོ་ནོར་གྱི་སེམས་ཅན་འདི་ཚུ་གུ་ལུ་ཏེ་རི་དྭགས་སེམས་ཅན་གྱི་གནོད་ངན་འདི་ལགས། ཏེ་ང་བཅས་ར་མི་དང་རི་དྭགས་སེམས་ཅན་གྱི་བར་ན་གི་ཏེ་ང་བཅས་ར་སྐྱེ་ལྡན་བར་ལམ་ཅིག་ངོས་འཛིན་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་དང་བསྟུན་པའི་གི་ ཏེ་མཐུན་རྐྱེན་རོགས་རྒྱལ་སྤྱི་གི་གྲོགས་རམ་ཨིན་རུང་འདྲ་གཞུང་གི་མ་དངུལ་གྱི་གཞི་བཙུགས་ཀྱི་ཐོག་ལས་འབད་དེ་ཨིན་རུང་འདྲ་ཏེ་མ་རྩ་འདི་ཏེ་གཞུང་གིས་གནང་ཚུགས་མི་འདི་གཞུང་གིས་གནང་། དེ་གི་ལྷན་ཐབས་འདི་ཏེ་ང་བཅས་ཕན་རླབས་ཏེ་ད་ཅི་ནཱ་ཕན་རླབས་ཀྱི་སྐོར་ལས་ཞུ་བའི་སྐབས་འདི་ལུ་ཏེ་ང་བཅས་ཨིང་སྐད་ནང་འབད་བ་ཅིན་ཀོན་སར་ཝེ་ཤཱན་ཕཱནཌ་ཟེར་ཞུཝ་ཨིན་པས་ལགས། མི་སེར་འདི་ཚུ་ཁོང་ར་གིས་ཉིན་ལྟར་བཞིན་དུ་གི་ད་ཁྱིམ་རྐྱབ་ནི་ལོ་ད་ཆབ་གསང་རྐྱབ་ནི་དེ་ལས་ང་བཅས་ར་གི་ཏེ་ཁོང་ར་གི་གཡུས་ཁ་གི་ཏེ་ལཱ་འབད་ནི་ད་རྡོ་འདི་ཚུ་ཏེ་རང་བཞིན་གྱིས་ར་ཐོབ་སྟེ་སྡོདཔ་མས་ཞུ་ནི་ཨིན། དེ་ནང་དོན་ནི་ལས་ཤིང་འདི་ཚུ་ཡང་ཏེ་ཐོབ་སྟེ་སྡོདཔ་མས། ཏེ་ཨ་ནི་ཚུ་འདི་མ་ཚུད་པར་འབད་ཞིནམ་ལས་ཚོང་འབྲེལ་གྱིས་སྦེ་ཐོག་ཁ་ལུ་སྦེ་མ་ཆོགཔ་སྦེ་ཏེ་དེ་ནང་དོན་ནི་ལས་ངོ་མ་ངོ་མ་ཅིག་འདི་ཏེ་མ་པ་ར་སྐྱེལ་འདྲེན་བར་ལམ་འདི་ཏེ་རི་དྭགས་སྲུང་སྐྱོབ་ཀྱི་ཡར་དང་མར་རྒྱུན་འགྲུལ་འཐབ་ས་གི་ཏེ་ས་གོ་འབདཝ་ལས་བརྟེན་ཏེ་གིས་སྦེ་ཏེ་སེམས་ཅན་འདི་མ་པ་ར་ཏེ་བསད་མ་ཆོག་བཏོན་མ་ཆོག་ཟེར་ཌིས་ཊོའིང་ཝའིལཌ་ལའིཕ་ཟེར་མི་འདི་འདི་ཨིན་ཟེར་ཞུ་ནི་ཨིན་ལགས། Established in 1994 and 2003, the Bumdeling and Sakteng Wildlife Sanctuaries are home to 124 different bird species, 227 plant species, and 25 species of mammals. The proposed biological corridor, which will cover 216 square kilometers, will be the ninth such corridor in the country. The deliberation will continue tomorrow, followed by the adoption of the declaration. Sonam Yuden, BBS News. And the National Assembly today adopted the Convention on the Rights of Persons with Disabilities. Of the 42 members present in the House, 41 members voted in favor of the convention. The House yesterday deliberated on five reservations by the government on the convention, with members of the House supporting only two of it. The Health Minister, Dechen Ongmo, who represented the Foreign Affairs and External Trade Minister today, said the reservations on a few clauses do not mean that the government will not work on those areas. The minister also expressed gratitude for the adoption of the convention. It will now be forwarded to the National Council for further deliberations. The Royal Commission for Urban Development has launched a virtual engagement platform to improve public engagement for any government project. Previously, individuals had to attend public consultation programs in person, which posed challenges for some people, including hesitancy to share their views. However, with the introduction of the virtual platform, these issues are expected to be resolved. For now, the virtual engagement platform allows people to access and review the Thimphu Structure Plan, which has been in progress since August last year. By visiting the website, individuals can familiarize themselves with the plan and provide suggestions and feedback accordingly. Unlike in the past, it is not necessary for individuals to be in person to be able to engage in the plan preparation. So they can, at their own time, convenience, and irrespective of where they are, they can use the virtual platform, Engage platform, to read and know more about the capital city plan. To further promote inward remittance, the Royal Monetary Authority has increased the incentive on remittances from 2 to 10%. This was announced by the central bank today. The incentive scheme was started in July of last year. As per the new remittance scheme, the beneficiaries will get a 10% incentive upon converting the remitted amount to ngultrum. The conversion is done based on the prevailing exchange rates. This incentive scheme will last till the end of this year. The RMA says starting the incentive scheme last year helped increase the remittance inflow, which is one of the reasons for the increasing this time. By providing a substantial boost to the remittance sector, the RMA hopes to attract more overseas Bhutanese to contribute actively to the nation's economy. Meanwhile, economists say this short-time measure will not have much impact on increasing the foreign exchange reserves. Despite the migration, the remittance have declined significantly. Last time it was 6.8 billion as compared to 8.3 billion in 2021. So I think the remittance have fallen. So, and that has impacted the foreign exchange reserves. So this is one measure that is basically to shore up the foreign exchange reserves and make remittance more attractive to the senders from outside. The RMA says the monetary incentive will reduce the cost of remitting to Bhutan, which will ensure the continuity of remittance flows through formal channels. According to the RMA, the majority of inward remittances are from Australia. So far, over 151 million USD has been received since the incentive scheme started in June 2021. For Deki Lhazom, Tashi Yangden, BBS News. Now, a 57-year-old man is under police custody in Dagana for attacking a man with a knife. The incident happened at around 12:30 a.m. yesterday in Gesaling Gewog's Tashithang Chiwog in Dagana. According to sources, the incident happened after the suspect discovered his ex-wife sleeping with the victim in a hut. The victim also sustained major cuts on one of his hands and was immediately evacuated to the Dagapela Hospital. He was later referred to the Gelephu Regional Referral Hospital. The suspect is also accused of burning down the hut owned by the victim. The suspect was caught from Dagachhu this afternoon. Meanwhile, the victim is said to be in a stable condition. A two-story traditional house located near the Busa Wangdi Goenpa Sheda in Sephu Wangdi Phodrang was completely destroyed by a fire last night. All the belongings were lost to the fire. There were no individuals present in the house at the time of the incident. The owner of the house and his family had left for cordyceps collection. The cause of the fire has yet to be ascertained, and the police are currently investigating the case. This is the second occurrence of similar fire in the same area. The previous incident took place last year when another house owner was also away for cordyceps collection. You can now expect to get more accurate weather forecast or even get timely weather-related disaster warnings for different parts of the country. This is because the National Centre for Hydrology and Meteorology, which gives out weather predictions, has been equipped with a calibration laboratory and a weather studio, along with latest technological gadgets. All these facilities were acquired through the JICA's Technical Cooperation Project for the capacity development of glacial lake outburst floods, rainstorm flood forecasting, and early warning systems. The country's weather is predicted using data from weather stations spread across the country. Although the weather forecast will continue to be done so in the same way, the data used is expected to be more accurate. This is because the weather data collection devices will be adjusted or calibrated to collect more precise data through the calibration laboratory. According to an official, the calibrations are done in accordance to the standards of the World Meteorological Organization. So it has been calibrated from there, and we are going to use this as a standard calibration for calibrating the other equipments that we are using right now. And of course, this will have a very good, in terms of having the reliable and also accurate weather observation across the country. If we look at the Himalayan regions here, we can see that there is some western disturbance activity occurring. So it will bring about cloudy conditions in the northern regions of the country, as we can see here. Therefore, the weather Likewise, the weather forecasting studio will be used by the NCHM to create videos that will disseminate weather information and advisories to the public effectively. There will be more information in terms of satellite observation images and also the in-house, you know, the forecast icons and then the products that can be explained by the weather forecaster in detail, so that it will be more kind of resourceful, and also there will be more information compared to the past, where we just flash out the temperature and the outlook. So Under the second phase of the project, the NCHM also constructed four synoptic weather stations that can study weather conditions on a large scale. The second phase of the project ends next year. Devika Pradhan for BBS News. And over at Trashiyangtse, thousands of devotees in the eastern districts are attending the first ever Chungwa Chide Kurim in the eastern region, which is underway at the Gom Kora. The five-day prayer ceremony began yesterday. The ritual is conducted for the well-being of Their Majesties the Kings, the members of the royal family and the people. It is also to avert the risks of calamities in the world. ང་བཅས་ར་མི་སེར་འདི་ཚུ་གིས་ཆ་མཉམ་གྱིས་ནཱ་ཏེ་ད་ལྟོ་ནཱ་འབྱུང་བ་བཅུད་འདུས་སྣང་སྲིད་ས་གོ་ནང་ལུ་བྱོན་སྦེ་སྦེ་ཏེ་རང་རང་ If devotees who are spiritually vulnerable to illnesses this year can make offerings at the ritual, they will not have to conduct private rites at home for their well-being. ཆོས་ཞུ་སྦེ་ལོགས་སུ་སྦེ་སྐུ་རིམ་ཅིག་གནང་དགོཔ་མེད་ཟེར། The Tashiga and Tashiyangtse Lamnye Tensab presiding over the prayers with around 80 monks. There are plans to make it an annual event hereafter. For Sonam Targay in Tashiyangtse, this is Kipchu for BBS News. The Bhutan Tendrel Party has announced three more candidates for the upcoming National Assembly elections. They will represent the party from constituencies in Haa, Lhuentse and Trongsa. With this, the party has declared 37 candidates. 48-year-old Tshering Dorji is the party's candidate from Jee-Katsho Isu constituency in Haa. He has a master's in science from the University of New England in Australia. Before joining the party, he worked as a consultant. Former National Council Member of Parliament Tempa Dorji will represent the party from Menbi Tsengkhar constituency in Lhuentse. The 55-year-old has a master's degree in electrical power engineering from the Norwegian University of Science and Technology. And 41-year-old Tashi Dorji will contest from Nubi Tangsibji constituency in Trongsa. He worked as a Gewog administrative officer for more than 15 years. He has a master's in business administration from the University of Canberra in Australia. Kinzang Lhaden, BBS News. And the Druk Thundrel Tshogpa has also declared a candidate of their own. Former National Council member Tashi Samdrup will represent the party from Nubi Tangsibji constituency in Trongsa. The 51-year-old completed his Masters in Science in Mountain Forestry from the University of Natural Resources and Applied Sciences in Austria. With this, the party has declared 40 candidates so far. And some interesting news from sports. The Bhutanese national basketball team has won the inaugural match of the Five Nation Championship being played in the Maldives. They defeated the Nepalese team by three baskets today. The match ended with a score of 55-61 in favor of Bhutan. In a post-match interview, Bhutan's captain Rinchen Dorji told local media that the team headed into the game with a winning mentality despite being the underdog of the tournament. He added that the win will boost their confidence. Bhutan will take on the host nation, the Maldives, tomorrow. A reminder of our main stories. Their Majesty the King and the Gyaltsuen announced that Her Majesty is expecting a third royal child. Royal Monetary Authority increases inward remittance incentive to 10%. And Team Bhutan wins its inaugural match of the Five Nation Championship. In weather update from the National Centre for Hydrology and Meteorology, the western and central parts of the country can expect mostly cloudy weather with light rain in the coming 3 days. Southern, central, eastern regions can expect cloudy weather with light rain to moderate rainfall. Thunder and lightning is likely over southern parts, with gusty wind very likely over southern, western and isolated places in the east and central regions during the same period. And that's all we have from the newsroom for today. Head over to our website, bbs.bt, for more details. We're also on Facebook, Twitter, Instagram and YouTube. Like, follow and subscribe if you haven't already. Thank you for watching. Bye bye. Department of Human Settlement, Ministry of Infrastructure and Transport thereby request and inform all the local governments, landlord and property owners to strictly adhere to the following sections of the Tenancy Act of Bhutan 2015. Section 25, the owners shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. In the event that breaches of the above provisions are observed, it shall be strictly dealt in accordance to the Tenancy Act of Bhutan 2015. Further, aggrieved landlords or property owners and tenants may call respective local government, both Dzongkhags and Thromdes, or Housing and Urban Affairs Division, Ministry of Infrastructure and Transport at 02322182 or 328173 or extension number 108 during office hours, or you may email your grievances to tenancyauthority@moit.gov.bt. Miss Divya Kala Sanyasi, blood group O positive, 39 years old, from GTA village, Sanga Choling Gewog, under Samtse Dzongkhag, is a chronic kidney disease patient since 25th of December 2021 and require kidney transplant as an ultimate treatment as per the treating physician's advice. Therefore, she is desperately looking for kidney donors to save her life. Potential and compassionate donors aged between 21 to 58 years with blood group O positive may call 17616822 or 17619772. The Bhutan Broadcasting Service is pleased to inform that the practical test for cameraman will be held on 17th and 18th of June 2023. Therefore, shortlisted candidates with serial number 1 to 33 are requested to report to the BBS complex on 17th June, and the remaining candidates with serial number 34 to 63 on 18th of June 2023 at 9 a.m. respectively. The name of the shortlisted candidates is uploaded in our website, www.bbs.bt. For further information, please contact our HR division at 322600 during office hours. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gembo Ludrup and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilbu Ri, the palace of the Buddha's enlightened body associated with Chakrasamvara or the supreme wheel of bliss. Drilbu Ri is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajra Phu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁ་ར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilbu Ri, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilbu Ri stands the fabled Gandhola ground, the sacred site of enlightenment, revered as the oldest meditation site of Garsha. In some ancient texts, Gandhola refers to the local temple as well as to the whole Drilbu Ri mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Garsha and abroad circumambulate the sacred Drilbu Ri to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River. On the way towards Jammu, tucked away by the folds of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goemba, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་འདི་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། འདི་ཚུ་སྟོང་གི་ཡར་ལྟག་ལས་ཙང་ཙང་ར་ཨིན་མས། ལོ་1000་ལྷག་སོངམ་ཙང་ཙང་ར་ཨིན་མས། Historically, this is the earliest Buddhist monastery of Garsha after Gandhola Hermitage on Drilbu Ri. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goemba was said to have been established sometime around the late 9th century. And the sacred white marble statue, crowned by the Buddha of Infinite Light, apparently stood here for about 1,200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्पोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདི་ཕྱི་ལོགས་འདི་ལྷ་ཁང་འདི་འདི་ནི་མི་མ་ཡིན་གྱི་ཉི་མ་མཚན་བྱས་པ་འདི་བཞེངས་པ་ལགས་ས། འདི་བཞུགས་ས་འདི་འདི་ཅིག་འདི་འདྲ་ལ་ཡོད་དོ། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20་ནས་24་ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི། མ་རུ་ཏ་ཟེར་མཁན་འདི་དེའི་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size because of the underground dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phakpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilbu Ri stands a cave facing the peak of Drilbu Ri, where Gotsangpa meditated and realized the sacred practices. གུ་རུ་རྒོད་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེད་དེ་འདྲ་གསུང་གི་འདུག། དེ་ནས་དེ་ནས་ཞོར་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས། ད་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། ཨ་བ་དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་རྒོད་ཚང་པའི་ཕུག་པ་ཡོདཔ་ཨིན། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་རྒོད་ཚང་པའི་ཕུག་པ་ཡོདཔ་ཨིན། རྒོད་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་ཡུལ་ལོ་ཀལ་གྱི་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཀྱི་འདུག་ལགས། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལབ་ཀྱི་འདུག་ལགས། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡང་མིན། ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད་ད། དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་ཨིན་གསུངས་ཡོད་འདུག་ལགས། ད་རྒྱལ་བ་རྒོད་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་རྒོད་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the Juniper Auspicious Sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁ་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་དེ་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁ་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ལས་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for 3 days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912་ནས་ཕྱག་བཏབ་ནི་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་པོ་ཅིག་དང་། གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripon Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shakyat Shri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Women and Children Division, Secretariat to the National Commission for Women and Children, Department of Education Programs under the Ministry of Education and Skills Development informs the general public that, in pursuant to the approval of the Cabinet and directives from the RCC dated October 27, 2022, the operation services such as protection, Women and Child Helpline 1098, adoption and alternative care services are thereby transferred to the Pema Secretariat with effect from 14th of June 2023. The aforementioned services will no longer be provided by the National Commission for Women and Children Secretariat. Therefore, the general public is requested to contact the Pema Secretariat for any of the above services. In Bhutan, education is a top priority. To ensure high-quality education and training, the Bhutan Qualifications Framework 2023 has been developed. This national document serves as a guide for the qualification system in Bhutan. The Bhutan Qualifications Framework 2023 was developed by a multi-sector task force in collaboration with international experts and through nationwide consultations with all stakeholders. It represents a collaborative effort to establish a comprehensive and robust national system of qualifications that encompasses all types of education and training. The BQF 2023 outlines all types of qualifications in Bhutan and aims to facilitate comparison while ensuring quality and relevance. It provides an inclusive framework built on trust and accountability, supporting lifelong learning and flexible modes of delivery. Moreover, it aligns with other national, regional, and international qualification frameworks. The BQF 2023 consists of eight levels, ranging from Certificate 1 to doctoral, covering four domains: knowledge, skills, values, and application. Level descriptors are provided for each domain, indicating the hierarchy and relative complexity of learning. The framework is divided into six sections, encompassing a total of 29 topics. It offers a structured pathway for learners to navigate their education and training journey. There are 16 different qualification types, each with a clear purpose, level, credit requirements, entry requirements, relationship to other qualification types, variation, if any, certification of the qualifications, and qualification type descriptors. As the guardian of the framework, Bhutan Qualifications and Professional Certification Authority will ensure the smooth implementation of the BQF through close collaboration with relevant stakeholders. The framework incorporates external and internal quality assurance mechanisms to maintain the credibility and consistency of qualifications offered in Bhutan. The Bhutan Qualifications Framework 2023 acknowledges the importance of lifelong learning. It offers multiple pathways for individuals to continue their educational journey through a flexible credit transfer mechanism and recognition of prior learning and experiences. The revised BQF is designed to be a dynamic document that remains responsive to changing national needs and the fast-changing developments in the global context. It will contribute to enhancing the quality and relevance of education and training in Bhutan and promote national and international mobility of learners and workers. Given its importance, it is imperative that all stakeholders provide necessary support to ensure an enabling ecosystem for its full implementation. The implementation of the BQF will be carried out in a phased manner. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Senmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. ཐོག་གི་ཏེ་ཚོགས་ཁང་ཆེན་མོ་འདི་ནང་ལུ་ཏེ་ང་བཅས་ར་གི་གཞི་རྟེན་མཁོ་ཆས་དང་ཏེ་སྐྱེལ་འདྲེན་ལྷན་ཁག་གི་ཏེ་བི་ཇི་བློན་པོ་ནཱ་བྱོན་གནང་མི་འདི་ལུ་ཡང་ཏེ་ཧིང་ལས་ཏེ་དགའ་ཚོར་དང་བྱོན་པ་ལེགས་སོ་ཡི་ཟེར་ཞུ་ནི་ལགས། ང་རའི་ཁ་ཐུག་ལས་ད་ང་བཅས་ར་གི་ཆོས་དང་སྤྱོད་མི་གི་འཐུས་མི་གི་རིགས་གྲས་འདི་སྦེ་ར་ཨིན་ཟེར་ཞུ་ནི་ལགས། གནམ་མེད་ས་མེད་རྒྱས་ཏེ་གི་སྦེ་མི་ཞུ། དེ་འབདཝ་ད་ལུ་ཅིག་ང་རའི་ཁ་ཐུག་ལས་དོགས་པ་ཅིག་ག་ཅི་སེམས་ཁ་ལུ་བྱུང་ཡི་ཟེར་བ་ཅིན། ང་བཅས་ར་རང་ལུགས་ཀྱི་ཆིབས་ནང་འཁོད་ཀྱི་བཟོ་འདི་ཚུ་གིས་རྐྱབ་མི་འདི་ལུ་ཏེ་ཉེན་ཁ་མེད་ཟེར་ཏེ། ད་རྩི་ས་དང་ཏེ་འདི་ཚུ་ལྕགས་ཀྱི་འདི་ཚུ་ལག་ལེན་འཐབ་སྟེ་གི་འབད་བ་ཅིན་ཉེན་ཁ་ཡོད་ཁྱད་རིག་དགོ་ཟེར་བའི་གི་ཏེ་གོ་བ་འདི་དེ་སྦེ་ལེན་འབདཝ་ད་ལུ་ལོག་ཅིག་ཁ་ཅིག་ཁ་ཐུག་ལས་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཕྱི་ལས་ལས་མི་འབག་འོང་ནི་འདི་ག་དེ་མར་ཕབ་འབད་ནི་གི་འདི་ཟེར་ཏེ་ད་ཕྱིན་མ་ཤེས་མ་ཧ་ཟེར་མི་འདི་ལོ་རྒྱུས་ག་ཏེ་གསུང་འདི་ཡང་དེ་སྦེ་ར་གནང་ནི་གི་སྦེ་ཡོད་ཟེར་ཞུ་ནི་ལགས། ད་ང་བཅས་ར་མི་སེར་འདི་ཚུ་གི་འདི་ལུ་ཅིག་ནཱ་བུ་གི་ད་གཞི་བཀོད་ཀྱི་ཌོ་ཡིང་འདི་ཚུ་མ་བཏུབ་བཏུབ་སྦེ་ར་ཏེ་ཞབས་ཏོག་བཟུམ་སྦེ་ར་ཕུལ་དོ་འདི་རང་གི་ཏེ་སེམས་ཁ་ལུ་བབ་འདྲཝ་ཅིག་འབད་བ་ཅིན་འདི་ལག་ལེན་འཐབ་སྟེ་བཏུབ་ཟེརཝ་ད་ལུ་ས་ནང་ཁར་འགྱོ་སྟེ་གི་བལྟཝ་ད་ལུ་དཀརཔོ་གནགཔོ་གི་ཡོདཔ་ལག་ལེན་འཐབ་ད་ལུ་དཀའ་ངལ་ག་དེ་སྦེ་ཨིན་ན་མི་རྗེ་བློན་པོ་ཁྱོད་ར་གིས་ཡང་མཁྱེན་ཟེར་ཞུ་ནི་ལགས། འདི་ཚུ་ཡང་དངོས་སུ་ མི་འདི་ཚུ་ག་ར་ཏེ་ཨ་ཞེ་མོ་ར་གི་ཐུགས་ཀྱི་དགོངས་གཞི་དང་བསྟུན་ཏེ་ཏེ་ང་བཅས་ལས་འགུལ་ནང་ལཱ་འབད་མི་ཚུ་གིས་རྩ་འགེངས་ཏེ་ཏེ་ཐུགས་ཁར་ག་ཡོད་མི་འདི་ང་བཅས་ཀྱིས་ཡར་ལུ་ཏེ་གཞན་དང་མ་འདྲཝ་ཅིག་སྦེ་ར་ཏེ་དེ་བཟུམ་ག་ཏེ་མེད་མི་ཅིག་བཟོ་ཚུགས་ཡི་ཟེར་ཞུ་ནི་ལགས། ད་ལྟོ་ང་བཅས་འབྲུག་ལུ་ཏེ་མཆོད་བཤམས་འབད་ས་ག་ཏེ་ཡོདཔ་མས། ཏེ་71་ལྷག་ག་སྦེ་ཏེ་ད་ལྟོ་འགོ་ཐོག་པ་མས། ཏེ་འདི་ནང་ལུ་རང་ལུ་ལྕོགས་གྲུབ་མེད་རུང་ཨ་ཞེ་གིས་ཐུགས་གཏད་དེ་བཀའ་ཅིག་གནང་སྟེ་རང་གིས་ཏེ་ ག་དེ་དྲག་དྲག་ཕྱག་ཞུ་སྦེ་ཏེ་གྲུབ་འབྲས་ཨེམ་ཅིག་ཐོན་འབདཝ་ད་ཏེ་ག་ཅི་དེ་ཅིག་གོ་སྐབས་ཐོབ་མི་འདི་ལུ་སྐལ་བ་བཟང་ནུག་ཟེར་ཞུ་ནི་ལགས། ཏེ་ལྷ་ཁང་ནང་གི་ལྡེབས་རིས་བཞེངས་ནི་དང་སྐུ་གི་ཞལ་གསལ་ཚུ་ག་ར་གྲུབ་ཚར་ཏེ་དབྱིན་ལོ་2014ཟླ་དྲུག་པའི་ཚེས་4ལུ་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་གི་ནང་རྟེན་སྒྲོལམ་21ལུ་ཐུགས་འགན་ཚུ་ཕུལ་གནང་ཡི། བཀྲ་ཤིས་བདེ་ལེགས། ཨ་ནི་འདི་ག་དེམ་ཅིག་ཞིག་འབད་ཡི། ལོ་བར་གོ་སེ་ལགས། ཏེ་འགོ་འདྲེན་འདི་ནཱ་གིས་འཐབ་སྟེ་ཨིན་ན། འགོ་འདྲེན་འདི་ཏེ་ནཱ་ལས་བཀའ་ང་ལུ་གནང་སྦེ་ཏེ་ང་གིས་སྦེ་ཨ་ནི་འཐབ་སྟེ་ཡོད་ལགས། ག་ཅི་ག་ཅི་ར་བཙུགས་ཡོད། ནཱ་ལུ་ཨ་ནི་ད་ལྟོ་ཨ་ནི་ཡར་གྱི་དབུ་གི་རིགས་ལྔ་དང་ཏེ་དེ་ལས་ཡར་ལས་དབུ་གི་ཨ་ནི་དབུ་ཨ་ནི་རིགས་ལྔའི་གཟུངས་ཐག་ཏེ་དེ་ལས་ཨ་ནི་པདྨ་སྙན་རྒྱན་དར་ཆ་ཏེ་དེ་ལས་ཨ་ནི་ཕྱག་རྡོར་ཅིག་བཟོ་ཡི་ལགས། ཏེ་ཨ་ནི་དངུལ་ཚུ། དངུལ་འདི་ཨ་ཞེ་གསེར་དང་དངུལ། དངུལ་ཨ་ཞེ་མོ་ར་གནང་ནི་ལགས། རྗེ་བཙུན་སྒྲོལ་མ་ཡོངས་གྲགས་ཀྱི་སྒྲོལ་མ་གཉིས་ཡོད་པའི་གི་ནང་ལས་ཏེ་རྗེ་བཙུན་སྒྲོལ་མ་ལྗང་ཁུ་དང་རྗེ་བཙུན་སྒྲོལ་མ་དཀར་པོ་ཟེར་ཏེ་གི་ཞུ་མས་པ་ལགས། ཏེ་རྗེ་བཙུན་སྒྲོལ་ལྗང་འདི་ངོ་མ་འབད་བ་ཅིན་ནཱ་ལུ་སྒྲོལ་ལྗང་འདི་གཙོ་བོ་སྦེ་ཏེ་འོང་དགོཔ་ཅིག་ཨིན། ཏེ་ཨིན་ཏེ་འབད་རུང་ཁོང་ར་ངོ་བོ་གཅིག་འབད་ནི་འདི་ག་བཞུགས་རུང་ཅོག་འཐདཔ་སྦེ་ཟེར་མནོ་སྟེ་ཏེ་དེ་སྒང་ལུ་ཏེ་སྒྲོལ་དཀར་སྦེ་ར་ཏེ་ཁོང་ར་གང་ཟག་མི་དབང་རྒྱལ་ཡུམ་གྱི་ཐུགས་ཀྱི་རེ་བ་ཡང་དེ་ཨིན་པས། ཐུགས་ཀྱི་འདོད་པ་ཡང་དེ་ཨིན་པས། ཏེ་དེ་འབད་ནི་འདི་སྒྲོལ་དཀར་འདི་ར་གཙོ་བོ་སྦེ་བཞག་ད་པ་ཅིན་བཏུབ་པས་ཟེར་ཏེ་ང་བཅས་དེ་སྦེ་གསུང་གྲོས་བྱུང་སྟེ་སྦེ་དེ་སྦེ་རྗེ་བཙུན་སྒྲོལ་དཀར་འདི་གཙོ་བོ་སྦེ་བཞག་ཅི་ཟེར་ཞུ་ནི། ད་སྒྲོལམ་21ཟེར་བ་ད་ཨ་ནི་ཨིན་ལགས། སྒྲོལམ་21འདི་རྗེ་བཙུན་སྒྲོལ་མ་ག་ར་བསྡོམས་ཏེ་གིས་ཁོང་ར་གི་ད་ཕྱི་གླིང་པའི་ཁ་ནང་འབད་བ་ཅིན་མེ་ནི་ཕེསི་ཊེ་ཤཱན་ཟེར་སླབ་མས་པ་ལགས། ཏེ་ཁོང་ར་གི་སྤྲུལ་པ་འདི་མ་འདྲཝ་ཁལ་གཅིག་གཅིག་འབད་ནི་འདི་གིས་ཁལ་གཅིག་གཅིག་འབདཝ་ད་གཙོ་བོ་འདི་ག་ཏེ་ར་འབད་རུང་རྗེ་བཙུན་སྒྲོལ་མ་དཀར་པོ་དེ་མེན་པ་ཅིན་རྗེ་བཙུན་སྒྲོལ་མ་ལྗང་ཁུ་འདི་བཞུགས་ཏེ་ཏེ་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞུཝ་ཨིན་པས། ཏེ་ཁོང་གི་མཐའ་སྐོར་འདི་གི་དེ་ལས་ཏེ་རྗེ་བཙུན་སྒྲོལ་མ་ཏེ་ཁལ་གཅིག་འདི་ཏེ་